ཏེ་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཏེ་སྒེར་གྱི་ལས་སྡེ་ཚུ་གི་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་ལས་རིམ་ནང་འབྲེལ་གཏོགས་མང་སུ་སྦེ་འབད་བཅུག་ནི་གི་དོན་ལས་ཐབས་ལམ་ལེགས་ཤོམ་ཚུ་སྟོན་དགོཔ་འདུག་ཟེར་ཨིན་མས། ད་རུང་འཐུས་མི་ཚུ་གིས་འབད་བ་ཅིན་ལས་རིམ་འདི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོད་རུང་ཏེ་ལས་རིམ་འདི་ནང་གྲལ་ཁར་གཏོགས་མི་དེ་ཅིག་ར་མིན་ནུག་ཟེར་ཨིན་མས། ཏེ་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ཏེ་ལས་རིམ་འདི་ནང་ལུ་སྒེར་སྡེ་བརྒྱ་ཆ་21་དེ་ཅིག་གིས་རྐྱངམ་ཅིག་འབྲེལ་གཏོགས་འབད་དེ་ཡོདཔ་ཨིན་མས། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་བསྐྱར་ཞིབ་སྙན་ཞུའི་གྲོས་བསྟུན་གྱི་སྐབས་ལུ་ཚོགས་སྡེའི་འཐུས་མི་ཚུ་གིས་དགོངས་ཞུའི་ལས་འཆར་ལས་རིམ་འདི་ནང་སྒེར་སྡེ་ཚུ་དེ་ཅིག་ར་མེདཔ་ཨིན་མས། ཁོང་བརྒྱ་ཆ་79དང་ཚག་52དེ་པི་ཨེཕ་ནང་བཙུགས་ནི་གི་དོན་དག་ལུ་ཏེ་འདི་ནང་ལུ་རྒྱབ་སྐྱོར་གནང་དགོཔ་འདི་ཚུ་ཁོང་ལུ་པྲོ་ཊེག་ཤཱན་གྱི་སི་ཀིམསི་འདི་ཚུ་ཡང་ཅིན་རྒྱབ་སྐྱོར་ག་དེ་སྦེ་གནང་དགོཔ་ཨིན་ན་ཐད་ཀར་ནེ་ཀར་སྦེ་རོགས་གཞུང་ཞི་གཡོགཔ་ནང་ཕྱག་ལཱ་གནང་མི་འདི་ཚུ་བཟུམ་ལུ་སྦེ་ཁོང་ལུ་གནང་སྟེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། སྒེར་སྡེ་འདི་ག་དེམ་ཅིག་ཁག་ཆེ་ཨིན་ན་ཏེ་ཨ་རྟག་ར་ང་བཅས་ཚོགས་ཁང་ནང་ལུ་གསུང་གྲོས་གནངམ་གནངམ་ས་ར་ཡོད་ཟེར་ཞུ་ནི་སྦེ་ཨིན། ད་སྒེར་སྡེ་འདི་སྒྲིང་སྒྲིང་བཏང་དགོ་པ་ཅིན་དང་པ་ར་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཏེ་ཁོ་ར་གཡོག་ཐོབ་པའི་གི་ས་གོ་ནང་ལུ་ཁོ་ར་སེམས་བདེ་ཏོག་ཏོ་སྦེ་སྡོད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ར་སེམས་བདེ་ཏོག་ཏོ་སྦེ་ཡུན་བརྟན་སྦེ་ཏེ་སྒེར་སྡེ་གི་ཡིག་ཚང་ཅིག་ནང་ཕྱག་ལཱ་གནང་དགོ་པ་ཅིན་ཡང་ཁོ་ར་གཡོག་འདི་ལེགས་ཤོམ་སྦེ་འབད་དགོ་པ་ཅིན་ཁོ་ར་ལུ་ནི་བཟུམ་གྱི་རྒྱབ་སྐྱོར་འདི་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རུང་སྙན་ཞུ་འདི་ནང་རྒྱལ་ཁབ་ནང་སྒེར་གྱི་ལས་བྱེདཔ་130,000་དེ་ཅིག་འབད་ས་ལས་26,000་དེ་ཅིག་རྐྱངམ་ཅིག་དགོངས་ཞུའི་ལས་འཆར་ལས་རིམ་འདི་ནང་འབྲེལ་གཏོགས་འབད་དེ་ཡོདཔ་ཨིན་མས། ད་རུང་ལས་མི་དང་ལཱ་གཡོག་བཅའ་ཁྲིམས་2007་དང་འཁྲིལ་བ་ཅིན་ལཱ་འབད་མི་ལྔ་ལས་ཡན་ཆད་ཡོད་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་བརྒྱ་ཆ་5་ངེས་པར་དུ་བྱིན་དགོཔ་ཨིན་མས། འཐུས་བཙུགས་མི་ཅིག་དགོ་ལགས། སྤྲོད་མི་ཅིག་དགོ། ད་ལཱ་གཡོག་གི་བཅའ་ཁྲིམས་2007་ཅན་མ་གི་དོན་ཚན་99དང་100་ཚུན་ཚོད་ཀྱི་ལྟ་སྦེ་འབད་བ་ཅིན་སྒེར་པ་གིས་གཡོག་སྤྲོད་མི་འདི་གིས་མར་ལས་བྱེདཔ་འདི་ལུ་འཚོ་རྟེན་མ་དངུལ་ཅིག་སྤྲོད་དགོ་ཟེར་འདུག་ལགས། གལ་སྲིད་མ་སྤྲོད་པ་ཅིན་ཁྲིམས་འདི་འབད་བ་ཅིན་ཨེ་ཁྲིམས་ཞིབ་པ་ནང་མས་ལགས། ད་ཨ་ནི་འདི་ང་བཅས་ཀྱིས་བསྟར་སྤྱོད་འབད་སྦེ་ས་གོ་ནང་ལས་ཕར་འགྱོ་སྦེ་གཞི་བཙུགས་འབད་ད་པ་ཅིན་ད་ཕྲང་སྟེ་ར་ཞུ་དགོ་ལགས། སྦྱིན་བདག་ག་ར་ཡར་བཙོན་ནང་འཛུལ་ནི་མས་ཟེར་ཞུ་དོ་ལགས། ད་རེས་ང་བཅས་སྒེར་སྡེ་གི་ནང་ལུ་ཏེ་འཐུས་མི་འཛུལ་མི་འདི་ཏེ་ད་རེས་28000་འབད་མི་ཅིག་གི་རྩིས་ཨིན་པས། གཞན་དེ་ཅིག་གིས་འབད་བ་ཅིན་ནི་ལས་ལྷག་སྟེ་གི་སྦེ་སྡོད་དོ་ཨིན་པས། དེ་འབདཝ་ད་ལུ་ག་ར་གིས་མཁྱེན་ས་ཆེ། ལོ་ངོ་གསུམ་དེ་ཅིག་ང་བཅས་ར་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་བྱེམ་ཕོག་སྟེ་སྦེ་ཡོདཔ་ད་ལུ་ཨ་ནི་ནང་ལུ་བར་རྐྱེན་ཅིག་བྱུངམ་ལས་བརྟེན་ཏེ་གིས་སྦེ་ལ་ལུ་ཅིག་ཨ་ནཱ་ལས་དགོངས་ཞུ་འགྱོ་སྟེ་སྦེ་འབདཝ་ད་ལུ་ད་ལྟོ་བར་ན་ཡང་བྱེམ་སངས་མི་གི་དུས་ཚོད་ལུ་ཡོདཔ་ལས་བརྟེན་ཏེ་གིས་ཅིག་གྱངས་ཁ་ཅིག་ཉུང་སུ་སྦེ་གཟིགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་རུང་འཐུས་མི་ཚུ་གིས་འབད་བ་ཅིན་སྒེར་སྡེའི་ལས་བྱེདཔ་ལེ་ཤ་ཅིག་ལུ་ར་ལཱ་འདི་ལས་དགོངས་ཞུ་འབད་བའི་ཤུལ་ལུ་མ་འོངས་པའི་ནང་དངུལ་འབྲེལ་གྱི་གདོང་ལེན་ཚུ་འབྱུང་སྲིད་འོང་ཟེར་ཨིན་མས། དེ་འབད་ནི་དེ་གིས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྒེར་སྡེ་ནང་འཁོད་ལུ་འབྲེལ་གཏོགས་འབད་མི་དེ་རྒྱ་སྐྱེད་བཏང་ནིའི་དོན་ལུ་ཐབས་ལམ་ཚུ་ཡང་གྲོས་འཆར་བཀོད་ནུག། ཏེ་ཚོགས་ཆུང་དེ་གིས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དེ་སྒེར་སྡེ་ངོ་ཚབ་སྦེ་རྒྱལ་ཡོངས་དགོངས་ཞུའི་མ་དངུལ་གྱི་སྐྱེད་ཚོགས་ཀྱི་འཐུས་མི་སྦེ་གྲོས་བསྡུར་འབད་དགོ་པའི་གྲོས་འདེབས་ཕུལ་ནུག། ཏེ་སྙན་ཞུ་དེ་ཤུལ་མའི་ཟླཝ་གི་སྤྱི་ཚེས་15 ལུ་ཆ་འཇོག་གནང་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ས་སྟེང་ལུ་ཧེ་མོ་རེ་ཇིག་སེབ་ཊི་སི་མི་ཡ་ཟེར་མི་དེ་ནད་གཞི་ལས་བརྟེན་ཏེ་གཡག་30 ལྷགཔ་ཅིག་དང་གཞན་མི་ནོར་དག་པ་ཅིག་ལུ་ཤི་རྐྱེན་བྱུང་ནུག། ཏེ་བཀང་ལུང་ལུ་ཡོད་པའི་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་གིས་ནད་གཞི་དེ་ཚན་རིག་གི་བརྟག་དཔྱད་འབད་དེ་དེ་འཕྲོ་ལས་ར་ཏེ་བཀག་ཐབས་ཀྱི་ཐབས་ལམ་ཚུ་བཏོན་ཡོདཔ་ཨིན་མས། ད་རུང་ལྟེ་བ་འདི་ནང་ལས་སྡེ་ཚན་ཅིག་གིས་ཏེ་ནད་གཞི་ཐོབ་མི་སེམས་ཅན་ཚུ་སྨན་བཅོས་འབད་ནི་གིས་མ་དོ་བར་ཏེ་ས་སྟེང་དང་མེ་རག་ལུ་གོ་བ་བརྡ་སྤྲོད་དང་ཏེ་སྨན་ཁབ་རྐྱབ་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལ་བ་ཅིན་ད་རེས་གནས་སྟངས་འདི་ཚད་འཛིན་འབད་ཚུགས་ཏེ་ཡོདཔ་མ་ཚད་ཏེ་ལྟ་རྟོག་ཚུ་ཡང་དམ་དམ་སྦེ་ར་འབད་དོ་ཟེར་བཤད་ཅི། ཏེ་ནད་གཞི་འདི་འགོ་དང་པ་ར་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ནོར་རྫིཔ་ཚུ་གིས་ཏེ་གཡག་ཚུ་ཤི་ཡོདཔ་སྦེ་མཐོང་བའི་གི་ཤུལ་ལུ་སྒོ་ནོར་འགོ་དཔོན་ཚུ་ལུ་སྙན་ཞུ་འབད་ནུག། ཏེ་འགོ་དཔོན་ཚུ་གིས་བཤད་མི་ནང་ནད་གཞི་འདི་ཡང་ཏེ་གནམ་གཤིས་གནས་སྟངས་དང་གནས་སྤོ་འགྱོ་མི་ཏེ་དེ་ལས་གཡག་ཚུ་གཅིག་ཁར་བཞག་མི་ལུ་བརྟེན་ཏེ་ཕྱད་ཕྱདཔ་བཟུམ་ཅིག་འདུག་ཟེར་མས། ཨིན་རུང་ནད་གཞི་འདི་གིས་ཏེ་མི་ལུ་འདི་ཉེན་ཁ་མེདཔ་ཨིན་མས། བུམ་ཐང་རྫོང་ཁག་ཨུ་ར་རྒེད་འོག་ཤིང་གཉེར་གཡུས་ཁ་གི་མི་ཚུ་གིས་ཏེ་མི་སྡེ་གཞིས་ཆགས་ཀྱི་ལྟ་བཤལ་ཡར་དྲག་བཏང་ནི་གི་དོན་ལས་ཏེ་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་འབདཝ་ལས་ཏེ་མི་ཚུ་གིས་མགྲོན་སྐྱོང་ཡར་དྲག་བཏང་ནི་གི་དོན་ལས་གསོ་བའི་གོ་བརྡ་དང་ཏེ་མགྲོན་ཁྱིམ་འཛིན་སྐྱོང་གི་ཏེ་སྦྱོང་བརྡར་ལས་རིམ་ནང་ལུ་གྲལ་ཁར་གཏོགས་ནུག། ཤིང་གཉེར་གཡུས་ཚན་འདི་བུམ་ཐང་རྫོང་ཁག་ནང་མཐའ་ཟུར་གྱི་ས་གནས་ཅིག་ཨིན་རུང་ལམ་སྲོལ་ཕྱུག་པའི་མཛེས་ཆ་དང་ལྡན་པའི་མཐོང་སྣང་ཚུ་ཡང་ཡོདཔ་ཨིན་མས། དེ་གིས་སྦེ་ད་རེས་མི་ཚུ་གིས་མགྲོན་ཁྱིམ་དང་ས་གནས་ཀྱི་བཞེས་སྒོ་ཚུ་བརྒྱུད་དེ་མི་སྡེ་གཞིས་ཆགས་ཀྱི་ལྟ་བཤལ་འདི་ཡར་དྲག་བཏང་ནི་གི་ཐབས་ལམ་བཏོན་དོ་ཡོདཔ་ལས་གཙང་སྦྲ་དང་གནས་ཚད་ཡར་དྲག་བཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་མི་20 དེ་ཅིག་གིས་གསོ་བའི་གོ་བརྡ་གི་ལས་རིམ་ཅིག་ནང་གྲལ་ཁར་གཏོགས་མི་དང་བསྟུན་མགྲོན་ཁྱིམ་ཚུ་ནང་ལས་ཕར་བཟའ་འཐུང་ཉེན་སྲུང་དང་གཙང་སྦྲ་འཕྲོད་བསྟེན་ཚུ་གནས་ཚད་དང་ལྡནམ་སྦེ་བཞག་དགོཔ་ཁག་ཆེ་བའི་སྐོར་ལས་ལྷབ་སྟེ་འདུག། ཏེ་མི་ཚུ་དང་འཁྲིལཝ་ད་དེ་བཟུམ་གྱི་ལས་རིམ་འདི་དམིགས་བསལ་གྱིས་ར་གསོ་བའི་བརྡ་དོན་ཚུ་དེ་ཅིག་ར་ཐོབ་མ་ཚུགས་མི་གྲོང་གསེབ་ཀྱི་མི་སྡེ་ཚུ་ལུ་ཁག་ཆེ་ཤོས་ཅིག་ཨིན་མས་ཟེར་བཤད་ཅི། གཡུས་ཁར་སྡོད་མི་མི་སེར་ཚུ་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། གཙང་སྦྲ་ག་དེ་སྦེ་བསྟེན་ཏེ་སྡོད་དགོཔ་ཨིན་ན། དེ་ལས་གཙང་སྦྲ་དང་ལྡནམ་སྦེ་མ་སྡོད་པ་ཅིན་ནད་འདི་ཚུ་ག་དེ་སྦེ་ཨ་ནི་བཀག་ཚུགསཔ་ཨིན་ན། དེ་ལས་ནད་ག་ཅི་ར་ཐོབ་ནི་ཨིན་ན་ཨ་ནི་འདི་ཚུ་གི་སྐོར་ལས་ཨིན་པས་ཟེར་ཞུ་ནི་ལགས། ཧེ་མ་བཟུམ་ཅིག་འབད་བ་ཅིན་འདི་ནང་ལས་ཕར་ཧ་ལམ་ཅིག་ང་བཅས་གཙང་སྦྲ་འདི་གནམ་མེད་ས་མེད་མ་བསྟེན་པའི་གི་གཡུས་སྦེ་ར་བརྩིཝ་ཨིན་ལགས། ཨ་ཙི་རེ་ཨ་ཙི་རེ་སྦེ་མ་ཤེས་ན་ང་བཅས་ར་འབད་དེ་ར་ཡོད། འབད་དེ་ར་སྡོད་ནི་འདི་གིས་ད་འགྱུར་བཅོས་ཧ་ལམ་ཅིག་འགྱོ་སྟེ་དེའི་ཐོག་ཁར་བཟུམ་སྦེ་ང་བཅས་ཏེ་མི་འཛོམས་སྦེ་སྤུས་ཚད་སྦེ་ང་བཅས་ཀྱིས་ཏེ་འབད་ཚུགསཔ་ད་འདི་ཧ་ལམ་ཅིག་ཏེ་ཡོན་ཏན་འདི་ཚུ་ཡང་ཏེ་ཐོབ་དོ་བཟུམ་ཅིག་ཚོར་ཡི་ལགས། ད་རུང་སྦྱོང་བརྡར་བྱིན་མི་ཚུ་གིས་ས་གནས་ཀྱི་མི་སེར་ཚུ་ལུ་མགྲོན་ཁྱིམ་འཛིན་སྐྱོང་དང་བཞེས་སྒོ་འབད་ཐངས་ཀྱི་རིག་རྩལ་ཚུ་ནང་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་ཡང་བྱིན་ནུག། ཏེ་ཕྱི་ཁ་གི་མགྱོནམ་འདི་ཚུ་བྱོནམ་ད་ལུ་དེ་ལས་ཏེ་ཕར་ཁོང་ར་གཡུས་ཁ་གི་མི་འདི་ཚུ་གིས་ཏེ་ཧོམ་སི་ཊེ་གི་ཨ་ནི་འདི་ཚུ་མཐའ་སྐྱོང་རེ་འབད་ཚུགས། དེ་ལས་བཞེས་སྒོ་དང་འདི་ཚུ་ཡང་ལེགས་ཤོམ་སྦེ་དྲང་ཚུགསཔ་འབད་བ་ཅིན་དེ་ལས་ཞུ་ས་འདི་ཁོང་ར་ཕར་ཞུ་འབདཝ་ད་ལུ་ཏེ་ཁོང་ལུ་དཔལ་འབྱོར་གྱི་ཏེ་ལྷན་ཐབས་ལེགས་ཤོམ་སྦེ་འོང་ནི་མས། ཏེ་སྦྱོང་བརྡར་འདི་ཡང་འབྲུག་དངོས་གཞི་ཚོགས་ཀྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་རྒྱལ་ཁབ་ཀྱི་ལྷོ་ཕྱོགས་དང་ཏེ་ཤར་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་4 པའི་ཚེས་4 གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བུ་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་དང་ཉིནམ་ཕྱེད་ལས་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་ དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཉིན་མ་ཆུ་ཚོད་2:25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་4པའི་ཚེས་5གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉིནམ་ཕྱེད་ལས་ཏེ་ས་དང་དབུས་ལ་དོ་ཡང་ཕོགཔ་ལས་དུས་བཞིན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་དརཔ་འཕྱར་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཏེ་ཉིན་མ་ཆུ་ཚོད་12:01ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་6པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10:30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་17ལུ་ཨེ་ཤི་ཡ་མི་ཌི་ཡ་སམ་མིཊ་ག་ལ་ཌི་ནར་གྱི་དོན་ལུ་LED བི་ཌིའོ་ཝོལ་དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་5པའི་སྤྱི་ཚེས་29དྲོ་པ་ཆུ་ཚོད་11:30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17705224ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་ཞིབ་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་5པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpedmakara@gmail.com ནང་ལུ་བཏང་གནང་ཟེར་ཨིན་པས། ཐིམ་ཕུ་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29 རང་ཟླ་4པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་དུས་རན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22 སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་རང་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29 རང་ཟླ་4པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་དུས་རན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpadmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29 དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1775224ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེ་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་ཨིན་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22 སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED Video Wall དང་སའུནཌ་སིསི་ཊེམ་གླ་སྒར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8 སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོ་སི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་ཇོ་ཁེ་ཤོ་ས་ཤོ། ཞེ་བ་ཇོ་ཁེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ན་མེ་ཏོག་ལེ་མི་ལེ། སྤང་ན་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་ཇོ་ཁེ་ཤོ་ས་ཤོ། ལྟ་བ་ཇོ་ཁེ་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་བཞུགས། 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 སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་རིས་ས་གོ་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ཏེ་ས་གནས་ཆུ་བ་ཆུ་ངེའི་རྒྱབ་ཁར་གཟིགས་འབུལ་ཕུལ་མི་འདི་འབྲུག་གི་རྒྱང་བསྒྲགས་ཡིག་ཚང་གི་ལྟེ་བ་ཨིན་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་འདི་ག་ཅིའི་སྐོར་ལས་ཨིན་ན་ཟེར་ན་གཟིགས་མི་འདི་ཚུ་ལུ་ངོ་སྤྲོད་ཕུལཝ་འདྲཝ་ཅིག་འབད་བ་ཅིན་ལམ་འགྲུལ་གྱི་མཐོང་སྣང་ཟེར་མི་འདི་ཏེ་བརྗོད་དོན་འདི་གི་ཐོག་ལས་སྦེ་ཏེ་ནཱ་ཐིམ་ཕུག་ལས་ང་བཅས་ར་གི་ཤར་ཕྱོགས་ཁ་ཐུག་ལུ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མར་བསམ་གྲུབ་ལྗོངས་མཁར་ཚུན་ཚོད་འགྱོ་འོང་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་གི་ལམ་ཁར་ཡོད་པའི་གི་ཏེ་རྒྱལ་རབས་དང་འབྲེལ་བའི་གི་ལོ་རྒྱུས། རང་བཞིན་གནས་སྟངས་དང་འབྲེལ་བའི་གི་ལོ་རྒྱུས། ཨ་ནི་བཟུམ་སྦེ་ང་བཅས་ར་གི་སོ་ནམ་ཞིང་ལཱ་འབད་མི་འདི་ཚུ་གི་བཟའ་ཟླ་གཟུགས་ཁ་ལས་ཕར་ཏེ་ཚོང་འབྲེལ་འདི་ཚུ་ག་དེ་སྦེ་ར་འཐབ་སྟེ་གི་སྦེ་མི་ཚེ་སྐྱོང་དོ་ཡོདཔ་ཨིན་ན་འདི་གི་སྐོར་ལས་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ངེ་གི་སྐོར་ལས་འདི་མ་པ་ངོ་སྤྲོད་ཕུལ་ཡི་ཟེར་ཞུ་ནི་ལགས། ནམ་ར་འབད་དེ་འབད་ས་ཅི་རུང་ཏེ་ང་བཅས་ལས་རིམ་བཟོཝ་ད་ལུ་ལས་རིམ་བཟོ་མི་དང་གཅིག་ཁར་པར་བཏབ་མི་ཨ་ནི་བཟུམ་སྦེ་སྣུམ་འཁོར་བཏང་མི་སྒྲ་བཟུང་མི་ང་བཅས་སྡེ་ཚན་སྦེ་འགྱོ་དགོ་ཟེར་ཞུ་ནི་ལགས། ད་རིས་ང་དང་གཅིག་ཁར་ག་དང་ག་ར་ཡོདཔ་ཨིན་ན་ཏེ་ངོ་སྤྲོད་ཅིག་ཕུལ་ནི་ཡང་ཁག་ཆེ་ཟེར་མནོ་བསམ་བཏང་སྟེ་གི་སྦེ་ཏེ་ངོ་སྤྲོད་ཅིག་ཕུལ་གེ་མས་ལགས། ནཱ་བྱོན་ལགས། ལགས་སོ། སྐུ་བཟང་པོ། སྐུ་བཟང་པོ་ལགས། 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 སྐུ་གཟུགས་སྐུ་གཟུགས་ལགས། ད་ང་བཅས་གསུམ་འདི་ཏེ་ནམ་ར་འབད་དེ་འབད་ས་ཅི་རུང་ལས་རིམ་བཟོ་བའི་སྐབས་ལུ་ཧ་ལམ་ད་གཅིག་ཁར་ར་འགྱོ་དོ་ཟེར་ཞུ་ནི་ལགས། ད་རིས་ཨིན་དེ་འབད་ས་ཅི་རུང་ད་ལས་རིམ་འདི་དང་འབྲེལ་ཏེ་གིས་སྦེ་ཏེ་ལོ་རྒྱུས་སླབ་ད་ལུ་ཏེ་ང་བཅས་གསུམ་གྱི་ཁ་ཐུག་ལས་བཅའ་སྒྲིག་རྐྱབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ད་དང་པ་ར་ངོ་སྤྲོད་ཅིག་གནང་གེ་ལགས། ལགས་སོ། བཀའ་དྲིན་ཆེ་སློབ་དཔོན་བསྟན་འཛིན། ཏེ་ནཱ་གིས་ད་ཅི་ནཱ་ཨ་ནི་ངོ་སྤྲོད་ནང་ལུ་ཨ་ནི་ནཱ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ལས་རིམ་གྱི་ནང་ལུ་ཨ་ནི་གཅིག་ཁར་སྦེ་ང་བཅས་ཨ་ནི་སྡེ་ཚན་སྦེ་འགྱོཝ་ད་ལུ་ཏེ་གཙོ་བོ་ར་ཏེ་ཨ་ནི་གདོང་ཁར་ངོ་རྡོག་རི་རི་སྦེ་ཐོན་མི་འདི་ཏེ་གཙོ་བོ་ར་ང་བཅས་ཨ་ནི་ལས་རིམ་གྱི་གསལ་བཤད་འབད་མི་དང་ལས་རིམ་བཟོ་མི་ཐོན་མས་པ་ལགས། ཏེ་ད་རེས་ནཱ་གིས་ལོགས་སུ་ཅིག་ང་བཅས་ལུ་གོ་སྐབས་ཅིག་ཨིན་པས། ཏེ་འདི་ནང་ལུ་ང་བཅས་སྡེ་ཚན་སྦེ་འགྱོཝ་ད་ལུ་ཏེ་པར་བཏབ་མི་སྒྲ་བཟུང་མི་དེ་ལས་སྣུམ་འཁོར་བཏང་མི་སྲུང་སྐྱོབ་ཀྱི་ཐད་ཁར་ལས་འབད་རུང་ང་བཅས་སྡེ་ཚན་སྦེ་འགྱོཝ་ད་ལུ་ཏེ་ད་རེས་ནཱ་བུ་ནཱ་གི་ཨ་ནི་བཟུམ་གྱི་ངོ་སྤྲོད་ཅིག་འབདཝ་ད་ལུ་ཏེ་ལེགས་ཤོམ་ཅིག་ཨིན་པས་ལགས། ཏེ་ང་ར་གི་མིང་འབད་བ་ཅིན་ཏེ་བུམ་པ་དབང་འདུས་ཟེར་སླབ་ཨིན་ལགས། ཏེ་ང་ར་གི་གཡུས་འབད་བ་ཅིན་ཏེ་བཀྲ་ཤིས་གཡང་རྩེ་ཡར་སྟོང་ཤང་རྒེད་འོག་ལས་ཨིན་ལགས། ཏེ་ནཱ་རྒྱང་བསྒྲགས་ནང་ལུ་ཏེ་པར་བཏབ་མི་སྦེ་ད་ཨ་ནི་རང་གི་འགན་ཁག་འབག་སྟེ་གིས་ཏེ་ལོ་འབད་བ་ཅིན་18་ད་ཅིག་ལང་སོ་ཡི་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་བུམ་པ་དབང་འདུས་ཀྱིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཁོ་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་མ་བཏུབ་བཏུབ་སྦེ་འཐུས་ཤོར་གང་ཤོར་མེད་པར་ཕྱག་ཞུ་མི་ཅིག་ཏེ་ཁོ་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ང་བཅས་ནཱ། ལགས་སོ། ད་ངེའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་ག་ནི་ཡང་མིན་འདུག་ལགས། ད་ཅི་ནཱ་གིས་གསུངས་གནང་དེས། ཏེ་ངེའི་མཉམ་རོགས་ཀྱིས་གསུངས་གནང་དེས། ཏེ་ཨ་ནི་བཟུམ་གྱི་ལས་རིམ་བཟོཝ་ད་ལུ་ཏེ་ལས་རིམ་བཟོ་མི་རྐྱངམ་ཅིག་ཏེ་ང་རྒྱང་མཐོང་ནང་ཏེ་ཐོན་ཏེ་མ་གཏོགས་ཏེ་ང་བཅས་ཨ་ནི་རྒྱབ་ཁ་ལས་ལཱ་འབད་མི་ཆ་ཁྱབ་ཐོན་ནི་གོ་སྐབས་མིན་འདུག་པ་ལགས། ད་རེས་ཀྱི་ནཱ་གིས་ཏེ་ང་བཅས་གཉིས་ལུ་ཏེ་རྒྱང་མཐོང་འདི་ནང་ལུ་ཐོན་ནི་གི་ཏེ་གོ་སྐབས་གནང་མི་འདི་ལུ་ངེའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ང་ར་འདི་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་སྒྲ་བཟོ་མི་གི་ཏེ་ཨ་ནི་ལཱ་ཅིག་ཨ་ནི་འགན་ཁུར་འབག་སྟེ་ཡོད་ཟེར་ཞུ་ནི་ལགས། ད་སྒྲ་བཟུང་སྟེ་གིས་སྦེ་ནཱ་ཕྱག་ཞུ་སྟེ་གིས་སྦེ་ལོ་ངོ་འབད་བ་ཅིན་ཧ་ལམ་ཁལ་ལང་དོ་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་ཁོ་གིས་གསུངས་དོ་བཟུམ་ར་ཨིན་ཟེར་ལགས། པདྨ་ཚེ་དབང་གིས་འབད་དེ་འབད་ས་ཅི་རུང་སྒྲ་བཟུང་ནི་ཨ་ནི་བཟུམ་སྦེ་སྙན་ཆ་ཏེ་སྒྲ་གི་རིགས་རྣམས་ག་ཅི་ར་འབད་དེ་འབད་ས་ཅི་རུང་ཁོ་དང་གཅིག་ཁར་འཁྲིལ་དགོ་ཟེར་ཞུ་ནི་ལགས། ཏེ་ཁོ་གིས་ཡང་ཅོག་ཅོག་ཤེས་ཤེསཔ་ཅིག་ཏེ་འཐུས་ཤོར་གང་ཤོར་མེད་པར་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ད་རིས་ང་བཅས་ར་གི་ལས་རིམ་འགོ་བཙུགསཔ་དང་འབྲེལ་ཏེ་གིས་སྦེ་གནམ་གཤིས་གནས་སྟངས་ཡང་ཏེ་ཧིང་སངས་ས་སྦེ་གནམ་ཧིང་སངས་ས་སྦེ་བཟང་འབདཝ་ད་ལུ་ཏེ་ང་བཅས་ར་གི་ལས་རིམ་འགོ་བཙུགསཔ་ཅིག་ཏེ་རྟེན་འབྲེལ་བཟང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ལས་རིམ་དང་བསྟུན་ཏེ་སྦེ་གི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་གྲུབ་ཚུགས་པའི་གི་ཏེ་རེ་བ་རེ་ཆ་བསྐྱེད་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཨ་ནི་འདི་ཕར་རྟ་བ་ཁ་ཐུག་ལུ་འགྱོ་ནི་གི་གཞུང་ལམ་ལགས། ད་ཨ་ནི་ཟམ་པ་ཡང་གསརཔ་ཨིན་ལགས། ཨ་ནི་སྦེ་ང་བཅས་ནཱ་ད་ལྟོ་འབད་བ་ཅིན་ནཱ་དྲོ་པ་ཁམས་ཅིག་ཁར་འབད་བ་ཅིན་སྣུམ་འཁོར་འདི་ཚུ་ཤོང་མ་ཤོང་སྦེ་ད་རིས་སྦེ་མཐོངམ་མས་ལགས། གནས་སྟངས་འདི་ལགས། ཏེ་ད་ལྟོ་འབད་བ་ཅིན་ཆུ་ཚོད་10་དེ་ཅིག་མས་ལགས། ད་ཨ་ནི་འབདཝ་ད་ལུ་ད་ཡིག་ཚང་ནང་འགྱོ་མི་ཨ་ནི་བཟུམ་སྦེ་ཕར་དང་ཚུར་འགྲོ་འགྲུལ་འབད་མི་འདི་ཚུ་ཧ་ལམ་འགྱོ་ཚར་ཚར་བའི་གི་རྟགས་མཚན་ཅིག་ཨིན་མས་ཟེར་ཞུ་ནི། ཨ་ནཱ་གཟིགས་ཤིག་ལགས། ད་འབྲུག་གི་རྒྱལ་ས་ལྟེ་བ་འདི་གི་ཆགས་ཚུལ་འདི་རི་གིས་སྐོར་ར་རྐྱབ་སྟེ་གིས་སྦེ་ཏེ་ག་ནི་བ་དགའ་ཏོག་ཏོ་སྦེ་ས་གོ་བདེ་ཏོག་ཏོ་སྦེ་བྱིན་ཅན་གྱི་གནས་ཨ་ནི་བཟུམ་ཅིག་ཁར་ལུ་ཆགས་ཏེ་ཡོད་ཟེར་ཞུ་ནི་ལགས། ཏེ་མ་པ་ནཱ་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ལུ་མ་ལྷོད་མི་ག་ཡང་མི་འོང་ལགས། ཨིན་དེ་འབད་ས་ཅི་རུང་ཏེ་ལ་ལུ་ཏེ་མ་ལྷོད་པར་ལོ་ལེ་ཤ་འགྱོ་མི་ཡང་འོང་ལགས། སྐབས་ཅིག་ཁ་ལས་འགྱུར་བ་འདི་ཚུ་ག་དེ་སྦེ་འགྱོ་ཡི་ག་འདི་ཚུ་ཏེ་བལྟ་ནི་གི་གོ་སྐབས་མ་ཐོབ་མི་ཡང་འོང་ཟེར་ཞུ་ནི་ལགས། འདི་ཚུ་གི་དོན་ལས་གཟིགས་འབུལ་ཅིག་ཕུལ་དོ། ཏེ་ད་རིས་ང་བཅས་ར་གི་ལམ་འབྲེལ་གྱི་མཐོང་སྣང་གི་ལས་རིམ་འགོ་བཙུགསཔ་དང་འབྲེལ་ཏེ་གིས་སྦེ་དང་པ་ར་ནཱ་སེམས་རྟོགས་ཁ་རྫོང་གི་སྐོར་ལས་ཏེ་བཤད་པ་རྐྱབ་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་སེམས་རྟོགས་ཁ་གི་རྫོང་འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་རྙིང་ཤོས་ཅིག་ཨིནམ་ག་ར་གིས་མཁྱེན་དོ་ལགས། དེ་ཡང་ང་བཅས་ར་གི་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་བོད་ལས་ཏེ་ཆིབས་ཁ་ལྷོ་ལུ་བསྒྱུར་ཏེ་གིས་སྦེ་ཏེ་སྤྱི་ལོ་1616གི་ལོ་འདི་ནང་ལུ་ཏེ་ཞབས་ཀྱིས་བཅགས་གནང་། ཏེ་འདི་ནང་ལུ་ཏེ་ཕེབས་ཏེ་གིས་སྦེ་ཕྱག་ལཱ་འདི་ཚུ་ཡང་ང་བཅས་ར་གི་དགྲ་བཏུལ་ནི་ཨ་ནི་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་སྐྱོང་ནི་ཏེ་ག་ཅི་ར་མཛད་དེ་འབད་ས་ཅི་རུང་ཏེ་མེད་ཐབས་མེད་པའི་གི་རྫོང་གཞི་ཅིག་སྦེ་ཏེ་ནཱ་བཞེངས་གནང་ནུག་ཟེར་ཞུ་ནི་ལགས། ཏེ་འདི་གི་ཡང་མཚན་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། གསང་སྔགས་འཛབ་ལྡན་ཕོ་བྲང་ཟེར། སེམས་རྟོགས་ཁ་ཟེར། སྲིན་མོ་རྟོགས་ཁ་ཟེར། ཏེ་ལེ་ཤ་ཅིག་ར་མིང་དང་དོན་དག་མཐུན་པའི་ལེ་ཤ་ཅིག་ར་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནེ་སྦེ་གསོལ་གནང་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་རྫོང་འདི་ཏེ་དགྲ་བྱང་ཆེན་བཏུལ་ནི་གི་རྐྱངམ་ཅིག་མ་དོ་བར་སྐབས་ཅིག་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོད་ན་མེད་ན་ང་བཅས་ར་གི་ནང་པའི་གི་རིག་གཞུང་མཐོ་རིམ་སློབ་གྲྭ་ཅིག་ཡང་གཞི་བཙུགས་གནང་སྟེ་གིས་སྦེ་འདི་ནང་ལས་ཡང་ཏེ་སློབ་ཕྲུག་འདི་ཚུ་བརྒྱ་དང་སྟོང་སྦེ་མཐར་འཁྱོལ་ཏེ་གིས་སྦེ་ད་རེས་ནངས་པ་ཏེ་རྫོང་ཁག་21གི་ནང་འཁོད་ནང་ལུ་གནམ་མེད་ས་མེད་དགོས་གནད་ཆེ་བའི་གི་ཏེ་ཕྱག་འགན་བཞེས་ཏེ་གིས་སྦེ་ཏེ་ཕྱག་ཞུ་མི་ལེ་ཤ་ཅིག་ར་ཡོད་པས་ཟེར་ཞུ་ནི་ལགས། ད་ལྟོ་ནཱ་མཇལ་ཁ་ཕུལ་མི་འདི་འོད་ཟེར་སྤང་ཟེར་མི་གི་ཏེ་གཡུས་སྒོ་འདི་ནང་ལུ་ལྷོད་དེ་ཟེར་ཞུ་ནི་ལགས། མ་པ་འོད་ཟེར་སྤང་ཟེར་སླབ་སྟེ་མས། ངོ་མ་འདི་འོད་གསལ་སྤང་ཟེར་འབྲི་དོ་ཡོད་པས་ལགས། འོད་གསལ་སྤང་ཟེར། ཏེ་ནཱ་ས་གནས་འབད་བ་ཅིན་མར་སེམས་རྟོགས་ཁ་ལས་ཀི་ལོ་མི་ཊར་7དེ་ཅིག་ཡར་ཁ་ཐུག་འཛེགས་ཏེ་འོངམ་ད་ལུ་ཏེ་ས་གོ་འདི་ནང་ལུ་ལྷོདཔ་མས་ཟེར་ཞུ་ནི་ལགས། ད་འདི་ནང་གི་མི་སེར་འདི་ཚུ་གིས་ཏེ་ཚོད་བསྲེ་གི་རིགས་རྣམས་འདི་ཚུ་གི་ལཱ་གཙོ་ཅིག་སྦེ་འབད་དེ་གིས་སྦེ་ཏེ་ཐོན་ཁུངས་འདི་ཚུ་ཡང་འཇའ་སྦོམ་སྦེ་ར་ཏེ་ཐོན་མི་གི་ལོ་རྒྱུས་བཤདཔ་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ནཱ་ཁོང་གིས་ཡང་གཡུས་སྒོ་ལས་ཐོན་པའི་གི་ཏེ་ཤིང་འབྲས་དང་ཚོད་བསྲེ་གི་རིགས་རྣམས་འདི་ཚུ་བཙོང་ས་འདི་ཨ་ནི་ནཱ་སྣུམ་འཁོར་ལམ་གྱི་གཞུང་ལམ་གྱི་འོག་ལུ་སྦེ་ཨ་ནཱ་ལས་ཕར་འདུག་ཟེར་ཞུ་ནི་ལགས། ནཱ་ཀེ་ཆག་པ་རེ་རེ་ག་དེ་རེ་སྨོ། 50། ལགས་སོ་ལགས་སོ། གཞན་དུས་ཅི་མ་པ་ད་རིས་འབད་བ་ཅིན་ཨ་ཙི་ཅིག་སྟོང་ཧ་ཧ་ཨིན་མས་ལགས། གཟའ་ཟླཝ་དང་གཟའ་ཉིམ་ལུ་ཨིནམ་འདྲཝ་ཅིག་འབད་བ་ཅིན་རུང་ནཱ་ཡར་དང་མར་འགྲོ་འགྲུལ་འབད་མི་ལེ་ཤ་འོངམ་མ་ཚད་ད་དོན་ཅན་ར་ཚོད་བསྲེ་ཉོ་བར་འོང་མི་ཡང་ལེ་ཤ་ཐོནམ་མས་ཟེར་མས་ལགས། ཏེ་ད་རིས་འབད་བ་ཅིན་ཨ་ཙི་ཅིག་རུང་ཚོང་རྐྱབ་མི་འདི་ཚུ་ཡང་ཏེ་གནམ་མེད་ས་མེད་ཅིག་མིན་ནུག་ཟེར་ཞུ་ནི། རེ་རེ་གཉིས་གཉིས་དག་པ་ཅིག་ར་མས་ལགས་ཁོང་ཨ་ནཱ་ལུ་ལགས། ད་ངེའི་ཆ་རོགས་འདི་གིས་ཉོ་དོ་མས་ལགས། ག་ཅི་ཉོ་ཡི་ལགས། སྲན་ཆུང་ཉོ་ཡི་ལགས། སྲན་ཆུང་། ག་དེ་ཅིག་མས་ལགས། 50མས་ལགས། ལགས་སོ། མར་ཟེར་ཐིམ་ཕུག་ལུ་འབད་བ་ཅིན་ག་དེ་ཅིག་ལགས། མར་ལུ་འབད་བ་ཅིན་100རེ་ལགས་མས་ལགས། ནཱ་ཁེ་ག་ཅི་ཟེར་ལགས། ནཱ་ཨ་ཙི་ཁེ་ཙམ་ཚུ་ཡི་ལགས། ལགས་སོ། ཨ་ནི་སྦེ་གོང་ཚད་ཀྱི་ཐད་ལས་འབད་དེ་འབད་ས་ཅིག་རུང་ཨ་ཙི་ཅིག་ནཱ་ཁེ་ཏོག་ཏོ་སྦེ་བཙོང་དོ་ཡོདཔ་མས་ལགས། ད་ད་རིས་ང་བཅས་ར་གི་ལས་རིམ་དང་འབྲེལ་བའི་གི་དོན་ཚན་ཡང་ ཏེ་ཨ་ནི་བཟུམ་སྦེ་ང་བཅས་ར་གི་སོ་ནམ་པ་འདི་ཚུ་གིས་ལཱ་འབད་མི་གི་གྲུབ་འབྲས་འདི་ཚུ་སྣུམ་འཁོར་ལམ་གྱི་ཟ་དང་ཟུར་ཁ་ལས་ཕར་ཏེ་བཙོང་ནི་གི་དོན་ལས་རོགས་ཁྱིམ་ཡང་རྐྱབ་སྟེ་གི་སྦེ་འདུག་ཟེར་ཞུ་ནི། ཨ་ནི་སྦེ་གཞུང་གི་ཁ་ཐུག་ལས་ཁྱིམ་རྐྱབ་སྟེ་གི་སྦེ་ཨ་ནི་ཚུ་ཏེ་ང་བཅས་ར་གི་གཡུས་སྒོ་སོ་སོ་ནང་ལས་ཕར་ཏེ་ང་བཅས་ར་གི་ལོ་ཐོག་འདི་ཚུ་ཡང་སོ་སོ་སྦེ་འཚོ་དོ་ཡོདཔ་ལས་བརྟེན་ཏེ་གི་སྦེ་ག་དེ་སྦེ་ར་ག་ཅི་དང་ག་ཅི་ར་འཚོ་དོ་ཡོདཔ་ཨིན་ན་ཚོང་འབྲེལ་འདི་ཚུ་ག་དེ་སྦེ་ར་འཐབ་དོ་ཡོདཔ་ཨིན་ན་ཏེ་འདི་གི་སྐོར་ལས་མི་མང་ལུ་གནས་ཚུལ་བཟུམ་ཅིག་སྦེ་ཨིན་མས། དེ་གི་ལོ་རྒྱུས་ཅིག་བཅའ་སྒྲིག་རྐྱབ་སྟེ་གི་སྦེ་ཕུལ་འོང་ཟེར་ཞུ་ནི། ནཱ་ཧོན་ཙི་འབད་བ་ཅིན་ཨེ་པཱལ་བཙོང་ས་གི་ས་གོ་ཅིག་ཨིན་ལགས། ནཱ་ཨེ་པཱལ་བཙོང་ནི་གི་དོན་ལས་ས་གོ་སྔོ་སི་སི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ལམ་གཡས་དང་གཡོན་ལས་ཕར་ག་ཅི་མཐོང་སྟེ་འབད་ས་ཅིག་རུང་ང་བཅས་ནཱ་ལས་རིམ་གཟིགས་མི་འདི་ཚུ་ལུ་བཅའ་སྒྲིག་རྐྱབ་སྟེ་གི་སྦེ་ཕུལ་གེ་མས་ལགས། ཨ་ནི་འབད་བ་ཅིན་ཧོན་ཙི་གི་ཁྲོམ་ཨིན་པས་ལགས། ད་ནཱ་འབད་བ་ཅིན་རོགས་སྣུམ་འཁོར་ཆེ་བ་ཊཱག་འདི་ཚུ་གིས་ཊཱག་བཏང་མི་དེད་དཔོན་འདི་ཚུ་གིས་ད་ནཱ་ལས་ཕར་འགོ་ལྟོ་དང་ཨ་ནི་བཟུམ་སྦེ་ཇ་ལ་སོགས་པ་འདི་ཚུ་ག་ཅི་ར་འཐུང་ནི་བཟའ་ནི་ག་ཅི་འབད་དེ་འབད་ས་ཅིག་རུང་ཏེ་མང་སུ་ཅིག་ཨ་ནཱ་ལས་ཕར་འགོ་ཞིནམ་ལས་ཏེ་ངལ་འཚོ་བའི་གི་ཞོར་ཁ་ལུ་ཨིནམ་འདྲས་ལགས། ཨ་ནི་སྦེ་ཁོང་ཆ་རོགས་ཚུ་དང་གཅིག་ཁར་སྤྲོ་བ་བསྟན་ས་མཐོང་ཅི་ཟེར་ཞུ་ནི་ལགས། ད་ནཱ་འདི་ཧོན་ཙི་གི་ཁྲོམ་ལགས། ཨ་ནཱ་ལགས་ང་ཞུ་དོ་བཟུམ་སྦེ་ཊཱག་གི་དེད་དཔོན་འདི་ཚུ་གིས་འགོ་མས་ལགས་མང་ཤོས་ཅིག་ར་ལགས། ད་ཨ་ནཱ་ལས་རྒྱབ་ཅིག་ག་ཅི་ཟེར་བ་ཅིན་ཧོན་ཙི་གི་དུར་ཁྲོད་ཟེར་མི་འདི་མཇལ་ཁ་ཕུལ་གེ་མས་ལགས། མང་ཤོས་ཅིག་གིས་ར་མཁྱེན་དོ་འོང་ལགས། ཏེ་མ་མཁྱེན་མི་ཨིནམ་འདྲཝ་ཅིག་འབད་བ་ཅིན་མ་མཁྱེན་མི་འདི་ཚུ་ལུ་ཏེ་གནས་ཚུལ་བཟུམ་ཅིག་སྦེ་ཨིན་མས་ལགས། ད་ཧོན་ཙི་གི་དུར་ཁྲོད་འདི་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་མར་ཨིན་ལགས། ཧོན་ཙི་གི་དུར་ཁྲོད་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་ཨ་ཙི་ཙི་ར་ཨིན་ལགས། ཏེ་ད་རིས་ཨ་ནི་སྦེ་བལྟཝ་ད་ཕུངམ་མེདཔ་བཟུམ་ཅིག་འདུག་ལགས། ཨ་ནཱ་ཨིན་ལགས། རོགས་ཕུངམ་མེདཔ་ཅིག་ཕུལ་ས་ཨ་ནི་བཟུམ་སྦེ་ནཱ་མགྱོནམ་བཞུགས་ས་བླམ་ཆོསཔ་བཞུགས་ས་ཐབ་ཚང་འདི་ཚུ་ག་ར་རོགས་སྟབས་བདེ་ཏོག་ཏོ་སྦེ་བཅའ་སྒྲིག་རྐྱབ་སྟེ་གི་སྦེ་འདུག་ལགས། ཨ་ནི་ཅིག་མཇལ་ཁ་ཕུལ་གེ་ལགས། ལགས་སོ། ད་ང་བཅས་ག་ར་གི་སྐྱེ་བའི་གི་མཐའ་མ་ལུ་ཏེ་ཤི་ནི་འདི་ངེས་ཏིག་ཨིན་ཟེར་ཏེ་མ་མཁྱེན་མི་ག་ཡང་མེད་ལགས། ད་ཨ་ནི་འབདཝ་ད་ལུ་འགྱོ་ས་གི་ས་གོ་ཡང་གཅིག་ར་ཨིན་ལགས། དེ་ཡང་རབ་བྱུང་པ་ཅིན་ནཱ་དུར་ཁྲོད་ཀྱི་ས་གོ་འདི་ནང་ལས་ཕར་ལྷོད་དེ་གི་སྦེ་ཏེ་མེདཔ་ཅན་འདི་ཚུ་ཏེ་བླམ་རྩ་ཅན་འདི་ཚུ་བཞུགས། མེདཔ་ཅན་ཕུལཝ་འདྲཝ་ཅིག་འབད་བ་ཅིན་འདི་འདི་རབ་སྦེ་ཏེ་བརྩི་དོ་ཡོདཔ་མས་ཟེར་ཞུ་ནི། སྐུ་གསུམ་དགོངས་པ་དབྱེར་མེད་ཚོགས་འཁོར་ལ་ཕེབས་དང་། ད་ང་བཅས་ལས་རིམ་གཟིགས་མི་འདི་ཚུ་གིས་ཨ་ནི་དུར་ཁྲོད་འདི་ཚུ་སྟོནམ་ད་ལུ་ལ་ལུ་གིས་རྣམ་རྟོག་ལང་མི་ཡང་ཏེ་ཐོན་དོ་འོང་ལགས། ཏེ་ག་ཅི་སྦེ་སྟོནམ་ཨིན་ན་ཟེར། ཏེ་དོན་ཅིག་ར་ང་བཅས་ར་གི་སྐྱེ་བའི་ཐ་མ་འཆི་བའི་རྒྱུ་ཟེར་ང་བཅས་ག་ར་གིས་མཁྱེན་པ་སྨོ་ལགས། ཏེ་ང་བཅས་ནཱ་དུར་ཁྲོད་མཐོངམ་ཙམ་ཅིག་གིས་ཏེ་ག་ར་གི་སེམས་ཁ་ལུ་ཐུགས་ཁ་ལུ་ཏེ་འཆི་བ་མི་རྟག་པ་ཅིག་དྲན་འོང་ཟེར་མནོ་བསམ་བཏང་སྟེ་གི་སྦེ་ཏེ་ཤི་བའི་སྒང་ལས་འགྱོ་ས་གི་ལམ་ཅིག་ར་ཨིན་ཟེར། རབ་བྱུང་འདྲཝ་ཅིག་འབད་བ་ཅིན་རྩ་ཅན་གྱི་གནས་དུར་ཁྲོད་ཨ་ནི་བཟུམ་ཅིག་ནང་ལུ་ཏེ་འགྱོ་དགོ་ཟེར་ཏེ་མནོ་བསམ་བཏང་མི་ཡང་ཐུགས་བཞེད་གནང་མི་ཡང་ཏེ་ཡོདཔ་འོང་ཟེར། ཏེ་འདི་ཚུ་གི་ཐུགས་ཁ་ལུ་དྲན་སྐུལ་བཟུམ་སྦེ་དྲན་གསོ་གི་ཐབས་ལམ་བཟུམ་ཅིག་སྦེ་བསྒྲིགས་ཏེ་གི་སྦེ་ཏེ་ནཱ་དུར་ཁྲོད་ཀྱི་ཏེ་མཐོང་སྣང་ཅིག་ཕུལ་མི་ཡང་ཏེ་རྒྱུ་མཚན་དང་དམིགས་དོན་ཏེ་ཨ་ནི་ལུ་བཞག་སྟེ་གི་སྦེ་སྟོན་མི་ཨིན་ཟེར་ཞུ་ནི་ལགས། ཏེ་སྐབས་ཅིག་ལས་རོགས་གཞུང་བཀའ་དྲིན་ཆེ་ནི་འདི་གིས་ནཱ་སྨོ་ལགས། ཆོ་ག་གནང་ས་གི་ཏེ་ཁྱིམ་ཨ་ནི་བཟུམ་སྦེ་ནཱ་མི་དཔུང་འཛོམས་འབདཝ་འདྲཝ་ཅིག་འབད་བ་ཅིན་སྡོད་ས་གི་ས་གོ་ཏེ་ལྟོ་འབད་ནི་གི་ཐབ་ཚང་ཆུ་ཆབ་གསང་འདི་ཚུ་ག་ར་མ་བཏུབ་བཏུབ་སྦེ་ཏེ་བཅའ་སྒྲིག་རྐྱབ་སྟེ་གི་སྦེ་མཁོ་སྒྲུབ་འབད་དེ་གི་སྦེ་ཡོདཔ་མ་ཚད་དམིགས་བསལ་གྱི་ད་འདི་འཕྲོ་ནཱ་ཕུངམ་མེ་ཕུ་ས་གི་ས་གོ་འདི་ཚུ་ཡང་ཏེ་ཐབ་གཉིས་འདུག་ལགས། ཐབ་སྦོམ་སྦེ་ར་གཉིས་འདུག་ཟེར་ཞུ་ནི་ལགས། འདི་ཚུ་ཡང་ཏེ་སྦོམ་སྦེ་ར་རྐྱབ་སྟེ་གི་སྦེ་ཡོདཔ་མ་ཚད་ཏེ་ས་གོ་འདི་ནང་ཡང་ས་གོ་འདི་ཚུ་ཡང་ཧིང་སངས་ས་སྦེ་ཕྱགས་དར་རྐྱབ་སྟེ་ང་བཅས་ར་གི་སྡོད་ས་གི་ཁྱིམ་བཟུམ་ཅིག་ར་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཁྱིམ་གྱི་ཡང་མ་དོ་བར་ལྷ་ཁང་བཟུམ་ཅིག་སྦེ་བཞུགས་དགོ་པས་ལགས། ལྷ་ཁང་བཟུམ་གྱི་ས་གོ་བཟུམ་སྦེ་ར་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། བདག་འཛིན་འཐབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་ག་གིས་བདག་འཛིན་འཐབ་སྟེ་འབད་ས་ཅི་རུང་ཏེ་འགན་ཁག་དང་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་ར་འབག་སྟེ་གི་སྦེ་ཕྱག་ཞུ་དོ་ཡོདཔ་མས། ད་ལས་ཕར་འབད་དེ་འབད་ས་ཅི་རུང་ཏེ་ང་བཅས་ར་གི་ས་གོ་འདི་ཧིང་སངས་ས་སྦེ་རོགས་གནས་རྩ་ཅན་ཅིག་སྦེ་བརྩི་དགོ་པས་ལགས། ཏེ་དུར་ཁྲོད་བདག་མོ་འདི་ཚུ་བཞུགས་ས་གི་གནས་ཨིན་མས་ལགས། འདི་ཚུ་ཡང་ཧིང་སངས་ས་སྦེ་ཏེ་བཞགཔ་འདྲཝ་ཅིག་འབད་བ་ཅིན་དམ་ང་བཅས་ནཱ་འོང་མི་འདི་ཚུ་ཕུངམ་བསྐྱལ་ག་ཅི་ལོ་མེ་མཆོད་ཕུལ་བར་འོང་མི་འདི་ཚུ་ལུ་སྟབས་བདེ་ནི་མས། གཉིས་པ་ཟེརཝ་ད་ལུ་ང་བཅས་ར་གི་ནཱ་འཛོམས་མི་མི་སེར་འདི་ཚུ་འབད་དེ་འབད་ས་ཅི་རུང་ཧིང་སངས་ས་འབདཝ་ད་ལུ་ཕྱི་གི་གནས་སྟངས་ཧིང་སངས་ས་ནང་གི་སེམས་ཁར་ཧིང་སངས་ས་བཞག་ནི་གི་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་སྒྲིག་སྟེ་གི་འདུག། འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ཁྱབ་བདག་རྡོ་རྗེ་འཆང་དང་དབྱེར་མེད་ཀྱི་མན་རྒྱལ། ཟུང་འཇུག་ཁ་སྦྱོར་བདུན་ལྡན་ཚོགས་འཁོར་ལ་ཕེབས་དང་། ཡ་ད་ལྟོ་ནཱ་ཧོན་མཚོ་གི་ས་གོ་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ད་ཧོན་མཚོ་གི་ས་གོ་འདི་དམིགས་བསལ་གྱིས་ང་བཅས་ར་གི་ཕྱི་ཁ་གི་མི་སེར་ལྟ་བཤལ་པ་འབད་དེ་འབད་ས་ཅི་རུང་ལས་མི་སྦེ་འོང་མི་འབད་དེ་འབད་ས་ཅི་རུང་ཏེ་ཞིབ་དཔྱད་འབད་ས་གི་ས་གོ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ཡ་འགག་སྲུང་ཅིག་ཨིན་ཟེར་ཞུ་ནི་ལགས། ད་ནཱ་ལུ་ད་འབད་བ་ཅིན་ང་བཅས་ནཱ་ཧོན་མཚོ་གི་མི་སེར་འདི་ཚུ་གིས་ཨེ་པཱལ་གྱི་ལཱ་རྒྱ་སྦོམ་སྦེ་འབད་དེ་གནམ་བྱཱར་དགུན་མེད་པར་ཏེ་ཨེ་པཱལ་གྱི་ཚོང་འབྲེལ་འཐབ་སྟེ་གི་སྦེ་འོང་འབབ་འབོར་ཆེ་ཏོག་ཏོ་བཟོ་ས་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ད་ནཱ་གཟིགས་ཤིག་ལགས། ཨེ་པཱལ་གྱི་ཡང་མ་པ་རོགས་ཨ་ནི་ཆུང་ཀུ་འདི་ཚུ་ག་དེ་རེ་སྨོ་གོང་། ཆུང་ཀུ་འདི་ཚུ་གོང་ག་དེ་རེ་སྨོ། ཨ་ནི་ཚུ་100, ཨ་ནི་ཚུ་150ཨིན་ལགས། ཨ་མ། ཨ་ནི་སྦོམ་འདི་ཚུ་འདི་ལགས། ཨ་ནི་ཚུ་1 kg300ཨིན་ལགས། ཨ་ནི་སྦོམ་འདི་ཚུ་ཡ་ལགས། སྦོམ་འདི་ཚུ་2 kg600ཨིན་ལགས། 2 kg600. ད་ལྟོ་འདི་མ་པ་གསརཔ་ཐོན་པའི་སྒང་ཨིན་མས་སྨོ་ལགས། ཨིན་ལགས། རྙིངམ་འདི་མིན་ནུག་སྨོ་ལགས། ཨ་ནི་ཚུ་རྙིངམ་ཨིན་ལགས། ཧེ་མ་གི་ཀོལཌ་སི་ཊོ་རེཇ་ཨིན་ལགས། ཀོལཌ་སི་ཊོ་རེཇ། གོང་ག་དེ་རེ་སྦེ། གོང་ཨ་ནི་ཚུ་འདི་ང་བཅས་ཉོཝ་ད་4400ཨ་ནི་སྦེ་ཉོཝ་ད་ལགས། ཨ་ནི་གསརཔ་འདི་ཚུ་འདི་ལགས། གསརཔ་འདི་ཚུ་འདི་ད་1300ཨ་ནི་སྦེ་ཉོཝ་ད་ལགས། ལགས་སོ་ལགས་སོ། གནམ་བྱཱར་ལུ་ཉོ་མི་མང་སུ་ཅིག་ཐོནམ་མས། གནམ་དགུན་ལུ་ཐོནམ་མས་མང་སུ་ཅིག་ཉོ་མི་འདི། ད་ཚོང་ནངས་པ་འདི་ཨེ་པཱལ་ཉོ་མི་ནུག་ལགས། ཧེ་མ་སྦེ་གནམ་མེད་ས་མེད་འདུག་ལགས། ད་ནངས་པ་འདི་ག་དེ་སྦེ། ཧེ་མ་བཟུམ་ཅིག་མིན་ནུག་ལགས། ག་ཅི་སྦེ་ཨིན་ན། མི་གནམ་མེད་ས་མེད་འགྱོ་མི་ར་མིན་འདུག་ལགས། ཡ་ཨིན་ན་ལགས། ནཱ་ཚོང་པ་འདི་ཚུ་གིས་འབད་བ་ཅིན་ཧེ་མ་བཟུམ་སྦེ་ཏེ་ཨེ་པཱལ་གྱི་ཚོང་འདི་འགྱོ་མི་བཏུབ་པས་ཟེར་མས་ལགས། ཉོ་མི་མི་འོང་ཉོ་མི་མིན་འདུག་ཟེར། ཧེ་མ་བཟུམ་སྦེ་ཉོ་མི་མིན་འདུག་ཟེར་མས་ལགས། སྐུ་གཟུགས་བཟང་པོ་ཨ་མ། ཨེ་པཱལ་ཚོང་རྐྱབ་ཨིན་ན། ག་དེ་སྦེ་ག་དེ་སྦེ་འོང་ཨོ་ཏོག་ཏོ་བཟོ་ཚུགས་པས་ག་ལགས། གནམ་མེད་ས་མེད་ཉོ་མི་མིན་འདུག་ལགས། ཧེ་མ་དང་ཕྱདཔ་ད་མིན་འདུག་ལོ་སྨོ། ག་ཅི་སྦེ་བཏབ་ཨིན་ན། ཉོ་མི་ལགས་གནམ་མེད་ས་མེད་མིན་འདུག་ལགས། ལགས་སོ་ལགས་སོ། ཨ་ནི་ཚུ་ཁྱེད་ར་གིས་སྨོ་ཁྱེད་གཞན་ཁ་ལས་ཉོ་སྦེ་བཙོངམ་སྨོ། ཉོ་སྦེ་བཙོངམ་ཨིན། ཁེབ་ས་བཟོ་ཚུགས་པས་ག་ལགས། ཨ་ཙི་རེ་ཡོད་ལགས། ལགས་སོ། ཨ་ནི་ཆུ་སྒོ་འདི་ཚུ་ག་ཏེ་ལས་འབགཔ་སྨོ། ཆུ་སྒོ་བུམ་ཐང་ལས། ལགས་སོ་ལགས་སོ། ཤེལ་རེ་རེ་ལུ་ག་དེ་རེ་སྨོ་ལགས་ཆུ། 300། ལགས་སོ་ལགས་སོ་ལགས་སོ། བཀའ་དྲིན་ཆེ། ང་བཅས་ཨ་ནི་པར་ཅིག་བཏབ་སྦེ་ལས་རིམ་ཅིག་བཟོ་དོ་ལགས། ཨ་ནི་འབད་རུང་ཨ་ནི་ཁྱིམ་འདི་སྟོང་པ་སྦེ་ཨ་ནི་ཁང་གླ་སྤྲོད་དགོ་ག་ལགས། ག་དེ་རེ་སྤྲོད་དགོ། ཟླཝ་རེ་རེ་ལུ་500རེ། ལགས་སོ། ག་ལུ་སྤྲོད་དགོ་རེ་འདི་གཞུང་ལུ་ཨིན་ན། རྫོང་ཁག་ནང་ལུ་བྱིན་དགོ་ཟེར། གཞུང་ལུ་ར་ཨིན་མས་སྨོ་ལགས། ཨ་ནི་ཁང་གླ་འདི་ཨ་ནི་ཁང་མིག་རེ་རེ་ལུ་ཁང་གླ་འབད་བ་ཅིན་500་རེ་ཨིན་ལོ་ལགས། ཟླཝ་རེ་རེ་ལུ་500་རེ། ཨ་ནི་སྦེ་གཟིགས་ཤིག་ལགས་རོ། ཆུ་སྒོ་འདི་ཚུ་ག་དེ་ཅིག་སྦེ་ནཱ་བུ་ཡར་དང་མར་ཏེ་འགྱོཝ་འདྲཝ་ཅིག་འབད་བ་ཅིན་ཆོམ་སྦེ་འབག་ནི་གི་དོན་ལས་ནཱ་ཨེ་པཱལ་བཞེས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཁོང་ཚུ་ལུ་སྒུག། ཏེ་ནཱ་ལས་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནཱ་ཚོང་ཨ་ནི་བཟུམ་ལུ་བརྟེན་ཏེ་གི་སྦེ་བཟའ་ཚང་སྐྱོང་མི་རང་གི་མི་ཚེ་སྐྱོང་མི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་སྦེ་ལགས། ཏེ་ལས་རིམ་ཡང་ང་བཅས་ཀྱིས་ཨ་ནི་ཚུ་དུམ་གྲ་ཅིག་མི་སེར་འདི་ཚུ་ལུ་བཤད་པ་རྐྱབ་སྟེ་གི་སྦེ་ཁ་གསལ་སྦེ་ཞུ་དགོ་པས་ཟེར། ཏེ་དམིགས་གཏད་འདི་འདི་ལུ་བཞག་སྟེ་གི་སྦེ་ད་རེས་ལས་རིམ་བཟོ་མི་ཡང་ཏེ་དོན་ཚན་གཅིག་འདི་ཁག་ཆེ་ཏོག་ཏོ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གི་མི་སེར་སོ་ནམ་པ་འདི་ཚུ་གི་འོང་འབབ་ཆུང་ཀུ་རེ་བཟོ་དོ་ཡོདཔ་མས། འདི་ལུ་བརྟེན་ཏེ་གི་སྦེ་བཟའ་ཚང་སྐྱོང་དགོ་པས་ལགས། འདི་ཚུ་ང་བཅས་ར་གིས་ཨ་ཙི་རེ་ཉོ་སྟེ་གི་སྦེ་རྒྱབ་སྐྱོར་མཛདཔ་འདྲཝ་ཅིག་འབད་བ་ཅིན་ཁོང་ལུ་ཡང་ཕན་མས། རང་ལུ་ཡང་ཕན་མས་ཟེར་ཞུ་ནི། ཨ་ནཱ་ང་བཅས་ཚོང་པ་འདི་ཚུ་ང་བཅས་པར་བཏབ་ད་ལྟདམོ་ལྟ་དོ་ལགས། ནཱ་གི་མཚན་ག་ཅི་ཞུ་སྨོ་ལགས། ཀུན་ལེགས་པདྨ་ནཱ་གི་ལགས། ཀུན་བཟང་། ལགས་སོ་ལགས་སོ། བཀའ་དྲིན་ཆེ། ལགས་སོ། ཡ་ང་བཅས་ཆ་རོགས་འདི་ཚུ་གིས་ཚོང་འཆམ་འཆམ་ཅིག་རྐྱབ། ཏི་རུ་རོགས་ལུ་སྤྲོད། ཤིང་འབྲས་དང་ཨ་ནི་ཚུ་རང་གིས་ཉོ་འབག་འབདཝ་ད་ལུ་ཨ་ནཱ་ཨ་ཙི་ཙི་ཡར་འཛེགས་ཅིག་དེ་ལས་ཨ་ནཱ་ལུ་ས་གོ་ཅིག་ཡོད་པས་ལགས། ད་ཨ་ནཱ་ལུ་ཨ་ནི་ཏེ་ནཱ་ཤིག་ལགས། ཨ་ནི་འབད་བ་ཅིན་རོགས་ཕྱི་མི་ནང་སྐྱོད་ལས་ཁུངས་ཐིམ་ཕུག་ཟེར། Khonso Check Post, Department of Immigration, Thimphu, Bhutan ཟེར། ཨ་ནཱ་ལུ་ཕྱིའི་ལྟ་བཤལཔ་དང་ལས་མི་འདི་ཚུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་འོང་ནི་བཟུམ་སྦེ་ཨ་ནཱ་ལས་ཐིམ་ཕུག་གི་ས་གོ་ནང་ལས་ཕར་ག་དེ་ཅིག་སྦེ་བརྒལ་ཏེ་གི་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་མི་ཁུངས་ཀྱི་ཏེ་ཞིབ་དཔྱད་འབད་ས་གི་ས་གོ་ཅིག་ཨ་ནཱ་ཨིན་ཟེར་ཞུ་ནི་ལགས། ད་ཨ་ནཱ་ལྷོདཔ་ད་ལུ་འཐུས་ལེན་དགོ་རུང་སྤྲོད་དགོ་རུང་ཏེ་འདི་ཚུ་གི་འབྲེལ་བ་ཡོད་པའི་གི་ལས་ཁུངས་འདི་ཚུ་གིས་ཏེ་ཕྱག་ལཱ་མཛདཔ་མས་ཟེར་ཞུ་ནི། ད་ཨ་ནཱ་ལས་ཡར་འབད་བ་ཅིན་རྡོ་ཆུ་ལ་ཟེར། ཏེ་རྡོ་ཆུ་ལ་ལུ་ལྷོད་འོང་ཟེར་ཞུ་ནི་ལགས། ལ་མཐོ་ཡང་མི་མཐོ་རྡོ་ཆུ་ལ། ལ་དམའ་ཡང་མི་དམའ་རྡོ་ཆུ་ལ། ཡ་ལགས་སོ། ནཱ་ཧོན་མཚོ་ལས་དུམ་གྲ་ཅིག་ཡར་འཛེགས་ཏེ་གི་སྦེ་འོངམ་ད་ལུ་ང་བཅས་ར་གི་ནཱ་ལ་ཚུ་གི་གྲས་ལས་དང་པ་ར་རྡོ་ཆུ་ལ་ཟེར་མི་འདི་དང་འདི་ཁར་ལུ་ལྷོད་ཡི་ཟེར་ཞུ་ནི་ལགས། ཏེ་རྡོ་ཆུ་ལ་གི་ང་བཅས་ར་གི་གལ་གནད་ཆེ་བའི་གི་རྒྱལ་རབས་ཅན་གྱི་ཏེ་ལ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་གི་ལོ་རྒྱུས་ཡང་ལེ་ཤ་ཅིག་ར་ཡོད་པས། ད་འདི་མ་ཞུ་བའི་ཧེ་མ་ད་མཐོ་ཚད་མི་ཊར་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་རྒྱ་མཚོ་གི་མཐའ་མ་ལས་མི་ཊར་3100་དེ་ཅིག་ཏེ་ཡོད་པའི་གི་ལོ་རྒྱུས་ཅིག་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ང་བཅས་ཀྱིས་དང་པ་ར་ཨ་ནི་སྐོར་ར་ཅིག་རྐྱབ་གེ་ལགས། ང་བཅས་ཡང་ང་བཅས་ར་གི་བསམ་པའི་གི་རེ་འདུན་འགྲུབ་ནི་ང་བཅས་ལས་རིམ་བཟོ་བའི་སྐབས་ལུ་བར་ཆད་འདི་ཚུ་ག་ནི་ཡང་མེད་པར་མནོ་བསམ་ག་བཏང་མི་འདི་ཏེ་ལས་རིམ་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་ཏེ་སྨོན་ལམ་དང་འབྲེལ་ཏེ་གི་སྦེ་ཏེ་སྐོར་ར་ཅིག་རྐྱབ་གེ་ཟེར་ཞུ་ནི་ལགས། གནམ་དགུན་ལུ་འབད་བ་ཅིན་ཏེ་ནཱ་རྡོ་ཆུ་ལ་ལས་ཏེ་སྣུམ་འཁོར་འདི་ཚུ་ཁཝ་རྐྱབ་སྟེ་གི་སྦེ་ཏེ་མ་ཐོན་པའི་གི་དཀའ་ངལ་ཡང་འབྱུང་དོ་ཡོད་པས་ལགས། ད་ཨིན་དེ་འབད་ས་ཅིག་རུང་ད་ལྟོ་འབད་བ་ཅིན་གནམ་བྱཱར་ཏེ་ཆར་ཆུ་རྐྱབ་པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་གི་སྦེ་རྩྭ་ཤིང་འདི་ཚུ་ཧོ་རུ་རུ་སྦེ་སྐྱེས་ཏེ་གི་སྦེ་ཡོདཔ་མ་ཚད་ནཱ་མཇལ་ཁ་འདི་ཚུ་ཡང་ད་རིས་ས་སྨུག་ཡང་དུམ་གྲ་རེ་སྤུབས་ཏེ་གི་སྦེ་ཏེ་ཉིམ་ཡང་ཨ་ཙི་རེ་ཤར་ཏེ་གི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ནཱ་ལས་རིམ་གཟིགས་མི་འདི་ཚུ་ལུ་ཏེ་ནཱ་རྡོ་ཆུ་ལ་གི་སྐོར་ལས་ཏེ་བཤད་པ་རྐྱབ་སྟེ་གི་སྦེ་འདི་ནང་ཡོད་པའི་གི་མཐོང་སྣང་འདི་ཡ་མཚན་ཆེ་ཏོག་ཏོ་སྦེ་ཕུལ་ནི་གི་གོ་སྐབས་ཅིག་མས་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཨ་ཙི་ཙི་ང་ ང་བཅས་ལྟ་བཤལཔ་འདི་ཚུ་མར་ཕབ་འགྱོ་བའི་གི་ལོ་རྒྱུས་ཅིག་སྦེ་བཤདཔ་མས་ཟེར་ཞུ་ནི། དཔལ་ལྡན་འབྲུག་པ་རྒྱལ་ལོ། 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 ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་བཞི་པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpedmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1775224ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་མཇུག་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེ་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་ཨིན་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ་Asia Media Summit Gala Dinner གི་དོན་ལུ་LED Video Wall དང་སའུནཌ་སིསི་ཊེམ་གླ་སྐར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་ དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741101དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོ་སི་ཊར་བཱས་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀླུ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སྒེར་གྱི་ལས་སྡེ་ཚུ་གི་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་ལས་རིམ་ནང་འབྲེལ་གཏོགས་མང་སུ་འབད་བཅུག་ནིའི་དོན་ལས་ཏེ་ཐབས་ལམ་ལེགས་ཤོམ་ཚུ་སྟོན་དགོཔ་འདུག་ཟེར་མས། རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ཀེམ་བྲིཇ་གི་རྩ་གཞུང་འདི་ལག་ལེན་འཐབ་ནི་ལུ་གཞི་རྟེན་མཐུན་རྐྱེན་གྱི་དཀའ་ངལ་ཚུ་ཡོད་རུང་ཤེས་རིག་བློན་པོ་གིས་ཞུ་མི་ནང་རྩ་གཞུང་འདི་གསང་སྤྱོད་ལས་ལག་ལེན་འཐབ་འོང་ཟེར་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སྒེར་གྱི་ལས་སྡེ་ཚུ་གི་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་ལས་རིམ་ནང་འབྲེལ་གཏོགས་མང་སུ་འབད་བཅུག་ནིའི་དོན་ལས་ཏེ་ཐབས་ལམ་ལེགས་ཤོམ་ཚུ་སྟོན་དགོཔ་འདུག་ཟེར་མས། ད་རུང་འཐུས་མི་ཚུ་གིས་འབད་བ་ཅིན་ལས་རིམ་འདི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོད་རུང་ཏེ་ལས་རིམ་འདི་ནང་གྲལ་ཁར་གཏོགས་མི་དེ་ཅིག་ར་མིན་ནུག་ཟེར་མས། ཏེ་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ལས་རིམ་འདི་ནང་ཏེ་སྒེར་སྡེ་བརྒྱ་ཆ་20་དེ་ཅིག་གིས་རྐྱངམ་ཅིག་གྲལ་ཁར་གཏོགས་ཏེ་ཡོདཔ་ཨིན་མས། རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་བསྐྱར་ཞིབ་སྙན་ཞུའི་གྲོས་བསྟུན་གྱི་སྐབས་ལུ་ཚོགས་སྡེའི་འཐུས་མི་ཚུ་གིས་དགོངས་ཞུའི་ལས་འཆར་ལས་རིམ་འདི་ནང་སྒེར་སྡེ་ཚུ་དེ་ཅིག་ར་མེདཔ་ཨིན་མས། ཁོང་བརྒྱ་ཆ་79་དང་ཚག་52་དེ་པི་ཨེཕ་ནང་བཙུགས་ནི་གི་དོན་དག་ལུ་ཏེ་འདི་ནང་ལུ་རྒྱབ་སྐྱོར་གནང་དགོཔ་འདི་ཚུ་ཁོང་ལུ་པྲོ་ཊེག་ཤཱན་གྱི་སི་ཀིམསི་འདི་ཚུ་ཡང་ཅིན་རྒྱབ་སྐྱོར་ག་དེ་སྦེ་གནང་དགོཔ་ཨིན་ན་ཐད་ཀར་ནེ་ཀར་སྦེ་རོགས་གཞུང་ཞི་གཡོགཔ་ནང་ཕྱག་ལཱ་གནང་མི་འདི་ཚུ་བཟུམ་ལུ་སྦེ་ཁོང་ལུ་གནང་སྟེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། སྒེར་སྡེ་འདི་ག་དེམ་ཅིག་ཁག་ཆེ་ཨིན་ན་ཏེ་ཨ་རྟག་ར་ང་བཅས་ཚོགས་ཁང་ནང་ལུ་གསུང་གྲོས་གནངམ་གནངམ་ས་ར་ཡོད་ཟེར་ཞུ་ནི་སྦེ་ཨིན། ད་སྒེར་སྡེ་འདི་སྒྲིང་སྒྲིང་བཏང་དགོ་པ་ཅིན་དང་པ་ར་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཏེ་ཁོ་ར་གཡོག་ཐོབ་པའི་གི་ས་གོ་ནང་ལུ་ཁོ་ར་སེམས་བདེ་ཏོག་ཏོ་སྦེ་སྡོད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ར་སེམས་བདེ་ཏོག་ཏོ་སྦེ་ཡུན་བརྟན་སྦེ་ཏེ་སྒེར་སྡེ་གི་ཡིག་ཚང་ཅིག་ནང་ཕྱག་ལཱ་གནང་དགོ་པ་ཅིན་ཡང་ཁོ་ར་གཡོག་འདི་ལེགས་ཤོམ་སྦེ་འབད་དགོ་པ་ཅིན་ཁོ་ར་ལུ་ཨ་ནི་བཟུམ་གྱི་རྒྱབ་སྐྱོར་འདི་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རུང་སྙན་ཞུ་འདི་ནང་རྒྱལ་ཁབ་ནང་སྒེར་གྱི་ལས་བྱེདཔ་130,000་དེ་ཅིག་འབད་ས་ལས་260,000་དེ་ཅིག་རྐྱངམ་ཅིག་དགོངས་ཞུའི་ལས་འཆར་ལས་རིམ་འདི་ནང་འབྲེལ་གཏོགས་འབད་དེ་ཡོདཔ་ཨིན་མས། ད་རུང་ལས་མི་དང་ལཱ་གཡོག་བཅའ་ཁྲིམས་2007་དང་འཁྲིལ་བ་ཅིན་ལཱ་འབད་མི་ལྔ་ལས་ཡན་ཆད་ཡོད་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་བརྒྱ་ཆ་5་ངེས་པར་དུ་བྱིན་དགོཔ་ཨིན་མས། འཐུས་བཙུགས་མི་ཅིག་དགོ་ལགས། སྤྲོད་མི་ཅིག་དགོ། ད་ལཱ་གཡོག་གི་བཅའ་ཁྲིམས་2007་ཅན་མ་གི་དོན་ཚན་99དང་100་ཚུན་ཚོད་ཀྱི་ལྟ་སྦེ་འབད་བ་ཅིན་སྒེར་པ་གིས་གཡོག་སྤྲོད་མི་འདི་གིས་མར་ལས་བྱེདཔ་འདི་ལུ་འཚོ་རྟེན་མ་དངུལ་ཅིག་སྤྲོད་དགོ་ཟེར་འདུག་ལགས། གལ་སྲིད་མ་སྤྲོད་པ་ཅིན་ཁྲིམས་འདི་འབད་བ་ཅིན་ཨེ་ཁྲིམས་ཞིབ་པ་ནང་མས་ལགས། ད་ཨ་ནི་འདི་ང་བཅས་ཀྱིས་བསྟར་སྤྱོད་འབད་སྦེ་ས་གོ་ནང་ལས་ཕར་འགྱོ་སྦེ་གཞི་བཙུགས་འབད་ད་པ་ཅིན་ད་ཕྲང་སྟེ་ར་ཞུ་དགོ་ལགས། སྦྱིན་བདག་ག་ར་ཡར་བཙོན་ནང་འཛུལ་ནི་མས་ཟེར་ཞུ་དོ་ལགས། ད་རེས་ང་བཅས་སྒེར་སྡེ་གི་ནང་ལུ་ཏེ་འཐུས་མི་འཛུལ་མི་འདི་ཏེ་ད་རེས་280,000་འབད་མི་ཅིག་གི་རྩིས་ཨིན་པས། གཞན་དེ་ཅིག་གིས་འབད་བ་ཅིན་ནི་ལས་ལྷག་སྟེ་གི་སྦེ་སྡོད་དོ་ཨིན་པས། དེ་འབདཝ་ད་ལུ་ག་ར་གིས་མཁྱེན་ས་ཆེ། ལོ་ངོ་གསུམ་དེ་ཅིག་ང་བཅས་ར་ནད་ཡམས་ཀོ་བིཌ་ལས་བརྟེན་ཏེ་གི་སྦེ་བྱེམ་ཕོག་སྟེ་སྦེ་ཡོདཔ་ད་ལུ་ཨ་ནི་ནང་ལུ་བར་རྐྱེན་ཅིག་བྱུངམ་ལས་བརྟེན་ཏེ་གི་སྦེ་ལ་ལུ་ཅིག་ཨ་ནཱ་ལས་དགོངས་ཞུ་འགྱོ་སྟེ་སྦེ་འབདཝ་ད་ལུ་ད་ལྟོ་བར་ན་ཡང་བྱེམ་སངས་པའི་གི་དུས་ཚོད་ལུ་ཡོདཔ་ལས་བརྟེན་ཏེ་གི་ཅིག་གྱངས་ཁ་ཅིག་ཉུང་སུ་སྦེ་གཟིགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་རུང་འཐུས་མི་ཚུ་གིས་འབད་བ་ཅིན་སྒེར་སྡེའི་ལས་བྱེདཔ་ལེ་ཤ་ཅིག་ལུ་ར་ལཱ་འདི་ལས་དགོངས་ཞུ་འབད་བའི་ཤུལ་ལུ་མ་འོངས་པའི་ནང་དངུལ་འབྲེལ་གྱི་གདོང་ལེན་ཚུ་འབྱུང་སྲིད་འོང་ཟེར་ཨིན་མས། དེ་འབད་ནི་དེ་གིས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྒེར་སྡེ་ནང་འཁོད་ལུ་འབྲེལ་གཏོགས་འབད་མི་དེ་རྒྱ་སྐྱེད་བཏང་ནིའི་དོན་ལུ་ཐབས་ལམ་ཚུ་ཡང་གྲོས་འཆར་བཀོད་ནུག། ཏེ་ཚོགས་ཆུང་དེ་གིས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དེ་སྒེར་སྡེ་ངོ་ཚབ་སྦེ་རྒྱལ་ཡོངས་དགོངས་ཞུའི་མ་དངུལ་གྱི་སྐྱེད་ཚོགས་ཀྱི་འཐུས་མི་སྦེ་གྲོས་བསྡུར་འབད་དགོ་པའི་གྲོས་འདེབས་ཕུལ་ནུག། ཏེ་སྙན་ཞུ་དེ་ཤུལ་མའི་ཟླཝ་གི་སྤྱི་ཚེས་15་ལུ་ཆ་འཇོག་གནང་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གྲོང་གསེབ་མཐུད་སྦྲེལ་ལས་རིམ་བརྒྱུད་དེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་ཏེ་མཐུད་སྦྲེལ་གྱི་ཞབས་ཏོག་ཚུ་རྒྱ་སྐྱེད་བཏང་སྟེ་ཡོདཔ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་འབད་བ་ཅིན་རྒྱལ་ཁབ་ཀྱི་གྲོང་གསེབ་ཡོད་ཚད་850་དེ་ཅིག་ནང་ལུ་2G་དང་4G་གི་ཞབས་ཏོག་ཚུ་སྤྱོད་ཚུགས་དོ་ཡོདཔ་ཨིན་མས། གྲོང་གསེབ་མཐུད་སྦྲེལ་ལས་རིམ་གྱི་གྲོས་ཆོད་དང་ལེན་གྱི་སྙན་ཞུ་ཕུལ་བའི་སྐབས་བློན་པོ་གིས་ཞུ་མི་ནང་སའི་ཆགས་ཐངས་ལས་བརྟེན་ལ་ཁ་མཐོ་ས་གི་ས་གནས་ལ་ལུ་ཅིག་ནང་བརྒྱུད་འཕྲིན་གྱི་མཐུད་སྦྲེལ་ཚུ་འབད་མ་ཚུགས་པར་ཡོདཔ་ཨིན་མས། ད་རུང་བློན་པོ་གིས་འབད་བ་ཅིན་བརྒྱུད་ལམ་ལེགས་ཤོམ་མེད་པའི་ས་གོ་ཚུ་ངོས་འཛིན་འབད་དེ་ཞབས་ཏོག་ཡར་དྲག་བཏང་ནིའི་དོན་ལུ་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ཏེ་ད་ཞབས་ཏོག་གི་ཐད་ལས་འབད་རུང་ཏེ་ག་ཅི་གི་ཐད་ལས་འབད་རུང་ལྷོད་མ་ཚུགསཔ་ཐོབ་མ་ཚུགས་པར་ ཡོད་པའི་གི་ས་ཁོངས་ཚུ་ཏེ་ད་མཐུད་སྒྲིག་འབད་དེ་གིས་ཏེ་དེ་ནང་ལུ་ག་ཅི་གི་ཐད་ལས་འབད་རུང་དཀའ་ངལ་ཚུ་སེལ། དེ་སྦེ་ཡོད་པའི་ཁར་ལུ་ཏེ་ད་ང་བཅས་ར་གི་གཙོ་བོ་ར་ཞབས་ཏོག་འདི་ཚུ་དུས་ཚོད་ཁར་ལུ་སྤུས་ཚད་ཅན་སྦེ་སྤེལཝ་ལས་བརྟེན་ཏེ་གིས་མི་སེར་གྱི་ཏེ་ད་བློ་གཏད་ཅན་གྱི་ང་བཅས་ར་གི་ཞབས་ཏོག་འདི་རྒྱུན་འབྲེལ་གྱི་ཁེ་ཕན་ཚུ་ཏེ་ད་ཁོང་ར་གིས་ཚོར་ཏེ་གིས་ཡོད་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་དངུལ་ཀྲམ་ས་ཡ་176་གནས་པའི་མཐུད་སྒྲིལ་གྱི་ལས་རིམ་འདི་གི་ལཱ་གོ་རིམ་བདུན་པ་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ད་ལས་རིམ་འདི་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་གི་སྐབས་ལུ་རྫོང་ཁག་བདུན་གྱི་རྒེད་འོག་12ཀྱི་གཡུས་ཚན་17ནང་མཐུད་སྒྲིལ་གྱི་ཞབས་ཏོག་ཚུ་བཙུགས་ཚུགས་པའི་དམིགས་གཏད་ཨིན་མས། ད་རུང་བློན་པོ་གིས་ཞུ་མི་ནང་རྒྱལ་ཡོངས་ཀྱི་གནས་ཚད་ཁར་མཐུད་སྒྲིལ་གྱི་ཞབས་ཏོག་གི་སྤུས་ཚད་ཀྱི་བརྟག་ཞིབ་ཚུ་ཡང་འབད་བའི་བསྒང་ར་ཡོདཔ་ད་ད་ལྟོ་ཚུན་ལྷུན་རྩེ་དང་བསམ་རྩེ་བསམ་གྲུབ་ལྗོངས་མཁར་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་རྫོང་ཁག་ཚུ་ནང་ཞིབ་དཔྱད་འབད་ཚར་ཏེ་ཡོདཔ་ཨིན་མས། ཏེ་གཞན་མི་རྫོང་ཁག་ཚུ་ནང་ཡང་དགོས་མཁོ་དང་བསྟུན་གོ་རིམ་བཞིན་དུ་ཞིབ་དཔྱད་ཚུ་འབད་དེ་ཞབས་ཏོག་བྱིན་ནི་གི་ལས་རིམ་འདུག། དེ་ལུ་འཐུས་མི་ཚུ་གིས་འབད་བ་ཅིན་ལ་ཁ་མཐོ་སར་སྡོད་མི་ཚུ་གི་དོན་ལུ་འཕྲུལ་དཀར་ཞབས་ཏོག་གི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་ཕུལ་ཡི། ཏེ་ལ་གོང་གསུམ་ནང་ལས་ཕར་སྡོད་མི་འདི་ཚུ་དཔེ་བཟུམ་ཅིག་འབད་བ་ཅིན་ཏེ་དབྱར་རྩྭ་དགུན་འབུབ་འཐུ་བའི་གི་དུས་ཚོད་ལུ་བཟུམ་ཅིག་འབད་དེ་འབད་ཞུ་རུང་ར་ཏེ་ད་བརྒྱུད་འཕྲིན་ཅིག་བཏང་ནི་གི་དོན་ལས་ལ་ལུ་ཅིག་ན་ཚ་རེ་ཕོག་དཀའ་ངལ་རེ་ཕོག་སྐྱིད་སྡུག་རེ་ཕོག་སྟེ་གིས་སྦེ་ཏེ་བརྒྱུད་འཕྲིན་ཅིག་བཏང་ནི་གི་དོན་ལས་ཉིནམ་གཉིས་གཉིས་དེ་རེ་ལམ་འགྱོ་སྟེ་གིས་སྦེ་བརྒྱུད་འཕྲིན་གྱི་ཏེ་ད་བརྒྱུད་ལམ་བདའ་ཚུན་ས་གི་ས་གོ་ནང་འོང་དགོཔ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་ཚོགས་ཐེངས་གཉིས་པའི་ནང་ལས་འགོ་བཙུགས་ཏེ་གིས་སྦེ་དེ་གི་ཞུ་བ་ཕུལ། ཏེ་ད་སེ་ཊ་ལའིཊ་ཕོན་ཅིག་སྡེ་ཚན་ནང་བཟོ་སྟེ་གིས་སྦེ་ཏེ་གནང་ནི་གི་གྲོས་གཞི་དང་དུས་ཚོད་ཐོན་ཏེ་གིས་སྦེ་ཡོད། ལམ་ཁ་ལས་ཕར་ཏེ་ད་རྐྱེན་ངན་རེ་བྱུང་སྟབས་མ་བདེཝ་རེ་ཐོན་འབད་བ་ཅིན་བརྒྱུད་འཕྲིན་ཀ་ནེག་ཊི་བི་ཊི་མེདཔ་ལས་བརྟེན་ཏེ་ང་བཅས་ར་གི་མེ་ཌི་ཀལ་ཨི་ཝེ་ཀུ་ཨེ་ཤཱན་ཚུ་ཡང་དུས་ཚོད་ཁར་ལུ་ཞུ་མི་ཚུགས་པས། ཏེ་ཨ་ནི་གི་སྟབས་མ་བདེཝ་ཚུ་ལེ་ཤ་ཅིག་ར་ཐོནམ་མས། དེ་འདྲཝ་སྦེ་ང་བཅས་ར་གི་ཏེ་ད་སྔོན་མ་སྐུལ་འདེད་ཀྱི་སྐབས་འདི་ནང་ལས་ད་ཕྲང་ཞུ་དགོ་པས། ད་སྡེ་ཚན་སྡེ་ཚན་སྦེ་བཟོ་ཞིནམ་ལས་ང་བཅས་ར་གི་སེ་ཊ་ལའིཊ་ཕོན་འདི་ཚུ་སྤྲོད་གེ་ཟེར་བའི་གི་ང་བཅས་ཁས་བླངས་ཡང་དེ་སྦེ་ཡོད་ལགས། དུས་ཚོད་ཁར་ལུ་ཡང་ལ་གོང་གསུམ་ལས་ཕར་འཛུལ་ཏེ་ཡོད་མི་མི་སེར་འདི་ཚུ་ལུ་སྡེ་ཚན་སྦེ་ཏེ་ང་བཅས་ར་གི་སེ་ཊ་ལའིཊ་འདི་ཚུ་ཕུལ་ཚུགསཔ་འདྲཝ་ཅིག་སྦེ་སང་ཕོད་དེ་ཅིག་ལུ་ང་བཅས་ཀྱིས་འདི་གི་ལས་རིམ་ཚུ་ག་དེ་སྦེ་ག། བརྡ་དོན་དང་བརྒྱུད་འབྲེལ་དབང་འཛིན་འདི་ཁོང་ཕར་ལུ་ལྟ་རྟོག་འབད་མི་ལགས། རེ་གུ་ལེ་ཊོ་རི་ཨིན་ལགས། ད་ཁོང་ར་གིས་རུང་ཕར་སེ་ཊ་ལའིཊ་ཕོན་འདི་ཚུ་གི་ཐད་ཁར་ལྷོདཔ་ད་ལུ་ཕར་གའིཌ་ལའིནསི་སྒྲིག་གཞི་ཧིང་སངས་ས་སྦེ་ཡོད་ལགས། རྒྱལ་ཁབ་ཀྱི་ཉེན་སྲུང་དང་འཁྲིལ་དགོ་པས། ཡང་རྐྱེན་ངན་འཛིན་སྐྱོང་དང་འབྲེལ་བ་ཡོད་པའི་གི་ཏེ་ཡང་ཏེ་ད་གསོ་བའི་གི་འཕྲོད་བསྟེན་མེ་ཌི་ཀལ་ཨི་མར་ཇེན་སིས་ད་ཨ་ནི་ཚུ་གི་དབྱེ་ཁག་ནང་ལུ་མ་གཏོགས་གཅིག་པོ་ལུ་ང་བཅས་ར་གི་ནཱ་སྤྱིར་བཏང་མི་གི་རེ་བ་བསྐྱེད་དོ་བཟུམ་སྦེ་ག་ར་གིས་འདི་ལག་ལེན་འཐབ་ནི་འདི་ཉེན་སྲུང་གི་དབང་དུ་བཏང་རུང་འདི་སྒྲིག་གཞི་ལམ་ལུགས་ཚུ་རུང་ཡོད། ད་རུང་འཐུས་མི་ཚུ་གིས་ཝ་ཀི་ཊོ་ཀི་བཟུམ་མའི་བརྒྱུད་འཕྲིན་གྱི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་ཕུལ་ཡི། ག་ར་གཞུང་གིས་འབད་ནི་འདི་མ་འཛེམ་མཛད་ནི་འདི་སྒུག་མ་སྡོད་པར་འབད་ཞིན་ན་ཏེ་རང་འགྱོ་སའི་ས་གོ་ནང་རང་གི་ཐབས་ཤེས་འདི་རང་གིས་ར་སྒྲིག་དགོ་ལགས། ཨ་ནི་བཟུམ་སྦེ་ལ་གོང་གསུམ་ལུ་དབྱར་རྩྭ་དགུན་འབུབ་འཐུ་བར་འགྱོ་མི་འདི་ཚུ་འབད་ས་ཅིག་རུང་ཏེ་ལྟ་བུ་ན་བུ་ཡར་བཞུགས་མི་མེན་པས་ལགས། ཏེ་ཁྲལ་ཐེངས་པོ་ཅིག་ཨིན་པས། ག་ར་ཏེ་ཏི་རུ་བཟོ་བར་འགྱོཝ་ཨིན་པས། ཨ་ནི་འབདཝ་ད་ལུ་ང་ར་གིས་ཤེས་མི་ཅིག་ནཱ་ཞུ་བ་ཅིན་བིག་མ་གི་ཧོངས་ལས་ཝ་ཀི་ཊོ་ཀི་གི་ཕི་རི་ཀུ་ཨེན་སི་འདི་གནང་བ་གནང་ནི་ཡོད་ལགས། འཐུས་ཅིག་ཡར་བཙུགས་པ་ཅིན། ཨ་ནི་འདི་རང་གིས་ཏེ་ཀི་ལོ་མི་ཊར་20གི་འགྱོ་བཏུབ་སྦེ་ཡོད། ཀི་ལོ་མི་ཊར5དང་6གི་ནང་འཁོད་འགྱོ་བཏུབ་སྦེ་ཡོད་ལགས། ཏེ་ཐབས་ལམ་འདི་ཚུ་ལུ་ངོས་ལེན་ཕུལ་ཡོདཔ་ད་བློན་པོ་གིས་འབད་བ་ཅིན་གཞུང་གི་བློ་གཏད་ཅན་གྱི་བརྒྱུད་འཕྲིན་མཐུད་འབྲེལ་གྱི་ཞབས་ཏོག་ཚུ་རྒྱལ་ཁབ་ཀྱི་ས་གནས་ག་རའི་ནང་ཁྱབ་ཚུགསཔ་སྦེ་རྒྱ་སྐྱེད་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ཀེམ་བྲིཇ་གི་རྩ་གཞུང་འདི་ལག་ལེན་འཐབ་ནི་ལུ་གཞི་རྟེན་མཐུན་རྐྱེན་གྱི་དཀའ་ངལ་ཚུ་ཡོད་རུང་ཤེས་རིག་བློན་པོ་གིས་ཞུ་མི་ནང་ཏེ་རྩ་གཞུང་འདི་སང་ཕོད་ལས་ལག་ལེན་འཐབ་འོང་ཟེར་མས། ཏེ་རྩ་གཞུང་འདི་ལེགས་བསྒྱུར་འབད་ནིའི་དོན་ལས་ཤེས་རིག་ལྷན་ཁག་གིས་རྩིས་ལོ་2026དང་2027ནང་དངུལ་ཀྲམ་ས་ཡ་674ལྷགཔ་ཅིག་གྲོས་འཆར་བཀོད་དེ་འདུག། རྒྱལ་ཡོངས་ཚོགས་སྡེའི་སྒྲིག་བཀོད་མཛད་རིམ་སྐབས་འཐུས་མི་ཚུ་གིས་སློབ་དཔོན་གྱི་ལྕོགས་གྲུབ་དང་གཞི་རྟེན་མཐུན་རྐྱེན་དེ་ལས་བརྡ་དོན་འཕྲུལ་རིག་དང་ཚན་རིག་བརྟག་དཔྱད་ཁང་དང་ལྷབ་སྦྱང་གི་མཁོ་ཆས་དེ་བཟུམ་སྦེ་སློབ་དེབ་ཚུ་བཀྲམ་ནི་ནང་ཕྱིས་ཡོད་པའི་སྐོར་ལས་ཚ་གྱང་ཚུ་ཞུ་ནུག། ད་རུང་འཐུས་མི་ཚུ་གིས་ཀེམ་བྲིཇ་གི་རྩ་གཞུང་འདི་ལག་ལེན་མ་འཐབ་པའི་ཧེ་མ་ལྷན་ཁག་གི་ཁོངས་ལས་བརྟག་ཞིབ་ཚུ་ག་དེ་སྦེ་ར་འབད་དེ་ཡོད་ག་ཟེར་བའི་དྲི་བ་ཚུ་ཡང་ཞུ་ཡོདཔ་ཨིན། མི་རྗེ་བློན་པོ་གིས་འབད་བ་ཅིན་གནམ་མེད་ས་མེད་གྲ་སྒྲིག་ཡོད་པའི་གི་ད་ཞིབ་རྟོག་འདི་ཚུ་ག་ར་འབད་ད་གྲ་སྒྲིག་ཡོད་པའི་གི་ལོ་རྒྱུས་སྦེ་གསུངམ་མས། ད་ངོ་མ་སྦེ་མར་ས་གནས་ནང་ལས་ཕར་འགྱོ་བལྟཝ་ད་ལུ་འདི་ཨ་ནེ་སྦེ་མེན་པས་ཟེར་ཞུ་ནི་ལགས། མ་གཞི་ཨེ་སེསི་མེནཊ་དང་ཨ་ནི་འདི་ཚུ་ཞིབ་རྟོག་འདི་ཚུ་འདི་ད་ཁྲོམ་ཁ་གི་སློབ་གྲྭ་འདི་ཚུ་ནང་ལས་ཕར་མཛད་གནང་གནངམ་ཨིནམ་མ་གཞི་ཨིན་པ་ཅིན་འདི་ང་ཞུ་ནི་མེད་ལགས། ས་གནས་ཐེམ་ཐང་ཁ་ལས་ཕར་ས་འཛུལ་ཁ་ལས་ཕར་གཡུས་སྒོ་ནང་ལས་ཕར་འགྱོ་བལྟ་བའི་སྒང་ལས་ད་ད་ལྟོ་ཨའི་སི་ཊི་ཕེ་སི་ལི་ཊིས་ཀྱི་ལོ་རྒྱུས་སླབ་པ་ཅིན་ད་སློབ་གྲྭ་ནང་ལས་ཕར་ཀམ་པིའུ་ཊར་མེད་པའི་གི་ལོ་རྒྱུས། ཨིན་ཊར་ནེཊ་མེད་པའི་གི་ལོ་རྒྱུས། ཀླད་པའི་མ་ལངམ་པའི་ལོ་རྒྱུས་འདི་ཚུ་ར་ཨིན་མས་ཟེར་ཞུ་ནི་ལགས། སོཕཊ་ཀོ་པི་གནང་ཡི་ཟེར་མས། སོཕཊ་ཀོ་པི་འདི་ང་བཅས་ར་ཕར་མཐའ་ཟུར་གྱི་ཨ་ལུ་འདི་ཚུ་ལུ་ཕན་མི་ཐོགས་ལགས། མཐའ་ཟུར་གྱི་ཨ་ལུ་འདི་ཚུ་ལེབ་ཊོབ་མེད་པའི་གི་ཁར་ལུ་ད་སློབ་གྲྭ་ནང་ལུ་ང་བཅས་ཀྱིས་ཕོན་འདི་ཚུ་ཡང་འབག་མི་ཚུགས། ཏེ་ཨ་ནི་བཟུམ་མའི་གི་གཞི་བསྒྱུར་ཏེ་ཧེ་མ་མོ་བཏབ་མ་འབད་གི་གཞི་བསྒྱུར་འདི་ཚུ་འགོ་བཙུགས་འབདཝ་ད་ལུ་རྒྱལ་ཁབ་དང་མི་སེར་ལུ་ག་དེ་སྦེ་ཕན་ཐོགས་ག་ཟེར། ཏེ་ཨ་ནི་བཟུམ་མའི་གི་གཞི་བསྒྱུར་འོང་ནི་ཨིན་པ་ཅིན་མོ་བཏབ་འདི་ལེགས་ཤོམ་འབད་དགོཔ་ཁག་ཆེ་ལགས། ཁྲོམ་གྱི་སློབ་གྲྭ་གཅིག་གཉིས་དེ་ཅིག་ནང་ལུ་ཏེ་ཕར་ས་ཟུར་ཁ་གི་སློབ་གྲྭ་གཅིག་གཉིས་དེ་ཅིག་ལུ་མོ་བཏབ་འབད་དགོཔ་ཁག་ཆེ་བས་ལགས། འདི་ལུ་ཤེས་རིག་བློན་པོ་གིས་ཞུ་མི་ནང་རྩ་གཞུང་འདི་ལག་ལེན་འཐབ་ནི་གི་དོན་ལས་ཁག་ཆེ་བའི་བརྟག་ཞིབ་ཚུ་འབད་ཡི་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ད་རེས་སློབ་གྲྭ་ཚུ་གྲ་སྒྲིག་མ་ཚུད་པར་ཡོདཔ་ལས་རྩ་གཞུང་འདི་སློབ་རིམ་ག་རའི་དོན་ལུ་ཚར་གཅིག་གུ་མེན་པར་གོ་རིམ་སྦེ་བསྟར་སྤྱོད་འབད་ནི་སྦེ་ཡོད་ཟེར་ཨིན་མས། ཨ་ལའིན་མེནཊ་ཁལ་གཅིག་དེ་ཅིག་ཨིན་ཇེ་ནེ་རལ་ཁལ་གཅིག་དེ་ཅིག་འབད་དགོ་པ་ཅིན་འདི་ཁལ་གཅིག་དེ་ཅིག་འབད་དགོ་པ་ཅིན་ཨིན་ཇེ་ནེ་རལ་སློབ་རིམ་དགུ་པ་ལས་12ཚུན་ཚོད་འདི་ཨབའུཊ་20%དེ་ཅིག་ཨ་ལའིན་མེནཊ་འབད་དགོཔ་འདུག། ཨོལ་རེ་ཌི་ཁྱོད་ར་གི་སབ་ཇེཀཊ་སྟོན་མི་འདི་ཚུ་འདི་ཨོལ་རེ་ཌི་ཁྱོད་ར་གི་ཊེགསཊ་བུཀསི་ནང་ཚུད་དེ་འདུག་ཟེར་ཨིན་མས་ལགས། 2027ནང་ལས་འདི་སློབ་རིམ་པི་པི་ལས་འགོ་བཟུང་སྟེ་12ཚུན་ཚོད་ཀྱི་ང་བཅས་ཀྱི་ཀི་དེབ་འདི་ཚུ་གྲ་སྒྲིག་འགྱོ་སྟེ་ང་བཅས་2027ནང་ལས་འདི་ཕུལ་རཱན་འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་བློ་གསར་སློབ་རིམ་ལས་སློབ་རིམ་12པ་ཚུན་གྱི་སློབ་དེབ་ཚུ་ག་ར་སང་ཕོད་ལས་བཀྲམ་སྤེལ་འབད་ཚར་བའི་རེ་བ་ཡོད་ཟེར་ཨིན་མས། ཏེ་རྩིས་ལོ་2026དང་27གྱི་འཆར་དངུལ་སྙན་ཞུ་དང་འཁྲིལ་བ་ཅིན་སློབ་དཔོན་ཚུ་ལུ་སྦྱོང་བརྡར་བྱིན་ནི་དང་ལྷབ་སྦྱང་གི་མཁོ་ཆས་དེ་ལས་འཕྲུལ་རིག་དང་བརྟག་ཞིབ་ཚུ་བརྩིས་ཏེ་སློབ་རིམ་དགུ་པ་དང་11པའི་དོན་ལུ་ཀེམ་བྲིཇ་གི་རྩ་གཞུང་འདི་ལག་ལེན་འཐབ་ནི་གི་དོན་ལས་གཞུང་གིས་དངུལ་ཀྲམ་ས་ཡ་289བགོ་བཀྲམ་འབད་དེ་ཡོདཔ་ཨིན་མས། ད་རུང་ཤེས་རིག་གི་སྤུས་ཚད་དེ་ཡར་དྲག་གཏང་ནི་གི་དོན་ལས་སློབ་དཔོན་ཚུ་གི་ལྕོགས་གྲུབ་གོང་འཕེལ་དང་འགོ་ཁྲིད་པའི་སྦྱོང་བརྡར་གྱི་དོན་ལས་ཡང་དངུལ་ཀྲམ་ས་ཡ་385ལྷགཔ་ཅིག་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ལྕགས་ཀྱི་དྲ་མིག་ར་བ་གི་རྒྱབ་སྐྱོར་ཐོབ་ནིའི་དོན་ལས་ཏེ་ཉུང་ཤོས་ར་ས་ཆ་ཨེ་ཀར་30དགོཔ་སྦེ་ཡོད་མི་དེ་བསྐྱར་ཞིབ་འབད་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཏེ་ད་རེས་ཀྱི་དྲི་བཀོད་མཛད་རིམ་སྐབས་ལུ་འཐུས་མི་ཚུ་གིས་ལམ་ལུགས་དེ་གི་ཐད་ཁར་ལུ་ཚ་གྱང་ཚུ་ཡོདཔ་སྦེ་ཞུ་བ་འབད་བའི་གི་ཤུལ་ལུ་ཨིན་མས། དྲི་བཀོད་ཀྱི་མཛད་རིམ་སྐབས་པདྨ་དགའ་ཚལ་མཁར་གཡུ་རུང་གི་འཐུས་མི་གིས་ད་ལྟོ་ཡོད་པའི་ལམ་ལུགས་དེའི་རྒྱབ་ཁུངས་ཀྱི་ཐད་ཁར་དྲི་བ་ཞུ་ཡོདཔ་ད་ཁོ་གིས་འབད་བ་ཅིན་ལམ་ལུགས་དེ་གིས་སོ་ནམ་པ་དེ་ཚུ་ལུ་ཐོ་ཕོག་དོ་ཡོདཔ་སྦེ་ཨིན་མས། དེ་རུ་ལྕགས་ཀྱི་ར་བ་ཐོབ་མི་ཚུགས་པ་ཅིན་ཏེ་སྟབས་མ་བདེཝ་མིན་འདུག་ཟེར་མས་པ་ལགས། དེ་འབདཝ་ད་གཞན་ཚུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་མས་ལགས། ཞུ་དེས་ཟེར་ཞུ་ནི་ལགས། ཨ་ནི་གི་དོན་ལུ་ཏེ་རོགས་ཁོང་ཚུ་ལུ་ཡང་ལྕགས་ཀྱི་ར་བ་ཨ་ནི་ཚད་གཞི་དེ་གིས་ཨ་ཙི་ཅིག་མར་ཕབ་ཚུགས་པ་ཅིན་ཏེ་ཁོང་ལུ་ཡང་ཨ་ཙི་ཅིག་སྟབས་བདེ་བདེ་ནི་མས་ཟེར། དེ་གི་ལན་ལུ་སོ་ནམ་དང་སྒོ་ནོར་བློན་པོ་གིས་འབད་བ་ཅིན་ལམ་ལུགས་འདི་མ་རྩ་གཞི་བཙུགས་འབད་མི་དང་བསྟུན་པའི་འོང་འབབ་བཟོ་ནི་དང་མི་སེར་ཚུ་གི་འོང་འབབ་ཐེབས་བཟོ་ཚུགས་པའི་གོ་སྐབས་སྤྲོད་ཚུགས་པའི་དམིགས་གཏད་བསྐྱེད་དེ་ཨིན་ཟེར་ཞུ་ཡི། ས་གཞི་ང་བཅས་ར་ཆུང་སུ་ཅིག་སྦེ་འབད་བ་ཅིན་འདི་ནང་ལུ་རང་གིས་རང་ལམ་གྱི་ཏེ་ཐོན་སྐྱེད་ཐོན་ནུས་མ་གཏོགས་ཅིག་པོ་ཏེ་ང་བཅས་ར་ཚོང་འབྲེལ་འཐབ་ནི་གི་དོན་ལས་འོང་འབབ་ཐེབས་བཟོ་ནི་གི་དོན་ལས་གོ་སྐབས་འདི་བཟོ་ར་མི་ཚུགས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཅི་ང་བཅས་ར་གི་ད་subsistence to commercial level སྦེ་ད་ཨ་ནི་སྦེ་ཏེ་ང་བཅས་ར་འོང་འབབ་བཟོ་ཚུགས་ནི་གི་དོན་ལས་དམིགས་ཡུལ་གཉིས་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་ལྕགས་ཀྱི་རཝ་གཞི་བཙུགས་ཀྱི་ལམ་སྟོན་2024ཅན་མ་འདི་བསྐྱར་ཞིབ་འབད་ནི་འདི་ད་ལྟོ་ཧ་ཝས་ཟེར་ཨིན་མས། ཏེ་ལོ་ལྔ་འཆར་གཞི་13པ་དང་འཁྲིལ་བ་ཅིན་གཞུང་གིས་ལྕགས་ཀྱི་རཝ་གཞི་བཙུགས་ཀྱི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། ད་རུང་འདས་པའི་ལོ་གཉིས་ནང་ལྕགས་ཀྱི་རཝ་ཀི་ལོ་མི་ཊར་1000ལྷགཔ་ཅིག་བཀྲམ་སྤེལ་འབད་དེ་ཡོདཔ་ད་དེ་ལས་བརྟེན་རྒྱལ་ཁབ་ཀྱི་ཁྱིམ་གུང་པ་23000དེ་ཅིག་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་སག་སྟེང་ལུ་ཧེ་མོ་ར་ཇིག་སེབ་ཊི་སི་མི་ཡ་ཟེར་མི་དེ་ནད་གཞི་ལས་བརྟེན་ཏེ་གཡག་30ལྷགཔ་ཅིག་དང་གཞན་མི་ནོར་དག་པ་ཅིག་ལུ་ཤི་རྐྱེན་བྱུང་ནུག། ཏེ་བཀང་ལུང་ལུ་ཡོད་པའི་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་གིས་ནད་གཞི་དེ་ཚན་རིག་གིས་བརྟག་དཔྱད་འབད་དེ་དེ་འཕྲོ་ལས་ར་ཏེ་བཀག་ཐབས་ཀྱི་ཐབས་ལམ་ཚུ་བཏོན་ནུག། ད་རུང་ལྟེ་བ་འདི་ནང་ལས་སྡེ་ཚན་ཅིག་གིས་ནད་གཞི་ཐོབ་ཡོད་མི་སེམས་ཅན་ཚུ་སྨན་བཅོས་འབད་མི་གིས་མ་དོ་བར་སག་སྟེང་དང་ཏེ་མེ་རག་ལུ་གོ་བ་བརྡ་སྤྲོད་དང་སྨན་ཁབ་རྐྱབ་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལུ་ད་རེས་གནས་སྟངས་འདི་ཚད་འཛིན་འབད་ཚུགས་ཏེ་ཡོདཔ་མ་ཚད་ལྟ་རྟོག་ཚུ་ཡང་དམ་དམ་སྦེ་ར་འབད་དོ་ཟེར་བཤད་ཅི། ཏེ་ནད་གཞི་འདི་འགོ་དང་པ་ར་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ནོར་རྫིཔ་ཚུ་གིས་ཏེ་གཡག་ཚུ་ཤི་ཡོདཔ་སྦེ་མཐོང་བའི་ཤུལ་ལུ་ཏེ་སྒོ་ནོར་འགོ་དཔོན་ཚུ་ལུ་སྙན་ཞུ་འབད་ནུག། འགོ་དཔོན་ཚུ་གིས་བཤད་མི་ནང་ནད་གཞི་འདི་ཡང་ཏེ་གནམ་གཤིས་གནས་སྟངས་དང་གནས་སྤོ་འགྱོ་མི་ཏེ་དེ་ལས་གཡག་ཚུ་གཅིག་ཁར་བཞག་མི་ལུ་བརྟེན་ཏེ་ཁྱབ་ཁྱབཔ་བཟུམ་ཅིག་འདུག་ཟེར་མས། ཨིན་རུང་ནད་གཞི་འདི་གིས་མི་ལུ་འདི་ཉེན་ཁ་མེདཔ་ཨིན་མས། བུམ་ཐང་རྫོང་ཁག་ཨུ་ར་རྒེད་འོག་ཤིང་གཉེར་གཡུས་ཁ་གི་མི་ཚུ་གིས་ཏེ་མི་སྡེ་གཞིས་ཆགས་ཀྱི་ལྟ་བཤལ་ཡར་དྲག་གཏང་ནིའི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་མགྲོན་སྐྱོང་ཡར་དྲག་གཏང་ནི་གི་དོན་ལས་ཏེ་གསོ་བའི་གོ་བརྡ་དང་ཏེ་མགྲོན་ཁྱིམ་འཛིན་སྐྱོང་གི་སྦྱོང་བརྡར་ནང་ལུ་གྲལ་ཁར་གཏོགས་ནུག། ཤིང་གཉེར་གཡུས་ཚན་འདི་བུམ་ཐང་རྫོང་ཁག་ནང་མཐའ་ཟུར་གྱི་ས་གནས་ཅིག་ཨིན་རུང་ལམ་སྲོལ་ཕྱུག་པའི་མཛེས་ཆ་དང་ལྡན་པའི་མཐོང་སྣང་ཚུ་ཡང་ཡོདཔ་ཨིན་མས། དེ་གིས་སྦེ་ད་རེས་མི་ཚུ་གིས་དགོན་ཁྱིམ་དང་ས་གནས་ཀྱི་བཞེས་སྒོ་ཚུ་བརྒྱུད་དེ་མི་སྡེ་གཞི་བཞག་གི་ལྟ་བཤལ་འདི་ཡར་དྲག་གཏང་ནི་གི་ཐབས་ལམ་བསྟེན་དོ་ཡོདཔ་ལས་གཙང་སྦྲ་དང་གནས་ཚད་ཡར་དྲག་གཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་མི་20་དེ་ཅིག་གི་གསོ་བའི་གོ་བརྡ་གི་ལས་རིམ་ཅིག་ནང་གྲལ་ཁར་གཏོགས་མི་དང་བསྟུན་དགོན་ཁྱིམ་ཚུ་ནང་ལས་ཕར་བཟའ་འཐུང་ཉེན་སྲུང་དང་གཙང་སྦྲ་འཕྲོད་བསྟེན་ཚུ་གནས་ཚད་དང་ལྡནམ་སྦེ་བཞག་དགོཔ་ཁག་ཆེ་བའི་སྐོར་ལས་ལྷབ་སྟེ་འདུག། ཏེ་མི་ཚུ་དང་འཁྲིལཝ་ད་དེ་བཟུམ་གྱི་ལས་རིམ་འདི་དམིགས་བསལ་གྱིས་ར་གསོ་བའི་བརྡ་དོན་ཚུ་དེ་ཅིག་ར་ཐོབ་མ་ཚུགས་མི་གྲོང་གསེབ་ཀྱི་མི་སྡེ་ཚུ་ལུ་ཁག་ཆེ་ཤོས་ཅིག་ཨིན་མས་ཟེར་བཤད་ཅི། ཨི་ཁར་སྡོད་མི་མི་སེར་ཚུ་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། གཙང་སྦྲ་ག་དེ་སྦེ་བསྟེན་ཏེ་སྡོད་དགོཔ་ཨིན་ན། དེ་ལས་གཙང་སྦྲ་དང་ལྡནམ་སྦེ་མ་སྡོད་པ་ཅིན་ནད་འདི་ཚུ་ག་དེ་སྦེ་ཨ་ནི་བཀག་ཚུགསཔ་ཨིན་ན། དེ་ལས་ནད་ག་ཅི་ར་ཐོབ་ནི་ཨིན་ན་ཨ་ནི་འདི་ཚུ་གི་སྐོར་ལས་ཨིན་པས་ཟེར་ཞུ་ནི་ལགས། ཧེ་མ་བཟུམ་ཅིག་འབད་བ་ཅིན་འདི་ནང་ལས་ཕར་ཧ་ལམ་ཅིག་ང་བཅས་གཙང་སྦྲ་འདི་གནམ་མེད་ས་མེད་མ་བསྟེན་པའི་གི་ཡུལ་སྦེ་ར་བརྩིཝ་ཨིན་ལགས། ཨ་ཙི་རེ་ཨ་ཙི་རེ་སྦེ་མ་ཤེས་ན་ང་བཅས་ར་འབད་དེ་ར་ཡོད། འབད་དེ་ར་སྡོད་ནི་འདི་གིས་ད་འགྱུར་བཅོས་ཧ་ལམ་ཅིག་འགྱོ་སྟེ་དེའི་ཐོག་ཁར་བཟུམ་སྦེ་ང་བཅས་ཏེ་མི་འཛོམས་སྦེ་སྤུས་ཚད་སྦེ་ང་བཅས་ཀྱིས་ཏེ་འབད་ཚུགསཔ་ད་འདི་ཧ་ལམ་ཅིག་ཏེ་ཡོན་ཏན་འདི་ཚུ་ཡང་ཏེ་ཐོབ་དོ་བཟུམ་ཅིག་ཚོར་ཡི་ལགས། ད་རུང་སྦྱོང་བརྡར་བྱིན་མི་ཚུ་གིས་ས་གནས་ཀྱི་མི་སེར་ཚུ་ལུ་དགོན་ཁྱིམ་འཛིན་སྐྱོང་དང་བཞེས་སྒོ་འབད་ཐངས་ཀྱི་རིག་རྩལ་ཚུ་ནང་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་ཡང་བྱིན་ནུག། ཏེ་ཕྱི་ཁ་གི་མགྱོནམ་འདི་ཚུ་བྱོནམ་ད་དེ་ལས་ཏེ་ཕར་ཁོང་ར་གཡུས་ཁ་གི་མི་འདི་ཚུ་གིས་ཏེ་ཧོམ་སི་ཊེ་གི་ཨ་ནི་འདི་ཚུ་མཐའ་སྐྱོང་རེ་འབད་ཚུགས། དེ་ལས་བཞེས་སྒོ་དང་འདི་ཚུ་ཡང་ལེགས་ཤོམ་སྦེ་དྲང་ཚུགསཔ་འབད་བ་ཅིན་དེ་ལས་ཞུ་ས་འདི་ཁོང་ར་ཕར་ཞུ་འབདཝ་ད་ལུ་ཏེ་ཁོང་ལུ་དཔལ་འབྱོར་གྱི་ཏེ་ལྷན་ཐབས་ལེགས་ཤོམ་སྦེ་འོང་ནི་མས། ཏེ་སྦྱོང་བརྡར་འདི་ཡང་འབྲུག་དངོས་གཞི་ཚོགས་ཀྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སྒེར་གྱི་ལས་སྡེ་ཚུ་གི་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ལས་རིམ་ནང་གྲལ་གཏོགས་མང་སུ་འབད་བཅུག་ནིའི་དོན་ལས་ཏེ་ཐབས་ལམ་ལེགས་ཤོམ་ཚུ་བཏོན་དགོཔ་འདུག་ཟེར་མས། རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ཀེམ་བྲིཇ་གི་རྩ་གཞུང་འདི་ལག་ལེན་འཐབ་ནི་ལུ་ཏེ་གཞི་རྟེན་མཐུན་རྐྱེན་གྱི་དཀའ་ངལ་ཚུ་ཡོད་རུང་ཤེས་རིག་བློན་པོ་གིས་ཞུ་མི་ནང་རྩ་གཞུང་འདི་སང་ཕོད་ལས་ལག་ལེན་འཐབ་འོང་ཟེར་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་བཀྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4་པའི་ཚེས་4་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་གཉེན་གྱི་རྟེན་འབྲེལ་བརྩི་ནི་དང་ཉིནམ་ཕྱེད་ལས་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉི་མ་ཆུ་ཚོད་2་དང་སྐར་མ་25་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་4་པའི་ཚེས་5་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཏེ་ཉིནམ་ཕྱེད་ལས་ས་བདག་དབྱིབས་ལ་གཏོང་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཏེ་ཉི་མ་ཆུ་ཚོད་12་དང་སྐར་མ་1་ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཚུ་གི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་ད་རེས་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་6པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་17ལུ་ཨེ་ཤི་ཡ་མི་ཌི་ཡ་སམ་མིཊ་ག་ལ་ཌི་ནར་གྱི་དོན་ལུ་LED བི་ཌིའོ་ཝོལ་དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁ་པར་གྱི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་5པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1770524ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་བསྐྱར་བཤེར་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་5པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpadmakara@gmail.com ནང་ལུ་བཏང་གནང་ཟེར་ཨིན་པས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་མས། Explore Amazing Himalaya Tours གིས་སྤྱི་ཟླ་6པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་4པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་4པའི་21དང་22་སྤྱི་ཟླ་6པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱངས་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ཁ་ཙ་དང་ད་རིས་ཏེ་ཉིནམ་གཉིས་ཀྱི་རིང་ལུ་ཏེ་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཏེ་འཚོ་རྟེན་མ་དངུལ་གུ་ཏེ་བསྐྱར་ཞིབ་གུ་གསུང་གྲོས་གནང་སྟེ་གི་སྦེ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་བསྐྱར་ཞིབ་གསུང་གྲོས་ནང་ལུ་ཏེ་ག་ཅི་ར་བྱུང་ཡི་ག་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཚོགས་སྡེ་ནང་ལས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་ཏེ་དཀོན་མཆོག་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་ང་བཅས་ཞུ་བཞིན་དུ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་དྲི་བ་ཟེར་རུང་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཏེ་འཚོ་རྟེན་མ་དངུལ་ནང་ལུ་ཏེ་བསྐྱར་ཞིབ་གནང་དགོ་མི་གི་དམིགས་ཡུལ་ག་ཅི་ཨིན་ན། བསྐྱར་ཞིབ་གནང་བའི་གི་སྐབས་ལུ་འདི་ཚུ་ད་གྲོས་དོན་འདི་ཚུ་ག་དེ་སྦེ་ར་མཛད་གནང་ཡི་ག་ཟེར་དང་པ་ར་ཏེ་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར་ལགས། ལགས་སོ་ལགས། དང་པ་ར་ལེགས་པའི་སྐལ་བཟང་གིས་དེ་བཟུམ་སྦེ་ང་བཅས་ར་འབྲུག་རྒྱང་བསྒྲགས་ཀྱི་ད་རིས་ནཱ་མགྲོན་བདག་འབད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་རྒྱང་བསྒྲགས་ཀྱི་ཐོག་ལས་སྙན་གསན་གསན་མི་དང་རྒྱང་བསྒྲགས་ཀྱི་ཐོག་ལས་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་རྒྱལ་ཡོངས་དགོངས་ཞུ་ཟུར་ཕོགས་འཚོ་རྟེན་མ་དངུལ་གྱི་ཏེ་གསུང་གྲོས་གནང་མི་གང་ཡོད་ཟེར་ཞུ་དོ་ལགས། ད་ཏེ་ད་རིས་གསུང་གྲོས་གནང་དགོ་པའི་གི་དམིགས་དོན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་ཚོགས་སྡེ་ཟེར་མི་འདི་ང་བཅས་ར་བསྐྱར་ཞིབ་ཀྱི་ཚོགས་ཁང་ཅིག་ཨིན་ཟེར་ཞུ་དོ་ལགས། ད་ན་ཧིང་གཞེས་ནིང་ལོ་ཕྱེད་དང་གསུམ་དེ་ཅིག་གི་ཧེ་མ་ཏེ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ལོ་ལྔ་གི་འཆར་གཞི་འདི་ཚུ་བཟོ་བའི་གི་སྐབས་འདི་ལུ་ང་བཅས་ར་གི་ནང་ན་ལུ་ཏེ་བསྟུན་གྲོས་འདི་ཚུ་འབད་རྒྱལ་ཁབ་འདི་ནང་ལུ་ཏེ་སྟབས་བདེཝ་མ་བདེཝ་འདི་ཚུ་གསུང་གྲོས་གནང་དགོ་པའི་གི་ཏེ་དོན་ཚན་འདི་ཚུ་ང་བཅས་ར་གིས་གསུང་གྲོས་གནང་མི་གི་སྐབས་འདི་ལུ་གཅིག་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་དོན་ཚན་གཅིག་འདི་ཚུད་དེ་ཡོད་ཟེར་ཞུ་དོ་ལགས། ད་གཙོ་རིམ་གྱི་དབང་ལུ་བཏང་སྟེ་འབད་བ་ཅིན་ཏེ་ད་ད་རིས་ཚོགས་ཐེངས་37པ་འདི་ནང་ལུ་ཏེ་ང་བཅས་ཀྱིས་གསུང་གྲོས་གནང་དོ་ཟེར་ཞུ་དོ་ལགས། ད་འདི་གནང་དགོ་པའི་གི་དམིགས་དོན་འདི་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་དགོངས་ཞུ་ཟུར་ཕོགས་འཚོ་རྟེན་མ་དངུལ་འདི་ཏེ་འགོ་དང་པ་འདི་གཞི་བཙུགས་འདི་སྤྱི་ལོ་1962ལུ་འབད་འབདཝ་མས་ལགས། ཨིན་དེ་འབད་ཞུ་རུང་མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་བཞི་པ་གིས་ཏེ་བཀའ་ཤོག་ཅིག་གནང་ཞིནམ་ལས་སྦེ་ཏེ་དེ་ལུ་བསྐྱར་བཟོ་འབད་དགོ་པའི་གི་བཀའ་གནང་སྟེ་སྤྱི་ལོ་1998ལུ་ཏེ་བཀའ་ཤོག་ཅིག་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གནང་སྟེ་འདུག་ལགས། དེ་གི་ཤུལ་ལས་ར་ཏེ་གནམ་ལོ་2000ལུ་བཟུམ་ཅིག་འབད་འབད་བ་ཅིན་ཏེ་ཨ་ནི་འདི་གཞི་བཙུགས་འབད། དེ་ལས་གཞུང་འབྲེལ་གྱི་ཐད་ཁར་འབད་འབད་བ་ཅིན་ཏེ་གནམ་ལོ་2002ལུ་ཏེ་དབྱིན་ཟླ་7པའི་ནང་ལུ་གཞུང་འབྲེལ་དུ་སྦེ་ཏེ་ཨ་ནི་འབད་ནུག་ཟེར་ཞུ་དོ་ལགས། ད་ད་རིས་ང་བཅས་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཏེ་བསྐྱར་ཞིབ་འབད་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་རྒྱལ་ཡོངས་དགོངས་ཞུ་ཟུར་ཕོགས་འཚོ་རྟེན་གྱི་ཡིག་ཚང་འདི་གཞི་བཙུགས་འབད་ཞིནམ་ལས་སྦེ་ཧ་ལམ་ལོ་ངོ་བཅུ་ཕྲག་གཉིས་དེ་ཅིག་ཡར་སོང་ལགས། ལོ་ངོ་བཅུ་ཕྲག་གཉིས་དེ་འགྱོ་འབད་འབདཝ་ད་ལུ་དེ་ནང་ཧེ་མ་གཞི་བཙུགས་འབད་བའི་གི་སྐབས་དེ་ལུ་ཏེ་འགོ་དང་པ་འདི་ར་ཏེ་ང་བཅས་ར་བཀོད་ཁྱབ་ཀྱི་ཡིག་ཚང་གི་བཀའ་རྒྱ་ཅིག་གུ་སྦེ་འབད་དེ་འདུག་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་འདི་གིས་ད་ད་ལྟོ་གི་གནས་སྟངས་འདི་ཚུ་བལྟ་སྟེ་ཏེ་ང་བཅས་ར་ཁྲལ་གྱི་འགྱུར་བ་ལེ་ཤ་འོང་། དེ་བཟུམ་སྦེ་ཅ་ནམ་གྱི་གོང་ཚད་འདི་ཚུ་ཡར་འགྱོ། ཧེ་མ་གནམ་ལོ་2002ལུ་རྒྱལ་ཡོངས་དགོངས་ཞུ་ཟུར་ཕོགས་འཚོ་རྟེན་མ་དངུལ་གྱི་ཏེ་ད་ཐོབ་ཐང་འདི་ཚུ་གི་རྩིས་ཁྲ་འདི་ཚུ་དང་ཕབ་སྟེ་ད་ལྟོ་གི་གནས་སྟངས་འདི་ཚུ་བལྟ་སྟེ་འབད་འབདཝ་ད་ལུ་ད་ཨ་ནི་འདི་ཚུ་སེལ་ནི་གི་དུས་ཚོད་ཅིག་མ་རན་ག་ཟེར་ཏེ་གཞི་ཨ་ནི་གུ་བཞག་ཞིནམ་ལས་སྦེ་ཏེ་ད་རིས་ང་བཅས་ཀྱིས་བསྐྱར་བཟོ་འདི་འབད་དོ་ཟེར་ཞུ་དོ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ངོ་སྤྲོད་དང་བཅས་སྦེ་ཏེ་ད་རིས་ཏེ་བསྐྱར་ཞིབ་གནང་དགོ་པའི་གི་ཏེ་དམིགས་ཡུལ་འདི་ཏེ་མ་བཏུབ་བཏུབ་སྦེ་ར་གསུངས་གནང་མི་མས་ཟེར། ད་ཅི་ད་རིས་ཏེ་གསུང་གྲོས་གནང་མི་གི་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཆབ་སྲིད་ཀྱི་སྐོར་ལས་ཅིག་ཞུ་དགོ་པས་ཟེར། ད་ཆབ་སྲིད་ཟེར་ཞུཝ་ད་ལུ་ད་ང་བཅས་ར་ཏེ་དགོངས་ཞུ་ཟུར་ཕོགས་དང་ཏེ་འཚོ་རྟེན་མ་དངུལ་གྱི་ཏེ་ཆབ་སྲིད་འདི་ཨིན་མས་ཟེར་ཞུ་ནི་ལགས། ད་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཆབ་སྲིད་ཀྱི་ཏེ་བརྒྱ་ཆ་ལས་བཅད་པ་ཅིན་ཏེ་བརྒྱ་ཆ་11.8ཨིན་མས་ཟེར། ཏེ་ད་རིས་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ཏེ་མ་པ་ནཱ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁ་ཐུག་ལས་སྦེ་དེ་ནང་ལུ་ཏེ་རྒྱལ་སྤྱི་གི་གནས་ཚད་ནང་ལུ་ཏེ་འདི་ཚུ་ཞིབ་འཚོལ་འདི་ཚུ་འབད་དེ་གིས་སྦེ་ད་ང་བཅས་ར་ཏེ་རོགས་རྒྱལ་སྤྱི་གི་གནས་ཚད་ནང་ལུ་ཕྱི་རྒྱལ་ཁབ་ཏེ་ང་བཅས་ར་ནེ་དར་ལེནཌ་སུའི་ཌེན་ཏེ་ཌེན་མཱརཀ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་བརྒྱ་ཆ་80ལས་ཏེ་ད་90གི་བར་ན་ཨིན་མས་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཆབ་སྲིད་འདི་ཏེ་བརྒྱ་ཆ་11.8ཟེརཝ་ད་ལུ་གནམ་མེད་ས་མེད་ཉུང་སུ་ཅིག་སྦེ་མཐོངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ ཏེ་ལོ་ངོ་30 35ག་དེ་སྦེ་ཕྱག་ཞུ་སྟེ་གི་འབད་དེ་འབད་ཞུ་རུང་དགོངསམ་ཞུ་བའི་གི་ནམ་དུས་ལུ་འབད་དེ་འབད་ཞུ་རུང་ད་འདི་ནང་ལུ་ང་བཅས་ར་གི་ཏེ་ཟུར་ཕོགས་འདི་སྟབས་གཅིག་ཁར་ལུ་ཐོབ་པ་ཅིན་ཏེ་འདི་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་བ་འདི་དེ་སྦེ་ར་འབདཝ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་གསུང་གྲོས་འདི་ཚུ་ག་དེ་སྦེ་བྱུང་ཡི་ག་དེ་ལས་གྲོས་འདེབས་ནང་ལུ་འབད་དེ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས། ད་འདི་གནད་དོན་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་གཞུང་སྐྱོང་ལས་དོན་ཚོགས་ཆུང་གི་གྲོས་བསྟུན་གྱི་ཞལ་འཛོམས་འདི་ཚུ་ཏེ་གཅིག་ང་བཅས་ར་གཞུང་གཡོགཔ་འདི་ཚུ་གཅིག་ཁར་འབད་ཡི་ཟེར་ཞུ་དོ་ལགས། ནཱ་གཞུང་ལྟེ་བ་ནང་བཟུམ་ཅིག་འབད་བ་ཅིན་རྒྱལ་གཞུང་ཞི་བའི་ལྷན་ཚོགས་གཅིག་ཁར་འབད་ཡི་ལགས། དེ་ལས་ང་བཅས་ས་གནས་གཞུང་འདི་ཚུ་ནང་ལུ་ཕར་འགྱོ་བའི་གི་སྐབས་འདི་ལུ་གཞུང་གཡོགཔ་མང་རབས་ཅིག་གཅིག་ཁར་ཕྱད་ཡི་ལགས། དེ་ནང་ལུ་ཕྱདཔ་ད་ལུ་ཏེ་ཁོང་གི་ཧོངས་ལས་ཏེ་ད་ཚ་གྱང་ཡོད་ལུགས་ཁོང་ར་གི་རེ་བ་ཅིག་ཏེ་ད་ལྟོ་ཐོབ་པའི་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་འདི་གིས་མ་པ་ལས་ར་མི་ལང་མས་ཟེར། ང་བཅས་ར་གིས་ཞིབ་འཚོལ་འདི་ཚུ་འབད་དེ་བལྟ་འབད་འབདཝ་ད་ལུ་ད་དུས་ཚོད་འདི་རན་ར་རན་ཅི་ཟེར་ར་ཨིན་ལགས། ཧེ་མ་གནམ་ལོ་2002ལུ་ཏི་རུ་100དེ་ཅིག་ཐོབ་པ་ཅིན་ད་ལྟོ་ཏི་རུ་100གིས་ད་རེས་ཀྱི་དཔལ་འབྱོར་གྱི་གནས་སྟངས་འདི་ནང་ལུ་ཉུང་བ་ཅིག་ག་ནི་ཡང་མི་ཐོབ་ལགས། དེ་སྒང་དང་ད་ལྟོ་གི་བར་ན་གི་ཁྱད་པར་འདི་ཚུ་ཡང་བལྟ་དགོཔ་འདི་ཚུ་གནམ་མེད་ས་མེད་ཏེ་ཁག་ཆེ་ཟེར་ལགས། ད་ང་བཅས་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་འདི་དང་པ་ར་སེམས་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་གཞུང་གཡོགཔ་འདི་ཚུ་ལུ། དམིགས་དོན་ཅིག་འདི་ཨིན་ལགས། ད་དམིགས་དོན་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ན་ལས་ད་མི་སྟོབས་མ་ལང་མི་དཀའ་ངལ་གཞུང་གཡོགཔ་འདི་ཚུ་གིས་ཐེམ་ཐད་ཁ་ལས་ཕར་ཐོན་འགྱོཝ་ད་ལུ་ཞིབ་འཚོལ་འདི་ཚུ་འབད་ད་ཕར་ཚུར་ལས་ང་བཅས་རའི་གཏམ་རྒྱུད་འདི་ཚུ་ཉན་ཏེ་བལྟ་སྟེ་འབད་འབདཝ་ད་ལུ་ཅིག་ཏེ་ཁོང་འདི་ཚུ་གི་ཧོངས་ལས་མི་ཚེ་གཅིག་ད་གཞུང་གཡོགཔ་སྦེ་སྡོད་ཚར་བའི་གི་མཐའ་མ་ལུ་ཏེ་དགོངས་ཞུ་སྦེ་འགྱོ་བའི་སྐབས་འདི་ལུ་ཏེ་ད་ཐོབ་མི་འདི་གིས་གནམ་མེད་ས་མེད་ཅིག་མི་ཐོབ་པས་ཟེར། ཏེ་ཐོབ་མི་ཐོབ་སྟེ་ཡོད་མི་འདི་གིས་ཏེ་ལཱ་ཅིག་འབད་གེ་ཟེར་བ་ཅིན་གནམ་མེད་ས་མེད་ཅིག་ཏེ་ཤུགས་ཅིག་སྦེ་ག་ནི་ཡང་འབད་མི་ཚུགས་པས་ཟེར། དམིགས་དོན་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་ཧེ་མ་བཟུམ་ཅིག་སྦེ་འབད་བ་ཅིན་ང་བཅས་ར་གི་ཟུར་ཕོགས་འདི་དང་འཚོ་རྟེན་མ་དངུལ་གྱི་འཐུས་མི་སྦེ་འཛུལ་དགོ་པ་ཅིན་ལོ་20མས་ལགས། ལགས། ད་འདི་གི་གནད་དོན་འདི་ལས་བརྟེན་ཏེ་སྦེ་ཏེ་ད་གཞུང་གཡོགཔ་འདི་ཚུ་ཐོན་འགྱོཝ་མས་ཟེར་དགོངས་ཞུ་འགྱོཝ་མས་ཟེར་ང་བཅས་ར་གིས་ཞིབ་འཚོལ་འབད་བལྟ་འབད་འབདཝ་ད་ལུ་ལོ་23གུ་བཟོ་ཡི་ལགས། གནམ་ལོ་2024ལུ་ལགས། དོ་རུང་འདི་བཟོ་ཚར་བའི་གི་རྗེས་སུ་ཡང་ཁྱད་པར་ཅིག་སྦོམ་སྦེ་འབག་ནུག་ག་ཟེར་བ་ཅིན་ག་ནི་ཡང་མ་འབག་མས་ལགས། ད་ད་ལྟོ་དེ་ལས་ང་བཅས་ར་གིས་མར་དྲི་བ་འབད་ཁོང་དང་གཅིག་ཁར་གྲོས་བསྟུན་འབད་བའི་སྐབས་འདི་ལུ་ཁོང་གི་རེ་བ་ཅིག་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ད་ཁོང་གི་རེ་བ་འདི་འདི་གདམ་ཁ་འདི་ཁོང་ར་ལུ་བྱིན་ད་པ་ཅིན་ཟེར་ལགས། ལགས། སྟབས་གཅིག་ལུ་འབག་ཚུགས་པ་ཅིན་ཏེ་ཡང་ཁོང་ར་གི་ཁྱིམ་ཅིག་འབད་རུང་རྐྱབ་ཚུགས་ནི་མས། ཡང་འདི་བཟུམ་སྦེ་ཚོང་ཅིག་འབད་རུང་འབད་ཚུགས་ནི་མས་ཟེར། ཨ་ནི་འབད་ནི་འདི་གིས་ད་རིས་ང་བཅས་ཀྱི་གྲོས་འདེབས་འདི་ནང་ལུ་ཡང་ཁོང་ར་གི་རེ་བ་ཅིག་ཏེ་ལམ་སང་འདི་ར་ཨིན་པས་ཟེར་ཞུ་དོ་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་གནད་དོན་འདི་ནང་ལུ་འཛུལ་ཏེ་བལྟ་སྟེ་འབད་འབདཝ་ད་ལུ་རོགས་འཐུས་ཡང་རོགས་ཁོང་ར་གིས་བཙུགས་བཙུགས་ཀྱི་འཐུས་ཅིག་མས། ཏེ་གདམ་ཁ་ཡང་རོགས་ཁོང་ར་ལུ་བྱིན་དགོ་པའི་ཁག་ཆེ། དབང་ཚད་ཁོང་ར་ལུ་བྱིན་དགོཔ་འདི་ཁག་ཆེ་ཟེར་ལགས། ད་རུང་ཐོན་འགྱོ་མི་གི་དགོངས་ཞུ་འགྱོ་མི་གི་དང་འདོད་ཡོད་མི་འདི་ཚུ་གིས་ཏེ་ད་ལོ་23མ་ཚད་24 5 6 བཟོ་སྟེ་འབད་དེ་ཏེ་ད་རིས་གྲོས་འདེབས་ནང་ལུ་ག་དེ་སྦེ་ཚུད་དེ་ཡོད་ལགས། གྲོས་འདེབས་འདི་ནང་ལུ་ཏེ་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ཅི་ཨ་ནི་གི་གདམ་ཁ་འདི་ཚུ་ཡང་ང་བཅས་ར་གི་འདི་ནང་ལུ་པེ་ར་མེ་ཊིག་རི་ཕོརམ་ཟེར་ཡོད་ལགས། ཨ་ནཱ་ལུ་ཧེ་མ་ཡོད་པའི་གི་ཏེ་ལམ་ལུགས་འདི་ཚུ་ཡང་ད་བསྒྱུར་བཅོས་འབད་དགོ་པས། ད་བསྒྱུར་བཅོས་འདི་ལུ་འབད་འབད་བ་ཅིན་ད་ལོ་20ལོ་23འདི་ཚུད་དེ་ད་ཨ་ནི་ཚུ་ག་ར་མེདཔ་སྦེ་བཟོ་ཞིནམ་ལས་སྦེ་ཏེ་ད་ཁོང་ར་ལུ་གདམ་ཁ་འདི་ཁོང་ར་ལུ་ལམ་སང་སྦེ་དགོ་སྟེ་འབད་རུང་ར་ཡང་ང་བཅས་ཊ་ཡར་ཝན་དང་ཊ་ཡར་ཊུ་ཟེར་ཡོད་ལགས། གཅིག་ང་བཅས་ར་གི་ཟུར་ཕོགས་འདི་ཏེ་གཅིག་འདི་ནང་ལུ་ང་བཅས་ར་འཚོ་རྟེན་མ་དངུལ་འདི་ཨིན་ལགས། ཨ་ནི་གཉིས་ནང་ལུ་ཡང་ཁོང་ར་ག་དེ་འདི་ནང་ལུ་འཛུལ་ནི་གི་གདམ་ཁ་འབད་དེ་འབད་རུང་ར་ཁོང་ར་ལུ་བྱིན་དགོ་ཟེར་མི་གི་གྲོས་འདེབས་འདི་ཧིང་སངས་ས་སྦེ་ར་ཚུད་དེ་ཡོད་ཟེར་ཞུ། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་འཕྲོ་མཐུད་དེ་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་རིས་ཁྲལ་གྱི་འགྱུར་བ་འདི་ཚུ་འོང་། དེ་ལས་ཏེ་ང་བཅས་ར་གི་ཅ་ཆས་དང་ཅ་རྣམས་ཀྱི་གོང་ཚད་འདི་ཚུ་ཏེ་ཡར་སེང་འགྱོ་སྦེ་འབདཝ་ད་ལུ་ད་འདི་ནང་ལུ་ཏེ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཟུར་ཕོགས་འདི་གུ་ཏེ་ཁོང་ཏེ་ཟུར་ཕོགས་ཐོབ་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ལང་མ་ཚུགས་པར་དཀའ་ངལ་སྦོམ་སྦེ་ར་ཐོན་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་རྩིས་ཅིག་ཏེ་ག་དེ་སྦེ་ཏེ་ང་བཅས་ར་གི་ཟུར་ཕོགས་འདི་ག་དེ་སྦེ་ད་རིམ་གྱི་ཟུར་ཕོགས་འདི་ག་དེ་སྦེ་ཐོབ་སྨོ་ཟེར་བ་ཅིན་ཏེ་ད་རིས་ཏེ་ང་བཅས་ར་གི་ད་བེ་སིག་པེ་གུ་ལགས་ཏེ་གཞི་རྟེན་དངུལ་ཕོགས་གུ་ཏེ་བརྒྱ་ཆ་40འདི་ཏེ་གནངམ་ཨིན་མས་ཟེར། ད་ད་རིས་ཞུ་བ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་བེ་སིག་པེ་གུ་མེན་པར་གཞི་རྟེན་གྱི་དངུལ་ཕོགས་གུ་མེན་པར་འབད་ཞིནམ་ལས་ཏེ་གོ་རོསི་པེ་གུ་ད་ང་བཅས་ར་ཡོངས་བསྡོམས་ཀྱི་ཐོབ་མི་མ་དངུལ་འདི་གུ་ཏེ་ད་རིས་བརྒྱ་ཆ་40འདི་ཏེ་དེ་སྦེ་འབད་བ་ཅིན་ཏེ་དེ་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་དེ་སྦེ་གསུང་གྲོས་གནངམ་ཨིན་མས་ལགས། ལ་ལུ་གིས་འབད་བ་ཅིན་ཏེ་ད་རིས་ཏེ་ང་བཅས་ར་གི་ད་བརྒྱ་ཆ་40མེན་པར་བརྒྱ་ཆ་45ཡང་བརྒྱ་ཆ་50གུ་སེང་རུང་བཏུབ་པས་ཟེར། ཏེ་འདི་ཚུ་གསུང་གྲོས་སྦོམ་སྦེ་ར་ད་རིས་གནང་དེས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་མ་པ་ང་བཅས་ག་ར་གི་ཁ་ཐུག་ལས་དེ་སྦེ་ཏེ་གསུང་ནི་འདི་འཇམ་ཏོང་ཏོ་ཨིན་མས། ཨིནམ་ད་ལུ་ཁོང་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས་འདི་ཚུ་བརྒྱ་ཆ་1སེང་སྟེ་གི་སྦེ་དེ་སྦེ་ཞུ་རུང་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ང་བཅས་ར་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་འདི་ད་ལྟོ་ཐོབ་མི་འདི་ཚུ་གིས་འབད་འབད་བ་ཅིན་རང་གི་མཐའ་མཇུག་གི་ཏེ་གཞི་རྟེན་གྱི་དངུལ་ཕོགས་འདི་གུ་བརྒྱ་ཆ་40ཨིན་ལགས། དེ་ལས་ང་བཅས་ར་དགོངས་ཞུ་གི་ལོ་ ཚད་གཞི་སྦེ་འབད་བ་ཅིན་30ཚུན་ཚོད་བཞག་ནུག་ལགས། དོ་རུང་དོ་ནང་དེ་ནང་ལུ་ཡང་ང་བཅས་ར་ཁ་གསལ་ཅིག་འབད་དགོཔ་འདུག་ལགས། ལོ་30སྦེ་བཞག་ཞིནམ་ལས་སྦེ་ལ་ལུ་གིས་ལོ་34 35ལ་ལུ་གིས་ལོ་40སྦེ་ཏེ་ཕྱག་ཞུ་སྦེ་སྡོད་འོང་ལགས། ཏེ་ཨ་ནི་ལོ་ཁྱད་པར་འདི་ག་དེ་སྦེ་ཨིན་ན་ཟེར་མི་ཅིག་སེམས་ཀྱི་དོགས་པ་ཤར། ལགས། ཨ་ནི་ལོ་ཁྱད་པར་ཆགས་མི་འདི་བཟུམ་ཅིག་སྦེ་འབད་བ་ཅིན་ཁོ་ར་ལཱ་འབད་མི་གཞུང་གཡོགཔ་འདི་གི་ཧོངས་ལས་སྦེ་འབད་བ་ཅིན་རོགས་ཁོ་ར་གིས་ད་ལྟོ་ཚུན་ཚོད་ག་དེ་ཅིག་བཙུགས་ཏེ་ཡོད་མི་འདི་འདི་དང་གཅིག་ཁར་སྦེ་སྐྱེལ་བཏབ་ཞིནམ་ལས་སྦེ་ལོག་ཕུལ་འོང་ཟེར་ཞུ་དོ་ལགས། ད་འདི་དང་གཅིག་ཁར་ལུ་ད་འདི་མ་ལང་མི་གི་དཀའ་ངལ་འདི་ཐད་རི་བ་རི་སྦེ་ར་ཡོད་ཟེར་ཞུ་དོ་ལགས། ད་འདི་ནང་ལུ་གསལ་འདེབས་བྱིན་དགོ་ཟེརཝ་ད་ལུ་ང་བཅས་ར་གི་ཧོངས་ལས་འདི་གྲོས་འདེབས་འདི་ནང་ལུ་གསལ་འདེབས་བྱིན་དགོ་པས་ཏེ་ཚུད་དེ་ཡོད་ལགས། དེ་འབདཝ་ད་ལུ་40%བྱིན་དགོ་པས་ན་45 50ཟེར་མི་འདི་ང་བཅས་ར་འདི་ནང་ལུ་ཐག་བཅད་སྦེ་ཞུ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་འདི་ཏེ་ང་བཅས་ར་ཁྱད་རིག་གི་ཐོག་ལས་སྦེ་ཏེ་ཧེ་མ་རོགས་འདི་རྩིས་ཁྲ་འདི་ཚུ་བཞག་པའི་གི་སྐབས་འདི་ལུ་ཡང་ཏེ་རོགས་ཝརལཌ་བེངཀ་གི་ཀོན་སཱལ་ཊེནཊ་འདི་ཚུ་གིས་སྦེ་བཞག་བཞགཔ་མས་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་རའི་ཧོངས་ལས་འདི་རེ་བ་འདི་བྱིན་ཚུགས་པ་ཅིན་70 80སྦེ་བྱིན་ཚུགས་ལགས། ཨིན་དེ་འབད་ཞུ་རུང་ང་བཅས་ར་གིས་ད་ལྟོ་ཤེས་དགོཔ་ཅིག་ག་ཅི་སྨོ་ཟེར་བ་ཅིན་མ་དངུལ་འདི་མ་དངུལ་གྱི་ཡོན་ཏན་འདི་བལྟ་དགོཔ་ཁག་ཆེ་ལགས། ད་ལྟོ་ཡོད་ཟེར་ང་བཅས་ར་འདི་ཚུ་གིས་བྱིན་ད་པ་ཅིན་ནངས་པ་གནངས་ཚེ་མ་འོངས་པ་ལུ་དོ་རུང་གཞན་མི་ཟུར་ཕོགས་ཐོབ་མི་འདི་ཚུ་ལུ་ཏེ་མ་དངུལ་འདི་གིས་ཡུན་རིངམོ་སྦེ་གནས་མི་ཚུགས་ནི་འདི་གིས་ད་འདི་ནང་ལུ་ང་བཅས་ར་ག་ར་བདེ་སྒྲིག་འབད་དགོཔ་འདི་ཁག་ཆེ་ཟེར། དེ་འབདཝ་ད་ལུ་ང་བཅས་རའི་ས་གོ་འདི་ནང་ལུ་ཏེ་སྟབས་མ་བདེཝ་འདི་ཡོདཔ་འདི་ང་བཅས་ཀྱིས་ཤེས་ར་ཤེས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་ཏེ་གྲོས་སྟོན་འདི་ཚུ་མ་བཏུབ་བཏུབ་སྦེ་མཛད་པའི་གི་ནམ་དུས་ལུ་ཏེ་ད་རིས་ང་བཅས་ར་ད་རིས་ཀྱི་ཏེ་ཟུར་ཕོགས་ཐོབ་མི་འདི་ཚུ་ཅིག་ཁར་ལུ་ཏེ་གྲོས་སྟོན་འབད་ནི་གི་གོ་སྐབས་ཅིག་ཐོབ་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་ནང་ལུ་གནས་སྟངས་ཅིག་ག་དེ་སྦེ་འདུག་ལགས། ཁོང་ལ་ལུ་ཏེ་གནམ་མེད་ས་མེད་ཏེ་མ་པ་ལས་ལང་མ་ཚུགས་དཀའ་ངལ་སྦོམ་སྦེ་ར་ཐོན་ཏེ་འདུག་ག་ལགས། ཏེ་ག་དེ་སྦེ་འདུག་ལགས་གནས་སྟངས་ཅིག་ལགས། ལགས་ལགས། ད་ང་བཅས་ཀྱི་གྲོས་སྟོན་གྱི་ཞལ་འཛོམས་འདི་རྒྱ་ཆེཝ་སྦེ་ཏེ་ང་བཅས་ར་གི་ཏེ་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་དང་གཅིག་ཁར་རེག་ཐོབ་ཡོད་པའི་གི་མི་ངོམ་ག་ར་ཞིབ་དཔྱད་ལགས། ཏེ་ལ་ལུ་རོགས་བརྒྱུད་འཕྲིན་གྱི་ཐད་ལས་འོང་མས་ལགས། བསམ་འཆར་བཀོད་མི་ཧེ་མ་རོགས་དགོངས་ཞུ་འགྱོ་མི་འདི་ད་དེ་སྒང་གི་གནས་ཚད་འདི་དང་ད་ལྟོ་གི་གནས་སྟངས་འདི་རྩ་དང་སྤུ་ལས་ར་མི་འདྲ་ཡ་ཟེར་ལ་ལུ་གིས་གསུངམ་མས་ལགས། One Rank One Pension ཟེར་ལགས། ལ་ལུ་གིས་ཧེ་མ་རོགས་ཁོ་ར་སློབ་དཔོན་གོངམ་ཅིག་སྦེ་དགོངསམ་ཞུ་སྦེ་འགྱོ་མི་འདི་དེ་སྒང་ཐོབ་པའི་གི་ཏེ་ཟུར་ཕོགས་ཀྱི་མ་དངུལ་འདི་དང་ཏེ་ད་ལྟོ་ཐོབ་མི་འདི་གཉིས་ཀ་གཉིས་ཆ་ར་འདྲ་མཉམ་བཟོ་དགོཔ་ཁག་ཆེ་ཟེར། ཧེ་མ་འདི་ཚུ་གིས་14000 15དེ་ཅིག་ཐོབ་སྟེ་ཡོད་པ་ཅིན་ད་ལྟོ་འདི་ཚུ་གི་གནས་སྟངས་ནང་བལྟ་སྦེ་འབདཝ་ད་ལུ་ཏེ་ལ་ལུ་གིས་18000 19ཐོབ་མས་ལགས། ཁོང་དང་འདྲ་མཉམ་སྦེ་བཟོ་དགོ་པའི་གི་བསམ་འཆར་འདི་ཚུ་བཀོདཔ་མས་ལགས། ད་སྤྱིར་བཏང་སྦེ་ང་ར་གིས་འདི་ནང་ལུ་བཅུད་བསྡུས་ཏེ་སྦེ་ཞུ་བ་ཅིན་ཏེ་ད་ཕྲང་སྟེ་ར་ཞུ་དགོ། མ་ལང་མི་གི་དཀའ་ངལ་འདི་ཐད་རི་བ་རི་སྦེ་འདུག། ལ་ལུ་འདི་ཏེ་ཕྲང་སྟེ་ར་ཞུ་དགོ་ལགས། ལ་ལུ་དབུལ་ཕོངས་ཀྱི་དཀའ་ངལ་ནང་ལུ་ཕར་འཛུལ་ཏེ་འདུག་ཟེར་ཞུ་དོ་ལགས། མ་པ་ལས་མ་ལང་མ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཏེ་ད་རིས་ཏེ་ང་བཅས་ར་མ་རྩ་གཞི་བཙུགས་ཀྱི་སྐོར་ལས་ཅིག་ཞུ་དགོ་པས་ཟེར། ཏེ་ད་ལྟོ་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་རྒྱལ་ཡོངས་དགོངས་ཞུ་དང་ཏེ་ཟུར་ཕོགས་ཀྱི་ཁ་ཐུག་ལས་སྦེ་ཁོང་ལུ་མ་དངུལ་ག་དེམ་ཅིག་འདུག་ཟེར་བ་ཅིན་ཏེ་ཐེར་འབུམ་73.8 ཨིན་མས་ཟེར་ཞུ་ནི་ལགས། ཏེ་མ་དངུལ་འདི་ད་ལྟོ་གི་ནང་འཁོད་ནང་ལུ་འབད་བ་ཅིན་ཏེ་དཀའ་ངལ་ག་ནི་ཡང་མེདཔ་བཟུམ་ཅིག་ཚོརཝ་ཨིན་མས་ཟེར། ད་ཨིནམ་ད་ལུ་ཏེ་ད་རིས་ང་བཅས་ར་ཏེ་ཉེན་ཁ་ཅིག་ག་ཅི་འདུག་ཟེར་བ་ཅིན་ད་རིས་ཏེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད་མི་གི་ནང་ལུ་ཉེན་ཁ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ངོ་50དེ་ཅིག་གི་ནང་འཁོད་ནང་ལུ་འབད་བ་ཅིན་དེ་ལས་ཏེ་ད་རིས་ཟུར་ཕོགས་ཀྱི་མ་དངུལ་འདི་ཡོད་མི་འདི་ཚུ་ཏེ་གནམ་མེད་ས་མེད་ཉེན་ཁ་འདུག་ཟེར། ཏེ་ང་བཅས་ར་གི་ཏེ་ལའིཕ་ཨེགསི་པེག་ཊེན་སི་ཟེར་དེ་སྦེ་སླབ་ཨིན་མས་ལགས། མི་གི་ད་ཚེ་མི་ཚེ་འདི་ད་ཡར་སེང་འགྱོ་སྦེ་འབདཝ་ད་ལུ་ལགས། ད་ང་བཅས་ར་གི་ཟུར་ཕོགས་མ་དངུལ་འདི་ཚུ་ཡང་མང་སུ་མང་སུ་སྤྲོད་དགོ་པས་ལགས། ལོ་ངོ་འདི་ཚུ་ཏེ་ལོ་ངོ་མངམ་མངམ་སྦེ་ཡར་སེང་འགྱོ་བའི་སྒང་ལས་ལགས། ད་ཨ་ནི་འབདཝ་ད་ལུ་ཉེན་ཁ་ཅིག་འདུག་ཟེར། ད་ཨིནམ་ད་ལུ་ད་རིས་ང་བཅས་ར་གིས་ཏེ་མ་རྩ་གཞི་བཙུགས་འབད་དེ་གིས་སྦེ་འདི་ནང་ལུ་ཕྱག་ལཱ་རེ་མཛད་པ་ཅིན་ཏེ་མ་དངུལ་འདི་ཚུ་ཡང་ཨ་ཙི་རེ་ང་བཅས་ཀྱིས་བཟོ་ཚུགས་ནི་མས་པ་ལགས། ཏེ་ཨིནམ་ད་ལུ་འདི་ནང་ལུ་སྟབས་བདེཝ་མ་བདེ་རུང་མ་བདེཝ་འདི་ཚུ་ཏེ་མ་རྩ་གཞི་བཙུགས་འབད་ནི་གི་ནང་ལུ་ག་དེ་སྦེ་འདུག་ག་ཟེར་མི་ཅིག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ར་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་འདི་ཡུན་རིངམོ་སྦེ་གནས་དགོ་པ་ཅིན་ང་བཅས་ར་གིས་མ་དངུལ་འདི་འཛིན་སྐྱོང་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། དེ་ག་ཅི་སྨོ་ཟེར་བ་ཅིན་ད་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ལྟོ་མ་དངུལ་འདི་བཟུམ་ཅིག་སྦེ་འབད་བ་ཅིན་ང་བཅས་ར་གི་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་ནང་ལུ་ཏེ་ཡོངས་བསྡོམས་ཐེར་འབུམ་73.8དེ་ཅིག་མས་ལགས། དེ་འབདཝ་ད་ལུ་ད་བཅུ་ཕྲག་ལྔ་དེ་ཅིག་གི་རྒྱབ་ལས་སྦེ་འབད་བ་ཅིན་ད་ཞིབ་འཚོལ་ནང་ར་དེ་སྦེ་ཐོན་ཡར་སོ་ཡི་ལགས། ད་དེ་ཐད་རི་བ་རི་སྦེ་ར་འབབ་སྟེ་འགྱོ་ནི་མས། བརྒྱ་ཆ་གི་དབང་ལུ་བཏང་སྟེ་སྦེ་འབད་བ་ཅིན་40དང་50དེ་ཅིག་འདི་ཐད་རི་བ་རི་སྦེ་འབབ་འགྱོ་ནི་མས་ལགས། དེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཚེ་ཚད་ལའིཕ་ཨེགསི་པེག་ཊེན་སི་འདི་ཚུ་ཡར་འགྱོ་སྦེ་འབདཝ་ད་ལུ་ད་དེ་ནང་ལུ་འབྲེལ་བ་ག་དེ་ཡོད་སྨོ་ཟེར་བ་ཅིན་མི་གི་ཚེ་ཚད་འདི་ཡར་འགྱོ་བའི་སྒང་ལས་ཏེ་དགོངས་ཞུའི་ཟུར་ཕོགས་འདི་ཏེ་ང་བཅས་ར་གི་འཐུས་མི་འདི་ཏེ་མ་ཤི་ཚེ་ཐོག་ཅིག་ཐོབ་ནི་གི་མས་ལགས། ཨ་ནཱ་ལས་རང་གི་ཚེ་འདི་ཡར་འགྱོ་བའི་སྒང་ལས་དོ་རུང་རྒྱལ་ཡོངས་དགོངས་ཞུའི་ཟུར་ཕོགས་འཚོ་རྟེན་མ་དངུལ་གྱི་ཧོངས་ལས་སྦེ་ཏེ་དེ་ནང་ལུ་མ་དངུལ་འདི་ཚུ་ཏེ་ཐེབས་ བཙུགས་དགོ་ནི་གི། དེ་འབདཝ་ད་ལུ་མ་དངུལ་འཛིན་སྐྱོང་གི་དབང་ལུ་བཏང་སྟེ་འབད་བ་ཅིན་མ་པ་འདི་ཏེ་རྒྱལ་ཡོངས་དགོངས་ཞུ་ཟུར་དཔང་འཚོ་རྟེན་མ་དངུལ་གྱི་ཧོངས་ལས་འདི་ཏེ་མ་དངུལ་འདི་ཡར་དྲག་བཏང་ནི་ལུ་གནམ་མེད་ས་མེད་རྩ་འགེངས་མས་ལགས། ཨིན་དེ་འབད་ཟེར་རུང་ར་ད་མ་དངུལ་གཞི་བཙུགས་འབད་ནི་གི་གོ་སྐབས་ང་བཅས་ར་གི་རྒྱལ་ཁབ་འདི་ནང་ལུ་གནམ་མེད་ས་མེད་ཅིག་མིན་འདུག་ཟེར་ཞུ་དོ་ལགས། ལགས། ཡོད་མི་འདི་ཚུ་ཏེ་གཅིག་ང་བཅས་ར་སྐྱིན་འགྲུལ་མས་ལགས། དེ་ལས་གཅིག་དུས་མཐུན་གྱི་གསོག་འཇོག་འབད་ནི་འདི་ཚུ་རྐྱངམ་ཅིག་མ་གཏོགས་ཏེ་གནམ་མེད་ས་མེད་སོ་སོ་ཅིག་ག་ནི་མིན་འདུག་ལགས། ཕྱིའི་རྒྱལ་ཁབ་ལས་ཕར་འབད་ནི་གི་ཏེ་ཁོང་ར་གི་མ་རྩ་གཞི་བཙུགས་ཀྱི་སྲིད་བྱུས་གནམ་ལོ་2019དང་འཁྲིལ་ཏེ་འབད་བ་ཅིན་བརྒྱ་ཆ་10འབད་ཆོག་པས་ལགས། ལགས། དེ་འབདཝ་ད་ལུ་ཕར་ལུ་འབདཝ་ད་ལུ་ཏེ་ང་བཅས་ར་གི་ཕྱི་རྒྱལ་གྱི་ཏི་རུ་གི་གསོག་འཇོག་འདི་ཉུང་སུ་ཅིག་སྦེ་ཡོད་ནི་འདི་གིས་དེ་ནང་ལུ་ཡང་སྟབས་བདེཝ་མ་བདེཝ་འདི་ཚུ་འདུག་ཟེར་ཞུ་དོ་ལགས། ལགས་ལགས། ད་ཅི་ད་རིས་ང་བཅས་ར་ཏེ་བཅའ་ཁྲིམས་ཀྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་རིས་གསུང་གྲོས་གནང་མི་ནང་ལུ་ཏེ་དགོངས་ཞུ་ཟུར་ཕོག་དང་ཏེ་འཚོ་རྟེན་མ་དངུལ་ནང་ལུ་བཟུམ་ཅིག་འབད་བ་ཅིན་ད་རིས་ཏེ་བཅའ་ཁྲིམས་ཅིག་མིན་འདུག་ཟེར། ད་ལྟོ་ཚུན་ཚོད་ཏེ་ང་བཅས་ར་ཏེ་བཅའ་ཡིག་དང་སྒྲིག་གཞི་ཏེ་2002དང་དེ་ལས་ཏེ་བཀོད་ཁྱབ་བཀའ་རྒྱ་གུ་ཏེ་གཞི་བཞག་སྟེ་གིས་སྦེ་ཕྱག་ལཱ་མཛད་དེ་ནུག་ཟེར། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ང་བཅས་ར་གི་ཏེ་བཅའ་ཁྲིམས་ཅིག་དགོཔ་ཁག་ཆེན་ཅིག་ག་དེ་སྦེ་འདུག་ག་ཟེར་མི་ཅིག་ལགས། ཏེ་བཅའ་ཁྲིམས་འདི་ཡོདཔ་འདྲཝ་ཅིག་འབད་བ་ཅིན་ཏེ་རང་དབང་གི་ཐོག་ལས་སྦེ་ཏེ་ལཱ་འབད་ནི་གི་གོ་སྐབས་ཅིག་ཡང་ཐོབ་ནི་བཟུམ། དེ་ལས་ཁོང་གི་ཁ་ཐུག་ལས་ཏེ་མ་དངུལ་གྱི་ཏེ་གཞི་བཙུགས་འབད་ནི་ཡོད་རུང་འདྲ་འདི་ཚུ་ཕྱག་ལཱ་མཛད་ཚུགས་ནི་བཟུམ་ཅིག་ཚོརཝ་ཨིན་མས་ལགས། གཅིག་ལས་བལྟ་བ་ཅིན་གཅིག་ལས་བལྟ་བ་ཅིན་འདི་ཚུ་ཉེན་ཁ་ཡང་ཡོད་ག་ཟེར་མི་ཅིག་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་སྦེ་ང་གིས་ཨ་ནི་སྐོར་ལས་གནམ་མེད་ས་མེད་གཏིང་ཟབ་སྦེ་ཏེ་མི་ཞུ། དེ་འབདཝ་ད་ང་གིས་ང་བཅས་ར་གི་ད་རིས་ནཱ་རྒྱང་བསྒྲགས་ཀྱི་ཐོག་ལས་གཟིགས་གནང་མི་དང་གཞན་མི་འདི་ཚུ་གནས་ཚུལ་ཅིག་བཟུམ་སྦེ་ཏེ་ནཱ་ཞུ་གེ་ལགས། ད་ང་བཅས་ར་གི་ད་ལྟོ་གི་རྒྱལ་ཡོངས་དགོངས་ཞུ་ཟུར་ཕོག་འཚོ་རྟེན་མ་དངུལ་འདི་བཀོད་ཁྱབ་ཀྱི་ཡིག་ཚང་གི་བཀའ་རྒྱ་ཅིག་གུ་སྦེ་ཕྱག་ལཱ་མཛད་དེ་ཡོད་ཟེར་ཞུ་དོ་ལགས། བཀོད་ཁྱབ་ཀྱི་ཡིག་ཚང་གི་བཀའ་རྒྱ་གི་རྩ་ཚན་18པ་འདི་ནང་ལུ་ག་དེ་སྦེ་ཚུད་དེ་ཡོདཔ་སྨོ་ཟེར་བ་ཅིན་ཨ་ནི་བཀོད་ཁྱབ་ཀྱི་ཡིག་ཚང་གི་བཀའ་རྒྱ་འདི་ཏེ་ད་གནས་སྐབས་ཅིག་རྐྱངམ་ཅིག་ཨིན་ཟེར་ལགས། ད་ནངས་པ་གནངས་ཚེ་ང་བཅས་ར་གི་བཅའ་ཁྲིམས་ཅིག་འདི་དང་བསྟུན་བསྟུན་མི་བཅའ་ཁྲིམས་ཅིག་འོང་མི་སྒང་ལུ་འདི་ཆ་མེད་འགྱོ་ཡི་ཟེར་མི་ཅིག་རོགས་ཧིང་སངས་ས་སྦེ་ར་ཚུད་དེ་ཡོད་ལགས། ད་འདི་སླབ་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ད་ཧ་ལམ་ལོ་ངོ་བཅུ་ཕྲག་གཉིས་ལྷག་ཙམ་ཅིག་ཡར་སོང་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ཁྲིམས་ཀྱི་གཞི་བཀོད་ཏེ་ད་རྒྱལ་ཡོངས་དགོངས་ཞུ་ཟུར་ཕོག་འཚོ་རྟེན་མ་དངུལ་གྱི་བཅའ་ཁྲིམས་ཅིག་ཏེ་ད་བཟོ་མ་རན་ག་ཟེར་ལགས། ད་ཕྱིན་མ་ཤེས་ཧ་ནི་འདི་མི་ཧེ་ཟེར་ཞུ་དོ་ལགས། ད་ང་བཅས་ར་གི་འདི་རྒྱལ་ཡོངས་དགོངས་ཞུ་ཟུར་ཕོག་འཚོ་རྟེན་མ་དངུལ་གྱི་བཅའ་ཁྲིམས་ཅིག་འོང་པ་ཅིན་ད་ལྟོ་ང་བཅས་ར་གི་བར་ན་ལུ་གྲོས་བསྡུར་འབད་གསུང་གྲོས་འདི་ཚུ་གནང་མི་གི་དཀའ་ངལ་མང་ཆེ་ཤོས་ཅིག་འདི་གིས་སེལ་ཏེ་འགྱོ་འོང་ཟེར་ཞུ་དོ་ལགས། ག་ཅི་སྨོ་ཟེར་བ་ཅིན་བཅའ་ཁྲིམས་ཅིག་བཟོ་ད་པ་ཅིན་རྒྱལ་ཡོངས་དགོངས་ཞུ་ཟུར་ཕོག་འཚོ་རྟེན་མ་དངུལ་གྱི་ཡིག་ཚང་ལུ་ཏེ་ང་བཅས་ར་འདི་ཚུ་གིས་རང་སྐྱོང་གི་ལས་སྡེ་ཅིག་སྦེ་ཏེ་ཕྱག་ལཱ་མཛད་ཚུགས་ཟེར་ཞུ་དོ་ལགས། དེ་དང་བསྟུན་བསྟུན་མི་གི་ཁོང་ར་གི་འགན་འཁྲི་ཅིག་འབག་ཚུགས་ལགས། དེ་ལས་ཁོང་ར་གི་ཕྱག་ལཱ་མཛད་མི་ག་ར་ཏེ་ང་བཅས་ར་དྭངས་གསལ་འདི་ཚུ་འགྱོ་འབད་འབདཝ་ད་ལུ་ཏེ་ཁྲིམས་ཀྱི་གཞི་བཀོད་ཅིག་སྒྲིང་སྒྲི་སྦེ་ཐོན་སོང་པ་ཅིན་ཏེ་ཕྲང་སྟེ་ར་ཞུ་དགོ། ཏེ་ང་བཅས་ར་གི་རྒྱལ་ཡོངས་དགོངས་ཞུ་ཟུར་ཕོག་འཚོ་རྟེན་མ་དངུལ་ནང་ད་ལྟོ་སྟབས་བདེཝ་མ་བདེཝ་འདི་ཚུ་ཡོད་མི་འདི་ཚུ་ག་ར་འདི་གིས་སེལ་ཏེ་འབག་འོང་ཟེར། རྒྱལ་ཁབ་ཀྱི་ཁྲིམས་ཅིག་ལུ་འགྱུར་བའི་སྒང་ལས་ཤུལ་ལས་དོ་རུང་འདི་བསྒྱུར་བཅོས་རེ་འབད་དགོ་པ་ཅིན་ཏེ་ང་བཅས་རའི་ཚོགས་ཁང་འདི་ནང་ལུ་བཙུགས་དགོ་ལགས། ཚོགས་ཁང་འདི་ནང་ལུ་བཙུགསཔ་ད་ལུ་དོ་རུང་ང་བཅས་ར་གི་འདི་ནང་ལུ་ཏེ་སྟབས་བདེཝ་མ་བདེཝ་ཚུ་ཏེ་ལགས། བཙུགས་ནི་དང་ལྷན་ཐབས་འབད་ནི་འདི་ཚུ་གི་གོ་སྐབས་ཏེ་འདི་ནང་ལུ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ལགས་ལགས། ད་མཇུག་ཅིག་ལགས། ཏེ་ད་རིས་ཏེ་ནཱ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྦེ་ཏེ་ང་བཅས་ར་རྒྱལ་ཡོངས་དགོངས་ཞུ་ཟུར་ཕོག་དང་ཏེ་འཚོ་རྟེན་མ་དངུལ་གྱི་ཏེ་འདི་ནང་ལུ་འགྲན་འདེབས་བརྒྱད་དེ་ཅིག་བསྐྱར་ཞིབ་འདི་ཚུ་མཛད་དེ་གིས་སྦེ་གསུང་གྲོས་མ་བཏུབ་བཏུབ་སྦེ་གནང་། ཏེ་འདི་ནང་ལུ་འགྲན་འདེབས་བརྒྱད་དེ་ཅིག་ཕུལ་ཏེ་གིས་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་རིས་ལོག་སྟེ་ར་ད་ཏེ་འགྲན་འདེབས་གཞུང་ལུ་ཕུལ་ཏེ་གཞུང་ལས་ཏེ་རེ་བ་ཅིག་ག་ཅི་བསྐྱེད་དོ་ག་ཟེར་ཏེ་འདི་ཚུ་ལོག་སྟེ་ར་གསུང་གྲོས་འདི་ཚུ་ཏེ་ཤུལ་མ་གི་ཚོགས་ཐེངས་ནང་ལུ་གནང་ནི་ཨིན་ན་འདི་ཚུ་གི་སྐོར་ལས་ཅིག་ལགས། མཇུག་ཅིག་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་ད་རིས་རྒྱལ་ཡོངས་དགོངས་ཞུ་ཟུར་ཕོག་འཚོ་རྟེན་མ་དངུལ་གྱི་བསྐྱར་ཞིབ་ཀྱི་སྙན་ཞུ་འདི་ཕུལ་ཚར་བའི་གི་མཐའ་མ་ལུ་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་ཏེ་འགྲན་འདེབས་བརྒྱད་ཨིན་ཟེར་ཞུ་དོ་ལགས། ལགས། དེ་གུ་ཁ་སྐོང་སྦེ་ཏེ་ད་རིས་ང་བཅས་ར་གི་འཐུས་མི་25གི་བར་ན་ལུ་གྲོས་བསྡུར་འབད་བའི་གི་སྐབས་དེ་ལུ་འགྲན་འདེབས་ཐེབས་ཁག་གཉིས་འོང་ཡི་ཟེར་ཞུ་དོ་ལགས། ད་ཨ་ནི་འདི་ཏེ་ཆ་འཇོག་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་དབྱིན་ཟླ་དྲུག་པའི་གི་དབྱིན་ཚེས་15ལུ་ཨིན་ལགས། ད་དེའི་གྲོས་འདེབས་འདི་ང་བཅས་ར་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྦེ་ཡར་ལྷན་རྒྱས་གཞུང་ཚོགས་ལུ་ཕུལ་ཚར་བའི་གི་མཐའ་མ་ལུ་ང་བཅས་ལས་རེ་བ་འདི་ག་ཅི་ཡོད་སྨོ་ཟེར་བ་ཅིན་ད་རེས་ཀྱི་གྲོས་འདེབས་འདི་ལུ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་ལེགས་ཤོམ་སྦེ་གཟིགས་ཞིནམ་ལས་སྦེ་དེ་ནང་ལུ་ཏེ་ད་ང་བཅས་རའི་ཧོངས་ལས་ག་ར་ཞིབ་འཚོལ་འདི་ཚུ་འབད་སྦེ་ཡར་ཕུལ་ཏེ་ཡོད་ལགས། དེ་གིས་ང་བཅས་ར་གི་གཞུང་གཡོགཔ་དེ་བཟུམ་སྦེ་དྲག་ཁག་གསུམ་གྱི་དམག་མི་དང་དེ་ལས་གཞུང་གྲྭ་ཚང་ཏེ་དེ་བཟུམ་སྦེ་སྒེར་སྡེ་འདི་ཚུ་ལུ་ཕན་ནི་མ་གཏོགས་ཏེ་གནོད་ནི་འདི་ག་ནི་མེད་ནི་ཟེར་ཞུ་དོ་ལགས། ད་དེའི་འགྱུར་བ་འགྱོ་ནི་གི་དུས་ཚོད་འདི་ང་བཅས་རན་ར་རན། ཏེ་ཡར་ལས་འབད་དེ་འབད་རུང་ར་ག་ར་ཆ་འཇོག་གནང་ཞིནམ་ལས་སྦེ་དེ་ལུ་ངོས་ལེན་འདི་ཚུ་མཛད་འོང་ཟེར་བའི་གི་ཏེ་དང་པ་ར་ང་བཅས་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཧོངས་ལས་དེ་བཟུམ་སྦེ་ང་བཅས་རའི་ཚོགས་སྡེ་ཧོངས་ལས་རེ་བ་འདི་དེ་སྦེ་ར་བསྐྱེད་དེ་ཡོད་ཟེར་ཞུ་དོ་ལགས། ལགས་ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་ད་རིས་ལས་རིམ་ནང་ལུ་གཙོ་བོ་ར་ ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་བ་ཅིན་ཏེ་ཉིན་གྲངས་གཉིས་ཀྱི་རིང་ལུ་ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་ཏེ་འཚོ་རྟེན་མ་དངུལ་གུ་ཏེ་བསྐྱར་ཞིབ་སྙན་ཞུ་གུ་འདི་ནང་ལུ་གསུང་གྲོས་འདི་ཚུ་གནང་སྟེ་གིས་སྦེ་གྲོས་འདེབས་བརྒྱད་དེ་ཅིག་ད་རིས་ཏེ་ཁོང་གི་ཁ་ཐུག་ལས་ཏེ་ཕུལ་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འདི་ཏེ་ང་བཅས་ར་གོ་བ་བརྡ་སྤྲོད་བཟུམ་ཅིག་སྦེ་ཧ་གོ་ནི་གི་དོན་ལས་གསུང་གྲོས་གནང་མི་འདི་ཚུ་གིས་ད་ད་རིས་གྲོས་འདེབས་འདི་ཚུ་ག་ཅི་གུ་ར་ཏེ་ཕུལ་ཏེ་གིས་ཡོདཔ་ཨིན་ན་ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29 རང་ཟླ་བཞི་པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpadmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁ་པར་གྱི་ཐོག་ལུ་སྐད་ཆ་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1775224ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེ་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་ཨིན་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22 སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED video wall དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8 སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀཿཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་ བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་7746391 6གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སྒེར་གྱི་ལས་སྡེ་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ལས་རིམ་ནང་ལུ་འབྲེལ་གཏོགས་མང་སུ་འབད་བཅུག་ནིའི་དོན་ལས་ཐབས་ལམ་ལེགས་ཤོམ་ཚུ་སྟོན་དགོཔ་འདུག་ཟེར་མས། རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ཀེམ་བིརིཇ་གི་རྩ་གཞུང་འདི་ཏེ་ལག་ལེན་འཐབ་ནི་ལུ་གཞི་རྟེན་མཐུན་རྐྱེན་གྱི་དཀའ་ངལ་ཚུ་ཡོད་རུང་ཤེས་རིག་བློན་པོ་གིས་ཞུ་མི་ནང་རྩ་གཞུང་འདི་སང་ཕོད་ལས་ལག་ལེན་འཐབ་འོང་ཟེར་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཏེ་སྒེར་གྱི་ལས་སྡེ་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ལས་རིམ་ནང་འབྲེལ་གཏོགས་མང་སུ་འབད་བཅུག་ནིའི་དོན་ལས་ཐབས་ལམ་ལེགས་ཤོམ་ཚུ་སྟོན་དགོཔ་འདུག་ཟེར་མས། ད་རུང་འཐུས་མི་ཚུ་གིས་འབད་བ་ཅིན་ཏེ་ལས་རིམ་འདི་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དོ་ཡོད་རུང་ལས་རིམ་འདི་ནང་འབྲེལ་གཏོགས་འབད་མི་དེ་ཅིག་ར་མིན་ནུག་ཟེར་མས། ཏེ་ཚོགས་སྡེའི་གཞུང་སྐྱོང་ལེགས་ལྡན་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ལས་རིམ་འདི་ནང་སྒེར་སྡེ་བརྒྱ་ཆ་20དེ་ཅིག་གིས་རྐྱངམ་ཅིག་འབྲེལ་གཏོགས་འབད་དེ་ཡོདཔ་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བསྐྱར་ཞིབ་སྙན་ཞུའི་གྲོས་བསྟུན་གྱི་སྐབས་ལུ་ཚོགས་སྡེའི་འཐུས་མི་ཚུ་གིས་དགོངས་ཞུའི་ལས་འཆར་ལས་རིམ་འདི་ནང་སྒེར་སྡེ་ཚུ་དེ་ཅིག་ར་མེདཔ་ཨིན་མས། ཁོང་བརྒྱ་ཆ་79དང་ཚག་52དེ་པི་ཨེཕ་ནང་བཙུགས་ནི་གི་དོན་དག་ལུ་ཏེ་འདི་ནང་ལུ་རྒྱབ་སྐྱོར་གནང་དགོཔ་འདི་ཚུ་ཁོང་ལུ་པྲོ་ཊེག་ཤཱན་གྱི་སི་ཀིམསི་འདི་ཚུ་ཡང་ཅིན་རྒྱབ་སྐྱོར་ག་དེ་སྦེ་གནང་དགོཔ་ཨིན་ན་ཐད་ཀར་ནེ་ཀར་སྦེ་རོགས་གཞུང་ཞི་གཡོགཔ་ནང་ཕྱག་ལཱ་གནང་མི་འདི་ཚུ་བཟུམ་ལུ་སྦེ་ཁོང་ལུ་གནང་སྟེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། སྒེར་སྡེ་འདི་ག་དེམ་ཅིག་ཁག་ཆེ་ཨིན་ན། ཏེ་ཨ་རྟག་ར་ང་བཅས་ཚོགས་ཁང་ནང་ལུ་གསུང་གྲོས་གནངམ་གནངམ་ས་ར་ཡོད་ཟེར་ཞུ་ནི་སྦེ་ཨིན། ད་སྒེར་སྡེ་འདི་སྒྲིང་སྒྲིང་བཏང་དགོ་པ་ཅིན་དང་པ་ར་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཏེ་ཁོ་ར་གཡོག་ཐོབ་པའི་གི་ས་གོ་ནང་ལུ་ཁོ་ར་སེམས་བདེ་ཏོག་ཏོ་སྦེ་སྡོད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ར་སེམས་བདེ་ཏོག་ཏོ་སྦེ་ཡུན་བརྟན་སྦེ་ཏེ་སྒེར་སྡེ་གི་ཡིག་ཚང་ཅིག་ནང་ཕྱག་ལཱ་གནང་དགོ་པ་ཅིན་ཡང་ཁོ་ར་གཡོག་འདི་ལེགས་ཤོམ་སྦེ་འབད་དགོ་པ་ཅིན་ཁོ་ར་ལུ་ཨ་ནི་བཟུམ་གྱི་རྒྱབ་སྐྱོར་འདི་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་རུང་སྙན་ཞུ་འདི་ནང་རྒྱལ་ཁབ་ནང་སྒེར་གྱི་ལས་བྱེདཔ་130,000དེ་ཅིག་འབད་ས་ལས་26,000དེ་ཅིག་རྐྱངམ་ཅིག་དགོངས་ཞུའི་ལས་འཆར་ལས་རིམ་འདི་ནང་འབྲེལ་གཏོགས་འབད་དེ་ཡོདཔ་ཨིན་མས། ད་རུང་ལས་མི་དང་ལཱ་གཡོག་བཅའ་ཁྲིམས་2007དང་འཁྲིལ་བ་ཅིན་ལཱ་འབད་མི་ལྔ་ལས་ཡན་ཆད་ཡོད་མི་ལས་སྡེ་ཚུ་གིས་འཚོ་རྟེན་མ་དངུལ་བརྒྱ་ཆ་5ངེས་པར་དུ་བྱིན་དགོཔ་ཨིན་མས། འཐུས་བཙུགས་མི་ཅིག་དགོ་ལགས། སྤྲོད་མི་ཅིག་དགོ། ད་ལཱ་གཡོག་གི་བཅའ་ཁྲིམས་2007ཅན་མ་གི་དོན་ཚན་99དང་100ཚུན་ཚོད་ཀྱི་ལྟ་སྦེ་འབད་བ་ཅིན་སྒེར་པ་གིས་གཡོག་སྤྲོད་མི་འདི་གིས་ལས་བྱེདཔ་འདི་ལུ་འཚོ་རྟེན་མ་དངུལ་ཅིག་སྤྲོད་དགོ་ཟེར་འདུག་ལགས། གལ་སྲིད་མ་སྤྲོད་པ་ཅིན་ཁྲིམས་འདི་འབད་བ་ཅིན་ཨེ་ཁྲིམས་ཞིབ་པ་ནང་མས་ལགས། ད་ཨ་ནི་འདི་ང་བཅས་ཀྱིས་བསྟར་སྤྱོད་འབད་སྦེ་ས་གོ་ནང་ལས་ཕར་འགྱོ་སྦེ་གཞི་བཙུགས་འབད་ད་པ་ཅིན་ད་ཕྲང་སྟེ་ར་ཞུ་དགོ་ལགས། སྦྱིན་བདག་ག་ར་ཡར་བཙོན་ནང་འཛུལ་ནི་མས་ཟེར་ཞུ་དོ་ལགས། ད་རེས་ང་བཅས་སྒེར་སྡེ་གི་ནང་ལུ་ཏེ་འཐུས་མི་འཛུལ་མི་འདི་ཏེ་ད་རེས་28000འབད་མི་ཅིག་གི་རྩིས་ཨིན་པས། གཞན་དེ་ཅིག་གིས་འབད་བ་ཅིན་ནི་ལས་ལྷག་སྟེ་གི་སྦེ་སྡོད་དོ་ཨིན་པས། དེ་འབདཝ་ད་ལུ་ག་ར་གིས་མཁྱེན་ས་ཆེ། ལོ་ངོ་གསུམ་དེ་ཅིག་ང་བཅས་ར་ནད་ཡམས་ཀོ་བིཌ་ལས་བརྟེན་ཏེ་གི་སྦེ་བྱེམ་ཕོག་སྟེ་སྦེ་ཡོདཔ་ད་ལུ་ཨ་ནི་ནང་ལུ་བར་རྐྱེན་ཅིག་བྱུངམ་ལས་བརྟེན་ཏེ་གི་སྦེ་ལ་ལུ་ཅིག་ཨ་ནི་ལས་དགོངས་ཞུ་འགྱོ་སྟེ་སྦེ་འབདཝ་ད་ལུ་ད་ལྟོ་བར་ན་བྱེམ་སངས་པའི་གི་དུས་ཚོད་ལུ་ཡོདཔ་ལས་བརྟེན་ཏེ་གི་ཅིག་གྱངས་ཁ་ཅིག་ཉུང་སུ་སྦེ་གཟིགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། ད་རུང་འཐུས་མི་ཚུ་གིས་འབད་བ་ཅིན་སྒེར་སྡེའི་ལས་བྱེདཔ་ལེ་ཤ་ཅིག་ལུ་ར་ལཱ་འདི་ལས་དགོངས་ཞུ་འབད་བའི་ཤུལ་ལུ་མ་འོངས་པའི་ནང་དངུལ་འབྲེལ་གྱི་གདོང་ལེན་ཚུ་འབྱུང་སྲིད་འོང་ཟེར་ཨིན་མས། དེ་འབད་ནི་དེ་གིས་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྒེར་སྡེ་ནང་འཁོད་ལུ་འབྲེལ་གཏོགས་འབད་མི་དེ་རྒྱ་སྐྱེད་གཏང་ནིའི་དོན་ལུ་ཐབས་ལམ་ཚུ་ཡང་གྲོས་འཆར་བཀོད་ནུག། ཏེ་ཚོགས་ཆུང་དེ་གིས་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་དེ་སྒེར་སྡེ་ངོ་ཚབ་སྦེ་རྒྱལ་ཡོངས་དགོངས་ཞུའི་མ་དངུལ་གྱི་བཀོད་ཚོགས་ཀྱི་འཐུས་མི་སྦེ་གྲོས་བསྡུར་འབད་དགོ་པའི་གྲོས་འདེབས་ཕུལ་ནུག། ཏེ་སྙན་ཞུ་དེ་ཤུལ་མའི་ཟླཝ་གི་སྤྱི་ཚེས་15ལུ་ཆ་འཇོག་གནང་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གྲོང་གསེབ་མཐུད་སྦྲེལ་ལས་རིམ་བརྒྱུད་དེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་ཏེ་མཐུད་སྦྲེལ་གྱི་ཞབས་ཏོག་ཚུ་རྒྱ་སྐྱེད་བཏང་སྟེ་ཡོདཔ་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་པོ་གིས་འབད་བ་ཅིན་རྒྱལ་ཁབ་ཀྱི་གྲོང་གསེབ་ཡོད་ཚད་850དེ་ཅིག་ནང་2Gདང་4Gགི་ཞབས་ཏོག་ཚུ་སྤྱོད་ཚུགས་དོ་ཡོདཔ་ཨིན་མས། གྲོང་གསེབ་མཐུད་སྦྲེལ་ལས་རིམ་གྱི་གྲོས་ཆོད་དང་ལེན་གྱི་སྙན་ཞུ་ཕུལ་བའི་སྐབས་བློན་པོ་གིས་ཞུ་མི་ནང་སའི་ཆགས་ཐངས་ལས་བརྟེན་ལ་ཁ་མཐོ་ས་གི་ས་གནས་ལ་ལུ་ཅིག་ནང་བརྒྱུད་འཕྲིན་གྱི་མཐུད་སྦྲེལ་ཚུ་འབད་མ་ཚུགས་པར་ཡོདཔ་ཨིན་མས། ད་རུང་བློན་པོ་གིས་འབད་བ་ཅིན་བརྒྱུད་ལམ་ལེགས་ཤོམ་མེད་པའི་ས་གོ་ཚུ་ངོས་འཛིན་འབད་དེ་ཞབས་ཏོག་ཡར་དྲག་གཏང་ནིའི་དོན་ལུ་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ཏེ་ད་ཞབས་ཏོག་གི་ཐད་ལས་འབད་རུང་ཏེ་ག་ཅི་གི་ཐད་ལས་འབད་རུང་ལྷོད་མ་ཚུགསཔ་ཐོབ་མ་ཚུགས་པར་ཡོད་པའི་གི་ས་གོ་ཚུ་ཏེ་ད་མཐུད་སྒྲིག་འབད་དེ་གིས་ཏེ་དེ་ནང་ལུ་ག་ཅི་གི་ཐད་ལས་འབད་རུང་དཀའ་ངལ་ཚུ་སེལ། དེ་སྦེ་ཡོད་པའི་ཁར་ལུ་ཏེ་ད་ང་བཅས་ར་གི་གཙོ་བོ་ར་ཞབས་ཏོག་འདི་ཚུ་དུས་ཚོད་ཁར་ལུ་སྤུས་ཚད་ཅན་སྦེ་འབདཝ་ལས་བརྟེན་ཏེ་གིས་མི་སེར་གྱི་ཏེ་ད་བློ་གཏད་ཅན་གྱི་ང་བཅས་ར་གི་ཞབས་ཏོག་འདི་རྒྱུན་འབྲེལ་གྱི་ཁེ་ཕན་ཚུ་ཏེ་ད་ཁོང་ར་གིས་ཚོར་ཏེ་གིས་ཡོད་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་དངུལ་ཀྲམ་ས་ཡ་176གནས་པའི་མཐུད་སྦྲེལ་གྱི་ལས་རིམ་འདི་གི་ལཱ་གོ་རིམ་བདུན་པ་འདི་འགོ་འདྲེན་འཐབ་པའི་བསྒང་ར་ཡོདཔ་ད་ལས་རིམ་འདི་དུས་ཅི་སྤྱི་ཟླ་11པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་གི་སྐབས་ལུ་རྫོང་ཁག་བདུན་གྱི་རྒེད་འོག་12ཀྱི་གཡུས་ཚན་17ནང་མཐུད་སྦྲེལ་གྱི་ཞབས་ཏོག་ཚུ་བཙུགས་ཚུགས་པའི་དམིགས་གཏད་ཨིན་མས། ད་རུང་བློན་པོ་གིས་ཞུ་མི་ནང་རྒྱལ་ཡོངས་ཀྱི་གནས་ཚད་ཁར་མཐུད་སྦྲེལ་གྱི་ཞབས་ཏོག་གི་སྤུས་ཚད་ཀྱི་བརྟག་ཞིབ་ཚུ་ཡང་འབད་བའི་བསྒང་ར་ཡོདཔ་ད་ད་ལྟོ་ཚུན་ལྷུན་རྩེ་དང་བསམ་རྩེ་བསམ་གྲུབ་ལྗོངས་མཁར་དང་བཀྲ་ཤིས་གཡང་རྩེ་དེ་ལས་མོང་སྒར་རྫོང་ཁག་ཚུ་ནང་ཞིབ་དཔྱད་འབད་ཚར་ཏེ་ཡོདཔ་ཨིན་མས། ཏེ་གཞན་མི་རྫོང་ཁག་ཚུ་ནང་ཡང་དགོས་མཁོ་དང་བསྟུན་གོ་རིམ་བཞིན་དུ་ཞིབ་དཔྱད་ཚུ་འབད་དེ་ཞབས་ཏོག་བྱིན་ནི་གི་ལས་རིམ་འདུག། དེ་ལུ་འཐུས་མི་ཚུ་གིས་འབད་བ་ཅིན་ལ་ཁ་མཐོ་སར་སྡོད་མི་ཚུ་གི་དོན་ལུ་འཕྲུལ་སྐར་ཞབས་ཏོག་གི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་ཕུལ་ཡི། ཏེ་ལ་གོང་གསུམ་ནང་ལས་ཕར་སྡོད་མི་འདི་ཚུ་དཔེ་བཟུམ་ཅིག་འབད་བ་ཅིན་ཏེ་དབྱར་རྩྭ་དགུན་འབུབ་འཐུ་བའི་གི་དུས་ཚོད་ལུ་བཟུམ་ཅིག་འབད་དེ་འབད་ཞུ་རུང་ར་ཏེ་ད་བརྒྱུད་འཕྲིན་ཅིག་བཏང་ནི་གི་དོན་ལས་ལ་ལུ་ཅིག་ན་ཚ་རེ་ཕོག་དཀའ་ངལ་རེ་ཕོག་སྐྱིད་སྡུག་རེ་ཕོག་སྟེ་གིས་སྦེ་ཏེ་བརྒྱུད་འཕྲིན་ཅིག་བཏང་ནི་གི་དོན་ལས་ཉིནམ་གཉིས་གཉིས་དེ་རེ་ལམ་འགྱོ་སྟེ་གིས་སྦེ་བརྒྱུད་འཕྲིན་གྱི་ཏེ་ད་བརྒྱུད་ལམ་བདའ་ཚུན་ས་གི་ས་གོ་ནང་འོང་དགོཔ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ཚོགས་ཐེངས་གཉིས་པའི་ནང་ལས་འགོ་བཙུགས་ཏེ་གིས་སྦེ་དེ་གི་ཞུ་བ་ཕུལ། ཏེ་ད་སེ་ཊ་ལའིཊ་ཕོན་ཅིག་སྡེ་ཚན་ནང་བཟོ་སྟེ་གིས་སྦེ་ཏེ་གནང་ནི་གི་གྲོས་གཞི་དང་དེ་ཚུ་ཡང་ཐོན་ཏེ་གིས་སྦེ་ཡོད། ལམ་ཁ་ལས་ཕར་ཏེ་ད་རྐྱེན་ངན་རེ་བྱུང་སྟབས་མ་བདེཝ་རེ་ཐོན་འབད་བ་ཅིན་བརྒྱུད་འཕྲིན་ཀ་ནེག་ཊི་བི་ཊི་མེདཔ་ལས་བརྟེན་ཏེ་ང་བཅས་ར་གི་མེ་ཌི་ཀལ་ཨི་ཝེ་ཀུ་ཨེ་ཤཱན་ཚུ་ཡང་དུས་ཚོད་ཁར་ལུ་ཞུ་མི་ཚུགས་པས། ཏེ་ཨ་ནི་གི་སྟབས་མ་བདེཝ་ཚུ་ལེ་ཤ་ཅིག་ར་ཐོནམ་མས། དེ་འདྲཝ་སྦེ་ང་བཅས་ར་གི་ཏེ་ད་སྔོན་མ་སྐུལ་འདེད་ཀྱི་སྐབས་འདི་ནང་ལས་ད་ཕྲང་ཞུ་དགོ་པས། ད་སྡེ་ཚན་སྡེ་ཚན་སྦེ་བཟོ་ཞིནམ་ལས་ང་བཅས་ར་གི་སེ་ཊ་ལའིཊ་ཕོན་འདི་ཚུ་སྤྲོད་གེ་ཟེར་བའི་གི་ང་བཅས་ཁས་བླངས་ཡང་དེ་སྦེ་ཡོད་ལགས། དུས་ཚོད་ཁར་ལུ་ཡང་ལ་གོང་གསུམ་ལས་ཕར་འཛུལ་ཏེ་ཡོད་མི་མི་སེར་འདི་ཚུ་ལུ་སྡེ་ཚན་སྦེ་ཏེ་ང་བཅས་ར་གི་སེ་ཊ་ལའིཊ་འདི་ཚུ་ཕུལ་ཚུགསཔ་འདྲཝ་ཅིག་སྦེ་སང་ཕོད་དེ་ཅིག་ལུ་ང་བཅས་ཀྱིས་འདི་གི་ལས་རིམ་ཚུ་ག་དེ་སྦེ་ག། བརྡ་དོན་དང་བརྒྱུད་འབྲེལ་དབང་འཛིན་འདི་ཁོང་ཕར་ལུ་ལྟ་རྟོག་འབད་མི་ལགས། རེ་གུ་ལེ་ཊོ་རི་ཨིན་ལགས། ད་ཁོང་ར་གིས་རུང་ཕར་སེ་ཊ་ལའིཊ་ཕོན་འདི་ཚུ་གི་ཐད་ཁར་ལྷོདཔ་ད་ལུ་ཕར་གའིཌ་ལའིནསི་སྒྲིག་གཞི་ཧིང་སངས་ས་སྦེ་ཡོད་ལགས། རྒྱལ་ཁབ་ཀྱི་ཉེན་སྲུང་དང་འཁྲིལ་དགོ་པས། ཡང་རྐྱེན་ངན་འཛིན་སྐྱོང་དང་འབྲེལ་བ་ཡོད་པའི་གི་ཏེ་ཡང་ཏེ་ད་གསོ་བའི་གི་འཕྲོད་བསྟེན་མེ་ཌི་ཀལ་ཨི་མར་ཇེན་སིས་ད་ཨ་ནི་ཚུ་གི་དབྱེ་ཁག་ནང་ལུ་མ་གཏོགས་ཅིག་པོ་ལུ་ང་བཅས་ར་གི་ནཱ་སྤྱིར་བཏང་མི་གི་རེ་བ་བསྐྱེད་དོ་བཟུམ་སྦེ་ག་ར་གིས་འདི་ལག་ལེན་འཐབ་ནི་འདི་ཉེན་སྲུང་གི་དབང་དུ་བཏང་རུང་འདི་སྒྲིག་གཞི་ལམ་ལུགས་ཚུ་རུང་ཡོད། ད་རུང་འཐུས་མི་ཚུ་གིས་ཝ་ཀི་ཊོ་ཀི་བཟུམ་མའི་བརྒྱུད་འཕྲིན་གྱི་ཐབས་ལམ་ཚུ་ཡང་བལྟ་དགོ་པའི་ཞུ་བ་ཕུལ་ཡི། ག་ར་གཞུང་གིས་འབད་ནི་འདི་མ་འཛེམ་མཛད་ནི་འདི་སྒུག་མ་སྡོད་པར་འབད་ཞིན་ན་ཏེ་རང་འགྱོ་སའི་ས་གོ་ནང་རང་གི་ཐབས་ཤེས་འདི་རང་གིས་ར་སྒྲིག་དགོ་ལགས། ཨ་ནི་བཟུམ་སྦེ་ལ་གོང་གསུམ་ལུ་དབྱར་རྩྭ་དགུན་འབུབ་འཐུ་བར་འགྱོ་མི་འདི་ཚུ་འབད་ས་ཅིག་རུང་ཏེ་ལྟ་བུ་ན་བུ་ཡར་བཞུགས་མི་མེན་པས་ལགས། ཏེ་ཁྲལ་ཐེངས་པོ་ཅིག་ཨིན་པས། ག་ར་ཏེ་ཏི་རུ་བཟོ་བར་འགྱོཝ་ཨིན་པས། ཨ་ནི་འབདཝ་ད་ལུ་ང་ར་གིས་ཤེས་མི་ཅིག་ནཱ་ཞུ་བ་ཅིན་བིག་མ་གི་ཧོངས་ལས་ཝ་ཀི་ཊོ་ཀི་གི་ཕི་རི་ཀུ་ཨེན་སི་འདི་གནང་བ་གནང་ནི་ཡོད་ལགས། འཐུས་ཅིག་ཡར་བཙུགས་པ་ཅིན། ཨ་ནི་འདི་རང་གིས་ཏེ་ཀི་ལོ་མི་ཊར་20གི་འགྱོ་བཏུབ་སྦེ་ཡོད། ཀི་ལོ་མི་ཊར་5དང་6གི་ནང་འཁོད་འགྱོ་བཏུབ་སྦེ་ཡོད་ལགས། ཏེ་ཐབས་ལམ་འདི་ཚུ་ལུ་ངོས་ལེན་ཕུལ་ཡོདཔ་ད་བློན་པོ་གིས་འབད་བ་ཅིན་གཞུང་གིས་བློ་གཏད་ཅན་གྱི་བརྒྱུད་འཕྲིན་མཐུད་འབྲེལ་གྱི་ཞབས་ཏོག་ཚུ་རྒྱལ་ཁབ་ཀྱི་ས་གནས་ག་རའི་ནང་ཁྱབ་ཚུགསཔ་སྦེ་རྒྱ་སྐྱེད་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ཀེམ་བྲིཇ་གི་རྩ་གཞུང་འདི་ལག་ལེན་འཐབ་ནི་ལུ་ཏེ་གཞི་རྟེན་མཐུན་རྐྱེན་གྱི་དཀའ་ངལ་ཚུ་ཡོད་རུང་ཤེས་རིག་བློན་པོ་གིས་ཞུ་མི་ནང་ཏེ་རྩ་གཞུང་འདི་སང་ཕོད་ལས་ལག་ལེན་འཐབ་འོང་ཟེར་མས། ཏེ་རྩ་གཞུང་འདི་ལེགས་བསྒྱུར་འབད་ནིའི་དོན་ལས་ཤེས་རིག་ལྷན་ཁག་གིས་རྩིས་ལོ་2026དང་2027ནང་དངུལ་ཀྲམ་ས་ཡ་674ལྷགཔ་ཅིག་གྲོས་འཆར་བཀོད་དེ་འདུག། རྒྱལ་ཡོངས་ཚོགས་སྡེའི་སྒྲིག་བཀོད་མཛད་རིམ་སྐབས་འཐུས་མི་ཚུ་གིས་སློབ་དཔོན་གྱི་ལྕོགས་གྲུབ་དང་གཞི་རྟེན་མཐུན་རྐྱེན་དེ་ལས་བརྡ་དོན་འཕྲུལ་རིག་དང་ཚན་རིག་བརྟག་དཔྱད་ཁང་དང་ལྷབ་སྦྱང་གི་མཁོ་ཆས་དེ་བཟུམ་སྦེ་སློབ་དེབ་ཚུ་བཀྲམ་ནི་ནང་ཕྱིས་ཡོད་པའི་སྐོར་ལས་ཚ་གྱང་ཚུ་ཞུ་ནུག། ད་རུང་འཐུས་མི་ཚུ་གིས་ཀེམ་བྲིཇ་གི་རྩ་གཞུང་འདི་ལག་ལེན་མ་འཐབ་པའི་ཧེ་མ་ལྷན་ཁག་གི་ཁོངས་ལས་བརྟག་ཞིབ་ཚུ་ག་དེ་སྦེ་ར་འབད་དེ་ཡོད་ག་ཟེར་བའི་དྲི་བ་ཚུ་ཡང་ཞུ་ཡོདཔ་ཨིན། མི་རྗེ་བློན་པོ་གིས་འབད་བ་ཅིན་གནམ་མེད་ས་མེད་གྲ་སྒྲིག་ཡོད་པའི་གི་ད་ཞིབ་རྟོག་འདི་ཚུ་ག་ར་འབད་ད་གྲ་སྒྲིག་ཡོད་པའི་གི་ལོ་རྒྱུས་སྦེ་གསུངམ་མས། ད་ངོ་མ་སྦེ་མར་ས་གནས་ནང་ལས་ཕར་འགྱོ་བལྟཝ་ད་ལུ་འདི་ཨ་ནེ་སྦེ་མེན་པས་ཟེར་ཞུ་ནི་ལགས། མ་གཞི་ཨེ་སེསི་མེནཊ་དང་ཨ་ནི་འདི་ཚུ་ཞིབ་རྟོག་འདི་ཚུ་འདི་ད་ཁྲོམ་ཁ་གི་སློབ་གྲྭ་འདི་ཚུ་ནང་ལས་ཕར་མཛད་གནང་གནངམ་ཨིནམ་མ་ཤེས། ཨིན་པ་ཅིན་འདི་ང་ཞུ་ནི་མེད་ལགས། ས་གནས་ཐེམ་ཐང་ཁ་ལས་ཕར་ས་འཛུལ་ཁ་ལས་ཕར་གཡུས་སྒོ་ནང་ལས་ཕར་འགྱོ་བལྟ་བའི་སྒང་ལས་ད་ད་ལྟོ་ICT ཕེ་སི་ལི་ཊིས་གི་ལོ་རྒྱུས་སླབ་པ་ཅིན་ད་སློབ་གྲྭ་ནང་ལས་ཕར་ཀམ་པིའུ་ཊར་མེད་པའི་གི་ལོ་རྒྱུས། ཨིན་ཊར་ནེཊ་མེད་པའི་གི་ལོ་རྒྱུས། ལུས་པའི་མ་ལངམ་པའི་ལོ་རྒྱུས་འདི་ཚུ་ར་ཨིན་མས་ཟེར་ཞུ་ནི་ཨིན་ལགས། སོཕཊ་ཀོ་པི་གནང་ཡི་ཟེར་མས། སོཕཊ་ཀོ་པི་འདི་ང་བཅས་ར་ཕར་མཐའ་ཟུར་གྱི་ཨ་ལུ་འདི་ཚུ་ལུ་ཕན་མི་ཐོགས་ལགས། མཐའ་ཟུར་གྱི་ཨ་ལུ་འདི་ཚུ་ལེབ་ཊོབ་མེད་པའི་གི་ཁར་ལུ་ད་སློབ་གྲྭ་ནང་ལུ་ང་བཅས་ཀྱིས་ཕོན་འདི་ཚུ་ཡང་འབག་མི་ཚུགས། ཏེ་ཨ་ནི་བཟུམ་མའི་གི་གཞི་བསྒྱུར་ཏེ་ཧེ་མ་མོ་བཏབ་མ་འབད་གི་གཞི་བསྒྱུར་འདི་ཚུ་འགོ་བཙུགས་འབདཝ་ད་ལུ་རྒྱལ་ཁབ་དང་མི་སེར་ལུ་ག་དེ་སྦེ་ཕན་ཐོགས་ག་ཟེར། ཏེ་ཨ་ནི་བཟུམ་མའི་གི་གཞི་བསྒྱུར་འོང་ནི་ཨིན་པ་ཅིན་མོ་བཏབ་འདི་ལེགས་ཤོམ་འབད་དགོཔ་ཁག་ཆེ་ལགས། ཁྲོམ་གྱི་སློབ་གྲྭ་གཅིག་གཉིས་དེ་ཅིག་ནང་ལུ་ཏེ་ཕར་ས་ཟུར་ཁ་གི་སློབ་གྲྭ་གཅིག་གཉིས་དེ་ཅིག་ལུ་མོ་བཏབ་འབད་དགོཔ་ཁག་ཆེ་བས་ལགས། འདི་ལུ་ཤེས་རིག་བློན་པོ་གིས་ཞུ་མི་ནང་རྩ་གཞུང་འདི་ལག་ལེན་འཐབ་ནི་གི་དོན་ལས་ཁག་ཆེ་བའི་བརྟག་ཞིབ་ཚུ་འབད་ཡི་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ད་རེས་སློབ་གྲྭ་ཚུ་གྲ་སྒྲིག་མ་ཚུད་པར་ཡོདཔ་ལས་རྩ་གཞུང་འདི་སློབ་རིམ་ག་རའི་དོན་ལུ་ཚར་གཅིག་གུ་མེན་པར་གོ་རིམ་སྦེ་བསྟར་སྤྱོད་འབད་ནི་སྦེ་ཡོད་ཟེར་ཨིན་མས། ཨ་ལའིན་མེནཊ་ཁལ་གཅིག་དེ་ཅིག་ཨིན་ཇེ་ནེ་རལ་ཁལ་གཅིག་དེ་ཅིག་འབད་དགོ་པ་ཅིན་འདི་ཁལ་གཅིག་དེ་ཅིག་འབད་དགོ་པ་ཅིན་ཨིན་ཇེ་ནེ་རལ་སློབ་རིམ་དགུ་པ་ལས་12པ་ཚུན་ཚོད་འདི་about20%དེ་ཅིག་ཨ་ལའིན་མེནཊ་འབད་དགོཔ་འདུག། ཨོལ་རེ་ཌི་ཁྱེད་ར་གི་སབ་ཇེཀཊ་སྟོན་མི་འདི་ཚུ་འདི་ཨོལ་རེ་ཌི་ཁྱེད་ར་གི་ཊེགསཊ་བུཀསི་ནང་ཚུད་དེ་འདུག་ཟེར་ཨིན་མས་ལགས། 2027ནང་ལས་འདི་སློབ་རིམ་PP ལས་འགོ་བཟུང་སྟེ་12ཚུན་ཚོད་ཀྱི་ང་བཅས་ཀྱི་ཀི་དེབ་འདི་ཚུ་ཡང་ཀི་དེབ་འདི་ཚུ་ཡང་གྲ་སྒྲིག་འགྱོ་སྟེ་ང་བཅས་2027ནང་ལས་འདི་ཕུལ་རན་འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་བློ་གསར་སློབ་རིམ་ལས་སློབ་རིམ་12པ་ཚུན་གྱི་སློབ་དེབ་ཚུ་ག་ར་སང་ཕོད་ལས་བཀྲམ་སྤེལ་འབད་ཚར་བའི་རེ་བ་ཡོད་ཟེར་ཨིན་མས། ཏེ་རྩིས་ལོ་2026དང་27གྱི་འཆར་དངུལ་སྙན་ཞུ་དང་འཁྲིལ་བ་ཅིན་སློབ་དཔོན་ཚུ་ལུ་སྦྱོང་བརྡར་བྱིན་ནི་དང་ལྷབ་སྦྱང་གི་མཁོ་ཆས་དེ་ལས་འཕྲུལ་རིག་དང་བརྟག་ཞིབ་ཚུ་བརྩིས་ཏེ་སློབ་རིམ་དགུ་པ་དང་11པའི་དོན་ལུ་ཀེམ་བྲིཇ་གི་རྩ་གཞུང་འདི་ལག་ལེན་འཐབ་ནི་གི་དོན་ལས་གཞུང་གིས་དངུལ་ཀྲམ་ས་ཡ་289བགོ་བཀྲམ་འབད་དེ་ཡོདཔ་ཨིན་མས། ད་རུང་ཤེས་རིག་གི་སྤུས་ཚད་དེ་ཡར་དྲག་གཏང་ནི་གི་དོན་ལས་སློབ་དཔོན་ཚུ་གི་ལྕོགས་གྲུབ་གོང་འཕེལ་དང་འགོ་ཁྲིད་པའི་སྦྱོང་བརྡར་གྱི་དོན་ལས་ཡང་དངུལ་ཀྲམ་ས་ཡ་385ལྷགཔ་ཅིག་བགོ་བཀྲམ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ལྕགས་ཀྱི་དྲ་མིག་རཝ་གི་རྒྱབ་སྐྱོར་ཐོབ་ནི་གི་དོན་ལས་ཏེ་ཉུང་ཤོས་ར་ས་ཆ་ཨེ་ཀར་30དགོཔ་སྦེ་ཡོད་མི་དེ་བསྐྱར་ཞིབ་འབད་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ད་རེས་ཀྱི་ཏེ་སྒྲིག་བཀོད་མཛད་རིམ་གྱི་སྐབས་ལུ་འཐུས་མི་ཚུ་གིས་ལམ་ལུགས་དེ་གི་ཐད་ཁར་ལུ་ཚ་གྱང་ཚུ་ཡོདཔ་སྦེ་ཞུ་བའི་ཤུལ་ལུ་ཨིན་མས། སྒྲིག་བཀོད་ཀྱི་མཛད་རིམ་སྐབས་པདྨ་དགའ་ཚལ་མཁར་གཡུ་རུང་གི་འཐུས་མི་གིས་ད་ལྟོ་ཡོད་པའི་ལམ་ལུགས་དེའི་རྒྱབ་ཁུངས་ཀྱི་ཐད་ཁར་དྲི་བ་ཞུ་ཡོདཔ་ད་ཁོ་གིས་འབད་བ་ཅིན་ལམ་ལུགས་དེ་གིས་སོ་ནམ་པ་དེ་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། དེ་རུ་ལྕགས་ཀྱི་རཝ་ཐོབ་མི་ཚུགས་པ་ཅིན་ཏེ་སྟབས་མ་བདེཝ་མིན་འདུག་ཟེར་མས་པ་ལགས། དེ་འབདཝ་ད་གཞན་ཚུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་མས་ལགས། ཞུ་དེས་ཟེར་ཞུ་ནི་ལགས། ཨ་ནི་གི་དོན་ལུ་ཏེ་རོགས་ཁོང་ཚུ་ལུ་ཡང་ལྕགས་ཀྱི་རཝ་ཨ་ནི་ཚད་གཞི་དེ་གིས་ཨ་ཙི་ཅིག་མར་ཕབ་ཚུགས་པ་ཅིན་ཏེ་ཁོང་ལུ་ཡང་ཨ་ཙི་ཅིག་སྟབས་བདེ་བདེ་ནི་མས་ཟེར། དེ་གི་ལན་ལུ་སོ་ནམ་དང་སྒོ་ནོར་བློན་པོ་གིས་འབད་བ་ཅིན་ལམ་ལུགས་འདི་མ་རྩ་གཞི་བཙུགས་འབད་མི་དང་བསྟུན་པའི་འོང་འབབ་བཟོ་ནི་དང་མི་སེར་ཚུ་གིས་འོང་འབབ་ཐེབས་བཟོ་ཚུགས་པའི་གོ་སྐབས་སྤྲོད་ཚུགས་པའི་དམིགས་གཏད་བསྐྱེད་དེ་ཨིན་ཟེར་ཞུ་ཡི། ས་གཞི་ང་བཅས་ར་ཆུང་སུ་ཅིག་སྦེ་འབད་བ་ཅིན་འདི་ནང་ལུ་རང་གིས་རང་ལམ་གྱི་ཏེ་ཐོན་སྐྱེད་ཐོན་ནུས་མ་ཐུབ་ཅིག་པོ་ཏེ་ང་བཅས་ར་ཚོང་འབྲེལ་འཐབ་ནི་གི་དོན་ལས་འོང་འབབ་ཐེབས་བཟོ་ནི་གི་དོན་ལས་གོ་སྐབས་འདི་བཟོ་ར་མི་ཚུགས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཅི་ང་བཅས་ར་གི་ད་subsistence to commercial level སྦེ་ད་ཨ་ནི་སྦེ་ཏེ་ང་བཅས་ར་འོང་འབབ་བཟོ་ཚུགས་ནི་གི་དོན་ལས་དམིགས་ཡུལ་གཉིས་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་རུང་བློན་པོ་གིས་འབད་བ་ཅིན་ལྕགས་ཀྱི་རཝ་གཞི་བཙུགས་ཀྱི་ལམ་སྟོན་2024ཅན་མ་འདི་བསྐྱར་ཞིབ་འབད་ནི་འདི་ད་ལྟོ་ཧ་ཝའི་ཟེར་ཨིན་མས། ཏེ་ལོ་ལྔ་འཆར་གཞི་13པ་དང་འཁྲིལ་བ་ཅིན་གཞུང་གིས་ལྕགས་ཀྱི་རཝ་གཞི་བཙུགས་ཀྱི་ལས་རིམ་གྱི་དོན་ལུ་དངུལ་ཀྲམ་ཐེར་འབུམ་ལྔ་ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། ད་རུང་འདས་པའི་ལོ་གཉིས་ནང་ལྕགས་ཀྱི་རཝ་ཀི་ལོ་མི་ཊར་1000ལྷགཔ་ཅིག་བཀྲམ་སྤེལ་འབད་དེ་ཡོདཔ་ད་དེ་ལས་བརྟེན་རྒྱལ་ཁབ་ཀྱི་ཁྱིམ་གུང་པ་23000དེ་ཅིག་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་སག་སྟེང་ལུ་ཧེ་མོ་ར་ཇིག་སེབ་ཊི་སི་མི་ཡ་ཟེར་མི་དེ་ནད་གཞི་ལས་བརྟེན་ཏེ་གཡག་30་ལྷགཔ་ཅིག་དང་གཞན་མི་ནོར་དག་པ་ཅིག་ལུ་ཤི་རྐྱེན་བྱུང་ནུག། ཏེ་བཀང་ལུང་ལུ་ཡོད་པའི་ལུང་ཕྱོགས་སྒོ་ནོར་གོང་འཕེལ་ལྟེ་བ་གིས་ནད་གཞི་དེ་ཚན་རིག་གིས་བརྟག་དཔྱད་འབད་དེ་དེ་འཕྲོ་ལས་ར་ཏེ་བཀག་ཐབས་ཀྱི་ཐབས་ལམ་ཚུ་ཡང་བཏོན་ཡོདཔ་ཨིན་མས། ད་རུང་ལྟེ་བ་དེ་ནང་ལས་སྡེ་ཚན་ཅིག་གིས་ཏེ་ནད་གཞི་ཐོབ་པའི་མི་སེམས་ཅན་ཚུ་སྨན་བཅོས་འབད་མི་གིས་མ་དོ་བར་ཏེ་སག་སྟེང་དང་མེ་རག་ལུ་གོ་བ་བརྡ་སྤྲོད་དང་དེ་ལས་སྨན་ཁབ་རྐྱབ་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་དང་འཁྲིལཝ་ད་ལུ་ད་རེས་གནས་སྟངས་འདི་ཚད་འཛིན་འབད་ཚུགས་ཏེ་ཡོདཔ་མ་ཚད་ཏེ་ལྟ་རྟོག་ཚུ་ཡང་དམ་དམ་སྦེ་ར་འབད་དོ་ཟེར་བཤད་ཅི། ཏེ་ནད་གཞི་འདི་འགོ་དང་པ་ར་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ནོར་རྫིཔ་ཚུ་གིས་ཏེ་གཡག་ཚུ་ཤི་ཡོདཔ་སྦེ་མཐོང་བའི་གི་ཤུལ་ལུ་སྒོ་ནོར་འགོ་དཔོན་ཚུ་ལུ་སྙན་ཞུ་འབད་ནུག། ཏེ་འགོ་དཔོན་ཚུ་གིས་བཤད་མི་ནང་ནད་གཞི་འདི་གནམ་གཤིས་གནས་སྟངས་དང་ཏེ་གནས་སྤོ་འགྱོ་མི་དེ་ལས་གཡག་ཚུ་གཅིག་ཁར་བཞག་མི་ལུ་བརྟེན་ཏེ་ཕྱེ་ཕྱེཝ་བཟུམ་ཅིག་འདུག་ཟེར་མས། ཨིན་རུང་ཏེ་ནད་གཞི་འདི་གིས་མི་ལུ་ཏེ་ཉེན་ཁ་མེདཔ་ཨིན་མས། བུམ་ཐང་རྫོང་ཁག་ཨུ་ར་རྒེད་འོག་ཤིང་གཉེར་གཡུས་ཁ་གི་མི་ཚུ་གིས་ཏེ་མི་སྡེ་གཞིས་ཆགས་ཀྱི་ལྟ་བཤལ་ཡར་དྲག་གཏང་ནི་གི་དོན་ལས་ཐབས་ལམ་ཚུ་བཏོན་དོ་ཡོདཔ་ཨིན་མས། དེ་འབདཝ་ལས་མི་ཚུ་གིས་ཏེ་མགྲོན་ཁང་ཡར་དྲག་གཏང་ནིའི་དོན་ལས་གསོ་བའི་གོ་བརྡ་དང་དེ་ལས་མགྲོན་ཁྱིམ་འཛིན་སྐྱོང་གི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། ཤིང་གཉེར་གཡུས་ཚན་འདི་བུམ་ཐང་རྫོང་ཁག་ནང་མཐའ་ཟུར་གྱི་ས་གནས་ཅིག་ཨིན་རུང་ལམ་སྲོལ་ཕྱུག་པའི་མཛེས་ཆ་དང་ལྡན་པའི་མཐོང་སྣང་ཚུ་ཡང་ཡོདཔ་ཨིན་མས། དེ་གིས་སྦེ་ད་རེས་མི་ཚུ་གིས་མགྲོན་ཁྱིམ་དང་ས་གནས་ཀྱི་བཞེས་སྒོ་ཚུ་བརྒྱུད་དེ་མི་སྡེ་གཞིས་ཆགས་ཀྱི་ལྟ་བཤལ་འདི་ཡར་དྲག་གཏང་ནི་གི་ཐབས་ལམ་བཏོན་དོ་ཡོདཔ་ལས་གཙང་སྦྲ་དང་གནས་ཚད་ཡར་དྲག་གཏང་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། ཏེ་མི་20་དེ་ཅིག་གིས་གསོ་བའི་གོ་བརྡ་གི་ལས་རིམ་ཅིག་ནང་གྲལ་ཁར་གཏོགས་མི་དང་བསྟུན་མགྲོན་ཁྱིམ་ཚུ་ནང་ལས་ཕར་བཟའ་འཐུང་ཉེན་སྲུང་དང་གཙང་སྦྲ་འཕྲོད་བསྟེན་ཚུ་གནས་ཚད་དང་ལྡནམ་སྦེ་བཞག་དགོཔ་ཁག་ཆེ་བའི་སྐོར་ལས་ལྷབ་སྟེ་འདུག། ཏེ་མི་ཚུ་དང་འཁྲིལཝ་ད་དེ་བཟུམ་གྱི་ལས་རིམ་འདི་དམིགས་བསལ་གྱིས་ར་གསོ་བའི་བརྡ་དོན་ཚུ་དེ་ཅིག་ར་ཐོབ་མ་ཚུགས་མི་གྲོང་གསེབ་ཀྱི་མི་སྡེ་ཚུ་ལུ་ཁག་ཆེ་ཤོས་ཅིག་ཨིན་མས་ཟེར་བཤད་ཅི། གཡུས་ཁར་སྡོད་མི་མི་སེར་ཚུ་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ལགས། གཙང་སྦྲ་ག་དེ་སྦེ་བསྟེན་ཏེ་སྡོད་དགོཔ་ཨིན་ན། དེ་ལས་གཙང་སྦྲ་དང་ལྡནམ་སྦེ་མ་སྡོད་པ་ཅིན་ནད་འདི་ཚུ་ག་དེ་སྦེ་ཨ་ནི་བཀག་ཚུགསཔ་ཨིན་ན། དེ་ལས་ནད་ག་ཅི་ར་ཐོབ་ནི་ཨིན་ན་ཨ་ནི་འདི་ཚུ་གི་སྐོར་ལས་ཨིན་པས་ཟེར་ཞུ་ནི་ལགས། ཧེ་མ་བཟུམ་ཅིག་འབད་བ་ཅིན་འདི་ནང་ལས་ཕར་ཧ་ལམ་ཅིག་ང་བཅས་གཙང་སྦྲ་འདི་གནམ་མེད་ས་མེད་མ་བསྟེན་པའི་གི་གཡུས་སྦེ་ར་བརྩིཝ་ཨིན་ལགས། ཨ་ཙི་རེ་ཨ་ཙི་རེ་སྦེ་མ་ཤེས་ན་ང་བཅས་ར་འབད་དེ་ར་ཡོད། འབད་དེ་ར་ཡོད་འདི་གིས་ད་འགྱུར་བཅོས་ཧ་ལམ་ཅིག་འགྱོ་སྟེ་དེའི་ཐོག་ཁར་བཟུམ་སྦེ་ང་བཅས་ཏེ་མི་བཟུམ་སྦེ་སྤུས་ཚད་སྦེ་ང་བཅས་ཀྱིས་ཏེ་འབད་ཚུགསཔ་ད་འདི་ཧ་ལམ་ཅིག་ཏེ་ཡོན་ཏན་འདི་ཚུ་ཡང་ཏེ་ཐོབ་དོ་བཟུམ་ཅིག་ཚོར་ཡི་ལགས། ད་རུང་སྦྱོང་བརྡར་བྱིན་མི་ཚུ་གིས་ས་གནས་ཀྱི་མི་སེར་ཚུ་ལུ་མགྲོན་ཁྱིམ་འཛིན་སྐྱོང་དང་བཞེས་སྒོ་འབད་ཐངས་ཀྱི་རིག་རྩལ་ཚུ་ནང་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་ཡང་བྱིན་ནུག། ཏེ་ཕྱི་ཁ་གི་མགྱོནམ་འདི་ཚུ་བྱོནམ་ད་དེ་ལས་ཏེ་ཕར་གཡུས་ཁ་གི་མི་འདི་ཚུ་གིས་ཏེ་ཧོམ་སི་ཊེ་གི་ཨ་ནི་འདི་ཚུ་མཐའ་སྐྱོང་རེ་འབད་ཚུགས། དེ་ལས་བཞེས་སྒོ་དང་འདི་ཚུ་ཡང་ལེགས་ཤོམ་སྦེ་དྲང་ཚུགསཔ་འབད་བ་ཅིན་དེ་ལས་ཞུ་ས་འདི་ཁོང་ར་ཕར་ཞུ་འབདཝ་ད་ལུ་ཏེ་ཁོང་ལུ་དཔལ་འབྱོར་གྱི་ཏེ་ལྷན་ཐབས་ལེགས་ཤོམ་སྦེ་འོང་ནི་མས། ཏེ་སྦྱོང་བརྡར་འདི་ཡང་འབྲུག་དངོས་གཞི་ཚོགས་ཀྱིས་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་སྒེར་གྱི་ལས་སྡེ་ཚུ་གིས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ལས་རིམ་ནང་ལུ་གྲལ་གཏོགས་མང་སུ་འབད་བཅུག་ནིའི་དོན་ལས་ཏེ་ཐབས་ལམ་ལེགས་ཤོམ་ཚུ་བཏོན་དགོཔ་འདུག་ཟེར་ཨིན་པས། རྒྱལ་ཁབ་ཀྱི་སློབ་གྲྭ་ཁག་ཚུ་ནང་ཀེམ་བིརིཇ་གི་རྩ་གཞུང་འདི་ཏེ་ལག་ལེན་འཐབ་ནི་ལུ་གཞི་རྟེན་མཐུན་རྐྱེན་གྱི་དཀའ་ངལ་ཚུ་ཡོད་རུང་ཤེས་རིག་བློན་པོ་གིས་ཞུ་མི་ནང་རྩ་གཞུང་འདི་སང་ཕོད་ལས་ལག་ལེན་འཐབ་འོང་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ད་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཁ་ཐུག་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་4་པའི་ཚེས་4་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་གཉེན་གྱི་རྟེན་འབྲེལ་རྩིས་ནི་དེ་བཟུམ་སྦེ་ཉིནམ་ཕྱེད་ལས་ཏེ་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉིན་མ་ཆུ་ཚོད་2་དང་སྐར་མ་25་ལས་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་4་པའི་ཚེས་5་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉིནམ་ཕྱེད་ལས་ཏེ་ས་དང་དབྱིབས་ལ་དོ་ཡང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་ ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིགས་ལྡན་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་དརཔ་འཕྱར་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལྷོ་དང་ཉིན་མ་ཆུ་ཚོད་12དང་སྐར་མ་1ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་བཞི་པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་འཐུས་རན་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpadmakara@gmail.com ནང་ལུ་བཏང་གནང་ཟེར་ཨིན་པས། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁ་པར་གྱི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་177-5224ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེའི་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་ལྔ་པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་ཨིན་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED video wall དང་སའུནཌ་སིསི་ཊེམ་གླ་སྐར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་བཞི་པའི་ཚེས་8སྤྱི་ཟླ་ལྔ་པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་17410010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོསི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་འགན་ལེན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་འབྲུག་མི་བསོད་ནམས་ཅན་ཡོངས་ཀྱི་སྐུ་མདུན་ལུ་ང་བཅས་ར་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་ད་རེས་རྒྱལ་ཡོངས་ཚོགས་འདུ་གི་ཚོགས་ཐེངས་ལྔ་པ་འདི་ཚོགས་བཞིན་པ་སྦེ་ར་ཡོད་ཟེར། ད་ད་རེས་བཟུམ་ཅིག་འབད་བ་ཅིན་སྤྱི་ཚོགས་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་ཀྱི་རིམ་པ་ཅིག་ན་ཧིང་གནམ་དགུན་གྱི་ཚོགས་བཞུགས་ནང་ལུ་རྒྱལ་ཡོངས་ཚོགས་འདུའི་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁ་ཐུག་ལས་ཏེ་ལྟ་བཤལ་དང་འབྲེལ་བའི་སྲིད་བྱུས་ཚུ་གུ་བསྐྱར་ཞིབ་སྙན་ཞུ་ཅིག་བསྐྱར་ཞིབ་ཅིག་འབད་བསྐྱར་ཞིབ་ཀྱི་སྙན་ཞུ་འདི་ཏེ་ཚོགས་ཁང་ནང་ལུ་བཙུགས་ཏེ་གི་གྲོས་ཆོད་འདི་གཞུང་ལུ་བཏང་སྟེ་གི་སྦེ་ཡོད་ཟེར། ད་ད་རེས་ཨིནམ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་གྲོས་ཆོད་དང་ལེན་གྱི་སྙན་ཞུ་འདི་མི་རྗེ་བཟོ་གྲྭ་ཚོང་འབྲེལ་དང་ལག་གཡོག་བློན་པོ་གི་ཁ་ཐུག་ལས་ཚོགས་ཁང་ནང་ལུ་ཕུལ་འབདཝ་ད་ལུ་ག་བདེན་ག་ག་རྫུན་ག་ར་ཕྱེ་མ་ཚུགསཔ་སྦེ་ལུས་སོ་ཡི་ཟེར། གཞི་འདི་གུ་བཟུང་སྦེ་ཞུ་ནི། ད་རེས་ང་ར་གི་སྐུ་མགྲོན་ར་འབད་རུང་མི་རྗེ་བཟོ་གྲྭ་ཚོང་འབྲེལ་དང་ལག་གཡོག་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། ད་ད་ཅི་ཚོགས་ཁང་ནང་ལུ་མི་རྗེ་གསུང་གྲོས་ཀྱི་རིམ་པ་ཚུ་ཉིནམ་གཅིག་ར་མཇལ་ནི་གི་གོ་སྐབས་ཐོབ་ཅི་ཟེར། བསམ་པ་རྫོགས་ཏོག་ཏོ་སྦེ་གནང་གནངམ་བཟུམ་སྦེ་ཨ་ནི་སྦེ་ཚོར་ཡི་ཟེར། ད་བཅུད་འདི་འཐུས་མི་ཚུ་གིས་ལོགས་གཅིག་ཁ་ལས་ཞུ། མི་རྗེ་གིས་ལོགས་གཅིག་ཁ་ལས་ཞུ་སྦེ་སྦེ་ཉིནམ་གཅིག་ར་གི་བཅུད་འདི་སྦུལ་གྱི་ངར་ཨིནམ་ཟེར་སྦལཔ་གི་ངར་སྦོམ་ཟེར་དོ་བཟུམ་སྦེ་ཡར་སོ་ཡི་ཟེར། ང་ར་གིས་ད་ཨ་ནི་སྦེ་ཚོར་ཡི་ཟེར། ད་ཅི་དགག་བཤེར་དང་ཚད་མཉམ་འདི་གནམ་མེད་ས་མེད་ཁག་ཆེ་མནོ་སྟེ་གི་སྦེ་མི་རྗེ་བློན་པོ་ལུ་རྐྱངམ་ཅིག་གོ་སྐབས་མེན་པར་ཞིན་ན་འཐུས་མི་ཚུ་ལུ་གོ་སྐབས་ཕུལ་ཡི་ལགས། དེ་གི་ནང་དོན་ཉིད་ལས་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་དམིགས་བསལ་གྱི་གོ་སྐབས་ཕུལ་ཏེ་གི་སྦེ་མི་རྗེ་བློན་པོ་དང་གདོང་སྐོར་རྐྱབ་སྟེ་གི་གསུང་གྲོས་འཕྲོ་མཐུད་གནང་པ་ང་བཅས་རྒྱང་བསྒྲགས་ནང་ལུ་བྱོན་གནང་ཟེརཝ་ད་འཐུས་མི་ཚུ་ཉིནམ་གཅིག་ར་གསུང་གྲོས་གནང་དགོཔ་ཐོན་སོངམ་ལས་བརྟེན་ཏེ་གི་སྦེ་འོ་བརྒྱལ་བརྒྱལ་འོང་ནི་མས། ང་བཅས་ནཱ་ཞབས་ཀྱིས་བཅགས་མ་ཚུགས་ཟེར། ཨིན་རུང་མི་རྗེ་གིས་འོ་བརྒྱལ་བ་ལུ་མ་གཟིགས་ཐུགས་འཚེར་བ་ལུ་མ་གཟིགས་པར་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་ཡི། བྱོན་པ་ལེགས་སོ་ཡོད་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ། དམིགས་བསལ་གྱི་གོ་སྐབས་ཨ་ནི་སྦེ་གནང་མི་འདི་ལུ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་དང་པ་ར་གསུང་གྲོས་ཀྱི་བཅུད་ཚུ་འདྲཝ་མ་འདྲཝ་ལེ་ཤ་ཐོན་པའི་གི་ནང་ལས་འགོ་ཅིག་ཨ་ནི་སྦེ་བཙུགས་དགོ་འདྲས་ཟེར་ང་ར་གི་རེ་བ་ཨིན་ལགས། ད་ཚོགས་ཆུང་གི་འཐུས་མི་ཚུ་གིས་གྲོས་དོན་ཅིག་ཕུལ། སྙན་ཞུ་གི་བསྐྱར་ཞིབ་ཀྱི་སྙན་ཞུ་ཚུ་ཚོགས་ཁང་ནང་ཕུལ་ཏེ་གི་གྲོས་ཆོད་བཏང་མི་ལུ་མི་རྗེ་གིས་གོ་བ་ཅིག་ག་དེ་སྦེ་བཞེས་དོ་ཟེར། དེ་ལུ་གཞུང་གི་ཁ་ཐུག་ལས་ཟེརཝ་འབད་ནི་མིན་འདུག། ལྷན་རྒྱས་བློན་པོ་ཟེརཝ་འབད་ནི་མིན་འདུག། ལྷན་ཁག་གི་ཁ་ཐུག་ལས་བརྩི་བཀུར་དང་གུས་ཞབས་ཅིག་ག་དེ་སྦེ་ཕུལ་དོ་ག་ཟེར་མི་ཅིག། དེ་གི་ས་ཆ་ཡང་ཡོདཔ་སྦེ་ཞུ་དེས་པ་ལགས། ལགས། ཨ་ནི་ཅིག་མི་རྗེ། ལགས། བཀའ་དྲིན་ཆེ་ལགས་ཕུན་ཚོགས། ནཱ་གིས་གསུང་དོ་བཟུམ་སྦེ་ར་ལགས། ང་བཅས་ར་མ་པ་ཏེ་ད་ཚོགས་ཁང་ནང་ལུ་ཁྲིམས་བཟོ་གི་ཏེ་ད་བྱ་སྒོ་གི་རིམ་པ་དང་འཁྲིལ་ང་བཅས་ར་ག་ར་དང་པ་ཅིག་ཏེ་ད་གཞུང་དང་མི་སེར་དེ་ནང་ལས་ད་རེས་ང་བཅས་ར་གི་ག་ཅི་གི་ཐད་ལས་འབད་རུང་ཏེ་གསུང་གྲོས་གནང་ས་ཚོགས་ཁང་ཆེན་མོའི་ནང་ཨིན་ལགས། ཏེ་ཚོགས་ཁང་ཆེན་མོའི་ནང་ལུ་དེ་ནང་ལས་ད་རེས་ང་བཅས་ར་རྒྱལ་ཡོངས་ཚོགས་འདུ་གི་ནང་ལུ་མས། ང་བཅས་ད་རེས་འཛིན་སྐྱོང་ལྷན་སྡེ་གི་ནང་ལུ་ང་བཅས་ར་གི་ནང་གི་ལམ་ལུགས་ལྟར་དུ་ལུ་ཏེ་ད་ལྷན་ཁག་གི་བློན་པོ་ཅིག་གི་གོ་གནས་བཅས་པ། དེ་ལས་དོ་རུང་ལོ་གཅིག་ཁ་ཐུག་ལས་འབད་བ་ཅིན་རང་གི་འདེམས་ཁོངས་ཀྱི་ཆེ་མཐོ་ཅན་གྱི་འཐུས་མི་གི་འགན་ཁུར་ཅིག་ཕུལ་གནང་སྦེ་འབད་དེ་ཨ་ནི་སྦེ་ཡོད་ལགས། ཨིན་རུང་ད་རེས་ཀྱི་གསུང་གྲོས་ནང་ལུ་ད་ཅི་ཁྱོད་ར་གིས་གསུང་དོ་བཟུམ་སྦེ་བདེན་འཛིན་ཕྱེ་མ་ཚུགསཔ་ཡར་མར་ཟེར་ཨིན་རུང་ཏེ་དེ་སྦེ་ང་རའི་གི་ཁ་ཐུག་ལས་ང་བཅས་ར་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་ཧིང་སངས་ས་ཟེར་ཞུ་ནི་ལགས། དེ་ནང་ལུ་ཏེ་ད་བློ་ཁྲེ་ཁྲེ་སྐབས་ཏེ་ད་ཕར་བཤད་ལུགས་ཅིག་སླབ་ལུགས་ཅིག་ལུ་གོ་བ་གཉིས་སྦེ་འགྱོཝ་ཨིན་མས། དེ་ནང་ལུ་བདེན་འཛིན་ཟེར་ཏེ་དེ་སླབ་མི་འདི་བདེན་མས་དེ་རྫུན་མས་ཟེར་སྦེ་ཕྱེ་དགོ་པས་མེན་ལགས། ག་ཅི་སྨོ་ཟེར་བ་ཅིན་གྲོས་ཆོད་དང་ལེན་ཟེརཝ་ད་ལུ་ད་ཕར་ད་ཅི་ང་ར་ཕར་ཞུ་དོ་བཟུམ་སྦེ་ལགས། རོགས་ཕར་ནང་ལུ་ང་བཅས་ར་གིས་གསུང་གྲོས་གནང་སྟེ་གྲོས་ཆོད་སྦེ་བཏོན་ཡོད་མི་འདི་ང་བཅས་ར་འཛིན་སྐྱོང་ལྷན་སྡེ་གིས་ལཱ་འབད་བའི་སྐབས་ལུ་ཏེ་ད་དམིགས་གཏད་ངོ་མ་འདི་ཏེ་ད་ག་ཅི་ར་འབད་རུང་ལེགས་བཅོས་འབད་ནི་ཅིག་ར་ཨིན་ལགས། ཏེ་མི་སེར་གྱི་ཚ་གྱང་ཨིན་མས། བཟོ་གྲྭ་གི་གནས་སྟངས་ནང་ལུ་རོགས་ལྟ་བཤལ་དང་འབྲེལ་བ་ཡོད་མི་གི་ཁོང་ར་གི་ཚ་གྱང་ཚུ་རུང་ཁོང་ར་གིས་གྲོས་བསྟུན་འབད་བའི་སྐབས་ལུ་ཐོན་མ་ལས་བརྟེན་ཏེ་གིས་ཁོང་ལུ་འགན་ཁུར་ཅིག་ཕོག་ནི་འདི་གིས་རོགས་ཕི་ནང་ལུ་ཏེ་ད་རོགས་གནད་དོན་སྦེ་གཙོ་བོ་གྲོས་བསྡུར་འབད་འབདཝ་ཨིན་ལགས། དེ་ལས་ཕར་ལས་ཐོན་མི་ཤུལ་ལུ་ང་བཅས་ར་གཞུང་གིས་འབད་རུང་ད་ལྟོ་ཚུན་ཚོད་དེ་ལུ་བརྩི་བཀུར་ཡོད་ཡིད་ཆེས་ཡོད། ཏེ་ག་ཅི་ར་འབད་རུང་ཕར་ལུ་ངོས་ལེན་ཡོད་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་ད་ཕར་ལས་གནད་དོན་སྒུག་དགོ་ཡོདཔ་སྨོ་ལགས། རེ་རེ་བཞིན་དུ་ལུ་ཏེ་ཕར་ལས་བཀོད་པ་གིས་ཨ་ནི་སྦེ་ཨིན་ཟེར་ང་བཅས་ཀྱིས་ནཱ་དབྱེ་ཞིབ་འབད་ལཱ་འབད་ལག་ལེན་འཐབ་ལྟཝ་ད་ལུ་ད་ལྟོ་སྲིད་བྱུས་ཀྱི་གནས་སྟངས་ཨ་ནི་སྦེ་འདུག། གཞན་མི་ང་བཅས་ར་རྒྱལ་ཁབ་ཀྱི་ད་ལྟོ་ཏེ་ད་ལྟ་བཤལ་གྱི་དབང་དུ་ལུ་བཏང་པ་ཅིན་ནད་ཡམས་ཀྱི་ཤུལ་ལས་ང་བཅས་ར་གི་སླར་གསོ་ག་ཅི་གི་ཐད་ལས་འབད་རུང་ཨ་ནི་སྦེ་ཡོད་ཟེར་རེ་རེ་བཞིན་དུ་ལུ་ང་ར་གིས་གོ་བ་ཤེས་ཤེས་ནང་ལུ་ཡོདཔ་ཅིག་གནད་དོན་བཞི་དེ་ཅིག་གུ་བཟུམ་ཅིག་འབད་ནི་འདི་ང་བཅས་ཀྱིས་འཇམ་ཏོང་ཏོ་སྦེ་ད་ལྟ་བུ་ན་བུ་འབད་སྡོད་དོ་བཟུམ་ཅིག་ཨིན། ཏེ་ད་ཡོདཔ་ཅིག་ཧ་ལམ་གནད་དོན་ཁག་ཆེ་ཤོས་དཔེ་མ་ཤེས་པ་ཅིན་ཕར་དང་པ་ར་ཏེ་སྲིད་བྱུས་བསྐྱར་ཞིབ་འབད་དགོ། ཉིན་ལྟར་གྱི་འཐུས་སུ་ཏེ་ད་དགོངས་ཡངས་གཏང་དགོ་ཟེརཝ་ད་ལུ་དུས་སུ་གུ་འདི་ཏེ་ད་ཕར་ལས་ཏེ་འཇམ་ཏོང་ཏོ་སྦེ་དེ་བཏུབ་ཅི་དེ་མ་བཏུབ་ཟེར་རེ་རེ་བཞིན་དུ་སྦེ་འབད་ནི་མེན་མས། དེ་ནང་ལུ་གྲོས་བསྡུར་དེ་ནང་ལུ་ཕར་གོ་བ་ཤེསཔ་དེ་ཤེས་དགོ་པས། ཏེ་ཁྲེ་ཁྲེ་སྐབས་འདི་ག་དེ་སྦེ་ཆགས་འོང་མས། ཁྲེ་ཁྲེ་སྐབས་ཕར་བཤད་དེ་མ་ཞུ་གེ་ཟེར་བ་ཅིན་འདི་ཏེ་ད་ཕར་ལས་ཐུགས་དོགས་པ་ཆགས་མ་མཁྱེནམ་བཟུམ་སྦེ་གསུངམ་མས། ཏེ་ནཱ་ལས་ཕར་བཤདཔ་ད་ལུ་ཏེ་དེ་ལས་ཕར་ལུ་ཏེ་ཡོདཔ་ཅིག་དེ་ལུ་ནི་ང་བཅས་གཞུང་གི་ཁ་ཐུག་ལས་ད་དེ་ལུ་བརྩི་བཀུར་མེདཔ་བཟུམ་མའི་གི་སྣང་བ་སྦེ་ཆགས། དེ་ལས་ཁག་ཆེ་ཤོས་ཅིག་ལུ་ཕུན་ཚོགས་ད་ང་བཅས་ར་ཨ་ནི་ང་ད་ཅི་ཕར་ཞུ་དོ་བཟུམ་སྦེ་ལགས། དངུལ་དཔལ་འབྱོར་དང་དངུལ་འབྲེལ་ཚོགས་ཆུང་འབད་རུང་ང་བཅས་ལོགས་སུ་སྦེ་ཕྱེ་ནི་ཡོདཔ་ལགས། ཞལ་འཛོམས་གནང་འབདཝ་ད་ལུ་ང་བཅས་ར་ག་ཅི་གི་ཐད་ལས་འབད་རུང་ཨིནམ་ཨིན་མེནམ་མེན་སྦེ་སླབ་སྦེ་སྦེ་ཏེ་ཧ་གོ་ཚུགས་ལགས། ད་ཕི་ནང་ལུ་རུང་ཚོགས་ཆུང་གི་འཐུས་མི་རྐྱངམ་ཅིག་མེན་ལགས། ཚོགས་ཆུང་གི་འཐུས་མི་འབད་ནི་འདི་རུང་དག་པ་ཅིག་ར་ཨིན། ད་ཕི་ནང་ལུ་རུང་ཆེ་མཐོ་ཅན་གྱི་འཐུས་མི་འདེམས་ཁོངས་47ང་བཅས་ར་ལྷན་རྒྱས་རྩིསཔ་ད་ག་ར་འདུག། དཔེ་མ་ཤེས་པ་ཅིན་གནད་དོན་ཅིག་ཐོན་རུང་ར་དེ་ནང་ལུ་གསུང་གྲོས་གནངམ་ད་ལུ་ཕར་གནད་དོན་འདི་ངེས་ཏིག་གུ་རྐྱངམ་ཅིག་དེ་མཇུག་བསྡུ་ནི་གི་དོན་ལུ་མི་གནང་ལགས། དངོས་མཐོང་སྦེ་འགྱོ་བའི་ངང་ལས་ག་ར་གིས་ཕར་འདེམས་ཁོངས་ཅིག་གིས་དེ་གུ་ལུ་ཞུ་བ་ཅིན་སོ་སོ་ཅིག་གིས་ཝའི་ད་འབདན་ངེ་གི་མི་སེར་ཚུ་ཡང་གཟིགས་དོ་ཟེར། ད་འབདན་དེ་ནང་ལུ་ང་གིས་ཅིག་ཞུ་དགོ་ཟེར། ད་ཕི་ནང་ལུ་ཨ་ནི་འབདན་འདི་ཕར་གྱི་གསུང་གྲོས་གནང་ཐངས་ཀྱི་རིམ་པ་བློ་གི་གཞུང་ར་ད་ཤིག་ལགས། ད་ཕར་ལུ་དང་ལས་སྙན་ཞུ་ཕུལ་མི་ཚུ་མ་བཏུབ་བཏུབ་སྦེ་ཕུལ་གནང་ཡི་ཟེར། བཀའ་དྲིན་ཆེ་ཟེར། དེ་འབདཝ་ད་ཟེར་བ་ཤོང་དེ་ལས་ཏེ་རང་རང་ས་ག་ནི་བཙུགས་ནི་ཡོདཔ་ལགས། ཅིག་ཏེ་ད་དེ་འདི་གཞི་ར་ཡར་སོ་ང་བཅས་བཟུམ་ཅིག་ལུ་འདི་དེ་འདི་ད་ཆེམ་ཅིག་ད་ནི་དེ་ད་ཕར་གཞི་ར་ད་གནས་སྟངས་ར་དེ་སྦེ་ཟེར་ང་ལས་ང་བཅས་ར་གནམ་མེད་ས་མེད་ཕར་ཅིག་ཅིག་ལུ་དེ་འབད་དགོ་ག་ནི་མེད་ལགས། དེ་ད་ནཱ་བྱ་སྒོ་ཡི་རིང་ལུགས་ར་དེ་སྦེ་ཨིན་ལགས། ང་ར་གི་མཐོང་སྣང་ནང་ལུ་མཇལ་མི་དང་ཕར་ཚོགས་ཁང་ནང་ལུ་བཅུད་འདྲཝ་མ་འདྲཝ་ལེ་ཤ་ཐོན་མི་དེ་ཟིན་བྲིས་ལེ་ཤ་ཅིག་ར་བཏབ་བཞག་ཡི་ཟེར། ཨིན་རུང་ཨ་ནི་ཚུ་ཞག་དང་ཞོགས་ཁ་སྦེ་ཞུ་དགོ་ནི་མས་ཟེར། མི་རྗེ་གིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། བསྐྱར་ཞིབ་ཀྱི་སྙན་ཞུ་ཚོགས་ཁང་ནང་ལུ་གསུང་གྲོས་གནང་གྲོས་ཆོད་ཀྱི་རིམ་པ་འབད་བ་ཅིན་ལྷམ་པ་དགུ་དེ་ཅིག་འདུག་པ་ལགས། ལྷམ་པ་དགུ་ནང་ལས་བདུན་པ་དང་བརྒྱད་པའི་ནང་ལུ་གནམ་མེད་ས་མེད་དེ་འབདཝ་ད་ཟེར་ཆེམ་ཅིག་ཐོན་ནི་མིན་འདུག་པ་ལགས། གཅིག་འདི་ཏེ་ལྟ་བཤལ་གྱི་ལས་རིམ་རྣམ་པ་སྣ་ཚོགས་བཟོ་ནི་འདི་ཨིན་པས། ས་གོ་ཐོནམ་ད་ག་ལས་ཕར་ཏེ་བཟོ་མི་ལུ་བསམ་པ་རྫོགསཔ་སྦེ་འཐུས་མི་ཚུ་གིས་ཨ་ནི་ཞུ་དེས་ཟེར། གཅིག་འདི་ཟ་ཁང་ཚུ་ལུ་རྒྱབ་སྐྱོར་སྐྱེད་ཉུང་བའི་གི་དཔལ་འབྱོར་ལྷན་ཐབས་ལས་རིམ་ནང་ལས་སྐྱེད་བརྒྱ་ཆ་4སྦེ་གནང་མི་ཚུ་ཡང་སེམས་དགའ་ཡི་བསམ་པ་རྫོགས་ཅི་ཟེར་ཞུ་མི་ཐོནམ་མས་ཟེར། ད་དང་པ་འདི་གུ་འགྱོ་དགོ་ནི་མས་ཟེར། དང་པ་འདི་གུ་ཨིན་པ་ཅིན་ལྟ་བཤལ་ལག་ལེན་ཡར་དྲག་བཏང་ནི་གི་དོན་ལུ་དྭངས་གསལ་ཅན་སྦེ་བཟོ་ནི་གི་དོན་ལུ་ལོངས་སྤྱོད་འདྲ་མཉམ་བཟོ་ནི་གི་དོན་ལུ་ཁྲིམས་ལེགས་བསྒྱུར་གནང་དགོ་པའི་གི་ཞུ་བ་ཅིག་ཨ་ནི་འདུག་པ་ལགས། དེ་གུ་ཡང་མི་རྗེ་བུ་གི་ཁ་ཐུག་ལས་མ་གནངམ་འདི་མེན་པས། ལན་གསལ་གནང་རུང་ཡང་ལན་གསལ་འདི་གིས་དགབ་མི་དགབ་འདི་ཐད་ཀར་དུ་ང་ར་གིས་ཞུ་ནི་མེད། ཨིན་རུང་ཡང་ལན་གསལ་འདི་གནང་ནུག་ཟེར་མནོ་ཅིག་བཏང་ཡི། ཨིན་རུང་ཡང་འཐུས་མི་ཚུ་དང་ཚོགས་ཆུང་འདི་བསམ་པ་མ་རྫོགས་པས། ཁོང་གིས་ཞུ་མི་གི་ཀ་རི་རྐྱབ་ཟེརཝ་ད་སྒོར་ཐེ་འདི་གུ་མེནམ་བཟུམ་སྦེ་ཨ་ནི་སྦེ་ཕར་གསུང་གྲོས་ཨ་ནི་སྦེ་ཐོན་ཡི་ཟེར། ཨ་ནི་གུ་མི་རྗེ་གི་ཁ་ཐུག་ལས་དུམ་གྲ་ཅིག་ཁ་གསལ་རྐྱབ་དགོ་ནི་མས་ཟེར། ཅིག་དོགས་པ་ཅིག་ག་ཅི་ཆགསཔ་མས་ཟེར་བ་ཅིན་གཞུང་གི་ཁ་ཐུག་ལས་མ་མཛདཔ་འདི་མེན་པས། མཛད་མི་འདི་ཚོགས་ཆུང་གི་རོགས་དཀའ་ངལ་འདི་ཚུ་ཐེམ་ཐད་ཀར་ལས་ཕར་བསྡུ་སྒྲིག་འབད་དེ་གིས་སྦེ་ཕར་ཕུལ་མི་དཀའ་ངལ་དང་ཐབས་ལམ་སྟོན་མི་ནི་རྟགས་མཐུན་ཏོག་ཏོ་སྦེ་མ་འགྱོ་འདྲས་ཟེར་ཨ་ནི་སྦེ་དོགས་པ་ཆགས་ཅི་མི་ཅིག་ག་ཅི་ཟེར་ནི་ཡོད་ཟེར། ད་ཨ་ནི་གི་ཐད་ཁར་དུ་ཞུ་བ་ཅིན་ནཱ་གིས་ད་ཅི་གསུངས་མི་འདི་ཨིན་ལགས། མར་གནད་དོན་བརྒྱད་པ་ཟ་ཁང་གི་ཐད་ཁར་ལྷོདཔ་ད་ལུ་ཏེ་བསམ་པ་ཡིད་ཆེས་འདྲོངམ་སྦེ་ཡར་སོ་ཡི་པ་ལགས། སྐྱེད་བརྒྱ་ཆ་ལས་4ཡས་མས་བཞི་གཞུང་གིས་འབད་དངུལ་འབྲེལ་ལས་ཁང་གིས་གཅིག་འབད་ང་ལས་ལྔ་ཨིན་ལགས། ད་ག་ར་གིས་མཁྱེན། ན་ཧིང་དཔལ་འབྱོར་དང་དངུལ་རྩིས་ཚོགས་ཆུང་ཟེར་རུང་སྤྱི་ཚོགས་ནང་ལུ་ ལྟ་བཤལ་གྱི་སྲིད་བྱུས་འདི་མ་བཏུབ་པས། ཉིན་ལྟར་གྱི་འཐུས་འདི་ཡུན་བརྟན་གོང་འཕེལ་གྱི་འཐུས་འདི་དུམ་གྲ་ཅིག་ཏེ་དེ་ནང་ལུ་སྡེབ་སྒྲིག་འབད་དགོ་པས། ལོ་རྒྱུས་ཁ་ཤས་ཐོན་མི་འདི་གཙོ་བོ་ར་ཟ་ཁང་འདི་ཚུ་ནང་ལུ་ཕུ་མགྱོནམ་ལངམ་སྦེ་མེད་ཟེར། འབྲུག་ལུ་ལྟ་བཤལ་ལངམ་སྦེ་སྨོ་ཟེར། གནད་དོན་ཨ་ནི་ལགས། ལགས། ང་ད་ཅི་ཕར་ཞུ་དོ་བཟུམ་སྦེ་སྦ་གསང་མེད། ང་བཅས་ར་རིགཔ་མ་སྒྲིམ་པ་ཅིན་ང་བཅས་ར་གི་ལོ་རྒྱུས་སླབ་ཐངས་གོ་བ་སྤེལ་ཐངས་ནང་ལུ་ར་ང་བཅས་ར་འབྲུག་གི་ལྟ་བཤལ་འདི་ལྟ་བཤལ་གྱི་བཀོད་འདི་ནང་ལུ་སྲིད་བྱུས་ཀྱི་ཐད་ཁར་ལྷོདཔ་ད་ལུ་མ་ལངམ་བཟུམ་སྦེ་ཕར་བཤདཔ་མས། དེ་ང་ར་གིས་གོ་རིམ་སྦེ་ང་བཅས་ར་འབྲུག་གི་ལྟ་བཤལ་གྱི་སྲིད་བྱུས་ནང་ལུ་འགྱུར་བཅོས་མ་འགྱོ། ལྟ་བཤལ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་འཁྲུངས་སྐར་དང་འབྲེལ་ཏེ་གིས་འགོ་བཙུགས་པའི་གི་ནམ་དུས་ལས་1974གྱི་ལོ་ལས་འགོ་བཙུགས་མི་འདི་གིས་ད་རེས་ཚུན་ཚོད་ནང་ལུ་རིན་ཐང་ཆེ་བ་གྱངས་ཁ་ཉུང་བ་གི་ལྟ་བཤལ་གྱི་སྲིད་བྱུས་འདི་ར་ཨིན། ཡུན་བརྟན་གོང་འཕེལ་གྱི་དོན་ལུ་སྦེ། དེ་ལས་བསྡུ་ལེན་གྱི་ཐད་ཁར་ལྷོདཔ་ད་ལུ་ཧེ་མ་ཡང་དེ་ནང་གི་དེ་དེ་ར་ཡོད། ད་རེས་ཀྱི་ནང་ལུ་དུམ་གྲ་ཅིག་དེ་ཞིབ་རྐྱབ་མ་གཏོགས་ཅིག་པོ་ལུ་དེ་ལས་ཁོང་ཕར་ལུ་སྲིད་བྱུས་ནང་ལུ་འབདཝ་ད་ལུ་ང་ར་གིས་རིམ་པ་སྦེ་ཞུ་ཡི་ལགས། མ་བཏུབ་བཏུབ་སྦེ་ཡོད། སྲིད་བྱུས་ཀྱི་ཐད་ཁར་ལམ་ལུགས་ཀྱི་སྒྲིག་གཞི་གི་ཐད་ཁར་ལྷོདཔ་ད་ལུ་ལྟ་བཤལ་གྱི་སྲིད་བྱུས་འདི་ཏེ་2022ཅན་མ་ཅིག་ཡོད། སྒྲིག་གཞི་ལམ་ལུགས་ཀྱི་ཐད་ཁར་འབད་བ་ཅིན་2024ལུ་མ་བཏུབ་བཏུབ་སྦེ་གྲོས་མཐུན་ཚུ་སྦེ་བཟོ་སྟེ་གིས་ཡོད། དེ་ལས་ད་ཕར་ལྟ་བཤལ་གྱི་བསྡུ་ལེན་གྱི་ཁྲལ་འདི་མ་བཏུབ་སྦེ་ཨིན་མས། དེ་ང་ཞུ་ཡི། དེ་འཕྲི་སྣོན་ནི་འབད་དགོཔ་མེད། དེ་ལོག་སྟེ་བསྐྱར་བཟོ་ཡང་འབད་དགོཔ་མེད། ག་ཅི་སྨོ་ཟེར་བ་ཅིན་བསྡུ་ལེན་གྱི་ཁྲལ་གྱི་བཅའ་ཁྲིམས་ཟེར་ང་ལས་དེ་ཕར་ཁྲལ་བསྡུ་ནི་འདི་གིས་གྱངས་ཁ་གི་ཅིག་མ་གཏོགས་ཅིག་པོ་ལུ་དེ་ཕར་སྤྱི་ཚོགས་ལས་འཇུག་དགོ་ནི་འདི་གིས་མི་མང་དངུལ་རྩིས་ཀྱི་ལམ་ལུགས་ལྟར་དུ་གིས་འབད་བའི་ངང་ལས་དེ་གི་དམིགས་པ་འདི་ར་བསྡུ་ནི་གི་རྐྱངམ་ཅིག་ཨིན། དེ་མ་ཡང་མི་མང་ཐུང་ཀུ་ཅིག་ར་ཨིན་ཟེར། ཏེ་གཞན་མི་ཚུ་ག་ར་ད་མ་ལ་ལངམ་སྦེ་ཡོད་ཟེར་ལགས། ད་ང་བཅས་ར་གི་མང་ཤོས་ཀྱིས་ནད་ཡམས་ཀྱི་ཤུལ་ལས་ལྟ་བཤལ་འདི་ལུ་བྱེམ་ཕོགཔ་ད་ལུ་ད་ལྟོ་ཡང་དེ་ནང་ལུ་ལེགས་ཤོམ་ཅིག་མ་འགྱོ་ཟེར། ད་ང་ར་གིས་ཕར་ཞུ་དོ་བཟུམ་སྦེ་ལགས། ན་ཚ་བཟུམ་ཅིག་སྦེ་ང་བཅས་ཀྱི་ལྟ་བཤལ་གྱི་ལས་སྡེ་འདི་ཏེ་ན་ཚ་ཅིག་ཐོབ་སྟེ་གིས་ཡོད། ནད་ཅིག་ཐོབ་སྟེ་ཡོད། དེ་སངས་དགོ་པ་ཅིན་ད་སྨན་འདི་SDF་འདི་བསྡུ་ད་པ་ཅིན་བཏུབ་ཟེར་དོ་བཟུམ་སྦེ་ན་ཧིང་ལས་མ་ཧིང་དེ་སྦེ་ལོ་རྒྱུས་ཐོན་འབདཝ་ད་ལུ་ང་ར་གིས་ཟ་ཁང་ལྟ་བཤལ་གྱི་ལས་སྡེ་ནང་ལུ་འབད་མི་ཚུ་ལུ་ཡང་བཤད་དོ་ལགས། ཡུན་བརྟན་གྱི་གོང་འཕེལ་གྱི་འཐུས་འདི་མེད། ད་ལྟོ་གི་བསྡུ་ལེན་གྱི་བཅའ་ཁྲིམས་དང་འཁྲིལ་རུང་གཞུང་ལུ་དབང་ཚད་གནང་སྟེ་ཡོད་ཟེར་ལགས། ད་ལྟོ་བརྒྱ་ཆ་ལས་50མར་ཕབ་འབད་ཞིན་ན་ཌོ་ལར་81ཡོད་མི་འདི་ང་བཅས་ཀྱིས་འབད་ཐངས་ཡོད་ཟེར། ནཱ་ལས་ཕར་ལུ་དོ་རུང་འབད་དོ། ད་གྱངས་ཁ་གི་དབང་དུ་བལྟ་བ་ཅིན་དེ་ནི་ལེགས་ཤོམ་སྦེ་འགྱོ་དོ། ད་ཟ་ཁང་གི་འདི་ད་རིས་ང་རའི་ཕར་བཤད་འགྱོ་ཡི་ང་ལས་བསམ་པ་རྫོགས་ཅི་ཟེར་ང་ལས། ད་ཨ་ནི་སྦེ་བལྟ་བ་ཅིན་ལྟ་བཤལ་ལས་སྡེ་ནང་ལུ་ང་བཅས་ར་ཁྲལ་ཁྲལ་སྐབས་ལེགས་པའི་གི་གཏམ་གྲུབ་འབྲས་ཐོན་མི་འདི་གསལ་བསྒྲགས་འབད། དེ་ལུ་ཏེ་ད་ཡོདཔ་ཅིག་ལས་ང་བཅས་ར་གི་ཨ་ནི་སྦེ་འགྱོ་དོ་བཟུམ་སྦེ་མེན་ལགས། སྟབས་མ་བདེཝ་ཅིག་གྱངས་ཁ་རྩི་དགོ་པ་ཅིན་དེ་ལུ་དག་སྣང་ཅིག་ཡོདཔ་བཟུམ་སྦེ། དེ་ཏེ་དེ་གི་གྲུབ་འབྲས་ཅིག་བཟུམ་སྦེ་འབདཝ་མས། ཨིན་རུང་ང་བཅས་ར་ནཱ་ལྟ་བཤལ་གྱི་ལས་སྡེ་འདི་ནང་ལུ་2023ནང་ལུ་ན་ཧིང་ཨ་ནེམ་ཅིག་ཁར་ཕར་ལུ་ལོ་རྒྱུས་ཐོནམ་ད་ལུ་གྱངས་ཁ་འདི་ར་ཨིན་ཟེར། ང་བཅས་གཞུང་གིས་གཞན་མི་འགྲེལ་བཤད་རྐྱབ་ད་ལུ་མཇུག་མཐའ་མཇུག་ལུ་གྱངས་ཁ་འདི་ཨིན་ཟེར་མས། ད་རེས་ཕར་མི་རྗེ་བློན་ཆེན་གྱིས་ང་ར་གིས་2023ལུ་འབུམ་གཅིག་ལྷགཔ་ཅིག་མས་ཟེར། 2024གཞུང་གི་སྙན་འགོ་བཙུགསཔ་ད་ལུ་འབུམ་གཅིག་དང་སྟོང་ཕྲག་50ལང་མ་ལང་ཅིག་གོ། 2025ལས་འབུམ་གཉིས་དང་སྟོང་ཕྲག་90གུ་ལྷོད་ཅི་ཟེར། དུས་ཅི་2026ནང་ལུ་དབྱིན་ཟླ་དང་པ་ལས་བཞི་པ་ཚུན་ཚོད་ཀྱི་ནང་འཁོད་ལུ་ར་སྟོང་ཕྲག་76ལྷགཔ་ཅིག་ཐོན་ཡི་ཟེར། ད་ནཱ་ལས་ཕར་ལུ་ང་བཅས་ཀྱིས་ཨ་ནི་གི་ཡར་ལོ་ལེགས་ཤོམ་སྦེ་འོང་ཐངས་འདི་བལྟ་བ་ཅིན་འདི་འབུམ་གསུམ་འདི་ང་བཅས་ཀྱིས་དུས་ཅི་ལོ་མཇུག་བསྡུ་ཁམས་ཅིག་ལས་ཐོབ་པའི་གི་རེ་བ་ཡོད་ཟེར། ཨ་ནི་ཚུ་ག་ར་འགྲེལ་བཤད་རྐྱབ་པའི་ངང་ལས་ད་གྱངས་ཁ་འདི་ཁག་མི་ཆེ། སྲིད་བྱུས་ལམ་ལུགས་ཟེར། ལགས། ཏེ་ད་གློག་གི་གཞུང་འདི་ཚུ་ཏེ་ད་ག་ར་ཨ་ནི་བཟུམ་སྦེ་ལགས། ཏེ་ད་ང་ད་ཅི་ཞུ་དོ་བཟུམ་སྦེ་ད་ཨ་ནི་མ་ན་ཧིང་ཨེམ་ཅིག་ཁར་འབད་བ་ཅིན་ནཱ་བུ་ཁྱོད་ར་གིས་གཟིགས་ས་ཨིན། གནས་ཚུལ་ནང་ལྷག་འབད་རུང་ཟ་ཁང་ཚུ་ལུ་མགྲོན་ལྗོངས་ནང་ལུ་སྟབས་མ་བདེཝ་ཡོད་པའི་སྐོར་ལས་ལགས། ཏེ་ད་ག་ལས་འབད་ཨིན་རུང་ད་ཅི་མཇུག་ལུ་ང་ར་གིས་གོ་སྐབས་ལེན་མི་འདི་ཨ་ནི་ལགས། གནམ་མེད་ས་མེད་རེ་རེ་བཞིན་དུ་ལུ་དེ་ལུ་ཕར་རྩོད་བསྡུར་བཟུམ་སྦེ་དྲི་ལན་བཟུམ་སྦེ་ཕུལ་དགོཔ་ཅིག་མིན་འདུག། ཏེ་ད་བཀྲ་ཤིས་ཕོག་ནི་ངོ་མ་ར་ཕོགཔ་མས། སྨོན་ལམ་ཅིག་བཏབ་བཞག་ཅི་ལགས། ལགས། སང་ཕོད་བཞི་པའི་དེ་ཅིག་ལས་མ་བཏུབ་བཏུབ་སྦེ་གཞི་བསྒྱུར་ལེགས་བསྒྱུར་གྱི་གྲུབ་འབྲས་འདི་གཞུང་གིས་ལག་རྩ་འགེངས་སྦེ་ལྷན་ཁག་གིས་ཕྱག་ཡང་ཞུ་དོ། ཏེ་མ་བཏུབ་བཏུབ་སྦེ་ཏེ་ད་འགྱོ་དོ་ཟེར་ལགས། མི་རྗེ་གིས་བཀའ་གནང་དོ་བཟུམ་སྦེ་སྤྱིར་བཏང་གི་ལྟ་བཤལ་གོང་འཕེལ་གྱི་གནས་སྟངས་ཚུ་བལྟ་བ་ཅིན་གྱངས་ཁ་ལས་བཅོས་སུ་རུང་འོང་འབབ་ལས་བཅོས་སུ་རུང་ཡར་དྲག་འགྱོ་མི་འདི་ཐུགས་བདེན་པས་ཟེར། ད་ཅི་མི་རྗེ་གིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱིས་ཚོརཝ་མས། ཡར་ལོང་པ་ཅིན་རིང་པས་ཟེར། མར་སྡོད་པ་ཅིན་ཐུང་པས་ཟེར། ཏེ་ཨ་ནི་བཟུམ་མའི་གི་གྲོས་བསྡུར་འདི་ཚོགས་ཁང་ནང་ར་འབྱུང་དགོ་པས་ཟེར། ཏེ་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་ངོས་ལེན་དང་ཡིད་ཆེས་དེ་སྦེ་ར་ཕུལ་དགོ་པས་ཟེར། ཏེ་ཅི་ཚོགས་ཆུང་གི་ཁ་ཐུག་ལས་ཧིང་སངས་ས་ཅིག་ག་ཅི་འདུག་ཟེར་བ་ཅིན་ལྟ་བཤལ་གྱི་གནས་སྟངས་ལེགས་ཤོམ་འགྱོ་མི་འདི་ཧེང་སྐལ་ལེགས་ཤོམ་འགྱོ་དགོ་པ་ཅིན་ད་རུང་ལེགས་བཅོས་འབད་དགོཔ་ཅིག་མི་རྗེ་གི་སྲིད་བྱུས་ཀྱི་ར་ཏོ་འདི་ཨ་ནི་བསྡུ་ལེན་གྱི་བཅའ་ཁྲིམས་འདི་ཨིན་པས་གོ་ལགས། བསྡུ་ལེན་གྱི་བཅའ་ཁྲིམས་200གུ་ལས་བརྒྱ་ཆ་50ཕབ་སྦེ་ཞིནམ་ཌོ་ལར་100གུ་བཀལ། 100བཀལ་མི་ནང་ལས་ལྟ་བཤལ་མང་སུ་སྦེ་འོང་མི། དེ་ལས་ཡུན་རིངམོ་སྦེ་སྡོད་མི་ཚུ་ལུ་ད་ཨ་ནི་ཕབ་ཆ་གི་དེ་དུས་ཅིག་སྒྲིག་ཡི་ཟེར་མི་འདི་སྒྲིག་དགོ་པའི་གི་གྲོས་ཆོད་འདི་ཨིན་པས་ཟེར། ཨ་ནི་གི་ཐད་ཁར་ཡང་མི་རྗེ་ད་ལྷན་ཁག་གི་ཁ་ཐུག་ལས་ཕྱག་ལཱ་གནང་སྨོ་ལགས། གཞུང་གི་སྲིད་བྱུས་བསྒྱུར་བཅོས་གནང་ཐེམ་ཐད་ཁ་ལས་ཕར་སྲིད་བྱུས་ལག་ལེན་འཐབ་སྟེ་གི་ཕྱག་ལཱ་གནང་མི་ཚུ་གིས་ར་མཁྱེན་པ་ལགས། ཡང་ཅིན་ཨ་ནི་འདི་ཚོགས་ཆུང་གི་གྲོས་འདེབས་ཨིན་པས། ཚོགས་ཁང་གི་གྲོས་ཆོད་ཨིན་པས་ཟེར། ཨ་ནི་ཡར་སེང་མར་ཕབ་འབད་ནི་ནང་ལུ་ཐབས་ཅིག་གནས་སྐབས་ ཅིག་ག་ཅི་སྦེ་མ་བྱུངམ་ཨིན་ན་ཟེར་མི་ཅིག་ཞུ་དགོ་ནི་མས་ཟེར། ཨ་ནི་ད་ཅི་ཕར་ང་ར་གིས་གསལ་ཏེ་ར་ཞུ་ཡི་ལགས། ན་ཧིང་ང་བཅས་གྲོས་བསྡུར་འབདཝ་ད་ཐོན་ཡི། ད་ལྟོ་ལོ་གཅིག་ཁ་ཐུག་ལས་ག་ཅི་ཞུ་ཡི་སྨོ་ལགས། འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་ཟེར་འབད་ཐངས་བཅའ་ཐངས་བསྡུ་ལེན་གྱི་ནང་ལུ་བསྒྱུར་བཅོས་ད་ལྟ་ར་དེ་གིས་ཕོགཔ་ཆགས་ཟེར་གཏན་འཁེལ་ཅིག་རྩ་ལས་ར་མིན་ནུག་ཟེར། སྐྱོན་འདི་ར་ཨ་ནི་ལགས། སྲིད་བྱུས་བརྟན་ཏོག་ཏོ། སྲིད་བྱུས་མིན་འདུག་ཟེར་ན་ཧིང་ལས། ཨ་ནི་གུ་ལུ་ར་ཁྲོ་ཉེམ་འདི་ར་ང་གིས་ཞུ་དོ་ལགས། ད་ལྟོ་གཞུང་གིས་ར་ང་བཅས་ར་གཞུང་ལུ་རུང་ཕར་བསྡུ་ལེན་གྱི་བཅའ་ཁྲིམས་འདི་གིས་རུང་དལ་དབང་གནང་སྟེ་བཞག་མི་འདི་གིས་བརྒྱ་ཆ་ལས་50་སྦེ་ཌོ་ལར་900་ཕུལཝ་ད་ལུ་འདི་དེ་གིས་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར། ད་གཞན་དུས་ཚོད་དང་འབྲེལ་བའི་གི་དེ་ལས་ཕར་སྡེ་ཚན་གུ་གྱངས་ཁ་གུ་གཞི་བཞག་པའི་གི་དེ་ལས་ཤར་ཕྱོགས་ལོ་དབུས་ཕྱོགས་ལོ་ལྷོ་ཕྱོགས་ལོ་ཟེར་ད་ང་བཅས་ཀྱིས་གནམ་མེད་ས་མེད་དེ་ལས་མགུ་འཐོམ་སི་སི་ངོ་མ་འདི་ར་ཨ་ནི་ང་འགྱོ་འོང་ཟེར་ལགས། ད་དེ་གཞན་གནམ་མེད་ས་མེད་ཅིག་ག་ནི་ཡང་འབད་དགོཔ་མིན་ནུག། ད་རེས་ང་བཅས་ཀྱི་ཌོ་ལར་100་འདི་སང་ཕོད་2027་དབྱིན་ཟླ་8་པ་ལས་མཇུག་བསྡུ་འབད་དོ་བ་ལགས། ད་དེ་ཕར་འགྱངས་འབད་ནི་གི་འོས་འབབ་ཅིག་ལེགས་ཤོམ་སྦེ་མཇལ་དོ། དེ་གུ་ལུ་ཞིབ་འཚོལ་ཟེར་མཐུ་ཆེན་སྦེ་འབད་ས་ཨིན། ད་གཞུང་གིས་མཇུག་པ་ར་ཐག་བཅད་འོང་། ཨ་ནི་ཚུ་ང་བཅས་ར་གི་ལྟ་བཤལ་གྱི་ལས་སྡེ་ནང་ལུ་རུང་ཕྱག་ཞུ་མི་ཚུ་རུང་ཁོང་ར་དང་གྲོས་བསྟུན་འབདཝ་ད་ལུ་ཁོང་སེམས་དགའ་སྟེ་འདུག་ཟེར་ང་ཕར་ཞུ་མི་འདི་ར་ཨ་ནི་ལགས། ད་ང་བཅས་ར་གི་དེ་ནང་ལས་ད་ག་ཅི་ཕར་སྤྲོད་དགོཔ་ར་མེད་པ་ལགས། གཞིས་གུ་ལུ་ང་ད་ཅི་ཞུ་དོ་བཟུམ་སྦེ་ལགས། ད་ཡུན་བརྟན་གོང་འཕེལ་གྱི་འཐུས་འདི་ང་བཅས་ནཱ་རྐྱངམ་ཅིག་མེན་ལགས། ང་བཅས་ར་གི་འབྲུག་གི་སྲིད་བྱུས་འདི་ལྟ་སྟེ་འདི་ང་ད་ཅི་ཞུ་དོ་བཟུམ་སྦེ་བློ་གཏད་ཡིད་ཆེས་བསྐྱེད་མི་རུང་ལེ་ཤ་ཡོད་ཕྱི་ལས་ལགས། ད་འཛམ་གླིང་སྤྱིར་བཏང་རྒྱལ་ཁབ་ག་ཏེ་ལྟ་རུང་ཐད་ཀར་དུ་ཁྲལ་བསྡུ་མི་ང་བཅས་ནཱ་གི་བཟུམ་སྦེ་ཕུལ་མི་དེ་དེ་ར་གི་རྒྱལ་ཁབ་ཡོད། ལ་ལུ་ཅིག་ཕར་ཟ་ཁང་གི་ལ་ལུ་ཅིག་ཕར་གནམ་གྲུ་གི་ད་རུང་ཕར་ཇ་པཱན་ལུ་ཕར་བཟུམ་ཅིག་སྦེ་གནམ་གྲུ་གི་ནང་ལུ་བཀལ་འདུག། ནིའུ་ཛི་ལེནཌ་ལུ་ཕར་བཟུམ་ཅིག་སྦེ་ཐད་ཀར་དུ་འདུག། ཟ་ཁང་གུ་ཡང་བཀལཝ་མས། ཀོ་རི་ཡ་ལུ་ཕར་རུང་ཕར་ཨིན་ཌོ་ནེ་ཤི་ཡ་ཐའི་ལེནཌ་ཐམས་ཅད་ཁ་ལུ་ཕར་འདུག་པ་ལགས། ཏེ་ང་བཅས་ར་གི་ནཱ་གི་འདི་ཏེ་ད་ག་ར་གིས་མིག་གིས་མཐོངམ་སྦེ་དྭངས་གསལ་སྦེ་ཏེ་ང་བཅས་ར་ནཱ་གི་ཡུན་བརྟན་གྱི་གོང་འཕེལ་ཤེས་རིག་གསོ་བ་གཞུང་གི་དེ་ཚུ་ནང་ལུ་བཏང་མི་ཟེར། ད་ཨ་ནི་འབདཝ་ད་ལུ་ང་བཅས་ར་གི་ནཱ་གི་ད་ལྟོ་གི་ཁྲལ་བསྡུ་ལེན་འདི་ལས་བརྟེན་ཏེ་གི་འོང་འབབ་དེ་ལས་དོ་རུང་ང་བཅས་ར་གི་གཅིག་འདི་ལགས་རིན་ཐང་ཆེ་བ་གྱངས་ཁ་ཉུང་བ་ཟེརཝ་ད་ལུ་ད་ལྟོ་གཅིག་ལས་ལོ་གཅིག་ཁ་ཐུག་ལས་ང་བཅས་ཀྱིས་བལྟ་བ་ཅིན་གྱངས་ཁ་འདི་ད་ལྟོ་བཟུམ་སྦེ་མཐོངམ་མས་ཟེར་ལགས། དེ་སྦེ་ར་ཡང་མེན་ཟེར་ལགས། ད་ང་བཅས་ར་གི་ནཱ་ལུ་དཔེ་མ་ཤེས་པ་ཅིན་མི་གི་མནོ་ལུགས་ནང་ལུ་ཨིན་ལགས། འབྲུག་རྒྱལ་ཁབ་འདི་རིན་ཐང་ཆེ་བའི་གི་ལྟ་བཤལ་གྱི་ཐད་ཁར་ལྷོདཔ་ད་ལུ་ག་ཅི་ར་འབད་རུང་ཕར་མནོ་ཤེསཔ་བསམ་ཤེསཔ་ཏེ་དེ་ཚུ་དགོ་པའི་གི་ཏེ་ད་ས་གོ་ཅིག་ཨིན་ཟེར། ཅ་ཆས་བཟུམ་ཅིག་ཨིན་ལགས། ལགས། ང་བཅས་ར་ལགས། ག་ར་གིས་མཁྱེན། མི་དབང་མངའ་བདག་རིན་པོ་ཆེ་གིས་གསུང་བཤད་ཅིག་གནང་རུང་ག་ར་ལུ་མཇལ་འཕྲད་ཅིག་གནང་རུང་དཔེ་མ་ཤེས་པ་ཅིན་ང་བཅས་ར་གི་ད་ལྟོ་འབྲུག་རྒྱལ་ཁབ་འདི་ལམ་སྲོལ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དེ་ནང་ལུ་གནམ་མེད་ས་མེད་ད་རུང་རིན་གོང་མཐོ་དྲགས་ག་ཅི་ར་འབད་རུང་ཆེམ་ཅིག་གིས་ལྷོད་མི་ཚུགས་ཡུན་བརྟན་གྱི་ཨིན་ཟེར། ཨ་ནི་སྤུས་ཚད་ཅིག་ཁོ་ཁོ་རའི་གི་རུང་ཨ་ནི་གནས་ཚད་ཅིག་ཡོད་པ་ལགས། ཅ་ཆས་བཟུམ་ཅིག་ར་ཨིན་ལགས། བྷི་རེནཌ་ཅིག་ཡོད་པ་ལགས། ང་བཅས་ཀྱི་རྒྱལ་ཁབ་ཀྱི་ངོ་རྟགས་ཅིག་ཡོད་པས། ཏེ་ད་དེ་ད་ལྟོ་ལེགས་ཤོམ་སྦེ་ཡོད་མི་འདི་ཏེ་དེ་དང་འཁྲིལ་འཁྲིལ་བའི་གི་གྱངས་ཁ་ནང་འོང་དོ་ས། ཏེ་ད་གནམ་མེད་ས་མེད་མར་དེ་ཕོག་ཆགས་སྦེ་ཏེ་ཡོད་ཚད་ཅིག་ནང་བཙུགས་ད་པ་ཅིན་ཉིས་སྟོང་ང་ད་ཅི་ཡར་ཞུ་དོ་བཟུམ་སྦེ་ལགས། ག་ར་གིས་ང་བཅས་ར་དུམ་གྲ་ཅིག་སྔོན་མ་གི་ལོ་རྒྱུས་ཚུ་ཏེ་ད་ཐུགས་ལས་ཡལ་དོ་བཟུམ་སྦེ་ཁྲེ་ཁྲེ་གསུང་ནི་འདུག་ཟེར་ལགས། ནད་ཡམས་འདི་མ་ཐོན་མི་ཧེ་མ་ང་བཅས་ཀྱི་ནཱ་གི་གནས་སྟངས་འདི་ག་དེ་སྦེ་སྡོད་ག་ཟེར་བལྟ་བ་ཅིན་ལུང་ཕྱོགས་ཀྱི་ལྟ་བཤལ་ཚུ་འོངམ་ད་ལུ་རླུང་འཁོར་རེ་ཁོང་ར་གིས་བདའ་སྟེ་འོང་། དེ་ནང་ལུ་ཏེ་ད་ཕར་གའིཌ་ལམ་སྟོན་པ་དགོ་པའི་གི་སྒྲིག་གཞི་མེད་ཟེར་ལགས། ཏེ་ཟ་ཁང་ཨ་ནི་ཚུ་ཚར་གཅིག་ཐུགས་ཁར་དྲན་བལྟ་བ་ཅིན་ད་ལྟོ་གི་གནས་སྟངས་འདི་ག་དེ་ཅིག་ཁར་ལྷོད་ཅི་ག་ཏེ་ཨ་ནི་ཅིག་དྲན་གེ་ཟེར་ད་ང་ཕར་ཞུ་མི་འདི་ཨ་ནི། བཀའ་དྲིན་ཆེ་ལགས། མི་ཆེ་ང་ར་གི་ཁ་ཐུག་ལས་ཚོགས་ཆུང་དང་འཐུས་མི་ཚུ་ལུ་གོ་སྐབས་ཕུལཝ་ད་ལུ་བྱོན་མ་བཏུབ་ལས་བརྟེན་ཏེ་གིས་སྦེ་ཕར་ཚོགས་ཁང་ནང་ཐོན་མི་གུ་ང་གནམ་མེད་ས་མེད་ཨེབ་སྟེ་གིས་སྦེ་མི་ཞུ་ཟེར། ཨིན་རུང་ཡང་ནཱ་གྲོས་ཆོད་གུ་རིམ་པ་གུ་ར་འགྱོ་དགོ་ནི་མས་ཟེར། གཅིག་འདི་ད་ཚོགས་ཁང་ནང་གི་གྲོས་ཆོད་ཟེར་རུང་ཡང་ས་མཚམས་ཁྲོམ་ཁ་ལས་ཕར་ཆུ་ཚོད་24་ཕབ་ཆ་གནང་མི་འདི་ཁལ་72་གུ་བཀལ་ད་ཟེར་མི་འདི་གཅིག་ཨ་ནི་ཨིན་པས་ཟེར། གཅིག་འདི་ད་ཧེ་མ་ལས་ལྟ་བཤལ་ལས་སྡེ་འདི་བཙུགས་ཏེ་སོ་སོ་སྦེ་སྡོད་ནུག། ལྷན་ཁག་གི་འོག་ལུ་ཡང་སྡོད་ནུག། ད་རེས་ལོག་ལྷན་ཁག་གི་འོག་ལུ་བཙུགས་མི་འདི་མི་བཏུབ་པས་ཟེར། ད་ཕར་འཛིན་སྐྱོང་འཐབ་ལག་ལེན་འཐབ་ད་སྟབས་བདེ་ཏོག་ཏོ་འགྱོ་ནི་གི་དོན་ལུ་དབང་འཛིན་ཅིག་ལོགས་སུ་སྦེ་ཨ་ནི་གཉིས་གུ་ད་མི་རྗེ་གི་ཁ་ཐུག་ལས་འདི་ཕར་ཨ་ནི་སྦེ་སྟབས་བདེཝ་སྦེ་ཞུ་སྟེ་གིས་སྦེ་འབད་རུང་ཚོགས་ཁང་གི་ལམ་ལུགས་དང་འཁྲིལ་སྦེ་མང་མོས་སྦེ་འབདཝ་ད་ལུ་འདི་ལོག་སྟེ་ར་གྲོས་ཆོད་སྦེ་ར་ལུས་སོ་པ་ལགས། ཨ་ནི་ཚུ་སང་ཕོད་ལས་འདི་འགྱུར་བཅོས་ཅིག་ཐོན་འོང་ག་ཟེར། ད་ཅི་ཞུ་དོ་བཟུམ་སྦེ་ལགས། ད་རུང་འདི་ཕར་ཚོགས་ཁང་གི་ང་བཅས་ར་ད་ཅི་ཞུ་དོ་བཟུམ་སྦེ་ཚོགས་ཁང་གི་དབུ་འཕང་འདི་ཡང་ལྗིད་འདི་ག་དེ་སྦེ་ཅིག་བཞག་ནི་ན་སྤྱི་ཚོགས་ཀྱི་ལག་པར་ཨིན་ལགས། ཆེ་བསྟོད་ཅན་གྱི་འཐུས་མི་ཚོགས་དཔོན་འདི་གི་ཕྱག་ལུ་ཡོད་ལགས། ཏེ་ཕར་ལས་འདི་གྲོས་ཆོད་ང་བཅས་ཀྱིས་ཕུལ་མི་འདི་ཕུལ་ཏེ་ར་སྡོད་འོང་ལགས། ཏེ་ང་ར་ལུ་འདི་ང་ད་ཅི་ཞུ་དོ་བཟུམ་སྦེ་ལེགས་ཤོམ་མས་ལགས། ང་བཅས་ལྟ་བཤལ་གྱི་གནད་དོན་འདི་དུས་ཅི་སྦེ་སང་ཕོད་མཇུག་བསྡུ་ནི་མེན་ལགས། རེ་བ་རེ་ཆེ་མ་ཧེ་དེ་ཅིག་ཡོད་པའི་གི་ས་གོ་ཅིག་ཨིན། དེ་ནང་ལུ་དཀའ་ངལ་རེ་འདུན་སྒྲུབ་དགོཔ་ཏེ་ད་ནཱ་ལས་ཕར་རྒྱུན་མ་ཆད་པར་ལགས། ཚར་གཅིག་བ་ཚར་གཅིག་དམིགས་གཏད་མཐོ་སུ་མཐོ་སུ་སྦེ་སྒྲུབ་དགོ་པའི་གི་ཨིན། ཏེ་སང་ཕོད་བཟུམ་ཅིག་ཁར་འབད་རུང་ཨ་ནི་བཟུམ་མའི་གི་ཏེ་སྙན་ཞུ་ཁ་གསལ་སྦེ་ཕུལ་ནི་ཡོད་པ་ཅིན་གཞུང་གི་ལྷན་ཁག་གིས་འབད་བའི་གི་ལཱ་འདི་ཕར་ལུ་གྲུབ་འབྲས་གསལ་བསྒྲགས་འབད་ནི་བཟུམ་ཅིག་མས། གོ་སྐབས་ཨིན་ལགས། དེ་ར་འབད་རུང་ཚོགས་ཁང་གི་ཁ་ཐུག་ལས་ཏེ་ད་དོ་རུང་ཚོགས་ཆུང་ལུ་ལོག་བཏང་མི་ལོ་ཡར་ལོག་མར་ལོག་ཟེར་འབདཝ་ད་ལུ་ཏེ་ད་དེ་ཚུ་འདི་ཁྱེད་ཀྱིས་བཏུབ་མི་བཏུབ་ཏེ་ད་ཕར་ཁྲིམས་བཟོ་ལྷན་སྡེ་གི་ཕར་ལུ་ཅིག་བཏུབ་བཏུབ་གཟིགས་ནི་ཨིན་མས། ཏེ་ང་བཅས་ལྷན་ཁག་གཞུང་གི་ཁ་ཐུག་ལས་འདི་དེ་ལུ་སོ་སོ་ག་ནི་ཡང་མནོ་དགོཔ་མེད་ལགས། དེ་ལུ་ལགས། དེ་ལས་ད་མར་ལུ་དུས་ཚོད་ཀྱི་ཐད་ཁར་ལྷོད་སྦེ་འབདཝ་ད་ལུ་དེ་རུང་དེ་སྦེ་ར་ཨིན་མས་ལགས། ང་བཅས་ཀྱིས་དུས་ཡུན་ཆུ་ཚོད་24ལས་ཏེ་ད་ཡར་སེམས་ཤེས་ཀྱི་ག་ཅི་སྨོ་ཟེར་བ་ཅིན་ད་ལྟོ་24འདི་གིས་ར་ཕན་ཐོགས་དོ། ལགས། དེ་གི་ཕན་པ་འདི་ར་ཏེ་ད་གནམ་མེད་ས་མེད་ཚད་ལས་བརྒལ་ཏེ་མར་ལུ་དེ་གི་ཟ་ཁང་འབད་རུང་ཚད་གཅིག་ར་ཨིན་མས། ལགས། ག་ཅི་ཐོན་སྐྱེད་འབད་རུང་ཚད་གཅིག་ར་མས། ད་གྱངས་ཁ་ཚར་གཅིག་བ་ཚར་གཅིག་ཡར་སེང་འགྱོ་དོ། ཏེ་ད་ག་ཅི་ར་འབད་རུང་ཆུ་ཚོད་24ལས་36ཨིན་རུང་48 72ཨིན་རུང་ང་བཅས་ཀྱི་གཞུང་ལུ་འོང་འབབ་འོང་ནི་གི་བསྡུ་ནི་འདི་ཡངས་ཆག་བཏང་ད་ཟེར་བའི་གི་བློ་ཅིག་ཨིན་མས་པ་ལགས། ལགས། ཏེ་དེ་ང་བཅས་ར་ཚར་གཅིག་ཐུགས་བཞེད་གནང་དགོ་ཟེར་ཞུ་ནི། བཀའ་དྲིན་ཆེ། ང་བཅས་མར་ས་མཚམས་ཀྱི་ཁྲོམ་ཟེར་རུང་ར་ང་ད་ཅི་ཞུ་དོ་བཟུམ་སྦེ་ཕུན་ཚོགས་གླིང་ར་ཨིན་ལགས། མང་ཆེ་ཤོས་ཅིག་མར་ལུ་ཟ་ཁང་བལྟ་བ་ཅིན་18དེ་ཅིག་མས་ལགས། ང་བཅས་ར་ད་རེས་བློན་ཆེན་ཡིག་ཚང་འོག་ལས་སྦེ་ཕུན་ཚོགས་གླིང་གི་ཁྲོམ་སྡེ་འདི་སྔོན་མ་བཟུམ་སྦེ་ར་རྒྱལ་ཁབ་ཀྱི་འཛུལ་སྒོ་དཔལ་འབྱོར་གྱི་འོང་འབབ་བྱུང་ས་ག་ཅི་ར་འབད་རུང་འགྲོ་འགྲུལ་གྱི་ལྟེ་བ་ཅིག་སྦེ་བཟོ་ནི་གི་ལས་རིམ་སོ་སོ་སྦེ་ར་འབད། ཨ་ནི་འབད་འབདཝ་ལས་ད་རེས་ཁོང་ར་མར་ད་ལྟོ་ལྟ་བཤལ་གྱི་ནང་ལུ་ཡོད་མི་གི་ཕྱི་མི་ནང་བཅོས་ཀྱི་ལས་བརྟེན་ཏེ་གི་སྟབས་བདེཝ་མ་བདེཝ་ཡོད་མི་ཚུ་ག་ར་ང་བཅས་ཨ་ནི་regulatory sandboxing ཟེར་མར་གྱི་ཆེད་དུ་མངགས་ཏེ་གི་རྒྱལ་ཁབ་གཞན་མི་དང་མ་འདྲ་བའི་གི་ཏེ་མར་ལུ་དུས་ཚོད་དང་ཕར་ལུ་བདེ་འཇགས་ཨ་ནི་དལ་དབང་ཚུ་ཐེབས་སྤྲོད་དེ་གི་ཕུན་ཚོགས་གླིང་གི་ས་གོ་འདི་ནང་ལུ་ལྟ་བཤལ་གྱི་ཏེ་ལཱ་འབད་ནི་ལེགས་ཤོམ་སྦེ་ཡོད་ཟེར་ད་ཕར་ལུ་ཞུ་འབདཝ་ད་ལུ་ཏེ་དངོས་མཐོང་ནང་ལུ་གཟིགས་མི་མར་ས་མཚམས་དང་ས་གོ་ཡོད་མི་ཚུ་གིས་མི་ཚུ་ལུ་གནས་ཚུལ་བཟུམ་ཅིག་སྦེ་ཏེ་ད་ལེགས་ཤོམ་སྦེ་ཨ་ནི་ཞུ་ཞུཝ་ཨིན། བཀའ་དྲིན་ཆེ་ལགས། ད་ཨ་ནི་གྲོས་ཆོད་ཀྱི་རིམ་པ་ཚུ་ལས་གྲོས་ཆོད་དྲུག་པ་འདི་ཨིན་པ་ཅིན་གནམ་གྲུ་གི་འཐུས་ཀྱི་སྐོར་ལས་ཨིན་པས། དགུ་པ་འདི་ཨིན་པ་ཅིན་ལམ་སྲོལ་ལྟ་བཤལ་གྱི་དོན་ལུ་སྲིད་བྱུས་དང་ལམ་སྟོན་ཨ་ནི་ཚུ་བཟོ་དགོཔ་ཚུ་གནམ་མེད་ས་མེད་ཁྱེད་ཀྱིས་ཡང་ཅིན་ཅིག་སྦོམ་སྦེ་ང་ར་གིས་འདི་མ་བརྗེད་མ་བརྗེདཔ་ལས་བརྟེན་ཏེ་གིས་སྦེ་ང་དྲི་བ་གནང་མི་ཞུ་ཟེར། ཅིག་ད་རེས་ཚོགས་ཁང་ནང་ལུ་ཚ་གྱང་ཆེ་ཤོས་ཅིག་རྩྭ་ཡང་ནང་ན་འཐུངམ་མས་ཟེར། རྩྭ་ཡང་ནང་ན་ཟཝ་མས་ཟེར། ཆུ་ཡང་ནང་ན་འཐུངམ་མས་ཟེར། ཨོམ་འདི་ཕྱི་ཁར་བཞོ་དོ་ཟེར། གནམ་མེད་ས་མེད་ཚ་གྱང་སྦོམ་ཨིན་པས་པ་ལགས། ཏེ་ཨ་ནི་ཚུ་གསུང་གྲོས་ཀྱི་རིམ་པ་ཨ་ནི་ཚུ་མཇལཝ་ད་ལུ་རྒྱལ་ཁབ་འདི་ང་བཅས་རའི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཨིན། རྩིས་ཁྲ་བཏང་ནི་གི་ལམ་ལུགས་དམ་དམ་ཅིག་མེདཔ་འདྲས་ཟེར། ཡོད་དེ་གིས་སྦེ་འབད་རུང་ཡང་ཅིན་དབང་འཛིན་ཚུ་གིས་རྩིས་ཁྲ་དམ་དམ་ཅིག་བཏང་མ་ཚུགསཔ་འདྲས་ཟེར། ཐང་ཐེངས་ཅིག་ག་ཏེ་ལས་ས་གོ་ཅིག་ནང་ལས་སྒོ་བསྡམས་སྦེ་ཅིག་ནང་ལས་སྒོ་སྒྲིག་ཕྱེ་སྟེ་གིས་སྦེ་མི་ཚུགསཔ་འདྲས་ཟེར། ཨའུ་ནང་ན་ཐལ་དོ་འདྲས་ཟེར་མི་ཅིག། ལགས། ལགས། ཨ་ནི་གནད་དོན་གཉིས་སྦེ་ནཱ་གིས་ཞུ་དོ་བཟུམ་སྦེ་ཨ་ནི་ད་ཅི་གནམ་གྲུ་གི་གླ་ཆ་གི་ཐད་ཁར་ལྷོདཔ་ད་ལུ་ཡང་ནཱ་གིས་གསུངས་མི་ད་རེས་ཕར་ལས་སྦེ་ང་ལས་རུང་དེ་ལུ་བསམ་རྫོགསཔ་སྦེ་ཨིན་མས། ཨ་ནི་གུ་ལུ་ཡང་ཞུ་བ་ཅིན་ལེ་ཤ་ཡོད་ལགས། ང་བཅས་གནམ་གྲུ་གི་ཐད་ཁར་ལྷོདཔ་ད་ལུ་ཡང་ང་བཅས་གཞུང་ལུ་ཚ་གྱང་འདི་ཁོང་གིས་འབདན་ད་རེས་ཕར་ཕྱི་མི་ལུ་སོ་སོ་ལྟ་བཤལ་སོ་སོ་འབྲུག་མི་ལུ་སོ་སོ་མེན་པར་གཅིག་སྦེ་བཟོ་དགོཔ་སྦེ་མས། དེ་འདི་ང་བཅས་ར་གི་སྲིད་བྱུས་མཁའ་འགྲུལ་གྱི་ཏེ་ད་ཞབས་ཏོག་འདི་བཙུགསཔ་ད་ལུ་ང་བཅས་ར་ནཱ་འབྲུག་མི་གིས་ཏེ་སྤྱོད་ཚུགསཔ་སྦེ་བཟོ་ནི་གི་དམིགས་གཏད་ཅིག་ཡོད། ཨ་ནི་ལུ་ཐོ་ཕོག་འོང་ཟེར་ང་བཅས་ཀྱིས་བཏང་སྙོམས་སྦེ་མ་བཟོ་ཡི་ལགས། ལྟ་བཤལ་ལུ་གོང་མཐོ་ཡི་ཟེར་བ་ཅིན་ན་ཧིང་གཞུང་གིས་དཔལ་འབྱོར་ལྷན་ཐབས་མ་དངུལ་ལས་སབ་སི་ཌའིཛ་འབད་དེ་གིས་ཏེ་ད་ཨ་ནི་མཁའ་འགྲུལ་གྱི་ཞབས་ཏོག་འདི་ཕར་ཕུལཝ་ད་ལུ་ཏེ་ཚོགས་ཁང་ནང་ལས་ར་རུང་ཁོང་ར་གིས་ར་ཚོགས་ཆུང་གིས་ར་མ་དགོ་པས་ཟེར་ཡི། ཏེ་ཨ་ནི་སྦེ་ར་ཨིན་ལགས། ཏེ་ཁྲེ་ཁྲེ་ཁབ་ཅིག་སླབ་མི་འདི་མས། ལན་ཏེ་ད་ཅིག་མི་དགའ་མ་ལན་ཏེ་ད་མི་ཁ་མི་བཟུམ་མའི་གི་གནས་སྟངས་གུ་ཡང་འགྱོཝ་མས། ཨིན་རུང་ད་རེས་རུང་གསུང་གྲོས་གནམ་མེད་ས་མེད་མ་ཐོན་མི་འདི་ཏེ་ད་ཅིག་ཏེ་རིགས་སུ་ཅིག་ད་སོ་སོ་གི་ཐད་ཁར་ལྷོདཔ་ད་ལུ་ད་ཅི་ང་ར་གིས་ཕར་ཞུ་ཡི། རྩྭ་ཆུ་ནང་ལས་ཟ་འཐུང་སྦེ་ཨོམ་འདི་ཕྱི་ཁར་བཞོ་དོ་ཟེརཝ་ད་ལུ་ཨ་ནི་སྔོན་མ་གི་གནས་སྟངས་ག་དེ་ཅིག་འདུག་ག་ཐུགས་ལུ་ཚར་གཅིག་རིགཔ་གནང་ཟེར་ཞུ་མི་འདི་ཨ་ནི་ལགས། ཉིས་སྟོང་གཞི་བསྒྱུར་གྱི་ཕྱག་ལཱ་འདི་མ་གནང་མི་སྐབས་ལུ་ང་བཅས་འབྲུག་པའི་གི་ལྟ་བཤལ་གྱི་ཏེ་ད་ལས་སྡེ་འདི་ངོ་མ་སྦེ་ར་ཕྱི་ཁ་ལུ་བཙོང་། ཁེ་ཕན་ཡང་ཕྱི་ཁ་ལུ་སྤྱོད། ནང་ལུ་འགྲོ་ལུགས་ལམ་ལུགས་མེདཔ་བཟུམ་སྦེ་ཉེན་ཁ་ཆེ་དྲགས་ཀྱི་འཚུབ་ཆེན་གྱི་ས་གོ་འདི་ངོ་མ་ར་སྦེ་སྔོན་མ་སྡོད་ནུག་ལགས། དེ་རེ་གཞི་བསྒྱུར་འདི་འབད་ཚར་བའི་ཤུལ་ལུ་ལམ་ལུགས་ག་ཅི་ར་འབད་རུང་དམ་དམ་བཟོ་ནི་འདི་གིས་ 2022ཀྱི་ཧེ་མ་མི་ཅིག་ཧེ་མ་ལགས། ལགས། ནད་ཡམས་ཀྱི་ཧེ་མ། ལགས། ཨ་ནི་ལྟ་བཤལ་འདི་ལོག་སྒོ་ཕྱེ་ནང་ལས་མ་བཏུབ་བཏུབ་སྦེ་ཏེ་ད་སྒྲིག་གཞི་ལམ་ལུགས་བཟོ་སྦེ་སྦེ་སྔོན་མ་ང་ད་ཅི་ཞུ་དོ་བཟུམ་སྦེ་ལགས། སྔོན་མ་གི་ཐད་ཁར་ལུ་ཕྱི་ཁ་གི་ཨེ་ཇེནཊ་འདི་ཚུ་གིས་རིན་ཡང་ཁོང་གིས་རྐྱབ་མས། ནང་ལུ་བཏང་དགོ་མི་ཅིག་བཏང་སྦེ་སྦེ་ཨ་ནི་ཚུ་ག་ར་དཔེ་དང་དོན་སྤྲད་དེ་གིས་ཕར་སྒྲུབ་བྱེད་དང་བཅས་སྦེ་ཡོད། ཨ་ནི་ཚུ་ལུ་མཇལ་བལྟཝ་ད་ལུ་དེ་ནང་ལས་ང་བཅས་ར་གི་མར་ལུང་ཕྱོགས་ཀྱི་ལྟ་བཤལ་འོང་ཐངས་འདི་བལྟ་བ་ཅིན་འདི་འཐུས་ཟེར་བསྡུ་ནི་མིན་ནུག། འགྲོ་འགྲུལ་འདི་རོགས་མར་ལས་ག་ནོ་ནཱ་འོང་། ཟ་ཁང་ཚུ་ནང་ལས་ཕར་ཡང་དེ་སྦེ་ཟེར་སྡོད་ནི་མེད། ག་ར་ཏེ་ད་ཐབས་ཆག་ནང་ང་ག་རི་གུ་ལས་ཕར་བསྐྱལ་བ་འབྲུག་རྒྱལ་ཁབ་ཀྱི་ལྟ་བཤལ་འདི་ཡུན་བརྟན་སྦེ་སྤུས་ཚད་ཅན་ག་ཅི་ར་འབད་རུང་ཕར་གཞན་དང་མ་འདྲཝ་སྦེ་ཡོད་ཟེར་མི་འདི་གི་ངོ་རྟགས་འདི་དེ་དེ་ར་ཏེ་སྐྱེལ་ས་ཅིག་སྐྱེལ་ནི་འབད་ནུག་ཟེར་ཞུ་ནི་ལགས། ལོ་རྒྱབ་བལྟཝ་ད་ལུ་ཨ་ནི་འབད་ནི་འདི་གིས་ད་རེས་ཀྱི་ཐད་ཁར་ལྷོདཔ་ད་ལུ་རུང་ལྟ་བཤལ་ནང་ལུ་ཕྱག་ཞུ་མི་ལོ་ངོ་30 40སྔོན་མ་ལྟ་བཤལ་གྱི་ཏེ་ད་ནང་ལུ་སྒོ་ཕྱེ་བའི་ནང་ལས་ར་རུང་ཕྱག་ཞུ་མི་ཚུ་ལུ་དྲིས་བལྟཝ་ད་ལུ་ཁོང་གིས་མཁྱེན་མས་ལགས། རེ་གཉིས་གཉིས་ཀྱིས་ཨིནམ་ཨིནམ་སྦེ་རུང་ཤེས་ནི་འདུག། སྔོན་མ་ཡང་ཉེན་ཁ་འདི་འདུག་པ། ད་ད་རེས་ཀྱི་འདི་ཉེན་ཁ་འདི་འདུག། ཨིན་རུང་སྔོན་མ་བ་ཕན་འདི་ལེ་ཤ་གིས་དྲག་པས་ཟེར་ལགས། ད་རེས་ཀྱི་ཐད་ཁར་ལྷོདཔ་ད་ལུ་ད་ཨ་ནཱ་ལུ་ ཕྱི་གི་ནང་ལུ་འབད་མི་འདི་ལུ་ང་བཅས་ཀྱི་སྲིད་བྱུས་ལམ་ལུགས་མེད་མས་ལགས། ད་ཟ་ཁང་གི་གཅིག་ལྟ་བཤལ་གྱི་ལག་ལེན་པ་ཊུར་ཨོ་པ་རེ་ཊརསི་གཉིས། རེ་རེ་གཉིས་གཉིས་ང་བཅས་ར་གིས་ཏེ་ད་ག་ར་ནང་ན་གི་ལཱ་མ་འབདཝ་མེན། ད་ལྟོ་ཨ་ནི་ཆ་ཁྱབ་ཞབས་ཏོག་ཕུལ་མི་ཆ་ཁྱབ་དུམ་གྲ་ཅིག་ཏེ་ད་ཐུགས་རིག་སྒྲིང་སྟེ་གིས་སྦེ་ཏེ་ཕྱག་ལཱ་མཛད་དགོ། ལགས་སོ། ག་ཅི་སྨོ་ཟེར་བ་ཅིན་ཕྱིའི་ལོ་རྒྱུས་བཤདཔ་ད་ལུ་ཟ་ཁང་ནང་ལས་ཕར་ལུ་ཏེ་ད་མགྱོནམ་མ་ལང་མི་གི་སྟབས་མ་བདེཝ་ཡོད་པའི་གི་ལོ་རྒྱུས་མི་མང་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་ཤེས། ཟ་ཁང་རེ་རེ་བཞིན་དུ་ལྟ་བཤལ་ལག་ལེན་པ་རེ་རེ་བཞིན་དུ་ཁོང་ར་གི་འབད་ཐངས་བྱ་ཐངས་འདི་ག་དེ་སྦེ་ཨིན་ན་བལྟ་བ་ཅིན་ཁྲིམས་འགལ་ཚུལ་མེད་མི་གི་ལེ་ཤ་མཛད་ས་འདུག། རྒྱལ་ཁབ་ལུ་ཞབས་འདྲེན་ངོ་མ་ཨིན་ལགས། དེ་ལས་ལྷག་པའི་གི་ཞབས་འདྲེན་མེད། ལོ་རྒྱུས་འདྲ་མི་འདྲ་སྤེལ། ཏེ་ང་བཅས་ར་ང་ད་ཅི་ཞུ་དོ་བཟུམ་སྦེ་ཨ་ནི་ཚུ་རེ་བསྒྲིམ་དགོ། བཀའ་དྲིན་ཆེ། ད་ལྟ་བཤལ་གྱི་དབང་དུ་བཏང་སྟེ་གིས་ལགས་ད་རིས་ནཱ་ལུ་གོ་སྐབས་ཅིག་ཨིན་མས་ཟེར་ཞུ་དགོ་པས་ལགས། ཕྱི་གི་ལགཔ་ནང་རྐྱབ་དོ་ཟེརཝ་ད་ལུ་ང་བཅས་ར་མནོ་བསམ་ཅིག་ལེགས་ཤོམ་སྦེ་གཟིགས་བལྟ་བ་ཅིན་ཕྱི་མ་རྩ་གཞི་བཙུགས་ཀྱི་ལོ་རྒྱུས་ཅིག་ཡོད་པ་ལགས། ཨ་ནི་ད་ལྟོ་ང་བཅས་ཀྱི་ལྟ་བཤལ་གྱི་ལས་སྡེ་འདི་ནང་ལུ་ལགས། ཟ་ཁང་ཨིན་པ་ཅིན་ཕྱི་མ་རྩ་གཞི་བཙུགས་ལས་ཀྱི་ཟ་ཁང་ལེ་ཤ་ཡོད། ཁོང་ར་གིས་མགྱོནམ་ནང་ལེན་དོ། ཁོང་ར་གིས་རུང་ཕར་དང་ཚུར་བཤལ་འཁྱིད་དོ། ལྟ་བཤལ་གྱི་འཐུས་མི་ཚུ་གིས་ཚ་གྱང་ཞུ་མི་འདི་ཨ་ནི་གིས་ཨིན་ན་ལགས། དེ་གིས་མེན་མས། ད་དེ་ཕྱི་ཁ་ལས་ག་ཅི་ར་འབད་རུང་རོགས་ནཱ་ཟ་ཁང་ཡང་ད་ཕྱི་ཁ་ལས་དབང་དེས་ཟེར། ག་རི་འབད་རུང་ཕྱི་ཁ་ལས་དབང་དེས་ཟེར། ནཱ་ལམ་སྟོན་པ་གི་གོང་ཚད་འབད་རུང་ཕྱི་ཁ་ལས་བཅར་དེས་ཟེར། ད་ནཱ་གིས་ཞུ་ཡི་ད་ཕར་ཏེ་ད་གསུང་ཐངས་མཇལ་བ་ཅིན་གནམ་མེད་ས་མེད་ཚབས་ཆེན་གྱི་གནས་སྟངས་བཟུམ་སྦེ་གསུངས་དེས་པ། ཏེ་ཨ་ནི་ཚུ་གི་གོ་བ་མ་སད་པ་ཅིན་ང་བཅས་ར་མི་རྣམ་རྟོག་རྩུབ་པའི་གི་གཞི་ཨིན་ཟེར་ལགས། གོ་བ་སད་དགོ་མི་འདི་ང་བཅས་ར་གི་ནང་ལུ་སྒྲིག་གཞི་ལམ་ལུགས་ཚུ་མ་བཏུབ་བཏུབ་སྦེ་ཡོད། ག་ར་སྦེ་མ་བཏུབ་བཏུབ་སྦེ་བལྟ་འབདཝ་ད་ལུ་ད་ལྟོ་འདི་ང་བཅས་ར་གི་སྔོན་མ་དང་ཕྱདཔ་ཏེ་ལེ་ཤ་གིས་དྲག། ནཱ་ལས་ཕར་ལུ་ཡང་ད་དེ་ཚུ་འདི་སུབ་སུབ་སུབ་ཅིག་འདི་ག་ར་སུབ་ཞིནམ་ལས་ཏེ་དེ་རྩིས་ད་ཡང་བཏང་དོ་ལག་ལེན་ཡང་འཐབ་དོ་ཟེར་ཅིག་འདི་ལགས། བཀའ་དྲིན་ཆེ་ཆེ། ད་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་གནམ་མེད་ས་མེད་ཨུ་ཚུགས་རྐྱབ་དགོ་མི་ཅིག་དགོངསམ་མ་ཁྲེལ་དགོངསམ་མ་ཁྲེལ་ལགས། ད་མཇུག་མཐའ་མཇུག་ལུ་ལྷོདཔ་ད་མི་རྗེ་ཚོགས་པའི་གི་གྲོས་གཞི་འདི་གྲོས་ཆོད་སྦེ་ར་བཀའ་གནང་ཡི་པ་ལགས། སང་ཕོད་གནམ་དགུན་གནམ་བྱཱར་གྱི་སང་ཕོད་གནམ་དགུན་གྱི་ཚོགས་བཞུགས་ནང་ལུ་ལོག་བཙུགས་དགོ་པས། ཏེ་ཨ་ནི་སྦེ་བཀའ་གནང་ཐངས་ཚུ་མཇལཝ་ད་ལུ་ད་ལོག་འགྲུབ་ག་མི་འགྲུབ་ག་འདི་གཞུང་གི་འཆར་གཞི་དང་ལས་རིམ་སྲིད་བྱུས་དང་ཐབས་བྱུས་ཚུ་ལུ་རག་ལས་དགོ་ནི་མས་ཟེར། ཅིག་ད་ཐད་ཀར་དུ་འབྲེལ་བ་ཡོད་པའི་གི་བློན་པོ་ལྷན་ཁག་འདི་ནང་མི་རྗེ་སྦེ་འབདཝ་ལས་བརྟེན་ཏེ་གིས་སྦེ་ད་མི་རྗེ་གི་ཁ་ཐུག་ལས་ཐུགས་བཞེད་གནང་དགོ་ནི་མས་པ་ལགས། ལ་ལུ་ཚོགས་ཆུང་ནང་སྤྲོད་དེ་གིས་སྦེ་གསུང་གྲོས་གནང་ལོག་གྲོས་ཆོད་སྦེ་བཏོན། ལ་ལུ་ད་རིས་ཀྱི་གྲོས་ཆོད་འདི་གྲོས་ཆོད་སྦེ་ར་ལུས་ཏེ་གིས་སྦེ་སང་ཕོད་ད་རུང་གྲོས་ཆོད་དང་ལེན་གྱི་སྙན་ཞུ་འདི་ཕུལཝ་ད་ལུ་ད་གཞུང་གི་ལས་རིམ་དང་ཐབས་བྱུས་སྲིད་བྱུས་དང་འཆར་གཞི་ཚུ་མི་རྗེ་གིས་མ་གསལ་གསལཝ་སྦེ་མཁྱེན། ཨ་ནི་ཚུ་དང་ད་རིས་གྲོས་ཆོད་སྦེ་ར་ལུས་མི་ནི་ད་མཐུན་ག་མི་མཐུན་ག་བལྟ་སྟེ་གིས་སྦེ་གྲུབ་འབྲས་ཐེབས་ཅིག་འགྱུར་བ་སྦོམ་ཅིག་སང་ཕོད་ཐོན་འོང་ག་ཟེར། ད་དེ་ད་ཅི་ཞུ་དོ་བཟུམ་སྦེ་ལགས། གནད་དོན་ད་ལྟོ་ནཱ་དགུ་གི་ལོ་རྒྱུས་མས། དགུ་བ་མ་གཏོགས་ང་ད་ཅི་ཕར་སྲིད་བྱུས་ལམ་ལུགས་དང་ང་བཅས་ར་གི་རུང་ཉིན་ལྟར་བཞིན་དུ་གི་ལཱ་ར་དེ་ལགས་གཞུང་གི་ལཱ་ར། ད་ཕར་མ་བཏུབ་བཏུབ་སྦེ་དེ་དམིགས་གཏད་དེ་ཅིག་ང་བཅས་ར་གི་ནང་ལུ་ག་ཅི་ར་འབད་རུང་སྲིད་བྱུས་ལམ་སྟོན་མ་བཏུབ་བཏུབ་སྦེ་ཡོད། ང་བཅས་ཨ་ནཱ་ལུ་ཐུགས་བཞེད་གནང་དགོཔ་ཅིག་ལགས། ང་ད་ཅི་ཞུ་བཟུམ་སྦེ་གནད་དོན་གཞན་མི་ཚུ་འདི་ཧེ་ད་བཟུམ་སྦེ་ངོ་མ་འདི་ཡང་ཡུན་བརྟན་གོང་འཕེལ་གྱི་འཐུས་འདི་ཏེ་དེ་བསྒྱུར་བཅོས་འབད་དགོ་པས་དཀྲུག་དགོ་པས་ཨིན་མས། ཐུགས་བཞེད་ཅིག་གནང་བལྟ་བ་ཅིན་ག་ར་གི་ཁ་ཐུག་ལས་ཟ་ཁང་གི་ཟེར་ནི་མེད། ཡུན་བརྟན་འཐུས་གུ་ཟེར་ནི་མེད། སྔོན་མ་གི་འདི་ལུ་ཁ་གཏང་ཚུགས་ཅི་སྦེ་གསུངམ་མས། ལགས། དེ་རེ་ཧེ་མ་གུ་ཁ་གཏང་ཚུགས་པ་ཅིན་ག་བ་ཧ་སྦེ་སྲིད་ཚོགས་ལས་གྲུབ་མི་གི་ང་བཅས་ཨིན་མས། དེ་རེ་གཞུང་ང་བཅས་ཨིན་མས། སྔོན་མ་གུ་ཁ་གཏང་བསྒྱུར་བཅོས་འབད་རུང་འབད་དགོ་པས། དེ་སྦེ་མེན་ལགས། རྒྱལ་ཁབ་ནང་ལུ་སྲིད་བྱུས་ལམ་ལུགས་ག་ཅི་ར་འབད་རུང་དེ་རེ་ལྟ་བཤལ་གྱི་ཐད་ཁར་འབད་རུང་ར་རྒྱལ་ཁབ་ཀྱི་མ་འོངས་པའི་གི་མནོ་བསམ་བཏང་བལྟ་བ་ཅིན་སྔོན་མ་གི་གཞུང་གིས་མཛད་མཛདཔ་ཨིན་མས། དེ་རེ་ང་བཅས་གུ་ལྷོད་པའི་ངང་ལས་བསྒྱུར་བཅོས་འབད་ད་ནི་ཟེར་བ་འདི་དེ་སྦེ་མི་བཏུབ་ལགས། དེ་ཚུ་ག་ཅི་ར་འབད་རུང་ཕར་རྒྱལ་ཁབ་ནང་ལུ་ཡུན་བརྟན་སྦེ་འཕྲོ་མཐུད་དེ་གིས་འཕྲོ་མཉམ་དེ་གིས་སྦེ་མཛད་དགོཔ་འདི་ཁག་ཆེ་ལགས། དེ་ལས་དོ་རུང་སོ་སོ་ཅིག་འབད་རུང་ལྟ་བཤལ་གྱི་ནང་ལུ་སྔོན་མ་སྔོན་མ་འདས་པའི་གཞུང་ཚུ་གིས་ཟེར་ཨ་ནི་བཟུམ་མའི་གི་ཕར་ཕབ་ཆ་ཚུ་གནང་སྟེ་གིས་དེ་རེ་ཨ་ནི་སྦེ་འབད་དེ་ཡོད་ཟེར་ལགས། ཨ་ནི་ཚུ་ཐད་ཁར་ལུ་ཡང་ང་བཅས་ཟ་ཁང་ཟེར་ནི་མེད། ལྟ་བཤལ་ནང་ལག་ལེན་པ་ཟེར་མི་ཚུ་ག་ར་ལུ་ཤེས་དོ་ལགས། དེ་སྦེ་མ་གསུང་། ཧེ་མ་དེ་བཟུམ་མའི་གི་ཕབ་ཆ་ཐོབ་པ་ལས་བརྟེན་ཏེ་གིས་ཁྱེད་ཀྱི་ཁེ་ཕན་འདི་སྤྱོད་ནུག་ཟེར་ལགས། གཞན་འདི་དེ་བཟུམ་མའི་གི་ལོ་རྒྱུས་སླབ་དགོ་པ་ཅིན་ང་བཅས་བ་སྟབས་བདེཝ་ག་ཡོདཔ་ཏེ་ལགས། ང་བཅས་འདི་དེ་རེ་ལྷོདཔ་ཅིག་སྔོན་མ་ལས་སྟབས་མ་བདེཝ་ཨ་ནི་སྦེ་འདུག་ཟེར་སླབ་འོང་། ཨིན་རུང་ཨ་ནི་བཟུམ་མའི་གི་གཞུང་གི་ས་གོ་ནང་ལྷོདཔ་ད་ལུ་དེ་བཟུམ་མའི་གི་ལོ་རྒྱུས་སླབ་ཚུགས་མས། རྒྱལ་ཁབ་ཀྱི་སྲིད་བྱུས་ཀྱི་ལམ་སྟོན་གྱི་དེ་རེ་གཞི་བསྒྱུར་ག་ཅི་ར་འབད་རུང་གྲུབ་འབྲས་མ་ཐོན་པ་ཅིན་འདི་ལོག་སོ་སོ་ཅིག་ཨིན་མས་ལགས། གྲུབ་འབྲས་རྡོག་རྡོག་རིལ་རིལ་སྦེ་རྩིས་ཁྲ་དང་བཅསཔ་སྦེ་ག་ར་གྲུབ་འབྲས་བཟུམ་སྦེ་ཕར་ཕུལ་འབདཝ་ད་ལུ་དུམ་གྲ་ཅིག་ཏེ་ད་ག་ང་ཞུ་དོ་བཟུམ་སྦེ་ལགས། ང་བཅས་ར་ཕར་གྱི་གསུང་གྲོས་འདི་སྒོ་བསྡམས་སྦེ་ནང་ན་སྦེ་གནང་པ་ཅིན་འདི་ལོག་སོ་སོ་ཅིག་འགྱོ། གཉིས་མཐོང་སྦེ་བཏང་ཕྱི་ཁར་འབད་བའི་ངང་ལས་ད་རེས་ནངས་པ་ག་ཅི་ར་འབད་རུང་དུམ་གྲ་ཅིག་བསམ་མ་རྫོགསཔ་བཟུམ་སྦེ་གྲུབ་འབྲས་མ་ཐོནམ་བཟུམ་སྦེ་ལོ་རྒྱུས་བཤད་པ་ཅིན་འདི་ལུ་དང་ན་ཆེ་སུ་ཅིག་བཟུམ་སྦེ་འགྱོ་བའི་གི་དུས་ཚོད་ཁར་ལུ་ལྷོདཔ་མས། ཏེ་ང་བཅས་ར་གཞུང་གི་ཁ་ཐུག་ལས་འདི་ད་ང་བཅས་སོ་སོ་གཞན་ག་ནི་མནོ་དགོཔ་མེད། ང་བཅས་ར་གིས་འབད་དགོ་མི་གི་ལཱ་གི་རིམ་པ་ཨིན། དེ་འབད་དེ་འདི་ཏེ་ད་ཕུལ་དགོཔ་བཅའ་དགོཔ་ཕུལ་ཏེ་འདི་ཏེ་མཇུག་མཐའ་མཇུག་ལུ་གྲུབ་འབྲས་འདི་གིས་ར་ཏེ་ད་ཁོ་ར་གིས་ར་ཏེ་རོགས་བཅུད་ཅིག་ཐོན་འོང་ཟེར་ཞུ་ནི་ལགས། དེ་སྦེ་ར་མཛད་གནང་ཟེར་ཞུ་ནི་ལགས། ད་ཅི་ད་རེས་མི་རྗེ་བློན་པོ་གིས་འདི་དམིགས་བསལ་གྱི་དུས་ཚོད་བཏོན་ཏེ་གིས་སྦེ་ཞལ་གྱིས་བཞེས། ང་ བཅས་ཚོགས་འཛོམས་དང་འབྲེལ་བའི་གི་ལས་རིམ་ཅིག་ཕུལ་ནི་གོ་སྐབས་བཟང་པོ་སྦོམ་སྦེ་ཐོབ་ཅི་ཟེར་སྦོམ་སྦེ་ཐོབ་ཅི་ཟེར་ཞུ་དགོ་མི་འདི་སྤྱི་ཚོགས་ཀྱི་འཐུས་མི་ཚུ་ལས་རིམ་གཟིགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞུ་བ་ཕུལ་མ་ཚུགསཔ་ད་ལུ་ང་བཅས་ཀྱི་ཁ་ཐུག་ལས་གོ་སྐབས་མི་གནང་པས་ཟེར་ང་བཅས་ལུ་ཉམས་མྱོང་བརྡུང་ནི་འདུག་ཟེར་ང་བཅས་ཀྱི་ཁ་ཐུག་ལས་དམིགས་བསལ་གྱི་དུས་ཚོད་བཏོན་ཏེ་གིས་སྟབས་མ་བདེཝ་ཅིག་འདུག། མི་སེར་ལུ་ཕན་ནི་མས་གོ་བརྡ་སྤྲོད་དགོ་པས་ཟེར་ཞུཝ་ད་ལུ་སྤྱི་ཚོགས་ཀྱི་འཐུས་མི་ཚུ་གིས་མི་འབྱོན་པས་ཟེར་འབྱོན་ཏེ་གིས་སྦེ་འབད་རུང་ཨ་ནི་བཟུམ་མའི་གི་ལས་རིམ་ཅིག་བ་ང་བཅས་ཀྱིས་འགོ་འདྲེན་འཐབ་སྟེ་གིས་སྦེ་གོ་བརྡ་སྤེལ་མི་ཚུགས་པས་ཟེར། ཡང་ཅིན་ང་བཅས་ཀྱིས་འབད་མི་འདི་བསམ་མ་རྫོགསཔ་ཨིན་ན་ཡང་ཅིན་དང་འདོད་ར་མ་བསྐྱེདཔ་ཨིན་ན་མི་སེར་ལུ་གོ་བརྡ་སྤྲོད་ནི་གི་རིམ་པ་ཅིག་མེད་ཟེར་ཐུགས་བཞེད་གནང་མི་ནང་འདི་ང་བཅས་ཞུ་ནི་མེད་ཟེར། ཕྱི་རུ་རིན་ཆེན་མེད་པར་ང་བཅས་ལས་རིམ་ཚུ་ཆ་མེད་བཏང་སྟེ་ར་ལུས་དོ་ཟེར། ད་རེས་དམིགས་བསལ་གྱི་བཀའ་དྲིན་དགའ་ཚོར་འདི་ང་མི་རྗེ་བློན་པོ་ལུ་ཧིང་བཏོན་ཏེ་གིས་སྦེ་ར་ཕུལ་དོ་ཟེར། མི་རྗེ་ནངས་པ་ལས་རྒྱབ་སྐྱོར་མཛད་གནང་། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལགས་ལགས། འཐུས་མི་གཞན་གྱི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར། ང་བཅས་ཀྱི་ལས་རིམ་འདི་ཚོགས་ཁང་ནང་དུ་གནད་དོན་སྟབས་མ་བདེཝ་ཐོན་མི་ཅིག་གུ་གཞི་བཟུང་སྟེ་གིས་སྦེ་ར་འགོ་འདྲེན་འཐབ་དོ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། སྤྱིར་སངས་རྒྱས་ཀྱི་བསྟན་པ་ཡུན་དུ་གནས་ཏེ་འཛམ་གླིང་སྐྱེ་འགྲོ་ཡོངས་ལུ་ཕན་བདེ་འབྱུང་ཐབས་དང་སྒོས་སུ་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་དཔལ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་རྒྱལ་བློན་འབངས་གསུམ་བདེ་སྐྱིད་ངང་དུ་གནས་ནི་དང་ལྷག་པར་དུ་དཔལ་མི་དབང་མངའ་བདག་རིན་པོ་ཆེའི་དགོངས་གཏེར་གྱི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཐུགས་འདུན་རྣམས་གེགས་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་4པའི་ཚེས་8སྤྱི་ཟླ་5པའི་སྤྱི་ཚེས་24ལུ་སྦས་གླང་བྲག་ཀ་ཐོག་འོད་གསལ་བསམ་གཏན་གླིང་དགོན་སྡེ་ལུ་བཀའ་དགོངས་ཕུར་གསུམ་གྱི་མཆོད་རྟེན་ཆེན་མོའི་བཀྲ་ཤིས་རབ་གནས་གནང་ནི་དང་ཚེས་12ལས་18ཚུན་ཉིན་གྲངས་བདུན་གྱི་རིང་ལུ་བཛྲ་གུ་རུ་དུང་སྒྲུབ་དང་ཟངས་མདོག་དཔལ་རིའི་སྨོན་ལམ་བསགས་གནང་ནི་ཨིནམ་ལས་ཚེས་10དང་11ལུ་དབང་འདུས་ཆུ་འཛོམས་ས་ལས་སྦས་གླང་བྲག་ཚུན་སྣུམ་འཁོར་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་དད་ཅན་ག་ར་བཛྲ་གུ་རུ་དུང་སྒྲུབ་དང་སྨོན་ལམ་གནང་སར་བྱོན་གནང་ཟེར་གསོལ་འདེབས་ཞུཝ་ཨིན་མས། ཁ་གསལ་གྱི་དོན་ལུ་1741010དང་ཡང་ཅིན་77463916གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཡོད་མི་སྣུམ་འཁོར་ཇོ་བདག་ཚུ་གིས་སྤྱི་ཟླ་6པའི་སྤྱི་ཚེས་15ལས་19ཚུན་འགྲུལ་པ་22ཤོང་མི་གོ་སི་ཊར་བཱསི་གསུམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་ལན་ཚུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་17ལུ Asia Media Summit Gala Dinner གི་དོན་ལུ་LED video wall དང་སའུནཌ་སིསི་ཊེམ་གླ་ཁར་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། སྤྲོ་བ་ཡོད་མི་རིན་བསྡུར་པ་ཚུ་གིས་རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་22དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་སྒོ་ནོར་གོང་འཕེལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལོ་ངོ་གསུམ་གྱི་རིང་ཁག་འབག་གི་ཐོག་ལུ་སྐྱེད་ཞབས་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་5པའི་སྤྱི་ཚེས་29དྲོ་པ་ཆུ་ཚོད་11དང་སྐར་མ་30གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bhutanlivestock.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་1770524ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལྕགས་ཤོག་རྙིངམ་ཚུ་མི་མང་གོང་ཚད་རིན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་1དྲོ་པ་ཆུ་ཚོད་10ལས་ཚོང་སྒྱུར་འཐབ་ནི་ཨིནམ་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་དང་ཅ་ཆས་ཞིབ་དཔྱད་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འཛམ་གླིང་བརྒྱུད་འཕྲིན་དང་བརྡ་དོན་མི་སྡེ་ཉིནམ་བརྩི་སྲུང་དང་འབྲེལ་སྤྱི་ཟླ་5པའི་སྤྱི་ཚེས་13ལས་22ཚུན་བཀྲ་ཤིས་བརྒྱུད་འཕྲིན་གྱི་ཚོང་འབྲེལ་ཞབས་ཏོག་ལྟེ་བ་ཚུ་ནང་ལས་ཧོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས་ཟེར་མས། དེ་གི་སྐབས་ལུ་ཡུན་ཐུབ་ཅན་གྱི་འགྲུལ་འཕྲིན་ཧོ་ནར་སི་མཱརཊ་ཕོན་འདི་ཉོ་བ་ཅིན་དེ་དང་འབྲེལ་བའི་གཞན་རིན་མེདཔ་གི་ཅ་ཆས་ཚུ་ཡང་ཐོབ་ཚུགས་ཟེར་མས། དེ་འབདཝ་ལས་ག་ར་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚོང་འབྲེལ་ཞབས་ཏོག་ལྟེ་བ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། སྤ་རོ་ཧོ་ཊེལ་པདྨ་ཀ་ར་གིས་གསལ་བསྒྲགས་འབད་མི་ནང་ཉམས་མྱོང་ཡོད་མི་ཤེཕ་གི་ས་སྟོང་ཡོད་ཟེར་ཨིན་པས། སྤྲོ་བ་ཡོད་མི་ལྟ་བཤལ་འོང་སའི་ཟ་ཁང་ནང་ལུ་ཧེ་མ་ལས་ལཱ་འབད་ཡོད་མི་དང་གཙང་སྦྲ་ལྡན་པའི་བཞེས་སྒོ་སྣ་ཚོགས་ཚུ་འབད་ཤེས་མི་ཚུ་གིས་རང་སོའི་ཞུ་ཡིག་ཚུ་hotelpadmakara@gmail.com ནང་ལུ་བཏང་གནང་ཟེར་ཨིན་པས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁྲོམ་སྡེ་ནང་འཁོད་ལུ་ཁྲོམ་ལམ་དང་མི་ལམ་ཚུ་བཟོ་སྐྲུན་གྱི་ཅ་ཆས་དང་ཚོང་འབྲེལ་གྱི་ཅ་ཆས་དེ་ལས་ཤོག་སྒམ་དང་གཞན་མི་ཅ་ཆས་ཚུ་བསགས་བཞག་སའི་ས་ཁོངས་སྦེ་ལག་ལེན་འཐབ་ས་མཐོང་ཡོདཔ་ལས་དེ་བཟུམ་གྱི་ལམ་ལུགས་དེ་གིས་རྐང་འགྲུལ་པ་ཚུ་ལུ་བར་ཆད་རྐྱབ་དོ་ཡོདཔ་མ་ཚད་དམིགས་བསལ་གྱིས་མི་རྒན་ཤོས་དང་ཨ་ལོ་ཚུ་ལུ་ཉེན་སྲུང་གི་ཉེན་ཁ་བཟོཝ་མ་ཚད་མི་མང་གི་ས་ཁོངས་ཚུ་ཡང་གཙང་སྦྲ་མེདཔ་སྦེ་བཟོཝ་ཨིན་མས། དེ་འབདཝ་ལས་མི་སེར་དང་ཚོང་ཁང་དེ་ལས་ཚོང་འབྲེལ་གྱི་ཇོ་བདག་ཚུ་གིས་དེ་བཟུམ་མའི་གསོག་འཇོག་འབད་མི་ཅ་ཆས་ཚུ་ཁྲོམ་ལམ་དང་རྐང་ལམ་ཚུ་ནང་ལས་འཕྲལ་མགྱོགས་ར་བཏོན་དགོ་པའི་ཞུ་བ་འབདཝ་ཨིན་མས། དེ་གི་དོན་ལུ་དུས་རྒྱུན་དང་ཧང་སྟོང་སྦེ་ལྟ་རྟོག་དམ་དམ་འབད་ནི་ཟེར་ཨིནམ་ལས་དེ་གི་སྐབས་ལུ་དེ་བཟུམ་གྱི་བྱ་ངན་འབད་མི་རེ་མཐོང་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ཉེས་བྱ་བཀལ་ནི་དང་ཅ་ཆས་ཚུ་ཡང་དབང་བཟུང་འབད་ནི་ཟེར་ཨིན་མས། ང་བཅས་ག་ར་གིས་ཐིམ་ཕུག་ཁྲོམ་འདི་ཧིང་སངས་ས་དང་ཉེན་སྲུང་དང་ལྡནམ་སྦེ་ག་ར་ལུ་སྟབས་མ་བདེཝ་མེདཔ་སྦེ་བཞག་ནི་གི་དོན་ལུ་མཉམ་འབྲེལ་འབད་གནང་ཟེར་ཨིན་མས། Explore Amazing Himalaya Tours གིས་སྤྱི་ཟླ་དྲུག་པའི་སྤྱི་ཚེས་8ལས་སྤྱི་ཚེས་29རང་ཟླ་བཞི་པའི་ཚེས་23ལས་ཉིན་གྲངས་22ཀྱི་རིང་སྣུམ་འཁོར་གྱི་ནང་ལུ་དང་ཉིན་གྲངས་20གི་རིང་གནམ་གྲུ་གི་ནང་ལུ་སྦེ་དུས་རིང་ཏོག་ཏོ་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། ལས་སྡེ་འདི་གིས་ལྷ་ས་ལུ་གནས་སྐོར་ཐེངས་ལེ་ཤ་ར་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་དུས་ཅི་ཐེངས་གསུམ་པ་ཡང་དགའ་ཏོག་ཏོ་སྦེ་འཁྱིད་ནི་ཨིནམ་ལས་ག་ར་གིས་17749861དང་77354259གི་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་བསྟན་འགྱུར་ཐེངས་12པ་དེ་རང་ཟླ་བཞི་པའི་21དང་22སྤྱི་ཟླ་དྲུག་པའི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། Kuzuzangpo la, this is the English news segment of the BBS. I'm Pupke. Our main stories tonight. National Council calls for wider pension coverage and extend benefits to private sector. And Education Minister assures thorough assessment done before implementing Cambridge curriculum. The National Council members called for stronger efforts to increase private sector participation in the pension and provident fund schemes. Members say the coverage remains critically low today, despite the sector's growing contribution to the economy. According to the Good Governance Committee's review report, only around 20% of the private sector workforce is covered under the pension and provident fund scheme. During deliberations on the review report of the National Pension and Provident Fund, several National Council members raised concerns over the limited inclusion of private employees in the retirement scheme. ཁོང་བརྒྱ་ཆ་79དང་ཚག་52དེ་པི་ཨེཕ་ནང་བཙུགས་ནི་གི་དོན་དག་ལུ་ཏེ་འདི་ནང་ལུ་རྒྱབ་སྐྱོར་གནང་དགོཔ་འདི་ཚུ་ཁོང་ལུ་པྲོ་ཊེག་ཤཱན་གྱི་སི་ཀིམསི་འདི་ཚུ་ཡང་ཅིན་རྒྱབ་སྐྱོར་ག་དེ་སྦེ་གནང་དགོཔ་ཨིན་ན་ཐད་ཀར་ནེ་ཀར་སྦེ་རོགས་གཞུང་ཞི་གཡོགཔ་ནང་ཕྱག་ལཱ་གནང་མི་འདི་ཚུ་བཟུམ་ལུ་སྦེ་ཁོང་ལུ་གནང་སྟེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། སྒེར་སྡེ་འདི་ག་དེམ་ཅིག་ཁག་ཆེ་ཨིན་ན་ཏེ་ཨ་རྟག་ར་ང་བཅས་ཚོགས་ཁང་ནང་ལུ་གསུང་གྲོས་གནངམ་གནངམ་ས་ར་ཡོད་ཟེར་ཞུ་ནི་སྦེ་ཨིན། ད་སྒེར་སྡེ་འདི་སྒྲིང་སྒྲིང་བཏང་དགོ་པ་ཅིན་དང་པ་ར་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཏེ་ཁོ་ར་གཡོག་ཐོབ་པའི་གི་ས་གོ་ནང་ལུ་ཁོ་ར་སེམས་བདེ་ཏོག་ཏོ་སྦེ་སྡོད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ར་སེམས་བདེ་ཏོག་ཏོ་སྦེ་ཡུན་བརྟན་སྦེ་ཏེ་སྒེར་སྡེ་གི་ཡིག་ཚང་ཅིག་ནང་ཕྱག་ལཱ་གནང་དགོ་པ་ཅིན་ཡང་ཁོ་ར་གཡོག་འདི་ལེགས་ཤོམ་སྦེ་འབད་དགོ་པ་ཅིན་ཁོ་ར་ལུ་ཨ་ནི་བཟུམ་གྱི་རྒྱབ་སྐྱོར་འདི་དགོ་པས་ཟེར་ཞུ་ནི་སྦེ་ཨིན་ལགས། The report revealed that of the nearly 130,000 private sector employees in the country, only around 26,000 are currently enrolled in the pension and provident fund system. According to the Labour and Employment Act 2007, all enterprises employing five or more employees are required to provide a mandatory PF of 5% to each employee's monthly basic salary. འཐུས་བཙུགས་མི་ཅིག་དགོ་ལགས། སྤྲོད་མི་ཅིག་དགོ། ད་ལས་ཡོད་ཀྱི་བཅའ་ཁྲིམས་2007ཅན་མ་གི་དོན་ཚན་99དང་100ཚུན་ཚོད་ཀྱི་ལྟ་སྦེ་འབད་བ་ཅིན་སྒེར་པ་གིས་གཡོག་སྤྲོད་མི་འདི་གིས་མར་ལས་བྱེདཔ་འདི་ལུ་འཚོ་རྟེན་མ་དངུལ་ཅིག་སྤྲོད་དགོ་ཟེར་འདུག་ལགས། གལ་སྲིད་མ་སྤྲོད་པ་ཅིན་ཁྲིམས་འདི་འབད་བ་ཅིན་ཨེ་རིམ་བཞི་པ་ནང་མས་ལགས། ད་ཨ་ནི་འདི་ང་བཅས་ཀྱིས་བསྟར་སྤྱོད་འབད་སྦེ་ས་གོ་ནང་ལས་ཕར་འགྱོ་སྦེ་གཞི་བཙུགས་འབད་ད་པ་ཅིན་ད་ཕྲང་སྟེ་ར་ཞུ་དགོ་ལགས། སྦྱིན་བདག་ག་ར་ཡར་བཙོན་ནང་འཛུལ་ནི་མས་ཟེར་ཞུ་དོ་ལགས། ད་རེས་ང་བཅས་སྒེར་སྡེ་གི་ནང་ལུ་ཏེ་འཐུས་མི་འཛུལ་མི་འདི་ཏེ་ད་རེས་སྟོང་ཕྲག་28འབད་མི་ཅིག་གི་རྩིས་ཨིན་པས། གཞན་དེ་ཅིག་གིས་འབད་བ་ཅིན་ནི་ལས་ལྷག་སྟེ་གི་སྦེ་སྡོད་དོ་ཨིན་པས། དེ་འབདཝ་ད་ལུ་ག་ར་གིས་མཁྱེན་ས་ཅིག་ ལོ་ངོ་གསུམ་དེ་ཅིག་ང་བཅས་ར་ནད་ཡམས་ཀོ་བིཌ་ལས་བརྟེན་ཏེ་གིས་སྦེ་བྱེམ་ཕོག་སྟེ་སྦེ་ཡོདཔ་ད་ལུ་ཨ་ནི་ནང་ལུ་བར་རྐྱེན་ཅིག་བྱུངམ་ལས་བརྟེན་ཏེ་གིས་སྦེ་ལ་ལུ་ཅིག་ཨ་ནཱ་ལས་དགོངས་ཞུ་འགྱོ་སྟེ་སྦེ་འབདཝ་ད་ལུ་ད་ལྟོ་བར་ན་ཡང་བྱེམ་སངས་པའི་གི་དུས་ཚོད་ལུ་ཡོདཔ་ལས་བརྟེན་ཏེ་གིས་ཅིག་གྱངས་ཁ་ཅིག་ཉུང་སུ་སྦེ་གཟིགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། Members added that a large portion of the private workforce could face financial insecurity after retirement if their participation do not increase. The Good Governance Committee has therefore recommended measures to expand coverage within the private sector. The committee proposed including the Industry, Commerce and Employment Ministry as member of the National Pension Board to represent private sector employees. The report will be adopted on the 15th of next month. This is Deki Lhazom for BBS News. Through the government's Rural Connectivity Program, mobile network coverage has expanded to almost all rural areas, except for a few remote highland communities. According to the Minister for Industry, Commerce and Employment, more than 850 villages in the country now have access to 2G and 4G networks. Presenting the action taken report on mobile networks in rural areas, the minister said the remaining unconnected areas are mostly located in highlands and technically challenging terrains. He added that efforts are underway to identify areas with weak connectivity and carry out targeted interventions to improve network reliability and performance. ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ཏེ་ད་ཞབས་ཏོག་གི་ཐད་ལས་འབད་རུང་ཏེ་ག་ཅི་གི་ཐད་ལས་འབད་རུང་ལྷོད་མ་ཚུགསཔ་ཐོབ་མ་ཚུགས་པར་ཡོད་པའི་གི་ས་ཁོངས་ཚུ་ཏེ་ད་མཐུད་སྒྲིག་འབད་དེ་གིས་ཏེ་དེ་ནང་ལུ་ག་ཅི་གི་ཐད་ལས་འབད་རུང་དཀའ་ངལ་ཚུ་སེལ། དེ་སྦེ་ཡོད་པའི་ཁར་ལུ་ཏེ་ད་ང་བཅས་ར་གི་གཙོ་བོ་ར་ཞབས་ཏོག་འདི་ཚུ་དུས་ཚོད་ཁར་ལུ་སྤུས་ཚད་ཅན་སྦེ་སྤེལཝ་ལས་བརྟེན་ཏེ་གིས་མི་སེར་གྱི་ཏེ་ད་བློ་གཏད་ཅན་གྱི་ང་བཅས་ར་གི་ཞབས་ཏོག་འདི་རྒྱུན་འབྲེལ་གྱི་ཁེ་ཕན་ཚུ་ཏེ་ད་ཁོང་ར་གིས་ཚོར་ཏེ་གིས་ཡོད་ཟེར་ཞུ་ནི་ལགས། Currently, the seventh phase of the Rural Connectivity Program, worth 176 million ngultrum, is underway and expected to be completed by November this year. During this phase, the government aims to connect 17 villages across 12 gewogs in seven districts. The minister also shared that a nationwide assessment for mobile quality of service is ongoing. It is an overall assessment of service reliability in the country. So far, the assessment has covered five districts: Lhuentse, Samtse, Samdrup Jongkhar, Trashiyangtse, and Mongar. Assessments in the remaining districts will be carried out in a phased manner, with priority given to areas experiencing erratic connectivity or lacking service altogether. Meanwhile, some members of parliament stressed the need to explore satellite phones for highlanders. ཏེ་ལ་གོང་གསུམ་ནང་ལས་ཕར་སྡོད་མི་འདི་ཚུ་དཔེ་བཟུམ་ཅིག་འབད་བ་ཅིན་ཏེ་དབྱར་རྩྭ་དགུན་འབུབ་འཐུ་བའི་གི་དུས་ཚོད་ལུ་བཟུམ་ཅིག་འབད་དེ་འབད་ཞུ་རུང་ར་ཏེ་ད་བརྒྱུད་འཕྲིན་ཅིག་བཏང་ནི་གི་དོན་ལས་ལ་ལུ་ཅིག་ན་ཚ་རེ་ཕོག་དཀའ་ངལ་རེ་ཕོག་སྐྱིད་སྡུག་རེ་ཕོག་སྟེ་གིས་སྦེ་ཏེ་བརྒྱུད་འཕྲིན་ཅིག་བཏང་ནི་གི་དོན་ལས་ཉིནམ་གཉིས་གཉིས་དེ་རེ་ལམ་འགྱོ་སྟེ་གིས་སྦེ་བརྒྱུད་འཕྲིན་གྱི་ཏེ་ད་ལ་བརྒྱུད་ལམ་བདའ་ཚུན་ས་གི་ས་གོ་ནང་འོང་དགོཔ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་ཚོགས་ཐེངས་གཉིས་པའི་ནང་ལས་འགོ་བཙུགས་ཏེ་གིས་སྦེ་དེ་གི་ཞུ་བ་ཕུལ། ཏེ་ད་སེ་ཊ་ལའིཊ་ཕོན་ཅིག་སྡེ་ཚན་ནང་བཟོ་སྟེ་གིས་སྦེ་ཏེ་གནང་ནི་གི་གྲོས་གཞི་དེ་དུས་ཚོད་ཐོན་ཏེ་གིས་སྦེ་ཡོད། ལམ་ཁ་ལས་ཕར་ཏེ་ད་རྐྱེན་ངན་རེ་བྱུང་སྟབས་མ་བདེཝ་རེ་ཐོན་འབད་བ་ཅིན་བརྒྱུད་འཕྲིན་ཀ་ནེག་ཊི་བི་ཊི་མེདཔ་ལས་བརྟེན་ཏེ་ང་བཅས་ར་གི་མེ་ཌི་ཀལ་ཨི་ཝེ་ཀུ་ཨེ་ཤཱན་ཚུ་ཡང་དུས་ཚོད་ཁར་ལུ་ཞུ་མི་ཚུགས་པས། ཏེ་ཨ་ནི་གིས་སྟབས་མ་བདེཝ་ཚུ་ལེ་ཤ་ཅིག་ར་ཐོནམ་མས། དེ་འདྲཝ་སྦེ་ང་བཅས་ར་གི་ཏེ་ད་སྔོན་མ་སྐུལ་འདེད་ཀྱི་སྐབས་འདི་ནང་ལས་ད་ཕྲང་ཞུ་དགོ་པས། ད་སྡེ་ཚན་སྡེ་ཚན་སྦེ་བཟོ་ཞིནམ་ལས་ང་བཅས་ར་གི་སེ་ཊ་ལའིཊ་ཕོན་འདི་ཚུ་སྤྲོད་གེ་ཟེར་བའི་གི་ང་བཅས་ཁས་བླངས་ཡང་དེ་སྦེ་ཡོད་ལགས། དུས་ཚོད་ཁར་ལུ་ཡང་ལ་གོང་གསུམ་ལས་ཕར་འཛུལ་ཏེ་ཡོད་མི་མི་སེར་འདི་ཚུ་ལུ་སྡེ་ཚན་སྦེ་ཏེ་ང་བཅས་ར་གི་སེ་ཊ་ལའིཊ་འདི་ཚུ་ཕུལ་ཚུགསཔ་འདྲཝ་ཅིག་སྦེ་སང་ཕོད་དེ་ཅིག་ལུ་ང་བཅས་ཀྱིས་འདི་གི་ལས་རིམ་ཚུ་ག་དེ་སྦེ་ག། བརྡ་དོན་དང་བརྒྱུད་འབྲེལ་དབང་འཛིན་འདི་ཁོང་ཕར་ལུ་ལྟ་རྟོག་འབད་མི་ལགས། རེ་གུ་ལེ་ཊོ་རི་ཨིན་ལགས། ད་ཁོང་ར་གིས་རུང་ཕར་སེ་ཊ་ལའིཊ་ཕོན་འདི་ཚུ་གི་ཐད་ཁར་ལྷོདཔ་ད་ལུ་ཕར་གའིཌ་ལའིནས་སྒྲིག་གཞི་ཧིང་སངས་ས་སྦེ་ཡོད་ལགས། རྒྱལ་ཁབ་ཀྱི་ཉེན་སྲུང་དང་འཁྲིལ་དགོ་པས། ཡང་རྐྱེན་ངན་འཛིན་སྐྱོང་དང་འབྲེལ་བ་ཡོད་པའི་གི་ཏེ་ཡང་ཏེ་ད་གསོ་བའི་གི་འཕྲོད་བསྟེན་མེ་ཌི་ཀལ་ཨི་མར་ཇེན་སིས་ད་ཨ་ནི་ཚུ་གི་དབྱེ་ཁག་ནང་ལུ་མ་གཏོགས་ཅིག་པོ་ལུ་ང་བཅས་ར་གི་ནཱ་སྤྱིར་བཏང་མི་གི་རེ་བ་བསྐྱེད་དོ་བཟུམ་སྦེ་ག་ར་གིས་འདི་ལག་ལེན་འཐབ་ནི་འདི་ཉེན་སྲུང་གི་དབང་དུ་བཏང་རུང་ཏེ་འདི་སྒྲིག་གཞི་ལམ་ལུགས་ཚུ་རུང་ཡོད། A member of parliament also suggested the use of handheld radios as an alternative. ག་ར་གཞུང་གིས་འབད་ནི་འདི་མ་འཛེམ་མཛད་ནི་འདི་སྒུག་མ་སྡོད་པར་འབད་ཞིན་ན་ཏེ་རང་འགྱོ་སའི་ས་གོ་ནང་རང་གི་ཐབས་ཤེས་འདི་རང་གིས་ར་སྒྲིག་དགོ་ལགས། ཨ་ནི་བཟུམ་སྦེ་ལ་གོང་གསུམ་ལུ་དབྱར་རྩྭ་དགུན་འབུབ་འཐུ་བར་འགྱོ་མི་འདི་ཚུ་འབད་ས་ཅིག་རུང་ཏེ་ལྟ་བུ་ན་བུ་ཡང་བཞུགས་མི་མེན་པས་ལགས། ཏེ་ཁྲལ་ཐེངས་པོ་ཅིག་ཨིན་པས། ག་ར་ཏེ་ཏི་རུ་བཟོ་བར་འགྱོཝ་ཨིན་པས། ཨ་ནི་འབདཝ་ད་ལུ་ང་ར་གིས་ཤེས་མི་ཅིག་ནང་ཞུ་བ་ཅིན་བིག་མ་གི་ཧོངས་ལས་ཝོ་ཀི་ཊོ་ཀི་གི་ཕི་རི་ཀུ་ཨེན་སི་འདི་གནང་བ་གནང་ནི་ཡོད་ལགས། འཐུས་ཅིག་ཡར་བཙུགས་པ་ཅིན། ཨ་ནི་འདི་རང་གིས་ཏེ་ཀི་ལོ་མི་ཊར་20 གི་འགྱོ་བཏུབ་སྦེ་ཡོད། ཀི་ལོ་མི་ཊར་5 དང་6 གི་ནང་འཁོད་འགྱོ་བཏུབ་སྦེ་ཡོད་ལགས། While acknowledging the suggestions, Minister Namgyal Dorji said the government will continue to work on improving the reliability and quality of mobile services across rural Bhutan, along with expanding coverage. This is Devika Pradhan for BBS News. Amid challenges with school facilities and infrastructure in implementing the Cambridge curriculum, the Education Minister assured the National Assembly that the government expects to implement the curriculum fully from next year. The Education Ministry proposed over 674 million ngultrum for the 2026-2027 financial year for curriculum reforms. During the National Assembly's question and answer session, members of parliament raised concerns over teacher capacity, school infrastructure, ICT and laboratory facilities, teaching learning materials, and delays in textbook distribution. MPs questioned whether the ministry had adequately assessed conditions on the ground before introducing the Cambridge curriculum. མི་རྗེ་བློན་པོ་གིས་འབད་བ་ཅིན་གནམ་མེད་ས་མེད་གྲ་སྒྲིག་ཡོད་པའི་གི་ད་ཞིབ་རྟོག་འདི་ཚུ་ག་ར་འབད་ད་གྲ་སྒྲིག་ཡོད་པའི་གི་ལོ་རྒྱུས་སྦེ་གསུངས་མས། ད་ངོ་མ་སྦེ་མར་ས་གནས་ནང་ལས་ཕར་འགྱོ་བལྟཝ་ད་ལུ་འདི་ཨ་ནེ་སྦེ་མེན་པས་ཟེར་ཞུ་ནི་ཨིན་ལགས། མ་གཞི་ཨེ་སེསི་མེནཊ་དང་ཨ་ནི་འདི་ཚུ་ཞིབ་རྟོག་འདི་ཚུ་འདི་ད་ཁྲོམ་ཁ་གི་སློབ་གྲྭ་འདི་ཚུ་ནང་ལས་ཕར་མཛད་གནང་གནངམ་ཨིནམ་མ་ཤེས། ཨིན་པ་ཅིན་འདི་ང་ཞུ་ནི་མེད་ལགས། ས་གནས་ཐེམ་ཐང་ཁ་ལས་ཕར་ས་འཛུལ་ཁ་ལས་ཕར་གཡུས་སྒོ་ནང་ལས་ཕར་འགྱོ་བལྟ་བའི་སྒང་ལས་ད་ད་ལྟོ་ཨའི་སི་ཊི་ཕེ་སི་ལི་ཊིས་ཀྱི་ལོ་རྒྱུས་སླབ་པ་ཅིན་ད་སློབ་གྲྭ་ནང་ལས་ཕར་ཀམ་པིའུ་ཊར་མེད་པའི་གི་ལོ་རྒྱུས། ཨིན་ཊར་ནེཊ་མེད་པའི་གི་ལོ་རྒྱུས། ལུས་པའི་མ་ལངམ་པའི་ལོ་རྒྱུས་འདི་ཚུ་ར་ཨིན་མས་ཟེར་ཞུ་ནི་ཨིན་ལགས། སོཕཊ་ཀོ་པི་གནང་ཡི་ཟེར་མས། སོཕཊ་ཀོ་པི་འདི་ང་བཅས་ར་ཕར་མཐའ་ཟུར་གྱི་ཨ་ལུ་འདི་ཚུ་ལུ་ཕན་མི་ཐོགས་ལགས། མཐའ་ཟུར་གྱི་ཨ་ལུ་འདི་ཚུ་ལེབ་ཊོབ་མེད་པའི་གི་ཁར་ལུ་ད་སློབ་གྲྭ་ནང་ལུ་ང་བཅས་ཀྱིས་ཕོན་འདི་ཚུ་ཡང་འབག་མི་ཚུགས། ཏེ་ཨ་ནི་བཟུམ་མའི་གི་གཞི་བསྒྱུར་ཏེ་ཧེ་མ་མོ་བཏབ་མ་འབད་གི་གཞི་བསྒྱུར་འདི་ཚུ་འགོ་བཙུགས་འབདཝ་ད་ལུ་རྒྱལ་ཁབ་དང་མི་སེར་ལུ་ག་དེ་སྦེ་ཕན་ཐོགས་ག་ཟེར། ཏེ་ཨ་ནི་བཟུམ་མའི་གི་གཞི་བསྒྱུར་འོང་ནི་ཨིན་པ་ཅིན་མོ་བཏབ་འདི་ལེགས་ཤོམ་འབད་དགོཔ་ཁག་ཆེ་ལགས། ཁྲོམ་གྱི་སློབ་གྲྭ་གཅིག་གཉིས་དེ་ཅིག་ནང་ལུ་ཏེ་ཕར་ས་ཟུར་ཁ་གི་སློབ་གྲྭ་གཅིག་གཉིས་དེ་ཅིག་ལུ་མོ་བཏབ་འབད་དགོཔ་ཁག་ཆེ་བས་ལགས། Responding to the concerns, Education and Skills Development Minister said the ministry had assessed all key areas before implementation. The minister said the government adopted a phased approach after assessments showed that schools were not ready to implement the curriculum across all grades at once. ཨ་ལའིན་མེནཊ་ཁལ་གཅིག་དེ་ཅིག་ཨིན་ཇེ་ནེ་རལ་ཁལ་གཅིག་དེ་ཅིག་འབད་དགོ་པ་ཅིན་འདི་ཁལ་གཅིག་དེ་ཅིག་འབད་དགོ་པ་ཅིན་ཨིན་ཇེ་ནེ་རལ་སློབ་རིམ་དགུ་པ་ལས་12ཚུན་ཚོད་འདི་ about 20% དེ་ཅིག་ཨ་ལའིན་མེནཊ་འབད་དགོཔ་འདུག། ཨོལ་རེ་ཌི་ཁྱེད་ར་གི་སབ་ཇེཀཊ་སྟོན་མི་འདི་ཚུ་འདི་ཨོལ་རེ་ཌི་ཁྱེད་ར་གི་ཊེགསི་བུཀསི་ནང་ཚུད་དེ་འདུག་ཟེར་ཨིན་མས་ལགས། 2027ནང་ལས་འདི་སློབ་རིམ་པི་པི་ལས་འགོ་བཟུང་སྟེ་12ཚུན་ཚོད་ཀྱི་ང་བཅས་ཀྱི་ཀི་དེབ་འདི་ཚུ་གྲ་སྒྲིག་འགྱོ་སྟེ་ང་བཅས་2027ནང་ལས་འདི་ཕུལ་རཱན་འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། The minister added that the government expects to complete all textbooks for PP to class 12 by 2027. According to the budget report for the 2026 to 2027 financial year, the government allocated 289 million ngultrum to roll out the Cambridge-aligned curriculum for classes 9 and 11, including teacher training, learning materials, digital resources, and assessment systems. It also earmarked over 385 million ngultrum for teacher development and leadership training to strengthen education quality. This is Sangay Chozom, BBS News. The government may reconsider the requirement of at least 30 acres to receive chain link fencing support. The move comes after MPs raised concerns over restrictions on fencing support for communities with less than 30 acres of land holdings during the question hour session. Members argued that the policy does not reflect the realities of wildlife damage and rising human-wildlife conflict. During the question hour session, Khara Yurung MP raised concerns about the rationale behind the current guideline. He said the restriction could negatively affect farmers. ཏེ་རུང་ལྕགས་ཀྱི་ར་བ་ཐོབ་མི་ཚུགས་པ་ཅིན་ཏེ་སྟབས་མ་བདེཝ་མིན་འདུག་ཟེར་མས་པ་ལགས། དེ་འབདཝ་ད་གཞན་ཚུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་མས་ལགས། ཞུ་དེས་ཟེར་ཞུ་ནི་ལགས། ཨ་ནི་གི་དོན་ལུ་ཏེ་རོགས་ཁོང་ཚུ་ལུ་ཡང་ཨ་ནི་ལྕགས་ཀྱི་ར་བ་ཨ་ནི་ཚད་གཞི་འདི་གིས་ཨ་ཙི་ཅིག་མར་ཕབ་ཚུགས་པ་ཅིན་ཏེ་ཁོང་ལུ་ཡང་ཨ་ཙི་ཅིག་སྟབས་བདེ་བདེ་ནི་མས་ཟེར། In response, the Agriculture and Livestock Minister explained that the policy was implemented considering the return on investment. ཏེ་ས་གཞི་ང་བཅས་ར་ཆུང་སུ་ཅིག་སྦེ་འབད་བ་ཅིན་འདི་ནང་ལུ་རང་གིས་རང་ལམ་གྱི་ཏེ་ཐོན་སྐྱེད་ཐོན་ནི་མ་གཏོགས་ཅིག་པོ་ཏེ་ང་བཅས་ར་ཚོང་འབྲེལ་འཐབ་ནི་གི་དོན་ལས་འོང་འབབ་ཐེབས་བཟོ་ནི་གི་དོན་ལས་གོ་སྐབས་འདི་བཟོ་ར་མི་ཚུགས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཅི་ང་བཅས་ར་གི་ད་subsistence to commercial level སྦེ་ད་ཨ་ནི་སྦེ་ཏེ་ང་བཅས་ར་འོང་འབབ་བཟོ་ཚུགས་ནི་གི་དོན་ལས་དམིགས་ཡུལ་གཉིས་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། The minister added that it's too early to provide a fixed timeline for any changes in the revision of the chain link fencing guidelines 2024. According to the 13th Five-Year Plan, the government has allocated 5.1 billion ngultrum for chain link fencing initiative. In the last 2 years, more than 1,000 kilometers of chain link fencing was provided, benefiting nearly 23,000 households in the country. Singye Dema, BBS News. More than 30 yaks, along with a few other cattle, reportedly died in Sakteng Trashigang following an outbreak of a bacterial disease, hemorrhagic septicemia. The Regional Livestock Development Center in Kanglung verified the outbreak through laboratory confirmation and immediately initiated control measures. Besides treating the infected animals, the team from the center is creating awareness and conducting mass vaccination campaigns in Sakteng and Merak. Officials said the situation is under control and they are closely monitoring it. The first case was reported to the veterinary officials earlier this month after herders observed unusual yak deaths. Officials said factors including changing weather patterns, seasonal migration, and close contact among herds could have contributed to the outbreak. The disease poses no risk to humans. Clean and well-managed homestays often play a key role in attracting tourists, even in communities known for their rich culture and unique cuisine. In Shingne village, one of the most remote settlements in Bumthang, residents are now exploring community-based tourism. To prepare for the initiative, villagers have undergone health sensitization and homestay management training to improve hospitality standards and better welcome visitors. Shingne village, known for its rich culture and scenic landscapes, remained largely isolated for many years due to difficult terrain. As a result, opportunities for economic development were limited. Now the village is exploring community-based tourism, as residents are hoping to host visitors through homestays and local cuisine. Maintaining proper hygiene and standard practices has become increasingly important. Around 20 villagers attended a health sanitization program in the village. The training focused on sanitation, food safety, personal hygiene, and maintaining a healthy environment in homes and homestays. Participants say the sessions are particularly important for rural communities where access to health information is often limited. This program is very important for people in rural areas. It teaches us how to maintain proper hygiene and prevent diseases. We have learned that if we do not keep our surroundings clean, it can lead to various health problems. In the past, this village struggled to maintain proper hygiene. Over time, awareness efforts have led to significant improvements. Holding large gatherings like this helps the community learn more and reinforces these important practices. The villagers also received practical training in homestay management and culinary skills. Trainers showed them how to prepare traditional local dishes while maintaining proper hygiene and hospitality standards tourists expect. Organize spiritual and cultural events in the temple. So when there are people coming for these cultural events, they can host the guest, and then guests would pay them, and then therefore they would get certain kind of economical benefits more. For now, although there are other aspects of community-based tourism that people of Shingne will have to work on, the recent training has left them better prepared to welcome visitors. For Thinley Dorji in Bumthang, this is Sangay Chezom for BBS News. A reminder of our main stories. National Council calls for wider pension coverage and extend benefits to private sector. And Education Minister assures thorough assessment done before implementing Cambridge curriculum. In the weather forecast from the National Centre for Hydrology and Meteorology, the country is bracing for a prolonged wet spell with light to heavy rainfall expected across the country in the coming days. Tomorrow, mostly cloudy to cloudy weather with rainfall is expected in some parts of the country. Thunderstorms and lightning are likely across many areas with gusty winds in isolated locations. On Thursday and Friday, conditions will remain overcast with light to moderate rainfall, mostly over the southern and eastern regions. Thunderstorms and lightning are expected to continue. From 23rd to 28th May, the southern and eastern regions should prepare for moderate to heavy rainfall. Due to continuous rainfall, flooding and landslides are likely to occur in southern and eastern areas. Residents and travelers in these parts are urged to remain alert and take precautions while the center closely monitors these conditions. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu City clean, safe and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsel Samtenling Gendey will coordinate the consecration ceremony of the Kagong Phursum Chöte on 24th May, corresponding to the eighth day of the fourth month of the Bhutanese calendar. Furthermore, from the 12th to the 18th of the fourth month of the Bhutanese calendar, a seven-day Baza Guru Dondrup and Zangtu Pelri Moenlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the fourth month of the Bhutanese calendar. For more details, please call 17411010 or 77463916. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under four-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. Up here in Laya, where clouds brush against the earth and air grows thin, life bends to the will of the mountains. Laya, a name that echoes distance, cold, and endurance. Up here, where winter overstays its welcome and comfort is a luxury, more than 1,200 souls still choose to call it home. Not a single house stands empty. Inside these homes live people with little formal education, men and women who chose a life shaped by hardship rather than by classrooms and modern education. Cordyceps, the golden fungus found high in the mountains, has brought wealth to Laya, but it has also made education seem less urgent for some families. Many choose mountains over classrooms. At nearly 4,000 meters above sea level, cradled between windswept ridges and clouds that never seem to leave, stands Laya Middle Secondary School, one of Bhutan's most remote schools. Founded in 1997, this modest institution has been more than just a school. It has been a lifeline of learning for children growing up among the mountains. Today, around 160 students walk its cold corridors. Since its upgrade to a middle secondary school in 2018, and with the first batch of students sitting for the Class 10 board exams in 2020, only 43 students have graduated from Class 10 so far. In 2024, only two students sat for the exam, the lowest number to date. In 2023, all students in Class 6 failed their board exams. This is an indication of how fragile education remains in these highlands. As a result, there are no Class 8 students this year. འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་སློབ་རིམ་དྲུག་པའི་གི་ཨ་ལོ་གི་ཆོས་རྒྱུགས་རྐྱབ་ཅི་པ་ལགས། ཏེ་ཆོས་རྒྱུགས་རྐྱབ་སྟེ་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་ཨ་ལོ་འདི་ཚུ་གིས་ནང་གི་ཨ་ལོ་འདི་ཚུ་གིས་འབད་མ་ཚུགས་མི་འདི་ཏེ་ཆུང་ཀུ་སྒང་ལས་ར་གཞི་བཟང་སྒྲིང་སྒྲིང་མེད་པ་ལགས། སྔོན་མ་ལས་ར་ཏེ་ང་2021ནང་འོང་པའི་སྐབས་སུ་ལུ་ར་གནས་སྟངས་དེ་སྦེ་སྡོད་ནུག་ལགས། ཅོག་འདྲ་སྦེ་ར་སློབ་དཔོན་གྱི་སྡོད་ས་ར་མེད། ཨ་ནི་སློབ་དཔོན་གྱི་སྡོད་ས་བརྟན་ཏོག་ཏོ་མེད། རྐང་ཁྲི་སྒྲིག་ཁྲི་ཡང་མེད་པར་ཨ་ནི་སྦེ་དཀའཝ་སྤྱད་པ་ལགས། འདི་གི་སྔོན་མ་གི་འདི་ལོ་རྒྱུས་འདི་སོ་སོ་སྦེ་བཞག་དགོ་པས་པ་ལགས། སྔོན་མ་ར་ག་སུ་སྦེ་ར་དཀའཝ་སྤྱད་སྤྱད་འོང་པ་ལགས། ཨ་ནི་འབད་ནི་འདི་གིས་ཨ་ནི་གཞི་བཟང་ཨ་ནི་བཟུམ་ཡོད་ནི་འདི་གིས་ཏེ་ཨ་ལོ་འདི་ཚུ་གིས་དཔེ་ཆ་ལྟ་མ་ཚུགས། འབད་བ་ཅིན་ཨ་ཙི་ཙི་མངམ་སྦེ་ར་འདུག་ལགས། ག་ཅི་སྦེ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལམ་ལུགས་འདི་ཅིག་འདི་ཁོང་འབུབ་ཐུབ་པའི་གི་དུས་ཚོད་ལུ་འདི་ཨ་ལོ་ཚུ་འབུབ་ཐུབ་ཐག་ཆོད་སྦེ་སྦེ། དེ་ལས་ཕམ་འདི་ཚུ་གིས་ངལ་གསོ་ཞུ་སྦེ་འཁྱིད་སྦེ་སྦེ། ཏེ་ཨ་ནི་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་དཔེ་ཆ་གི་སྤུས་ཚད་ལས་མཐོ་ཕོགཔ་མ་ཚད་ཏེ་ཨ་ལོ་ལ་ལུ་གིས་ཁྱིམ་ནང་འགྱོ་ཞིནམ་ལས་ལོག་འོང་མ་བཏུབ་པའི་གི་དཀའ་ངལ། དེ་ལས་ཡུདཔ་ཅིག་ལས་ལོ་དག་པ་ཅིག་གི་ཤུལ་ལས་ཏེ་རུང་རྫོང་ཁག་ཁ་ཐུག་ལས་ད་བཀའ་རྒྱ་ཅིག་གནང་སྦེ་སྦེ། དྲག་ཤོས་རྫོང་བདག་གིས་བཀའ་རྒྱ་ཅིག་གནང་སྦེ་སྦེ་ད་གལ་སྲིད་ཀྱི་སྦེ་ཁོང་ལོ་སྦུག་ནང་ལས་ཐོན་འགྱོ་བ་ཅིན་ལོག་འཛུལ་མ་ཆོག་པའི་བཀའ་རྒྱ་ཅིག་གནང་། ཨ་ནེམ་ཅིག་ལས་མར་ཕབ་འགྱོ་སྟེ་ཡོད་ལགས། ཨིན་དེ་འབད་ཞུ་རུང་ད་ང་བཅས་ཀྱིས་ད་ལྟོ་ང་ར་ནཱ་ལྷོདཔ་ད་ལོ་རེ་ནང་གཉིས་གཉིས་གསུམ་གསུམ་འདི་ཉུང་ཤོས་ར་ཨ་ནེམ་ཅིག་འདི་ག་དེ་སྦེ་འབད་དེ་འབད་ཞུ་རུང་ཏེ་ཨ་ནེམ་ཅིག་འབུབ་ཐུབ་པའི་གི་དུས་ཚོད་ལུ་ཨ་ལོ་ཨ་ནེམ་ཅིག་འདི་ཏེ་ཁོང་ལུ་འབུབ་ཐུབ་པའི་གི་དུས་ཚོད་ལུ་སློབ་གྲྭ་བཀོ་བཞག་སྟེ་གི་སྦེ་ཨ་ནེམ་ཅིག་འགྱོཝ་མས་ལགས། Here in Laya, every child boards at school, even those whose home stands just beyond the gate. It's the school's quiet strategy to protect learning from the lure of the Cordyceps Hills, where a season's fortune can often outweigh a year of lessons. Yet, like children everywhere in Bhutan, students here also dream big, of cities they have never seen, of lives shaped by knowledge and possibility. But not everyone gets to live that dream. For many, the path to education is cut short. In a village where many students don't make it as far as class 9, and where girls often become wives and mothers at an early age, 16-year-old Kinley stands out not just for reaching this far, but for dreaming beyond the mountains. She dares to imagine a life beyond Laya. ང་རའི་གི་འཆར་གཞི་ལས་འབད་བ་ཅིན་ཀི་ལཱསི་12ཚུན་ཚོད་ད་སྦེ་ཧོས་ཊེལ་ལུ་སྡོད་ནི་མས་ལགས། Kinley doesn't want to get married anytime soon. Her passion to go to Australia is not just driven by studies or money, it is also about fashion. ཏེ་ང་མར་ཨོསི་ཊེ་ལི་ཡ་འགྱོ་དགོ་མི་གནད་དོན་འདི་ཡང་ཨ་ནི་ཅིག་འདི་ཌྲེསི་ཨཔ་ཅིག་ཟེར་ནི་ལགས། ཨ་ནི་འབད་ནི་འདི་གིས་འགྱོ་དགོ་མས་ལགས། But beneath the innocent wish lies something deeper, a love for her parents and a promise to give them a better life. ད་རེས་ནངས་པ་འབད་བ་ཅིན་ཕམ་ཨ་ལུ་གིས་སླབ་འདུག་པ་ལགས། ང་ཨ་ལུ་གིས་མར་ཨོསི་ཊེ་ལི་ཡ་འཁྱིད་སྦེ་ལོ་གསུམ་ཐོན་ཅི་མར་སྡོད་པ་འོང་ནི་མས་ཟེར་སླབ་འདུག་ལགས། ཏེ་ངེའི་ཕམ་འདི་ཚུ་གིས་སླབ་ཝའེ་རོགས་ཨ་ནི་ཨམ་འདི་རོགས་མར་ལས་མར་འགྱོ་སྦེ་ལོ་གསུམ་ཐོན་ཅི་སྡོད་པ་འོང་མས་ཟེར་ཁོང་འདི་ཚུ་ལུ་བལྟ་སྦེ་ཨ་ཙི་སེམས་ཤོར་དོ་བཟུམ་སྦེ་འོང་མས་པ་ལགས། ཏེ་ང་གིས་སླབ་ཨིན་ལགས། ངེའི་ཕམ་འདི་ཚུ་ལུ་ཁྱེད་ཚུ་ཚ་གྱང་མ་གནང་སྨ་རེ་སླབ་ཨིན་ལགས། ད་ལྟོ་ང་དཔེ་ཆ་ལྟ་སྦེ་སྦོམ་ནང་ད་ང་ཕར་ཨོསི་ཊེ་ལི་ཡ་འགྱོ་ཞིན་ན་ཁྱེད་ཚུ་ང་གིས་ཨ་ནི་སྦེ་སླབ་ནི་ཡོདཔ་ཅིག་ང་གིས་བཟོ་གེ་ཟེར་སླབ་ཨིན་ལགས། I want to become a doctor. I want to become a police officer. I want to become a great businessman. I want to become a great footballer ལགས. Standing here among these students of class 9, one thing stands out. Every child has a dream. Some want to become doctors, other police officers, teachers, footballers, and many more. Their dreams are as pure and tall as the mountains that surround Laya. But will these dreams one day come true? Or will the faith that this community has carried for generations continue? Kinley is the youngest of the three siblings, the one still chasing dreams, while her eldest brother, who left school after class 10, now stays home to help their parents. Many students here make it this far simply because they are not the eldest. In Laya, being the eldest often means trading books for responsibility and classrooms for chores. In the past, many students would take breaks from school during the cordyceps season and return afterwards until 2021, when the Gasa District Administration issued a notification asking parents to stop this practice. Locals say cordyceps is not the main reason. Many here say cordyceps collection, once a golden hope, cannot sustain families forever. Luck runs out, and so does the harvest. བུ་སྦོམ་ཤོས་ར་ང་ར་འབད་དོ་བ་ལགས། དེ་ལས་ཨའི་འདི་ཆུང་སྦེ་སྐུ་ནང་ལས་ཐོན་སྦེ་ནཱ་སྡོད་དགོཔ་ཐལ་ཅི་ལགས། ཏེ་མངམ་ར་ཨ་ནི་འབུཔ་འདི་གིས་ཐོན་ནུག་མེན་མ། ང་རའི་གི་བསམ་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལས་གཞིས་སྤོ་སྟེ་མར་ཊའུན་ནང་འགྱོ་ནི་མེད་པ་ལགས། ཁྲོམ་ཁ་ལུ་ནཱ་ལས་འགྱོ་མི་ལ་ལས་ད་ལྟོ་ག་ཡང་མེད་ལགས། དེ་འབད་ནི་འདི་གིས་ཏེ་ནཱ་ཁྱིམ་ནང་གི་ཨའི་དང་ཨ་པ་རྒས་པའི་སྒང་ལས་ནཱ་ཁྱིམ་བདག་འཛིན་འབད་འབད་ཅིག་ནཱ་ར་ཨ་ནི་སྦེ་ར་སྡོད་དོ་ཞུ་དོ་ལགས། ཏེ་ང་བཅས་ཨ་ནི་འབུབ་འཐུ་འདི་གིས་འདི་རུང་ད་ཟླཝ་ཡོད་མི་འདི་ཚུ་གིས་ལེ་ཤ་ཐོབ་ལགས། ཏེ་སྤྱིར་བཏང་ག་ར་གིས་འདི་ཏེ་མི་ཐོབ་ལགས། ཏེ་ང་བཅས་ད་ཊུ་རིསཊ་གི་ཨ་ནི་བཟུམ་སྦེ་ར་ཚོར་བ་བྱུང་དོ་ཞུ་ནི་ལགས། འབུབ་ཀྱི་སི་ཛན་ནང་སི་ཀུལ་ཐོན། དེ་ལས་འབུབ་སི་ཛན་མཇུག་བསྡུ་ཅི་སི་ཀུལ་འཛུལ་མི་ཨ་ནི་སྦེ་ཡོད་ལགས། ཏེ་ད་རེས་ནངས་པ་འདི་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་སྦེ་ཡོད། ཏེ་ད་རེས་ནངས་པ་གནས་སྟངས་ནང་འདི་རུང་སི་ཀུལ་བལྟ་མི་འདི་རུང་མ་པ་ལས་བལྟ་མི་སྦེ་ར། ཏེ་ང་བཅས་ཀྱི་སི་ཀུལ་ཐོན་མི་འདི་རུང་ལ་ལུ་ཅིག་ཁྱིམ་ནང་མ་པ་ལས་མི་ལ་མེད་པར་ཐོན་མི་ཡོད་ལགས། ཏེ་ལ་ལུ་ཅིག་འདི་ཏེ་འབུབ་ཀྱི་མཐའ་དོན་བལྟ་སྟེ་གི་སྦེ་ཐོན་མི་འོང་ག་རུང་ལ་ལུ་ཅིག་གིས་དེ་སྦེ་སླབ་མས། ཏེ་ང་བཅས་བཟུམ་འབད་བ་ཅིན་འདི་མི་ལ་མེད་པར་སི་ཀུལ་ནང་ལུ་འགྱོ་འབད་འབད་ཞུ་ནི། As we have already introduced the topic probability, now we are going to write down the formula. Lak Bahadur Rai is one of the only two regular teachers who have braved the highlands of Laya for over 6 years, twice as long as most. In a place where teachers usually leave after 3 years, he has watched students leave school and colleagues move on to easier lives. ལོ་ལྟར་བཞིན་དུ་ཨ་ལོ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གི་གྱངས་ཁ་འདི་སྔོན་མ་དང་ཕྱདཔ་ད་ལུ་ཨ་ཙི་མང་སུ་མེད་པ་ཅིན་ད་འབདན་ཉུང་སུ་ཉུང་སུ་འགྱོ་དོ་པ་ལགས། ཏེ་དུས་ཅི་འབདཝ་ད་ལུ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གཉིས་ར་ཨིན་པ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་གསུམ་བཞི་དེ་ཅིག་ཏེ་དེ་གི་སྔོན་མ་འབད་བ་ཅིན་ཏེ་ལེ་ཤ་སྦེ་ཐོན་ཨིན་པ་ལགས། Class, class. Yes, yes. One, two. Eyes on you. Okay, how are you all? We are fine, sir. So today we don't have electricity, and this is common challenges. This is one of the common challenges of Laya. Just as the lesson starts to begin, the power goes off. Another challenge in a place where even basic resources are unreliable. Frequent power outages and limited resources are part of daily life. ཨ་ལོ་གི་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་འདི་ཨ་ནི་ཨའི་སི་ཊི་ཟེར་སི་ཊེམ་སབ་ཇེཀཊ་ཁར་ཨའི་སི་ཊི་ནང་ཨ་ཙི་འཐུས་ཤོར་ཏེ་ཡོད་ལགས། ག་ཅི་སྦེ་ཟེར་བ་ཅིན་ཏེ་གློག་མེ་ལུ་རྟག་པར་བརྟེན་པ་མེད་པ་ལགས། ཏེ་གློག་མེ་མེད་པའི་ཁར་སློབ་ཁང་སློབ་ཚན་འདི་ཡོད་རུང་ར་ཏེ་བཀག་དགོཔ་བྱུང་མས། ཨ་ནི་འབད་ནི་འདི་གིས་ཨ་ལོ་ལུ་གདོང་ལེན་ཅིག་འདུག། ཏེ་ང་བཅས་ལུ་ཡང་གདོང་ལེན་ཅིག་ཅོག་ར་འཐད་ལགས། ང་བཅས་ལུ་ཡང་གདོང་ལེན་ཐད་ཐད་སྐབས་གློག་མེ་རྐྱངམ་ཅིག་མེན་པར་ཞིན་ན་ཐད་ཐད་སྐབས་ཏེ་ཡོངས་འབྲེལ་ཨིན་ཊར་ནེཊ་ཡང་ཏེ་གློག་མེ་དང་འདྲན་འདྲ་སྦེ་ར་བྱུང་མས་པ་ལགས། However, civil servants posted in Laya say that with many graduates remaining unemployed even after completing tertiary education in the country, people there still view cordyceps as an important source of income. ད་ཁོང་གིས་ད་ལྟོ་ལུ་ཤུགས་ག་ཅི་སྟོནམ་སྨོ་ཟེར་བ་ཅིན་དབྱར་རྩྭ་དགུན་འབུ་ལུ་སྟོནམ་ཨིན་པས། ཏེ་དབྱར་རྩྭ་དགུན་འབུ་འདི་ཏེ་ད་ལྟོ་ང་བཅས་འཛམ་གླིང་ས་གོ་གི་ད་ཀ་ལའི་མེཊ་ཅེནཇ་གི་ཁ་ཐུག་ལས་བལྟཝ་ད་ཅིག་ཉམས་འགྱོ་ནིའི་ཉེན་ཁ་ཡང་འདུག། The former Gup of Laya says that so far only around 15 people have completed a bachelor's degree in the Gewog. ཏེ་ཕམ་གྱིས་ཨ་ལུ་རྒྱབ་ཤ་འཐེན་རང་གི་ཨ་ལུ་འདི་སྐུལ་ནང་མ་བཏང་། ཏེ་ད་ཡོན་ཏན་འདི་ནོར་བུ་ཨིན་ན་མ་ཤེས་པར་དེ་ལས་ཏེ་ད་ཨ་ལུ་ལུ་འདི་ཆེ་ཟེར་ཏེ་སྦེ་བསྟན་སྦེ་ཏེ་བཞགཔ་མས་པ་ལགས། ཏེ་ཨ་ནི་གི་ཨིན་མས་ཟེར་ཞུ་ནི། ཏེ་མི་རང་ལས་ར་འགོ་བཙུགས་ཏེ་ཨ་ནི་སྦེ་ཨིན། ཧེ་མ་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ནཱ་ལ་ཡ་ལུ་ཆིབས་བསྒྱུར་གནང་། ནཱ་ལས་སྦེ་ང་བཅས་བཙག་འཐུ་འབད་དེ་ཆོས་ཡོན་ཏན་གོ་སྐབས་ཐོབ་ཅི། སྤུ་ན་ཁ་ལས་ཀྱི་ཐང་ལུ་འདི་གང་ཏེ་ཞབས་ཀྱི་ལྟོ་བཟོ་སྦེ་ཏེ་ཀི་ལཱསི་བརྒྱད་ཚུན་ཚོད་ང་བལྟ་ཡི་ལགས། Kinley adds that while cordyceps collection provides income, it also draws families and children away from school. He further reflects on the challenges within the education system itself. ཕྲང་ར་ཞུ་དགོ། ཏེ་ང་བཅས་ལཱ་ཁུངས་ཚུ་ལུ་ཕར་ད་ཧེ་མ་དང་ཅིག་ད་དྲག་ཨིན་དེ་ར་འབད་དེ་འབད་རུང་ཏེ་སློབ་དཔོན་སྒྲིང་སྒྲིང་རྩ་དང་ཕུ་ལས་མེད་ཟེར་ཞུ་ནི་སྦེ་ཨིན་ལགས། སློབ་དཔོན་ཅིག་ཧ་ལམ་ག་ཏེ་འགྱོ་མ་བཏུབ་མ་དགོ་མི་ཚུ་ཚར་ཚར་ཅིག་ཏེ་ཨ་ནི་བཟུམ་སྦེ་བཏང་སྦེ་འབད་སྒང་ལས་ཏེ་ཤེས་ཡོན་ལེན་བྱིན་མ་ཚུགས། ཏེ་ལ་ལུ་ཅིག་འདི་ཕྲང་ར་ཞུ་དགོ། ད་ད་རེས་འགྱུར་བཅོས་ཡར་སོ་ཡི། ཧེ་མ་འབད་བ་ཅིན་པ་ནིཤ་མེནཊ་ཟེར་ཁྲིམས་ཕོག་མི་བཟུམ་ཙང་ཙང་བཏང་མི་ལགས། ཨ་ནི་འབད་སྒང་ལས་ཨ་ནི་གིས་ཨ་ལུ་ལུ་ཡོན་ཏན་ལེགས་ཤོམ་སྤྲོད་མ་ཚུགས་ལས་བརྟེན་ཏེ་སྦེ་ཏེ་ཨ་ལུ་རོགས་དང་འདྲན་འདྲ་ཡོན་ཏན་མེད་པའི་སྒང་ལས་ཏེ་ཀི་ལཱསི་ནང་ཡོད་པའི་སྒང་ལས་ཡོན་ཏན་མེད། དེ་ལས་སློབ་དཔོན་གྱིས་ཚོགས་བསགས་བཏང་། དེ་ལས་ཨ་ནི་བཟུམ་མའི་སྒང་ལས་སེམས་ཤུགས་ཐོན་འགྱོ། Echoing these concerns, teachers say parental literacy and support influence are instrumental in student performance. They also emphasize the potential of local students when given proper guidance. ཕམ་འདི་ཚུ་ཡང་ཤེས་ཡོན་ཅིག་མེད་ནི་འདི་གིས་ཏེ་ཁོང་ཨ་ལོ་འདི་ཚུ་ལུ་བསླབ་བྱ་དུས་ཚོད་ཁར་མ་ཐོབ་ནི་འདི་གིས་ད་ལྟོ་ཨ་ལོ་འདི་ཚུ་གི་སེམས་ཤུགས་མ་སྐྱེད་ནི་འདི་གིས་ཨ་ཙི་ཅིག་ལྕོགས་གྲུབ་མེདཔ་བཟུམ་ཚོརཝ་མས་པ་ལགས། དེ་འབདཝ་ད་ལུ་ལྕོགས་གྲུབ་འདི་འདྲན་འདྲ་སྦེ་ཡོད་ལགས། ཏེ་དཔེ་ག་བཟུམ་ཅིག་སྨོ་ཟེར་བ་ཅིན་ནཱ་ལས་ཨ་ལོ་མཐར་འཁྱོལ་སྦེ་མར་འགྱོ་ཤོང་། ཏེ་ང་བཅས་མགར་ས་རྫོང་ཁག་ནང་ལུ་ཡོད་ཚད་མེད་ཚད་ཧའི་ཡར་སེ་ཀན་ཌ་རི་སི་ཀུལ་ཟེར་སླབ་མས་པ་ལགས། སློབ་གྲྭ་གོང་མ་འགྱོ་ཤོང་ཅིག་ལས་མེད། ཏེ་འདི་ནང་ལུ་ལྷོདཔ་ད་ལུ་ འདི་འཛིན་སྐྱོང་ནང་ལུ་འབད་བ་ཅིན་རྫོང་ཁག་25གི་སློབ་ཕྲུག་ག་ར་འདི་ནང་ཚང་པ་ལགས། ཏེ་ཨ་ནཱ་མར་ལྷོད་པའི་སྐབས་སུ་ལུ་ཡང་རོགས་ཨང་དང་པ་གཉིས་པ་གསུམ་པ་ཐོབ་ནི་ཡོད་ལགས་ནཱ་གི་ཨ་ལོ་འདི་ཚུ་གིས། Different people, different reasons, yet the same question remains. Are the barriers to learning born of distance, of duty, of the lure of the short season wealth the mountains offer, or of a system that struggles to reach this far? Perhaps this time, the answer is all of them. In Laya, despite all challenges, the determination of those who stay proves that education, even at the edge of the world, can endure. Amid failing grades and a handful of students, the school stands as a quiet act of defiance, a reminder that someone, somewhere still believes. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Yesel Samtenling Gonde will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangthor Pelri Moenlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as-is where-is basis on 1st of June 2026 from 10 a.m. onwards. For inspection, please call 322600 during office hours. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes, and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers, and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe, and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power, performance advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TouchCell customer care center and get yours today. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Yesel Samtenling Gonde will coordinate the consecration ceremony of the Kagong Phursum Chete on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangto Pelri Monlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 1741 1010 or 7746 3916. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as-is where-is basis on 1st of June 2026 from 10 a.m. onwards. For inspection, please call 322600 during office hours. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo la, this is the English news segment of the BBS. I'm Pupke. Our main stories tonight. National Council calls for wider pension coverage and extend benefits to private sector. And Education Minister assures thorough assessment done before implementing Cambridge curriculum. The National Council members called for stronger efforts to increase private sector participation in the pension and provident fund schemes. Members say the coverage remains critically low today, despite the sector's growing contribution to the economy. According to the Good Governance Committee's review report, only around 20% of the private sector workforce is covered under the pension and provident fund scheme. During deliberations on the review report of the National Pension and Provident Fund, several National Council members raised concerns over the limited inclusion of private employees in the retirement scheme. ཁོང་79.52%དེ་པི་ཨེཕ་ནང་བཙུགས་ནི་གི་དོན་དག་ལུ་ཏེ་འདི་ནང་ལུ་རྒྱབ་སྐྱོར་གནང་དགོཔ་འདི་ཚུ་ཁོང་ལུ་པྲོ་ཊེག་ཤཱན་གྱི་སི་ཀིམསི་འདི་ཚུ་ཡང་ཅིན་རྒྱབ་སྐྱོར་ག་དེ་སྦེ་གནང་དགོཔ་ཨིན་ན་ཐད་ཀར་ནེ་ཀར་སྦེ་རོགས་གཞུང་ཞི་གཡོགཔ་ནང་ཕྱག་ལཱ་གནང་མི་འདི་ཚུ་བཟུམ་ལུ་སྦེ་ཁོང་ལུ་གནང་སྟེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། སྒེར་སྡེ་འདི་ག་དེམ་ཅིག་ཁག་ཆེ་ཨིན་ན། ཏེ་ཨ་རྟག་ར་ང་བཅས་ཚོགས་ཁང་ནང་ལུ་གསུང་གྲོས་གནངམ་གནངམ་ས་ར་ཡོད་ཟེར་ཞུ་ནི་སྦེ་ཨིན། ད་སྒེར་སྡེ་འདི་སྒྲིང་སྒྲིང་བཏང་དགོ་པ་ཅིན་དང་པ་ར་སྒེར་སྡེ་ནང་ལུ་ཕྱག་ལཱ་གནང་མི་འདི་ཏེ་ཁོ་ར་གཡོག་ཐོབ་པའི་གི་ས་གོ་ནང་ལུ་ཁོ་ར་སེམས་བདེ་ཏོག་ཏོ་སྦེ་སྡོད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ཁོ་ར་སེམས་བདེ་ཏོག་ཏོ་སྦེ་ཡུན་བརྟན་སྦེ་ཏེ་སྒེར་སྡེ་གི་ཡིག་ཚང་ཅིག་ནང་ཕྱག་ལཱ་གནང་དགོ་པ་ཅིན་ཡང་ཁོ་ར་གཡོག་འདི་ལེགས་ཤོམ་སྦེ་འབད་དགོ་པ་ཅིན་ཁོ་ར་ལུ་ནི་བཟུམ་གྱི་རྒྱབ་སྐྱོར་འདི་དགོ་པས་ཟེར་ཞུ་ནི་སྦེ་ཨིན་ལགས། The report revealed that of the nearly 130,000 private sector employees in the country, only around 26,000 are currently enrolled in the pension and provident fund system. According to the Labour and Employment Act 2007, all enterprises employing five or more employees are required to provide a mandatory PF of 5% to each employee's monthly basic salary. འཐུས་ཚུགས་མི་ཅིག་དགོ་ལགས། སྤྲོད་མི་ཅིག་དགོ། ད་ལས་ཡོད་ཀྱི་བཅའ་ཁྲིམས་2007ཅན་མ་གི་དོན་ཚན་99དང་100ཚུན་ཚོད་ཀྱི་ལྟ་སྦེ་འབད་བ་ཅིན་སྒེར་པ་གིས་གཡོག་སྤྲོད་མི་འདི་གིས་མར་ལས་བྱེདཔ་འདི་ལུ་འཚོ་རྟེན་མ་དངུལ་ཅིག་སྤྲོད་དགོ་ཟེར་འདུག་ལགས། གལ་སྲིད་མ་སྤྲོད་པ་ཅིན་ཁྲིམས་འདི་འབད་བ་ཅིན་ཨེ་ཁྲིམས་ཞིབ་པ་ནང་མས་ལགས། ད་ཨ་ནི་འདི་ང་བཅས་ཀྱིས་བསྟར་སྤྱོད་འབད་སྦེ་ས་གོ་ནང་ལས་ཕར་འགྱོ་སྦེ་གཞི་བཙུགས་འབད་ད་པ་ཅིན་ད་ཕྲང་སྟེ་ར་ཞུ་དགོ་ལགས། སྦྱིན་བདག་ག་ར་ཡར་བཙོན་ནང་འཛུལ་ནི་མས་ཟེར་ཞུ་དོ་ལགས། ད་རེས་ང་བཅས་སྒེར་སྡེ་གི་ནང་ལུ་ཏེ་འཐུས་མི་འཛུལ་མི་འདི་ཏེ་ད་རེས་28000འབད་མི་ཅིག་གི་རྩིས་ཨིན་པས། གཞན་དེ་ཅིག་གིས་འབད་བ་ཅིན་ནི་ལས་ལྷག་སྟེ་གི་སྦེ་སྡོད་དོ་ཨིན་པས། དེ་འབདཝ་ད་ལུ་ག་ར་གིས་མཁྱེན་ས་ཆེ། ལོ་ངོ་གསུམ་དེ་ཅིག་ང་བཅས་ར་ནད་ཡམས་ཀོ་བིཌ་ལས་བརྟེན་ཏེ་གི་སྦེ་འཇམ་ཕོག་སྟེ་སྦེ་ཡོདཔ་ད་ལུ་ཨ་ནི་ནང་ལུ་བར་རྐྱེན་ཅིག་བྱུངམ་ལས་བརྟེན་ཏེ་གི་སྦེ་ལ་ལུ་ཅིག་ཨ་ནི་ལས་དགོངས་ཞུ་འགྱོ་སྟེ་སྦེ་འབདཝ་ད་ལུ་ད་ལྟོ་བར་ན་ཡང་འཇམ་སངས་མི་གི་དུས་ཚོད་ལུ་ཡོདཔ་ལས་བརྟེན་ཏེ་གི་ཅིག་གྱངས་ཁ་ཅིག་ཉུང་སུ་སྦེ་ཟིན་མི་འདི་གནད་དོན་འདི་ལས་བརྟེན་ཏེ་ཨིན་པས་ཟེར་ཞུ་ནི་ལགས། Members added that a large portion of the private workforce could face financial insecurity after retirement if their participation do not increase. The Good Governance Committee has therefore recommended measures to expand coverage within the private sector. The committee proposed including the Industry, Commerce and Employment Ministry as member of the National Pension Board to represent private sector employees. The report will be adopted on the 15th of next month. This is Deki Lhazom for BBS News. Through the government's Rural Connectivity Program, mobile network coverage has expanded to almost all rural areas, except for a few remote highland communities. According to the Minister for Industry, Commerce and Employment, more than 850 villages in the country now have access to 2G and 4G networks. Presenting the action taken report on mobile networks in rural areas, the minister said the remaining unconnected areas are mostly located in highlands and technically challenging terrains. He added that efforts are underway to identify areas with weak connectivity and carry out targeted interventions to improve network reliability and performance. ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ཏེ་ད་ཞབས་ཏོག་གི་ཐད་ལས་འབད་རུང་ཏེ་ག་ཅི་གི་ཐད་ལས་འབད་རུང་ལྷོད་མ་ཚུགསཔ་ཐོབ་མ་ཚུགས་པར་ཡོད་པའི་གི་ས་ཁོངས་ཚུ་ཏེ་ད་མཐུད་སྒྲིག་འབད་དེ་གིས་ཏེ་དེ་ནང་ལུ་ག་ཅི་གི་ཐད་ལས་འབད་རུང་དཀའ་ངལ་ཚུ་སེལ། དེ་སྦེ་ཡོད་པའི་ཁར་ལུ་ཏེ་ད་ང་བཅས་ར་གི་གཙོ་བོ་ར་ཞབས་ཏོག་འདི་ཚུ་དུས་ཚོད་ཁར་ལུ་སྤུས་ཚད་ཅན་སྦེ་སྤེལཝ་ལས་བརྟེན་ཏེ་གིས་མི་སེར་གྱི་ཏེ་ད་བློ་གཏད་ཅན་གྱི་ང་བཅས་ར་གི་ཞབས་ཏོག་འདི་རྒྱུན་འབྲེལ་གྱི་ཁེ་ཕན་ཚུ་ཏེ་ད་ཁོང་ར་གིས་ཚོར་ཏེ་གིས་ཡོད་ཟེར་ཞུ་ནི་ལགས། Currently, the seventh phase of the Rural Connectivity Program, worth 176 million ngultrum, is underway and expected to be completed by November this year. During this phase, the government aims to connect 17 villages across 12 gewogs in seven districts. The minister also shared that a nationwide assessment for mobile quality of service is ongoing. It is an overall assessment of service reliability in the country. So far, the assessment has covered five districts: Lhuentse, Samtse, Samdrup Jongkhar, Trashiyangtse, and Mongar. Assessments in the remaining districts will be carried out in a phased manner, with priority given to areas experiencing erratic connectivity or lacking service altogether. Meanwhile, some members of parliament stressed the need to explore satellite phones for highlanders. ཏེ་ལ་གོང་གསུམ་ནང་ལས་ཕར་སྡོད་མི་འདི་ཚུ་དཔེ་བཟུམ་ཅིག་འབད་བ་ཅིན་ཏེ་དབྱར་རྩྭ་དགུན་འབུབ་འཐུ་བའི་གི་དུས་ཚོད་ལུ་བཟུམ་ཅིག་འབད་དེ་འབད་ཞུ་རུང་ར་ཏེ་ད་བརྒྱུད་འཕྲིན་ཅིག་བཏང་ནི་གི་དོན་ལས་ལ་ལུ་ཅིག་ན་ཚ་རེ་ཕོག་དཀའ་ངལ་རེ་ཕོག་སྐྱིད་སྡུག་རེ་ཕོག་སྟེ་གིས་སྦེ་ཏེ་བརྒྱུད་འཕྲིན་ཅིག་བཏང་ནི་གི་དོན་ལས་ཉིནམ་གཉིས་གཉིས་དེ་རེ་ལམ་འགྱོ་སྟེ་གིས་སྦེ་བརྒྱུད་འཕྲིན་གྱི་ཏེ་ད་རྒྱུན་ལམ་བདའ་ཚུན་ས་གི་ས་གོ་ནང་འོང་དགོཔ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ཚོགས་ཐེངས་གཉིས་པའི་ནང་ལས་འགོ་བཙུགས་ཏེ་གིས་སྦེ་དེ་གི་ཞུ་བ་ཕུལ། ཏེ་ད་སེ་ཊ་ལའིཊ་ཕོན་ཅིག་སྡེ་ཚན་ནང་བཟོ་སྟེ་གིས་སྦེ་ཏེ་གནང་ནི་གི་གྲོས་གཞི་དེ་ཚུ་ཡང་ཐོན་ཏེ་གིས་སྦེ་ཡོད། ལམ་ཁ་ལས་ཕར་ཏེ་ད་རྐྱེན་ངན་རེ་བྱུང་སྟབས་མ་བདེཝ་རེ་ཐོན་འབད་བ་ཅིན་བརྒྱུད་འཕྲིན་ཀ་ནེག་ཊི་བི་ཊི་མེདཔ་ལས་བརྟེན་ཏེ་ང་བཅས་ར་གི་མེ་ཌི་ཀལ་ཨི་ཝེ་ཀུ་ཨེ་ཤཱན་ཚུ་ཡང་དུས་ཚོད་ཁར་ལུ་ཞུ་མི་ཚུགས་པས། ཏེ་ཨ་ནི་གི་སྟབས་མ་བདེཝ་ཚུ་ལེ་ཤ་ཅིག་ར་ཐོནམ་མས། དེ་འདྲཝ་སྦེ་ང་བཅས་ར་གི་ཏེ་ད་སྔོན་མ་སྐུལ་འདེད་ཀྱི་སྐབས་འདི་ནང་ལས་ད་ཕྲང་ཞུ་དགོ་པས། ད་སྡེ་ཚན་སྡེ་ཚན་སྦེ་བཟོ་ཞིནམ་ལས་ང་བཅས་ར་གི་སེ་ཊ་ལའིཊ་ཕོན་འདི་ཚུ་སྤྲོད་གེ་ཟེར་བའི་གི་ང་བཅས་ཁས་བླངས་ཡང་དེ་སྦེ་ཡོད་ལགས། དུས་ཚོད་ཁར་ལུ་ཡང་ལ་གོང་གསུམ་ལས་ཕར་འཛུལ་ཏེ་ཡོད་མི་མི་སེར་འདི་ཚུ་ལུ་སྡེ་ཚན་སྦེ་ཏེ་ང་བཅས་ར་གི་སེ་ཊ་ལའིཊ་འདི་ཚུ་ཕུལ་ཚུགསཔ་འདྲཝ་ཅིག་སྦེ་སང་ཕོད་དེ་ཅིག་ལུ་ང་བཅས་ཀྱིས་ འདི་གི་ལས་རིམ་ཚུ་ག་དེ་སྦེ་ག། བརྡ་དོན་དང་བརྒྱུད་འབྲེལ་དབང་འཛིན་འདི་ཁོང་ཕར་ལུ་ལྟ་རྟོག་འབད་མི་ལགས། རེ་གུ་ལེ་ཊོ་རི་ཨིན་ལགས། ད་ཁོང་ར་གིས་རུང་ཕར་སེ་ཊི་ལའིཊ་ཕོན་འདི་ཚུ་གི་ཐད་ཁར་ལྷོདཔ་ད་ལུ་ཕར་གའིཌ་ལའིནསི་སྒྲིག་གཞི་ཧིང་སངས་ས་སྦེ་ཡོད་ལགས། རྒྱལ་ཁབ་ཀྱི་ཉེན་སྲུང་དང་འཁྲིལ་དགོ་པས། ཡང་རྐྱེན་ངན་འཛིན་སྐྱོང་དང་འབྲེལ་བ་ཡོད་པའི་གི་ཏེ་ཡང་ཏེ་ད་གསོ་བའི་གི་འཕྲོད་བསྟེན་མེ་ཌི་ཀཱལ་ཨི་མར་ཇེན་སིས་ད་ཨ་ནི་ཚུ་གི་དབྱེ་ཁག་ནང་ལུ་མ་གཏོགས་ཅིག་པོ་ལུ་ང་བཅས་ར་གིས་ནཱ་སྤྱིར་བཏང་མི་གི་རེ་བ་བསྐྱེད་དོ་བཟུམ་སྦེ་ག་ར་གིས་ཏེ་འདི་ལག་ལེན་འཐབ་ནི་འདི་ཉེན་སྲུང་གི་དབང་དུ་བཏང་རུང་ཏེ་འདི་སྒྲིག་གཞི་ལམ་ལུགས་ཚུ་རུང་ཡོད། A member of parliament also suggested the use of handheld radios as an alternative. ག་ར་གཞུང་གིས་འབད་ནི་འདི་མ་འཛེམ་མཛད་ནི་འདི་སྒུག་མ་སྡོད་པར་འབད་ཞིན་ན་ཏེ་རང་འགྱོ་སའི་ས་གོ་ནང་རང་གི་ཐབས་ཤེས་འདི་རང་གིས་ར་སྒྲིག་དགོ་ལགས། ཨ་ནི་བཟུམ་སྦེ་ལ་གོང་གསུམ་ལུ་དབྱར་མཚོ་རྒྱུན་འབུབ་འཐུ་བར་འགྱོ་མི་འདི་ཚུ་འབད་ས་ཅིག་རུང་ཏེ་ལྟ་བུ་ན་བུ་ཡར་བཞུགས་མི་མེན་པས་ལགས། ཏེ་ཁྲལ་ཐེངས་པོ་ཅིག་ཨིན་པས། ག་ར་ཏེ་ཏི་རུ་བཟོ་བར་འགྱོཝ་ཨིན་པས། ཨ་ནི་འབདཝ་ད་ལུ་ང་ར་གིས་ཤེས་མི་ཅིག་ནཱ་ཞུ་བ་ཅིན་བིག་མ་གི་ཧོངས་ལས་ཝོ་ཀི་ཊོ་ཀི་གི་ཕི་རི་ཀུ་ཨེན་སི་འདི་གནང་བ་གནང་ནི་ཡོད་ལགས། འཐུས་ཅིག་ཡར་བཙུགས་པ་ཅིན། ཨ་ནི་འདི་རང་གིས་ཏེ་ཀི་ལོ་མི་ཊར་20གི་འགྱོ་བཏུབ་སྦེ་ཡོད། ཀི་ལོ་མི་ཊར་5དང་6གི་ནང་འཁོད་འགྱོ་བཏུབ་སྦེ་ཡོད་ལགས། While acknowledging the suggestions, Minister Namgyal Dorji said the government will continue to work on improving the reliability and quality of mobile services across rural Bhutan, along with expanding coverage. This is Devika Pradhan for BBS News. Amid challenges with school facilities and infrastructure in implementing the Cambridge curriculum, the Education Minister assured the National Assembly that the government expects to implement the curriculum fully from next year. The Education Ministry proposed over 674 million ngultrum for the 2026-2027 financial year for curriculum reforms. During the National Assembly's question and answer session, members of parliament raised concerns over teacher capacity, school infrastructure, ICT and laboratory facilities, teaching learning materials, and delays in textbook distribution. MPs questioned whether the ministry had adequately assessed conditions on the ground before introducing the Cambridge curriculum. མི་རྗེ་བློན་པོ་གིས་འབད་བ་ཅིན་གནམ་མེད་ས་མེད་གྲ་སྒྲིག་ཡོད་པའི་གི་ད་ཞིབ་རྟོག་འདི་ཚུ་ག་ར་འབད། ད་གྲ་སྒྲིག་ཡོད་པའི་གི་ལོ་རྒྱུས་སྦེ་གསུངམ་མས། ད་ངོ་མ་སྦེ་མར་ས་གནས་ནང་ལས་ཕར་འགྱོ་བལྟཝ་ད་ལུ་འདི་ཨ་ནེ་སྦེ་མེན་པས་ཟེར་ཞུ་ནི་ལགས། མ་གཞི་ཨེ་སེསི་མེནཊ་དང་ཨ་ནི་འདི་ཚུ་ཞིབ་རྟོག་འདི་ཚུ་འདི་ད་ཁྲོམ་ཁ་གི་སློབ་གྲྭ་འདི་ཚུ་ནང་ལས་ཕར་མཛད་གནང་གནངམ་ཨིནམ་མ་ཤེས། ཨིན་པ་ཅིན་འདི་ང་ཞུ་ནི་མེད་ལགས། ས་གནས་ཐེམ་ཐང་ཁ་ལས་ཕར་ས་འཛུལ་ཁ་ལས་ཕར་གཡུས་སྒོ་ནང་ལས་ཕར་འགྱོ་བལྟ་བའི་སྒང་ལས་ད་ད་ལྟོ་ཨའི་སི་ཊི་ཕེ་སི་ལི་ཊིས་ཀྱི་ལོ་རྒྱུས་སླབ་པ་ཅིན་ད་སློབ་གྲྭ་ནང་ལས་ཕར་ཀམ་པིའུ་ཊར་མེད་པའི་གི་ལོ་རྒྱུས། ཨིན་ཊར་ནེཊ་མེད་པའི་གི་ལོ་རྒྱུས། ཀླད་པའི་མ་ལང་པའི་ལོ་རྒྱུས་འདི་ཚུ་ར་ཨིན་མས་ཟེར་ཞུ་ནི་ལགས། སོཕཊ་ཀོ་པི་གནང་ཡི་ཟེར་མས། སོཕཊ་ཀོ་པི་འདི་ང་བཅས་ར་ཕར་མཐའ་ཟུར་གྱི་ཨ་ལུ་འདི་ཚུ་ལུ་ཕན་མི་ཐོགས་ལགས། མཐའ་ཟུར་གྱི་ཨ་ལུ་འདི་ཚུ་ལེབ་ཊོབ་མེད་པའི་གི་ཁར་ལུ་ད་སློབ་གྲྭ་ནང་ལུ་ང་བཅས་ཀྱིས་ཕོན་འདི་ཚུ་ཡང་འབག་མི་ཚུགས། ཏེ་ཨ་ནི་ཚུ་མི་གི་གཞི་བསྒྱུར་ཏེ་ཧེ་མ་མོ་བཏབ་མ་པའི་གི་གཞི་བསྒྱུར་འདི་ཚུ་འགོ་བཙུགས་འབདཝ་ད་ལུ་རྒྱལ་ཁབ་དང་མི་སེར་ལུ་ག་དེ་སྦེ་ཕན་ཐོགས་ག་ཟེར། ཏེ་ཨ་ནི་ཚུ་མི་གི་གཞི་བསྒྱུར་འོང་ནི་ཨིན་པ་ཅིན་མོ་བཏབ་འདི་ལེགས་ཤོམ་འབད་དགོཔ་ཁག་ཆེ་ལགས། ཁྲོམ་གྱི་སློབ་གྲྭ་གཅིག་གཉིས་འདི་ཅིག་ནང་ལུ་ཏེ་ཕར་ས་ཟུར་ཁ་གི་སློབ་གྲྭ་གཅིག་གཉིས་དང་ཅིག་ལུ་མོ་བཏབ་འབད་དགོཔ་ཁག་ཆེ་བས་ལགས། Responding to the concerns, Education and Skills Development Minister said the ministry had assessed all key areas before implementation. The minister said the government adopted a phased approach after assessments showed that schools were not ready to implement the curriculum across all grades at once. ཨ་ལའིན་མེནཊ་ཁལ་གཅིག་དེ་ཅིག་ཨིན་ཇེ་ནེ་རལ་ཁལ་གཅིག་དེ་ཅིག་འབད་དགོ་པ་ཅིན་འདི་ཁལ་གཅིག་དེ་ཅིག་འབད་དགོ་པ་ཅིན་ཨིན་ཇེ་ནེ་རལ་སློབ་རིམ་9པ་ལས་12ཚུན་ཚོད་འདི་ཨབའུཊ་ 20% དེ་ཅིག་ཨ་ལའིན་མེནཊ་འབད་དགོཔ་འདུག། ཨོལ་རེ་ཌི་ཁྱེད་ར་གི་སབ་ཇེཀཊས་སྟོན་མི་འདི་ཚུ་འདི་ཨོལ་རེ་ཌི་ཁྱེད་ར་གི་ཊེགསཊ་བུཀསི་ནང་ཚུད་དེ་འདུག་ཟེར་ཨིན་མས་ལགས། 2027 ནང་ལས་འདི་སློབ་རིམ་པི་པི་ལས་འགོ་བཟུང་སྟེ་ 12 ཚུན་ཚོད་ཀྱི་ང་བཅས་ཀྱི་ཀི་དེབ་འདི་ཚུ་ཡང་གྲ་སྒྲིག་འོང་། ཏེ་ང་བཅས་ 2027 ནང་ལས་འདི་ཕུལ་རཱན་འབད་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། The minister added that the government expects to complete all textbooks for PP to class 12 by 2027. According to the budget report for the 2026 to 2027 financial year, the government allocated 289 million ngultrum to roll out the Cambridge-aligned curriculum for classes 9 and 11, including teacher training, learning materials, digital resources, and assessment systems. It also earmarked over 385 million ngultrum for teacher development and leadership training to strengthen education quality. This is Sangay Chozom, BBS News. The government may reconsider the requirement of at least 30 acres to receive chain link fencing support. The move comes after MPs raised concerns over restrictions on fencing support for communities with less than 30 acres of land holdings during the question hour session. Members argued that the policy does not reflect the realities of wildlife damage and rising human-wildlife conflict. During the question hour session, Khari Yurung MP raised concerns about the rationale behind the current guideline. He said the restriction could negatively affect farmers. དེ་རུ་ལྕགས་ཀྱི་ར་བ་ཐོབ་མི་ཚུགས་པ་ཅིན་ཏེ་སྟབས་མ་བདེཝ་མིན་འདུག་ཟེར་མས་པ་ལགས། དེ་འབདཝ་ད་གཞན་ཚུ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ཟེར་ཞུ་མས་ལགས། ཞུ་དེས་ཟེར་ཞུ་ནི་ལགས། ཨ་ནི་གི་དོན་ལུ་ཏེ་རོགས་ཁོང་ཚུ་ལུ་ཡང་ལྕགས་ཀྱི་ར་བ་ཨ་ནི་ཚད་གཞི་འདི་གིས་ཨ་ཙི་ཅིག་མར་ཕབ་ཚུགས་པ་ཅིན་ཏེ་ཁོང་ལུ་ཡང་ཨ་ཙི་ཅིག་སྟབས་བདེ་ནི་མས་ཟེར། In response, the Agriculture and Livestock Minister explained that the policy was implemented considering the return on investment. ཏེ་ས་གཞི་ང་བཅས་ར་ཆུང་སུ་ཅིག་སྦེ་འབད་བ་ཅིན་འདི་ནང་ལུ་རང་གིས་རང་ལམ་གྱི་ཏེ་ཐོན་སྐྱེད་ཐོན་ནི་མ་གཏོགས་ཅིག་པོ་ཏེ་ང་བཅས་ར་ཚོང་འབྲེལ་འཐབ་ནི་གི་དོན་ལས་འོང་འབབ་ཐེབས་བཟོ་ནི་གི་དོན་ལས་གོ་སྐབས་འདི་བཟོ་ར་མི་ཚུགས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཅི་ང་བཅས་ར་གི་ད་subsistence to commercial level སྦེ་ད་ཨ་ནི་སྦེ་ཏེ་ང་བཅས་ར་འོང་འབབ་བཟོ་ཚུགས་ནི་གི་དོན་ལས་དམིགས་ཡུལ་གཉིས་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། The minister added that it's too early to provide a fixed timeline for any changes in the revision of the chain link fencing guidelines 2024. According to the 13th Five-Year Plan, the government has allocated 5.1 billion ngultrum for chain link fencing initiative. In the last 2 years, more than 1,000 kilometers of chain link fencing was provided, benefiting nearly 23,000 households in the country. Singye Dema, BBS News. More than 30 yaks, along with a few other cattle, reportedly died in Sakteng Trashigang following an outbreak of a bacterial disease, hemorrhagic septicemia. The Regional Livestock Development Center in Kanglung verified the outbreak through laboratory confirmation and immediately initiated control measures. Besides treating the infected animals, the team from the center is creating awareness and conducting mass vaccination campaigns in Sakteng and Merak. Officials said the situation is under control and they are closely monitoring it. The first case was reported to the veterinary officials earlier this month after herders observed unusual yak deaths. Officials said factors including changing weather patterns, seasonal migration, and close contact among herds could have contributed to the outbreak. The disease poses no risk to humans. Clean and well-managed homestays often play a key role in attracting tourists, even in communities known for their rich culture and unique cuisine. In Shingne village, one of the most remote settlements in Bumthang, residents are now exploring community-based tourism. To prepare for the initiative, villagers have undergone health sensitization and homestay management training to improve hospitality standards and better welcome visitors. Shingne village, known for its rich culture and scenic landscapes, remained largely isolated for many years due to difficult terrain. As a result, opportunities for economic development were limited. Now the village is exploring community-based tourism, as residents are hoping to host visitors through homestays and local cuisine. Maintaining proper hygiene and standard practices has become increasingly important. Around 20 villagers attended a health sanitization program in the village. The training focused on sanitation, food safety, personal hygiene, and maintaining a healthy environment in homes and homestays. Participants say the sessions are particularly important for rural communities where access to health information is often limited. This program is very important for people in rural areas. It teaches us how to maintain proper hygiene and prevent diseases. We have learned that if we do not keep our surroundings clean, it can lead to various health problems. In the past, this village struggled to maintain proper hygiene. Over time, awareness efforts have led to significant improvements. Holding large gatherings like this helps the community learn more and reinforces these important practices. ཡོན་ཏན་འདི་ཚུ་ཡང་ཏེ་མཐོ་དོ་བཟུམ་ཅིག་ཚོར་ཡི་ལགས། The villagers also received practical training in homestay management and culinary skills. Trainers showed them how to prepare traditional local dishes while maintaining proper hygiene and hospitality standards tourists expect. Organize spiritual and cultural events in the temple. So when there are people coming for these cultural events, they can host the guest, and then guests would pay them, and then therefore they would get certain kind of economical benefits more. For now, although there are other aspects of community-based tourism that people of Shingyar will have to work on, the recent training has left them better prepared to welcome visitors. For Thinley Dorji in Bumthang, this is Sangay Chezom for BBS News. A reminder of our main stories. National Council calls for wider pension coverage and extend benefits to private sector. And Education Minister assures thorough assessment done before implementing Cambridge curriculum. In the weather forecast from the National Centre for Hydrology and Meteorology, the country is bracing for a prolonged wet spell with light to heavy rainfall expected across the country in the coming days. Tomorrow, mostly cloudy to cloudy weather with rainfall is expected in some parts of the country. Thunderstorms and lightning are likely across many areas with gusty winds in isolated locations. On Thursday and Friday, conditions will remain overcast with light to moderate rainfall, mostly over the southern and eastern regions. Thunderstorms and lightning are expected to continue. From 23rd to 28th May, the southern and eastern regions should prepare for moderate to heavy rainfall. Due to continuous rainfall, flooding and landslides are likely to occur in southern and eastern areas. Residents and travelers in these parts are urged to remain alert and take precautions while the center closely monitors these conditions. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m. and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsal Samtenling Gonde will coordinate the consecration ceremony of the Kagong Phursum Chöte on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangdopelri Moenlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. Up here in Laya, where clouds brush against the earth and air grows thin, life bends to the will of the mountains. Laya, a name that echoes distance, cold, and endurance. Up here, where winter overstays its welcome and comfort is a luxury, more than 1,200 souls still choose to call it home. Not a single house stands empty. Inside these homes live people with little formal education, men and women who chose a life shaped by hardship rather than by classrooms and modern education. Cordyceps, the golden fungus found high in the mountains, has brought wealth to Laya, but it has also made education seem less urgent for some families. Many choose mountains over classrooms. At nearly 4,000 meters above sea level, cradled between windswept ridges and clouds that never seem to leave, stands Laya Middle Secondary School, one of Bhutan's most remote schools. Founded in 1997, this modest institution has been more than just a school. It has been a lifeline of learning for children growing up among the mountains. Today, around 160 students walk its cold corridors. Since its upgrade to a middle secondary school in 2018, and with the first batch of students sitting for the Class 10 board exams in 2020, only 43 students have graduated from Class 10 so far. In 2024, only two students sat for the exam, the lowest number to date. In 2023, all students in Class 6 failed their board exams. This is an indication of how fragile education remains in these highlands. As a result, there are no Class 8 students this year. འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་སློབ་རིམ་དྲུག་པའི་གི་ཨ་ལོ་གི་ཆོས་རྒྱུགས་རྐྱབ་ཅི་པ་ལགས། ཏེ་ཆོས་རྒྱུགས་རྐྱབ་སྟེ་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་ཨ་ལོ་འདི་ཚུ་གིས་ནཱ་གི་ཨ་ལོ་འདི་ཚུ་གིས་འབད་མ་ཚུགས་མི་འདི་ཏེ་ཆུང་ཀུ་སྒང་ལས་ར་གཞི་བཟང་སྒྲིང་སྒྲིང་མེད་པ་ལགས། སྔོན་མ་ལས་ར་ཏེ་ང་2021ནང་འོང་པའི་སྐབས་སུ་ལུ་ར་གནས་སྟངས་དེ་སྦེ་སྡོད་ནུག་ལགས། ཅོག་འདྲ་སྦེ་ར་སློབ་དཔོན་གྱི་སྡོད་ས་ར་མེད། ཨ་ནི་སློབ་དཔོན་གྱི་སྡོད་ས་བརྟན་ཏོག་ཏོ་མེད། རྐང་ཁྲི་སྒྲིག་ཁྲི་ཡང་མེད་པར་ཨ་ནི་སྦེ་དཀའཝ་སྤྱད་པ་ལགས། འདི་གི་སྔོན་མ་གི་འདི་ལོ་རྒྱུས་འདི་སོ་སོ་སྦེ་བཞག་དགོ་པས་ལགས། སྔོན་མ་ར་ག་སུ་སྦེ་ར་དཀའཝ་སྤྱད་སྤྱད་འོང་པ་ལགས། ཨ་ནི་འབད་ནི་འདི་གིས་ཨ་ནི་གཞི་བཟང་ཨ་ནི་བཟུམ་ཡོད་ནི་འདི་གིས་ཏེ་ཨ་ལོ་འདི་ཚུ་གིས་དཔེ་ཆ་ལྟ་མ་ཚུགས། འབད་བ་ཅིན་ཨ་ཙི་ཙི་མངམ་སྦེ་ར་འདུག་ལགས། ག་ཅི་སྦེ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལམ་ལུགས་འདི་ཅིག་འདི་ཁོང་འབུབ་ཐུབ་པའི་གི་དུས་ཚོད་ལུ་འདི་ཨ་ལོ་ཚུ་འབུབ་ཐུབ་ཐུབ་ཐག་ཆོད་སྦེ་སྦེ། དེ་ལས་ཕམ་འདི་ཚུ་གིས་ངལ་གསོ་ཞུ་སྦེ་འཁྱིད་སྦེ་སྦེ། ཏེ་ཨ་ནི་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་དཔེ་ཆ་གི་སྤུས་ཚད་ལས་མཐོ་ཕོགཔ་མ་ཚད་ཏེ་ཨ་ལོ་ལ་ལུ་གིས་ཁྱིམ་ནང་འགྱོ་ཞིནམ་ལས་ལོག་འོང་མ་བཏུབ་པའི་གི་དཀའ་ངལ། དེ་ལས་ཡུདཔ་ཅིག་ལས་ལོ་དག་པ་ཅིག་གི་ཤུལ་ལས་ད་རུང་རྫོང་ཁག་ཁ་ཐུག་ལས་ད་བཀའ་རྒྱ་ཅིག་གནང་སྦེ་སྦེ། དྲག་ཤོས་རྫོང་བདག་གིས་བཀའ་རྒྱ་ཅིག་གནང་སྦེ་སྦེ། ད་གལ་སྲིད་ཀྱིས་སྦེ་ཁོང་ལོ་སྦུག་ནང་ལས་ཐོན་འགྱོ་བ་ཅིན་ལོག་འཛུལ་མ་ཆོག་པའི་བཀའ་རྒྱ་ཅིག་གནང་སྦེ་ཨ་ནེམ་ཅིག་ལས་མར་ཕབ་འགྱོ་སྟེ་ཡོད་ལགས། ཨིན་དེ་འབད་ཞུ་རུང་ད་ང་བཅས་ཀྱིས་ད་ལྟོ་ང་ར་ནཱ་ལྷོདཔ་ད་ལོ་རེ་ནང་གཉིས་གཉིས་གསུམ་གསུམ་འདི་ཉུང་ཤོས་ར་ཨ་ནེམ་ཅིག་འདི་ག་དེ་སྦེ་འབད་དེ་འབད་ཞུ་རུང་ཏེ་ཨ་ནེམ་ཅིག་འབུབ་ཐུབ་པའི་གི་དུས་ཚོད་ལུ་ཨ་ལོ་ཨ་ནེམ་ཅིག་འདི་ཏེ་ཁོང་ལུ་འབུབ་ཐུབ་པའི་གི་དུས་ཚོད་ལུ་སློབ་གྲྭ་བཀོ་བཞག་སྟེ་གིས་སྦེ་ཨ་ནེམ་ཅིག་འགྱོཝ་མས་ལགས། Here in Laya, every child boards at school, even those whose home stands just beyond the gate. It's the school's quiet strategy to protect learning from the lure of the Cordyceps Hills, where a season's fortune can often outweigh a year of lessons. Yet, like children everywhere in Bhutan, students here also dream big, of cities they have never seen, of lives shaped by knowledge and possibility. But not everyone gets to live that dream. For many, the path to education is cut short. In a village where many students don't make it as far as class 9, and where girls often become wives and mothers at an early age, 16-year-old Kinley stands out not just for reaching this far, but for dreaming beyond the mountains. She dares to imagine a life beyond Laya. ང་རའི་གི་འཆར་གཞི་ལས་འབད་བ་ཅིན་ཀི་ལཱསི་12ཚུན་ཚོད་ད་སྦེ་ཧོས་ཊེལ་ལུ་བྱོན་ནི་ལགས། Kinley doesn't want to get married anytime soon. Her passion to go to Australia is not just driven by studies or money, it is also about fashion. ཏེ་ང་མར་ཨོསི་ཊ੍ރེ་ལི་ཡ་འགྱོ་དགོ་མི་གནད་དོན་འདི་ཡང་ཨ་ནི་ཅིག་འདི་ཌྲེསི་ཨཔ་ཅིག་ཟེར་ནི་ལགས། ཨ་ནི་འབད་ནི་འདི་གིས་འགྱོཝ་མས་ལགས། But beneath the innocent wish lies something deeper, a love for her parents and a promise to give them a better life. ད་རེས་ནངས་པ་འབད་བ་ཅིན་ཕམ་ཨ་ལུ་གིས་སླབ་འདུག་པ་ལགས། ང་ཨ་ལུ་གིས་མར་ཨོསི་ཊ੍ރེ་ལི་ཡ་འཁྱིད་སྦེ་ལོ་གསུམ་ཐམ་ཅིག་མར་སྡོད་སྦེ་འོང་ནི་མས་ཟེར་སླབ་འདུག་ལགས། ཏེ་ངེའི་ཕམ་འདི་ཚུ་གིས་སླབ་ཝའེ་རོགས་ཨ་ནི་ཨམ་འདི་རོགས་མར་ལས་མར་འགྱོ་སྦེ་ལོ་གསུམ་ཐམ་ཅིག་སྡོད་སྦེ་འོང་མས་ཟེར་ཁོང་འདི་ཚུ་ལུ་བལྟ་སྦེ་ཨ་ཙི་སེམས་ཤོར་དོ་བཟུམ་སྦེ་འོང་མས་པ་ལགས། ཏེ་ང་གིས་སླབ་ཨིན་ལགས། ངེའི་ཕམ་འདི་ཚུ་ལུ་ཁྱེད་ཚུ་ཚེ་གི་མ་ན་སྨ་རེ་སླབ་ཨིན་ལགས། ད་ལྟོ་ང་དཔེ་ཆ་ལྟ་སྦེ་སྦོམ་ནང་ད་ང་ཕར་ཨོསི་ཊ੍ރེ་ལི་ཡ་འགྱོ་ཞིན་ན་ཁྱེད་ཚུ་ང་གིས་ཨ་ནི་སྦེ་སླབ་ནི་ཡོདཔ་ཅིག་ང་གིས་བཟོ་གེ་ཟེར་སླབ་ཨིན་ལགས། I want to become a doctor. I want to become a police officer. I want to become a great businessman. I want to become a great footballer. Standing here among these students of class 9, one thing stands out. Every child has a dream. Some want to become doctors, other police officers, teachers, footballers, and many more. Their dreams are as pure and tall as the mountains that surround Laya. But will these dreams one day come true? Or will the faith that this community has carried for generations continue? Kinley is the youngest of the three siblings, the one still chasing dreams, while her eldest brother, who left school after class 10, now stays home to help their parents. Many students here make it this far simply because they are not the eldest. In Laya, being the eldest often means trading books for responsibility and classrooms for chores. the past, many students would take breaks from school during the cordyceps season and return afterwards until 2021, when the Gasa District Administration issued a notification asking parents to stop this practice. Locals say cordyceps is not the main reason. Many here say cordyceps collection, once a golden hope, cannot sustain families forever. Luck runs out, and so does the harvest. བུ་སྦོམ་ཤོས་ར་ང་ར་འབད་དོ་བ་ལགས། དེ་ལས་ཨའི་འདི་ཆུང་བ་སྦེ་སྐུ་ནང་ལས་ཐོན་སྦེ་ནཱ་སྡོདཔ་ཏེ་ཟེར་ལགས། ཏེ་མངམ་ར་ཨ་ནི་འབུཔ་འདི་གིས་ཐོན་ནུག་མེན་པར་ང་ར་གིས་བསམ་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལས་གཞིས་སྤོ་སྟེ་མར་ཊའུན་ནང་འགྱོ་ནི་མེད་པ་ལགས། ཁྲོམ་ཁ་ལུ་ནཱ་ལས་འགྱོ་མི་ལ་ཡ་ལས་ད་ལྟོ་ག་ཡང་མེད་ལགས། དེ་འབད་ནི་འདི་གིས་ཏེ་ནཱ་ཁྱིམ་ནང་གི་ཨའི་དང་ཨ་པ་གིས་འབད་སྒང་ལས་ནཱ་ཁྱིམ་བདག་འཛིན་འབད་འབད་ཅིག་ནཱ་ར་ཨ་ནི་སྦེ་ར་སྡོད་དོ་ཞུ་དོ་ལགས། ཏེ་ང་བཅས་ཨ་ནི་འབུཔ་འཐུ་སྟེ་གིས་འདི་རུ་ད་ཟླཝ་ཡོད་མི་འདི་ཚུ་གིས་ལེ་ཤ་ཐོབ་ལགས། ཏེ་སྤྱིར་བཏང་ག་ར་གིས་ཏེ་དེ་ཚུ་མི་ཐོབ་ལགས། ཏེ་ང་བཅས་ད་ཊུ་རིསཊ་གི་ཨ་ནི་བཟུམ་སྦེ་ར་འཚོ་བ་བྱུང་དོ་ཞུ་ནི་ཨིན་ལགས། འབུཔ་གི་སི་ཛན་ནང་སི་ཀུལ་ཐོན། དེ་ལས་འབུཔ་སི་ཛན་མཇུག་བསྡུ་ཅི་སི་ཀུལ་འཛུལ་མི་ཨ་ནི་སྦེ་ཡོད་ལགས། ཏེ་ད་རེས་ནངས་པ་འདི་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་སྦེ་ཡོད། ཏེ་ད་རེས་ནངས་པ་གནས་སྟངས་ནང་འདི་རུ་སི་ཀུལ་བལྟ་མི་འདི་རུ་མ་པ་ལས་བལྟ་མི་སྦེ་ར། ཏེ་ང་བཅས་ཀྱི་སི་ཀུལ་ཐོན་མི་འདི་རུ་ལ་ལུ་ཅིག་ཁྱིམ་ནང་མ་པ་ལས་མི་ལ་མེད་པར་ཐོན་མི་ཡོད་ལགས། ཏེ་ལ་ལུ་ཅིག་འདི་ཏེ་འབུཔ་གི་མཐའ་དོན་བལྟ་སྟེ་གིས་སྦེ་ཐོན་མི་འོང་ག་རུང་ལ་ལུ་ཅིག་གིས་དེ་སྦེ་སླབ་མས། ཏེ་ང་བཅས་བཟུམ་འབད་བ་ཅིན་འདི་མི་ལ་མེད་པར་སི་ཀུལ་ནང་ལས་ཌོབ་འབད་འབད་ཞུ་ནི། As we have already introduced the topic probability, now we are going to write down the formula. Lak Bahadur Rai is one of the only two regular teachers who have braved the highlands of Laya for over 6 years, twice as long as most. In a place where teachers usually leave after 3 years, he has watched students leave school and colleagues move on to easier lives. ལོ་ལྟར་བཞིན་དུ་ཨ་ལོ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གི་གྱངས་ཁ་འདི་སྔོན་མ་དང་ཕྱདཔ་ད་ལུ་ཨ་ཙི་མང་སུ་མེད་པ་ཅིན་ད་འབདན་ཉུང་སུ་ཉུང་སུ་འགྱོ་དོ་པ་ལགས། ཏེ་དུས་ཅི་འབདཝ་ད་ལུ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གཉིས་ར་ཨིན་པ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་གསུམ་བཞི་དེ་ཅིག་དེ་གི་སྔོན་མ་འབད་བ་ཅིན་ཏེ་ལེ་ཤ་སྦེ་ཐོན་ཨིན་པ་ལགས། Class, class. Yes, yes. One, two. Eyes on you. Okay, how are you all? We are fine, sir. So today we don't have electricity, and this is common challenges. This is one of the common challenges of Laya. Just as the lesson starts to begin, the power goes off. Another challenge in a place where even basic resources are unreliable. Frequent power outages and limited resources are part of daily life. ཨ་ལོ་གི་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་འདི་ཨ་ནི་ཨའི་སི་ཊི་ཟེར་སི་ཊེམ་སབ་ཇེཀ་ཊི་ཁར་ཨའི་སི་ཊི་ནང་ཨ་ཙི་འཐུས་ཤོར་ཏེ་ཡོད་ལགས། ག་ཅི་སྦེ་ཟེར་བ་ཅིན་ཏེ་གློག་མེ་ལུ་རྟག་པར་བརྟེན་པ་མེད་པ་ལགས། ཏེ་གློག་མེ་མེད་པའི་ཁར་སློབ་ཁང་སློབ་ཚན་འདི་ཡོད་རུང་ར་ཏེ་བཀག་འགོག་བྱུང་མས། ཨ་ནི་འབད་ནི་དེ་གིས་ཨ་ལོ་ལུ་གདོང་ལེན་ཅིག་འདུག། ཏེ་ང་བཅས་ལུ་ཡང་གདོང་ལེན་ཅིག་ཅོག་ར་འཐད་ལགས། ང་བཅས་ལུ་ཡང་གདོང་ལེན་འཕྲལ་འཕྲལ་སྐབས་གློག་མེ་རྐྱངམ་ཅིག་མེན་པར་ཞིན་ན་འཕྲལ་འཕྲལ་སྐབས་ཏེ་ཡོངས་འབྲེལ་ཨིན་ཊར་ནེཊ་ཡང་ཏེ་གློག་མེ་དང་འདྲན་འདྲ་སྦེ་ར་འགྱོ་མས་པ་ལགས། However, civil servants posted in Laya say that with many graduates remaining unemployed even after completing tertiary education in the country, people there still view cordyceps as an important source of income. ད་ཁོང་གིས་ད་ལྟོ་ལུ་ཤུགས་ག་ཅི་སྟོནམ་སྨོ་ཟེར་བ་ཅིན་དབྱར་རྩྭ་དགུན་འབུ་ལུ་སྟོནམ་ཨིན་པས། ཏེ་དབྱར་རྩྭ་དགུན་འབུ་འདི་ཏེ་ད་ལྟོ་ང་བཅས་འཛམ་གླིང་ས་གོ་གི་ད་ཀ་ལའི་མེཊ་ཅེནཇ་གི་ཁ་ཐུག་ལས་བལྟཝ་ད་ཅིག་ཉམས་འགྱོ་ནིའི་ཉེན་ཁ་ཡང་འདུག། The former Gup of Laya says that so far only around 15 people have completed a bachelor's degree in the Gewog. ཏེ་ཕམ་གྱིས་ཨ་ལུ་རྒྱབ་ཤ་འཐེན་རང་གི་ཨ་ལུ་འདི་སྐུལ་ནང་མ་བཏང་། ཏེ་ད་ཡོན་ཏན་འདི་ནོརབུ་ཨིན་ན་མ་ཤེས་པར་དེ་ལས་ཏེ་ད་ཨ་ལུ་ལུ་འདི་ཆེ་ཟེར་དེ་སྦེ་བསྟན་སྦེ་ཏེ་བཞགཔ་མས་པ་ལགས། ཏེ་ཨ་ནི་གི་ཨིན་མས་ཟེར་ཞུ་ནི། ཏེ་མི་རང་ལས་ར་འགོ་བཙུགས་ཏེ་ཨ་ནི་སྦེ་ཨིན། ཧེ་མ་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ནཱ་ལ་ཡ་ལུ་ཆིབས་བསྒྱུར་གནང་། ནཱ་ལས་སྦེ་ང་བཅས་བཙག་འཐུ་འབད་དེ་ཆོས་ཡོན་ཏན་གོ་སྐབས་ཐོབ་ཅི། སྤུ་ན་ཁ་ལས་ཀྱི་ཐང་ལུ་འདི་ཁར་ཏེ་ཞབས་ཀྱི་ལྟོ་བཟོ་སྦེ་ཏེ་ཀི་ལཱསི་བརྒྱད་ཚུན་ཚོད་ང་བལྟ་ཡི་ལགས། Kinley adds that while cordyceps collection provides income, it also draws families and children away from school. He further reflects on the challenges within the education system itself. ཕྲང་ར་ཞུ་དགོ། ཏེ་ང་བཅས་ལ་ཁོང་ཚུ་ལུ་ཕར་ད་ཧེ་མ་དང་ཅིག་ད་དྲག་ཨིན་དེ་ར་འབད་དེ་འབད་རུང་ཏེ་སློབ་དཔོན་སྒྲིང་སྒྲིང་རྩ་དང་ཕུ་ལས་མེད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཅིག་ཧ་ལམ་ག་ཏེ་འགྱོ་མ་བཏུབ་མ་དགོ་མི་ཚུ་ཚར་ཚར་ཅིག་ཏེ་ཨ་ནི་བཟུམ་སྦེ་བཏང་སྦེ་འབད་སྒང་ལས་ཏེ་ཤེས་ཡོན་ལེན་ཅིག་མ་ཚུགས། ཏེ་ལ་ལུ་ཅིག་འདི་ཕྲང་ར་ཞུ་དགོ། ད་ད་རེས་འགྱུར་བཅོས་ཡར་སོ་ཡི། ཧེ་མ་འབད་བ་ཅིན་པ་ནིཤ་མེནཊ་ཟེར་ཁྲིམས་ཕོག་མི་བཟུམ་ཙང་ཙང་བཏང་མི་ལགས། ཨ་ནི་འབད་སྒང་ལས་ཨ་ནི་གིས་ཨ་ལུ་ལུ་ཡོན་ཏན་ལེགས་ཤོམ་སྤྲོད་མ་ཚུགས་ལུ་བརྟེན་ཏེ་སྦེ་ཏེ་ཨ་ལུ་རོགས་དང་འདྲན་འདྲ་ཡོན་ཏན་མེད་པའི་སྒང་ལས་ཏེ་ ཀི་ལཱསི་ནང་ལྷོད་པའི་སྒང་ལས་ཡོན་ཏན་མེད། དེ་ལས་སློབ་དཔོན་གྱིས་ཚོགས་བརྡ་བཏང་། དེ་ལས་ཨ་ནི་བཟུམ་མའི་ཁ་ལས་སེམས་ཤིག་འཐེན་འགྱོ། Echoing these concerns, teachers say parental literacy and support influence are instrumental in student performance. They also emphasize the potential of local students when given proper guidance. ཕམ་འདི་ཚུ་ཡང་ཤེས་ཡོན་ཅིག་མེད་ནི་འདི་གིས་ཏེ་ཁོང་ཨ་ལོ་འདི་ཚུ་ལུ་བསླབ་བྱ་དུས་ཚོད་ཁར་མ་ཐོབ་ནི་འདི་གིས་ད་ལྟོ་ཨ་ལོ་འདི་ཚུ་གིས་སེམས་ཤུགས་མ་བསྐྱེད་ནི་འདི་གིས་ཨ་ཙི་ཅིག་ལྕོགས་གྲུབ་མེདཔ་བཟུམ་ཚོརཝ་མས་པ་ལགས། དེ་འབདཝ་ད་ལུ་ལྕོགས་གྲུབ་འདི་འདྲན་འདྲ་སྦེ་ཡོད་ལགས། ཏེ་དཔེ་ག་བཟུམ་ཅིག་སྨོ་ཟེར་བ་ཅིན་ནཱ་ལས་ཨ་ལོ་མཐར་འཁྱོལ་སྦེ་མར་འགྱོ་ཤོང་། ཏེ་ང་བཅས་མགར་ས་རྫོང་ཁག་ནང་ལུ་ཡོད་ཚད་མེད་ཚད་ཧའི་ཡར་སེ་ཀེན་ཌ་རི་སི་ཀུལ་ཟེར་སླབ་མས་པ་ལགས། སློབ་གྲྭ་གོང་མ་འགྱོ་ཤོང་ཅིག་ལས་མེད། ཏེ་འདི་ནང་ལུ་ལྷོདཔ་ད་ལུ་འདི་འགྱོ་ཤོང་ནང་ལུ་འབད་བ་ཅིན་རྫོང་ཁག་25གི་སློབ་ཕྲུག་ག་ར་འདི་ནང་ཚང་པ་ལགས། ཏེ་ཨ་ནཱ་མར་ལྷོད་པའི་སྐབས་སུ་ལུ་རུང་ཨང་དང་པ་གཉིས་པ་གསུམ་པ་ཐོབ་ནི་ཡོད་ལགས་ནཱ་གི་ཨ་ལོ་འདི་ཚུ་གིས། Different people, different reasons, yet the same question remains. Are the barriers to learning born of distance, of duty, of the lure of the short season wealth the mountains offer, or of a system that struggles to reach this far? Perhaps this time, the answer is all of them. In Laya, despite all challenges, the determination of those who stay proves that education, even at the edge of the world, can endure. Amid failing grades and a handful of students, the school stands as a quiet act of defiance, a reminder that someone, somewhere still believes. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m., and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322 600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathok Gyalsel Samtenling Gendey will coordinate the consecration ceremony of the Kagong Phursum Chöte on 24th May, corresponding to the eighth day of the fourth month of the Bhutanese calendar. Furthermore, from the 12th to the 18th of the fourth month of the Bhutanese calendar, a seven-day Baza Guru Dondrup and Zangdopelri Moenlam will be conducted. In this regard, the general public is requested to take note that bus services will be provided from Chusomsa to Belandra on the 10th and 11th days of the fourth month of the Bhutanese calendar. For more details, please call 1741 1010 or 7746 3916. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 AM. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 AM. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as-is where-is basis on 1st of June 2026 from 10 AM onwards. For inspection, please call 322600 during office hours. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under four-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. The Thimphu Thromde notifies that it has been observed that alleys and footpaths all across Thromde are being used for storing construction materials, business supplies, carton boxes, and other items. This practice obstructs pedestrian movement, creates safety hazards, especially for the elderly and children, and makes public spaces untidy. Therefore, all residents, shopkeepers, and business owners are requested to clear any such stored items from alleys and footpaths immediately. Strict monitoring will be conducted by the enforcement team on a regular and surprise basis. Any violation will be met with penalties as per existing rules, including fines and confiscation of materials at the owner's risk. Let us all work together and cooperate to keep Thimphu city clean, safe, and congestion-free for everyone. The Bhutan Broadcasting Service is pleased to invite sealed bids from eligible bidders for the hire of LED video wall and sound system for Asia Media Summit Gala Dinner on 17th of June 2026. Interested bidders are requested to submit their bids within 22nd of May 2026 before 10:30 a.m. and it will be opened on the same day at 11 a.m. The terms of reference can be downloaded from www.bbs.bt, and for further information, please call 322600 during office hours. This World Telecommunication and Information Society Day, celebrate with exciting discounts on Honor smartphones at TashiCell customer care centers. Upgrade to power performance, advanced camera technology, and premium design at great value. Whether of work, entertainment, or staying connected, there's an Honor device for everyone. Also, get exciting freebies with every purchase. Offer valid from 13th till 22nd of May 2026. Visit your nearest TashiCell customer care center and get yours today. For the well-being of all sentient beings, for everlasting peace in the country, and for the successful progress of works envisioned by His Majesty at GMC, the Kathog Gyalsal Samtenling Gendey will coordinate the consecration ceremony of the Kagong Phursum Chöte on 24th May, corresponding to the 8th day of the 4th month of the Bhutanese calendar. Furthermore, from the 12th to the 18th of the 4th month of the Bhutanese calendar, a 7-day Baza Guru Dondrup and Zangdopelri Menlam will be conducted. In this regard, the general public is requested to take note that bus services will be provided from Chuzomsa to Belandra on the 10th and 11th days of the 4th month of the Bhutanese calendar. For more details, please call 17411010 or 77463916. The Bhutan Broadcasting Service would like to invite bids from eligible car rental service providers for the hire of three 22-seater coaster buses from 15th to 19th June 2026. Interested bidders are requested to submit their bids within 22nd of May 2026 before 10:30 a.m. The terms of reference can be downloaded from www.bbs.bt. For further information, please call 322600 during office hours. The Bhutan Livestock Development Corporation Limited Board announces vacancy for the post of Chief Executive Officer for Bhutan Livestock Development Corporation Limited. Interested candidates with minimum of bachelor's degree from a recognized university through a regular full-time program and with minimum of 10 years of active work experience and fulfilling other prescribed eligibility criteria may submit their application along with the relevant documents listed in the TOR within 29th of May 2026 before 11:30 a.m. The detailed terms of reference can be downloaded from www.bhutanlivestock.bt. For any queries, please contact the company secretary at 17705224 during office hours. The Bhutan Broadcasting Service would like to announce an open auction of the old CGI sheets through open auction on as is where is basis on 1st of June 2026 from 10 a.m. onwards. For inspection, please call 322600 during office hours. The Bank of Bhutan notifies its valued clients that pursuant to the RMA directive, an interest subsidy of 5% per annum shall be extended to eligible hotels loans classified under 4-star and below categories with effect from May 2026. The subsidy shall be applicable to borrowers who decided to commence repayment of their loan obligations and shall be subject to compliance with the following eligibility criteria. The hotel must be licensed and hold a valid certification issued by the Department of Tourism. The hotel must be registered with and demonstrate active utilization of the tourist registration system. Submission of completed application forms along with the required supporting documents to the bank. Eligible clients may access the prescribed application forms via the official website www.bob.bt. The deadline for submission of applications is 31st of July 2026, and application received after stipulated deadline may not be considered. For further clarification, clients may contact the bank through its nearest branch or call 17120922. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. སྟོང་པ་ཞིག་ལ་དགའ་བས་ནི་བདག་ཅག་ལ་ཅི་སྟེ་སུ་དག་ཏིང་ངེ་དེ་ལྟར་ང་ཡི་དོན་དུ་རབ་ཞི་དགེ་སློང་ཉེ་བར་འཚོ་བའི་དགེ་འདུན་ལ་མི་བྱ་ཀ་མེད་ཟ་བ་ཡི་འདི་དང་སོགས་ལ་ལྟ་བ་རབ་པར་སྟོང་པ་ཤིན་ཏུ་ཞི་བ་བསྒོམ་པ་དོན་གྱི་རབ་ཏུ་སེམས་པའི་ཡི་གེ་དེ་རི་དྭགས་ཤིན་ཏུ་མཁས་པ་ནི་བར་གྱི་སྦྱོར་བ་དང་ཐབས་ཤུགས་དུ་བདག་གི་ཚེ་དོན་དབང་གནས་གང་གིས་བདེ་བར་གཤེགས་པའི་ཆོས་སྟོན་བྱེད་པ་གི་ཏིང་འཛིན་འདི་ནི་མྱུར་དུ་ཐོབ་པར་འགྱུར། བྱང་ཆུབ་ཕྱིར་ནི་སེམས་ཅན་ཉིད་ཀྱི་དགེ་ལ། བདེ་བར་གཤེགས་པ་དང་ཆོས་སྟོན་དང་སངས་རྒྱས་ཀུན་གྱི་དགྱེས་པ་དེ་ལ་ཅི་ན་སོ་སོ་སྐྱེ་ལེགས་ཏེ་བྱང་ཆུབ་ཕྱིར་ནི་ཡི་དམ་ཆོས་དགེ་ལ་ཅི་ནས་སྤྱོད་པ་ཚང་མ་ཅི་ནས་དང་མི་དགའ་བར་གྱུར་པ་དང་ཐམས་ཅད་ཚུར་ལ་སངས་རྒྱས། ཆོས་ཉིད་དོན་མི་དབང་ཐམས་ཅད་དེ། ཕྱོགས་བཅུ་དག་ན་གང་ཕྱོགས་དག་བྱང་བ་ཉིད་བདེ་བ་ཀུན་ཉིད་ཀྱིས་ནི་སངས་རྒྱས་ཀུན་གསུམ་སྟོང་པ་ཀུན་ལ་ཤིན་ཏུ་མ་ཚུལ་ཅན་དང་པ་ཅན་དང་པ་ཅན་དང་པ་ཅན་ཆོས་རྣམས་ཐམས་ཅད་སྟོང་པ་ཤེས་པ་མ་ཞུམ་མ་འགོང་བརྩོན་འགྲུས་རབ་བསམ་གཏན་དགའ་ཕྱིར་རབ་ཏུ་ཡོད་རྣམས་ཤེས་རབ་རྣམ་དག་ཤེས་རབ་ཤེས་རབ་ཀྱི་རིང་པོ་མེད་དེ་ཉིད་དེ་མ་ཅན་ཡིན་ཙང་བས་ནི་དེ་ཅག་རྟོགས་ཤིང་ཤེས་པའི་སྟོབས་ཀྱིས་སོ་སོར་ཤེས་རབ་སྟོབས་ཀྱིས་གཏི་མུག་སེལ་བར་བྱེད་པའི་ངང་པའི་བྱང་ཆུབ་ཐོབ་པར་བྱེད་དེ་སྙིང་པོ་མེད་ཅིང་དབུ་བ་དང་སྡུག་བསྔལ་རུ་ར་དྲི་ང་བསྒོམ་པར་བྱ་ཕུང་པོ་ཐམས་ཅད་སོ་སོར་ཤེས་པར་གྱིས། ཡེ་ཤེས་བླ་མེད་མྱུར་དུ་ཐོབ་པར་བྱེད། བདག་དང་སྐྱེས་བུ་དང་ནི་བསོད་ནམས་སོགས། སྡིག་པའི་ལྟ་བ་ནམ་ཡང་མ་བསྟེན་ཅིང་། ཆོས་རྣམས་ཐམས་ཅད་སྟོང་པར་ཤེས་པར་གྱིས། བླ་མེད་བྱང་ཆུབ་མྱུར་དུ་རེག་པར་བྱིན་ལ་ཆགས་པ་ནམ་ཡང་མ་བསྟེན་ཅིང་། བསོད་ནམས་མ་རྙེད་ན་ཡང་འདུས་མ་བྱས་དེ་དང་མེད་པ་བདག་གིས་མི་བར་རབ་ཞི་ན་མི་ལ་མི་ཀུན་པ་སྐྱེ་ལ་ཆོས་རྣམས་ཚོགས་པར་གྱིས། དོན་ནི་དེ་ཚེ་དེ་ཡང་མྱོང་བར་གྱིས། བདེ་བ་ཀུན་གྱི་རྒྱུ་རུ་གནས་དགེ་ལ་བདེ་བ་ཅན་གྱི་ཆོས་རྣམས་འབྱུང་བ་ཀུན་ལ་སེམས་ཅན་མཉམ་པར་གྱིས། སྡུག་དང་མི་སྡུག་པ་ཡི་སེམས་མ་བསྐྱེད། གཉེན་དང་གཉེན་པ་དག་ནི་མ་ཚོགས་ཀྱིས། མྱུར་དུ་སངས་རྒྱས་ཐུབ་པའི་དབང་པོར་འགྱུར། ཡོན་ཏན་གང་དེས་སེམས་ཅན་བདེ་གྱུར་ཅིག། སངས་རྒྱས་ཡོན་ཏན་དག་ལ་མི་མཁས་པ། ཡང་དག་ཡོན་ཏན་ངེས་པའི་ཚིག་རྣམས་ཀྱིས། སངས་རྒྱས་ཡོན་ཏན་དག་ཤེས་པའི་རྟག་ཏུ་སློབ་པའི་བདག་ནི་འཕགས་དང་མ་དེ་བཞིན་འགྲོ་བ་ཀུན་ལ་ང་རྒྱལ་དག་གི་དབང་དུ་མ་རིག་32་མཚན་དང་ཐུབ་པ་ཅན་ཚུལ་དེ་དག་ནི་མ་ལུས་རྣམ་པར་ཐུབ་པའི་བར་ལ་ཡང་དགའ་བར་གྱིས། བདེ་གཤེགས་བརྟུལ་ཞུགས་བཟང་ལ་རྟག་ཏུ་ཞེན། བདག་ལ་ཕན་ཕྱིར་སེམས་ཅན་གཞན་ལ་ཕན། བྱམས་པ་དང་སྙིང་རྗེ་བསྒོམས་པས། དགའ་དང་བཏང་སྙོམས་ལ་ཡང་བདག་མི་དགའ། རྟག་ཏུ་རྒྱལ་བའི་བསྟན་དང་རྗེས་སུ་མཐུན། ཇི་སྟེ་ན་ཡུན་རིང་བའི་འཇིགས་པའི་གྲོགས་པོ་ནམ་ཡང་མ་བསྟེན་པར། གྲོགས་པོ་གང་དག་ཅི་ལ་སོ་སོར་རྟོག་པ་ཞི་བ་དེ་ཐོབ་པ། དེ་དག་བྱང་ཆུབ་མཆོག་ལ་སྤྱོད་པའི་ཉན་ཐོས་སུ་རྣམ་པའི་ལས་ལས་རབ་དགའ་མ་བྱས་སོ། ཡོད་དང་རང་མ་དང་མྱུར་དུ་སངས་རྒྱས་ཀྱི་རང་བཞིན་ཅན། དམ་པ་དང་ལྡན་པར་འདུད་དང་བྱམས་པར་ལྟ་བར་བྱའོ། རྟག་ཏུ་ཇི་ལྟར་གང་བ་ཉིད། ཇི་སྟེ་སློབ་དཔོན་དག་གིས་སུ་ཉོ་ཇོ་ཇི་ལྟར་སོ་ལ་བྱ་བར་མ་བྱས་ན་མེད་ཅིང་བདག་ལ་བདེ་བ་དེ་དག་གིས་ནི་ཡང་དག་འགྲོ་བའི་ཡིན་གྱི་སྤྱོད་པ་དག་ལ་བཏང་སྙོམས་ཀྱི་རྣམ་དག་འདི་ལ་སྙིང་ཐག་པ་ནས་མ་ཡང་སེམས་མ་བྱས་སེམས་མ་བྱས་རྟག་ཏུ་ཚད་མ་མེད་ལ་ནི་དུས་ཀྱི་དོན་ནི་མཐའ་ཡས་རྣམ་པར་དག་དང་ཕྱིར་གནས་པར་མི་ཐམས་ཅད་ཀྱི་ལས་བྱེད་པ་དག་རེ་གི་དེ་ལྟར་བྱས་ན་བསྟན་པ་ཇི་བཞིན་འདོད་པའི་དགའ་བ་རྣམས་ལ་དགའ་བ་བ་ཞེ་སྡང་ཐ་བ་དྲི་རྣམ་པ་སྡིག་པ་མེད་པ་དང་། ཞི་བ་དག་ལ་དགའ་བའི་མི་ཡི་སེང་གེ་རྟག་པ་མི་རྟག་པར་རྟག་ཏུ་སེམས་པ་ཀུན་གྱི་དོན་དེ། བདག་ལ་གཙང་དང་མི་གཙང་བདག་མེད་པར་བསྒོམ་པར་བྱས་ན་མི་ཡི་དབང་པོ་ཅན་ཇི་ལྟར་རི་དྭགས་བྱེ་བ་དང་ཀུན་ཏུ་ང་ལ་སྤྱོད་ཇི་ལྟར་རབ་བརྩེ་བ་དེ་ཡི་བདུད་ཀྱི་སྡོམ་ན་བཅོམ་ནས་སུ་བདག་ན་བའི་སངས་རྒྱས་དང་པོ། ཡོན་ཏན་ཇི་སྙེད་ངེས་ཤེས་ཐོབ་བྱ་ཞེས་པ་བརྒྱད་དང་ནི་ཀུན་གང་འདོད་པ་རྣམ་པར་སྤངས་ནས་ཀྱང་སྟོང་པར་བྱེད་པའི་རྒྱུ་དང་ལྡན་རང་བཞིན་ཉི་མ་བའི་འདི་ལྟ་བུ་དེ་སུམ་ཅུ་རྩ་བརྒྱད་པོ་སྤངས་པ་ཏིང་ངེ་འཛིན་ཆེན་པོ་དང་སྤངས་པ་ཅན། དེ་ནས་ཡང་བཅོམ་ལྡན་འདས་ཀྱིས་བཀའ་སྩལ་པ་དེ་ལྟ་བུ་བཞིན་དུ་ལུས་ཀྱི་སྡོམ་པས་བསྡམས་པར་བྱ་བ་ཞེས་བརྗོད་ན་དེ་ལྟ་བུ་བསླབ་པར་བྱ་བ་ཞེས་དང་དེ་ལ་ལུས་ཀྱི་སྡོམ་པ་ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་ཆོས་ཐམས་ཅད་ཆགས་པ་མེད་པར་སྦྱོར་བ་དེ་ནི་ལུས་ཀྱི་སྡོམ་པ་ཞེས། ཆོས་ནི་ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་ཆོས་ཐམས་ཅད་མཚན་གསུམ་གྱི་རྩ་གཉིས་ཐོབ་པར་བྱ་བ་ནི་ལུས་ཀྱི་སྡོམ་པ་ཞེས། ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་ཆོས་ཐམས་ཅད་དགེ་སྦྱོར་ཐོབ་པར་བྱ་བ་ནི་ལུས་ཀྱི་སྡོམ་པ་ཞེས། ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་ཆོས་སྟོབས་བཅུ་ཐོབ་པ་དང་མི་འཇིགས་པ་བཞི་དང་སངས་རྒྱས་ཆོས་མ་འདྲེས་པ་བཅུ་གིས་ཐོབ་པར་འགྱུར་བ་ནི་ལུས་ཀྱི་སྡོམ་པ་ཞེས་བྱའོ། ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་ཆོས་རྣམ་པར་ཐར་པའི་སྒོ་གསུམ་དང་གསུམ་གང་དེ་སྟོང་པ་ཉིད་དང་རྣམ་པར་ཐར་པའི་སྒོ་གསུམ་པོ་དེ་ཐོབ་པར་བྱ་བ་དེ་ནི་ལུས་ཀྱི་སྡོམ་པ་ཞེས་བྱའོ། ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་ཆོས་ཚངས་པའི་གནས་པ་བཞི་ཐོབ་པར་བྱ་བ་གང་དེ་བྱམས་པ་ཆེན་པོ་དང་སྙིང་རྗེ་ཆེན་པོ་བྱང་ཆུབ་སེམས་དཔའ་ཚངས་པའི་གནས་པ་བཞི་ཐོབ་པར་བྱ་བ་ནི་ལུས་ཀྱི་སྡོམ་པ་ཞེས། ལུས་ཀྱི་སྡོམ་པ་དང་ལྡན་པའི་བྱང་ཆུབ་སེམས་དཔའ་སེམས་དཔའ་ཆེན་སོ་སོ་ཡང་དག་པར་རིག་པ་བཞི་ཐོབ་སྟེ་ཞིང་གང་དང་ལྡན་པ་ནི་དོན་སོ་སོ་ཡང་དག་པར་རིག་པ། ཆོས་སོ་སོ་ཡང་དག་པར་རིག་པ། ངེས་པའི་ཚིག་སོ་སོ་ཡང་དག་པར་རིག་པ་དང་སྤོབས་པ་སོ་སོ་ཡང་དག་པར་རིག་པ་དང་སྟོབས་སོ་སོ་ཡང་དག་པར་རིག་པ་དེ་བཞི་ཐོབ་པར་བྱ་བ་ནི་ལུས་ཀྱི་སྡོམ་པ་ཞེས། ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་ཆོས་བྱང་ཆུབ་ཀྱི་ཕྱོགས་ཀྱི་ཆོས་སུམ་ཅུ་རྩ་ལྔ་དེ་དང་དྲན་པ་ཉེ་བར་བཞག་པ་ཡང་དག་པར་བསྔོ། ཚུལ་ཁྲིམས་དགའ་བ་ཆེ་དང་དབང་པོ་ལྔ་དང་སྟོབས་ལྔ་བྱང་ཆུབ་ཡན་ལག་དང་འཕགས་པའི་ལམ་ཡན་ལག་བརྒྱད་པ་དེ་བྱང་ཆུབ་ཀྱི་ཆོས་32་པོ་དེ་དག་ཐོབ་པར་འགྱུར་བ་ནི་ལུས་ཀྱི་སྡོམ་པ་ཞེས། ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་སྙིང་རྗེ་ཆེན་པོ་ནི་རབ་ཏུ་བཏང་སྙོམས་ཆེན་པོ་ལ་གནས་པ་དང་བདེ་བའི་རྣམ་པར་རྟོག་པ་དང་ཡོད་མེད་ཅན་དང་རྣམ་པར་རྟོག་པ་དེ་ནི་ལུས་ཀྱི་སྡོམ་པ་ཞེས། གཞན་ཡང་གཞོན་ནུ་ལུས་ཀྱི་སྡོམ་པ་གང་དང་ལྡན་པའི་ཆོས་དང་བྱ་བ་ཆོས་སྲོག་གཅོད་པ་སྤང་བ་མ་བྱིན་པ་ལེན་པ་མི་ཚངས་པར་སྤྱོད་པ་དང་སྒྱུ་མ་ར་བ་དང་ཕྲ་མའི་ཚིག་དང་ཚིག་རྩུབ་པ་ངག་འཁྱལ་པ་དང་བརྣབ་སེམས་དང་གནོད་སེམས་ལོག་པ་དང་གསང་ལ་གཡོ་བྱེད་པ་འཚེ་དང་གཡོ་བྱེད་པ་ནོར་ལ་གཡོ་བཟུང་བ་དང་བཅིང་བ་དང་བཙལ་བ་དང་བརྡེག་པ་དང་སྡིག་པ་དང་བཅས་པ་དང་འུག་པ་དང་ཞེ་སྡང་ཆགས་པ་དང་སེར་སྣ་རྨོངས་པ་དང་ལག་པ་སྐམ་པོ་བཀོད་པ་དང་གང་ལ་མ་བསྡམས་པ་དང་དེའི་ལུས་དང་ངག་ཡིད་ཀྱི་ནི་ངན་ལས་སྤངས་ཏེ་ལྟ་ལས་སྒོ་བཅད་པ་བཞིན་དུ། མ་འོངས་པའི་དུས་ན་མི་དགེ་བའི་ཆོས་ཅི་ཙམ་བྱུང་བ་ནི་གཞོན་ནུ་ལུས་ཀྱི་སྡོམ་པ་ཞེས་བྱའོ། དེ་ལྟ་བུ་རྣམས་དང་དེ་ཅག་དེ་ལྟར་རིག་པར་བྱ་སྟེ་གཞོན་ནུ་ངེས་འབྱུང་བ་འདི་པ་ནི་བསྐལ་པ་གྲངས་མེད་པ་བྱས་གྲངས་མེད་པ་ཚད་མེད་པ་བསམ་གྱིས་མི་ཁྱབ་པ་དེ་ཡེ་ཤེས་སྣང་བ་ཞེས་བྱ་བ་ཞེས་པ་ལ་སོགས་པ་རིག་པར་བྱ་སྟེ་བ་ཇི་སྟེ་མཁས་པ་སྐྱེས་བུ་གང་ཞིག་རྣམ་པར་དག་མི་སྣང་བའི་སངས་རྒྱས་བཅོམ་ལྡན་འདས་ཀྱིས་དེ་ན་གཞོན་ནུ་དེའི་ཚེ་དེའི་དུས་ན་བཅོམ་ལྡན་འདས་ཡེ་ཤེས་སྣང་བ་དེ་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་ཚེ་ལོ་བྱེ་བ་